པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛིན་དབང་མོ་གིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེའི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་ལྔ་པ་འགོ་བཙུགས་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ཏེ་མི་དབང་མཆོག་བློན་ཆེན་དང་རྒྱལ་ཡོངས་ཚོགས་སྡེའི་ཚོགས་དཔོན་དེ་ལས་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་དེ་ལས་སྤྱི་ཚོགས་ཀྱི་འཐུས་མི་ཚུ་གིས་རང་ལུགས་ཆིབས་གྲལ་བཅར་ཏེ་རྟེན་འབྲེལ་ཞུ་ཡོདཔ་ཨིན། རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་བཞི་པའི་ཚོགས་ཐེངས་ལྔ་པ་འགོ་བཙུགས་པའི་རྟེན་འབྲེལ་ནང་ཐུགས་བརྩེ་བའི་སྒོ་ལས་དབུ་བཞུགས་མཛད་གནང་མི་ལུ་སྤྱི་ཚོགས་ཀྱི་འཐུས་མི་ཡོངས་ཀྱི་ཧོངས་ལས་བཀའ་དྲིན་དགའ་ཚོར་ཕུལ་གནང་ཡི། དེ་བཟུམ་སྦེ་སྤྱི་ཚོགས་འགོ་བཙུགས་པའི་རྟེན་འབྲེལ་ནང་རྒྱ་གར་ལས་སྤྱི་ཚོགས་ཀྱི་འཐུས་མི་བྱོན་གནང་མི་ཚུ་ལུ་བཀའ་དྲིན་དགའ་ཚོར་ཞུ་བའི་ཁར་དེ་སྦེ་བྱོན་མི་དེ་གིས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་དང་མཐུན་ལམ་དེ་ཧེ་མ་ལས་ལྷགཔ་སྦེ་སྒྲིང་སྒྲིང་འགྱོ་འོང་ཟེར་ཨིན་མས། ཏེ་མི་དབང་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་འབྲུག་པའི་ལམ་སྲོལ་དང་སྲོལ་རྒྱུན་ཉམས་སྲུང་འབད་ནི་ནང་གཞན་དང་མ་འདྲ་བའི་དབུ་ཁྲིད་མཛད་གནང་མི་ལུ་World Monuments Fund གིས་ཁྱད་དུ་འཕགས་པའི་Hadrian Award ཟེར་མི་གཟེངས་བསྟོད་བཞེས་མི་ལུ་སྤྱི་ཚོགས་ཀྱི་ཁ་ཐུག་ལས་བཀྲ་ཤིས་ལེགས་སྨོན་ཕུལ། འདི་དང་གཅིག་ཁར་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གསང་སྔགས་རྡོ་རྗེ་ཐེག་པའི་ལྟེ་བ་ཅིག་སྦེ་བཟོ་གནང་ནི་སྦེ་ཡོད་མི་དང་བསྟུན་ཆོས་ཕྱོགས་དང་འབྲེལ་བའི་ལས་འགུལ་ཚུ་གིས་སྦེ་རྒྱལ་ཁབ་ཀྱི་ཆོས་དོན་གྱི་གཞི་འགྱམ་སྒྲིང་སྒྲིང་བཟོ་ནི་དང་རྒྱལ་ཡོངས་གོང་འཕེལ་ལུ་རྒྱབ་སྐྱོར་འབད་ཚུགས་པའི་ཁག་ཆེ་བའི་ལས་རིམ་ཚུ་གི་སྐོར་ལས་ཡང་ཞུ་བ་ཕུལ། ན་ཧིང་སྤྱི་ལོ་2025་སྤྱི་ཟླ་ལྔ་པའི་སྤྱི་ཚེས་18་ལུ་སེམས་རྟོགས་ཁ་རྫོང་ནང་སྦེ་གཞུང་འབྲེལ་ཐོག་ལས་ཆོས་དོན་ལས་འགུལ་བརྒྱད་གཞི་བཙུགས་གནང་དགོ་པའི་བཀའ་ཤོག་གནང་བའི་ཤུལ་ལས་ཆོས་སྡེ་ཚུ་གི་ཁ་ཐུག་ལས་གུས་བཀུར་ཞུ་སྟེ་འདི་དང་འབྲེལ་བའི་ཕྱག་ལཱ་དཔེར་ན་ཨོ་རྒྱན་ནོར་ལྷ་མཆོད་རྟེན་བཞེངས་གྲུབ་པའི་གུ་ལུ་བྱ་རུང་ཁ་ཤོར་མཆོད་རྟེན་དང་ཨོ་རྒྱན་བསམ་ཡས་གླིང་ལ་སོགས་པའི་ལྷ་ཁང་དང་མཆོད་རྟེན་འདི་ཚུ་བཞེངས་ནི་གི་དོན་ལུ་ས་བླང་རྟེན་འབྲེལ་ཚུ་མཛད། ད་རུང་ཚོགས་དཔོན་གྱིས་དྲག་ཁག་གསུམ་གྱི་དམག་མི་དང་ཞི་གཡོགཔ་བདེ་སྲུངཔ་དང་རྒྱལ་སྲུངཔ་དེ་ལས་སློབ་ཕྲུག་དང་ཆོས་སྡེ་ཁག་གི་བླ་སློབ་དེ་བཟུམ་སྦེ་ར་སྒེར་སྡེ་ནང་ལཱ་འབད་མི་དང་འབྲུགཔ་ཕྱི་རྒྱལ་ལུ་སྡོད་མི་ཚུ་གིས་སྤྱི་མཐུན་གྱི་ཐོག་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཁས་བླངས་ཞབས་ཏོག་གི་ལས་རིམ་ནང་གྲལ་ཁར་གཏོགས་མི་ལུ་ངལ་རངས་དང་དགའ་ཚོར་ཕུལ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་ཡབ་རྗེ་དམ་པ་དེ་ལས་མི་དབང་སྲས་སྲས་དང་མི་དབང་རྒྱལ་བཙུན་མཆོག་གིས་གཙོས་པའི་མི་དབང་ རྒྱལ་ཡུམ་ལྷན་རྒྱས་རྣམས་དང་མི་དབང་སྐུ་འཁོར་ལྷན་རྒྱས་ཚུ་གིས་ཡང་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ནང་ཁས་བླངས་ཀྱི་ཞབས་ཏོག་ཕྱག་ལཱ་མཛད་པའི་སྐབས་གྲལ་ཞུགས་མཛད་དེ་ཕྱག་ལཱ་མི་སེར་དང་འདྲན་འདྲ་སྦེ་མཛད་གནང་མི་དེ་གིས་འཛམ་གླིང་ནང་འབྲུག་རྒྱལ་ཁབ་ཀྱི་མཚན་གྱི་སྙན་གྲགས་སྔར་ལས་དར་ཁྱབ་སྦོམ་སྦེ་ར་མཛད་གནང་ཡོདཔ་ཨིན། སྤྱི་ཚོགས་ཀྱིས་མི་དབང་མངའ་བདག་རིན་པོ་ཆེ་མཆོག་གིས་བདེ་སྲུང་དང་རྒྱལ་སྲུང་དེ་ལས་དཔལ་སྲུང་ལས་རིམ་ཚུ་གིས་སྦེ་ན་གཞོན་ཚུ་གི་ལྕོགས་གྲུབ་ཡར་དྲག་གཏང་ནི་ལུ་འཕྲོ་མཐུད་དེ་ར་རྒྱབ་སྐྱོར་མཛད་གནང་མི་དང་རྒྱལ་ཁབ་ནང་འཁོད་ལུ་ས་ཆ་གི་སྐྱིད་སྡུག་ཕོག་མི་ཚུ་ལུ་སའི་སྐྱིད་སྡུག་དང་མི་ཁུངས་གནང་མི་ལུ་ཡང་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཏེ་ད་རེས་ཀྱི་ཚོགས་བཞུགས་ནང་རྩིས་ལོ་2026དང་2027གྱི་འཆར་དངུལ་བཅའ་བགོའི་བཅའ་ཡིག་དང་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་བཅའ་ཡིག་2026ཅན་མ་དང་འབྲུག་གི་ངན་ལྷད་གནད་དོན་གྱི་ཕན་ཚུན་ཁྲིམས་དོན་གྲོགས་རམ་བཅའ་ཡིག་2026ཅན་མ་བརྩིས་ཏེ་ཁག་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཨིན་མས། དེ་ལས་སྤྱི་ཚོགས་ལྷན་བཞུགས་ནང་ལོ་བསྟར་རྩིས་ཞིབ་ཀྱི་བསྐྱར་ཞིབ་གུ་སྙན་ཞུ་གཉིས་དང་མཇུག་ར་བློན་ཆེན་གྱིས་གཞུང་གི་གཙོ་རིམ་ལས་རིམ་དང་རྒྱལ་ཁབ་ཀྱི་གནས་སྟངས་གུ་ལོ་བསྟར་སྙན་ཞུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་ཉི་མ་ཁམས་ཕྱེད་ཀ་རྒྱལ་ཡོངས་ཚོགས་སྡེའི་ཚོགས་ཐེངས་37པའི་སྒོ་འབྱེད་གནང་ཡོདཔ་ཨིན། ཏེ་ཟླཝ་གཅིག་གི་ཚོགས་བཞུགས་ནང་ལུ་རྒྱལ་ཡོངས་ཚོགས་སྡེ་གི་བསྐྱར་ཞིབ་སྙན་ཞུ་ཚུ་དང་གཅིག་ཁར་ཏེ་དཔྱད་ཡིག་བརྒྱད་དང་གན་ཡིག་གཉིས་དེ་ལས་མཐུན་གྲོས་གཅིག་གུ་ལུ་གསུང་གྲོས་གནང་ནི་ཨིན་མས། ཏེ་དེ་ཡང་འབྲུག་གི་ཏམ་ཁུ་དམ་འཛིན་འཕྲི་སྣོན་དཔྱད་ཡིག་དང་འབྲུག་གི་སླར་འབྱུང་ནུས་ཤུགས་ཀྱི་ཁྲལ་དགོངས་ཡངས་ཀྱི་དཔྱད་ཡིག་དེ་ལས་འབྲུག་གི་སྒོ་ནོར་དཔྱད་ཡིག་དང་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་ཚུ་གུ་ལུ་གསུང་གྲོས་གནང་ནི་ཨིན་མས། ད་རུང་འཐུས་མི་ཚུ་གིས་རྒྱལ་ཡོངས་དགོངས་ཞུའི་བཟོ་ཕོགས་དང་ཚོགས་ཐུན་མ་དངུལ་དང་འབྲུག་ལུ་ཡན་ལག་ཁྲོམ་གྱི་སྐོར་ལས་བསྐྱར་ཞིབ་སྙན་ཞུ་ཚུ་གུ་ལུ་གསུང་གྲོས་གནང་ནི་སྦེ་འདུག། ཏེ་གསུང་གྲོས་ཚུ་ཡང་ནངས་པ་ལས་ཧེ་མའི་ཚོགས་ཐེངས་ཀྱི་གྲོས་གཞི་དང་ལེན་སྙན་ཞུ་གུ་ལུ་གསུང་གྲོས་གནང་སྟེ་འགོ་བཙུགས་ནི་ཨིན་མས། རྫོང་གཞིས་དང་ལྷ་ཁང་དགོན་སྡེ་ཚུ་ནང་ལས་ཕར་དཀར་མེ་དང་བསང་ཚུ་ལས་བརྟེན་ཏེ་མེ་རྐྱེན་འབྱུང་ནི་གི་ཉེན་ཁ་ཆེ་སུ་ཡོདཔ་ཨིན་མས། ཏེ་ཨིན་རུང་མོང་སྒར་ལུ་རྫོང་ཁག་བདག་སྐྱོང་གིས་རྫོང་ནང་མེ་རྐྱེན་ཉེན་སྲུང་གི་དོན་ལུ་དུ་པ་དང་མེའི་དྲོད་བརྟག་དཔྱད་འབད་ཚུགས་པའི་གི་འཕྲུལ་ཆས་བཙུགས་ཏེ་ཡོདཔ་ཨིན་མས། རྫོང་གཞིས་དང་དགོན་སྡེ་ཚུ་ནང་ལས་ཕར་དཀར་མེ་ཕུལ་མི་དང་སྤོས་དང་བསང་ཚུ་བཏང་མི་ལུ་བརྟེན་མེ་རྐྱེན་གྱི་ཉེན་ཁ་ཡོདཔ་ཨིན་མས། དེ་བཟུམ་སྦེ་རྫོང་གཞིས་དང་དགོན་སྡེ་ཚུ་ནང་སྡོད་མི་དགེ་སློང་ཚུ་གིས་གློག་མེའི་ཅ་ཆས་ཚུ་དུས་རྒྱུན་དུ་ལག་ལེན་འཐབ་དོ་ཡོདཔ་ལས་གློག་མེ་ལུ་བརྟེན་པའི་མེ་རྐྱེན་འབྱུང་ནི་གི་ཉེན་ཁ་ཡང་འདུག་ཟེར་ཨིན་མས། དེ་གིས་སྦེ་མེ་རྐྱེན་བཀག་ནི་གི་ཐབས་ལམ་ཅིག་སྦེ་མ་དངུལ་འབུམ་བརྒྱད་དེ་ཅིག་གནས་པའི་དུ་པ་དང་མེའི་དྲོད་བརྟག་དཔྱད་འབད་ཚུགས་པའི་འཕྲུལ་ཆས་བཙུགས་ནུག། ཏེ་རྫོང་ནང་དུ་པ་བརྟག་དཔྱད་ཀྱི་འཕྲུལ་ཆས་13དང་མེའི་དྲོད་བརྟག་དཔྱད་འབད་ཚུགས་པའི་འཕྲུལ་ཆས་ལྔ་བཙུགས་ཡོདཔ་ད་འཕྲུལ་ཆས་ཚུ་ཡང་མགྲོན་ཁང་དང་ཐབ་ཚང་དེ་ལས་ཞག་ཉལ་སའི་ཁང་མིག་ཚུ་ནང་ལས་ཕར་བཙུགས་ཡོདཔ་ཨིན་མས། དེ་མ་ཚད་འཕྲུལ་ཆས་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ནའི་སྐོར་ལས་འགྲེམས་སྟོན་ལས་རིམ་ཅིག་ཡང་འགོ་འདྲེན་འཐབ་ནུག། ཏེ་དུ་པ་བརྟག་དཔྱད་འབད་མི་འཕྲུལ་ཆས་དེ་གིས་དུ་པ་ཐོན་པའི་སྐབས་ཉེན་བརྡའི་སྐད་རྐྱབ་དོ་ཡོདཔ་ལས་མེ་རྐྱེན་དེ་དེ་འཕྲོ་ལས་བཀག་ཚུགས་ནི་ཨིན་མས། རྫོང་གཞིས་འདི་རྙིངམ་ཅིག་མས་ལགས། དེ་ནི་ནཱ་ལུ་རྫོང་གཞིས་ནང་ལུ་སྐུ་རྟེན་གསུང་རྟེན་འདི་ཚུ་མང་ཤོས་མང་ཤོས་ཅིག་ར་འདུག། ཨིན་དེ་ར་འབད་དེ་འབད་རུང་དེ་ནི་ནཱ་ལུ་ད་རྫོང་ནང་སྡོད་མི་གི་མི་རློབས་འདི་མང་སུ་ཅིག་སྦེ་དགེ་སློང་མངམ་སྦེ་ཡོད་ནི་ནང་དོ་ནི་ལས་དགེ་སློང་ཆུང་ཀུ་ལེ་ཤ་ཅིག་ར་ཡོད་འབདཝ་ལས་བརྟེན་ཏེ་ནི་ལས་བརྟེན་མི་ཏེ་སེམས་བག་ཡངས་ཤོར་སྦེ་མེ་རྐྱེན་རེ་འབྱུང་ནི་གི་ཉེན་ཁ་ཅིག་འདུག་མནོ་ཞིནམ་ལས་ང་བཅས་ཀྱིས་སྔོན་འགོག་ཐབས་ལམ་ཟེར་རུང་འདྲ་དེ་ཕ་ཡར་ཨ་ལམ་འབད་རུང་ཅིག་བཙུགས་བཙུགསཔ་འདྲཝ་ཅིག་འབད་བ་ཅིན་ནི་ལས་བརྟེན་མི་གི་ཁེ་ཕན་སྦོམ་ཡོད་ནི་མས་མནོ་སྦེ་ཏེ་ད་རིས་གཞི་བཙུགས་འབད་མི་འདི་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མོང་སྒར་རྫོང་འདི་ཧ་ལམ་རྙིངམ་ཐལ་ཏེ་ཡོདཔ་མ་ཚད་རྫོང་གཞིས་འདི་མང་ཤོས་ཅིག་ཤིང་ཆས་ལག་ལེན་འཐབ་སྟེ་སྦེ་བཞེངས་ཡོདཔ་ཨིན་མས། འདི་དང་གཅིག་ཁར་རྫོང་ནང་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དཀར་མེ་ཕུལ་ནི་དང་བསང་བཏང་ནི་ཚུ་ཚད་འཛིན་འབད་དེ་ཡོད་རུང་དགེ་སློང་རྒས་ཤོས་ལ་ལུ་ཅིག་གིས་ད་ལྟོ་ཚུན་ཚོད་ཉེན་སྲུང་ཡོདཔ་སྦེ་མ་མཐོང་ཟེར་བཤད་ཅི། ད་ལྟོ་ཚུན་ཚོད་འདི་ང་བཅས་རའི་ཁ་ཐུག་ལས་འབད་བ་ཅིན་ཟངས་གཞོང་ནང་ཆུ་ཅིག་བླུགས་ཞིནམ་ལས་ཏེ་ཆུ་ནང་དཀར་མེ་དང་ནི་ཆུ་ནང་བཙུགས་བཞག་སྦེ་ཏེ་ཉེན་སྲུང་འདི་དེ་སྦེ་ར་ཏེ་འགོ་འདྲེན་འཐབ་སྟེ་ཡོད་ཟེར། ཏེ་ན་ཧིང་གཞེས་ཧིང་ང་བཅས་ར་ནཱ་རྫོང་ཁག་གི་དྲག་ཤོས་རྫོང་བདག་གིས་དབུ་གཙོས་པའི་ང་བཅས་ནཱ་གཟིགས་སྐོར་ཚར་གཅིག་བཏང་ཡི་ལགས། གྲྭ་ཚང་ནང་ལུ། ཨ་ནི་སྐབས་ལུ་ཡང་ཏེ་ཐབས་ལམ་ལེགས་ཤོམ་ཅིག་ཨིན་མས་ཟེར་ཁོང་གིས་བཀའ་སློབ་ལམ་སྟོན་ལེགས་ཤོམ་གནང་ཡི། ཏེ་ད་ལྟོ་ཅིག་འབདཝ་ད་འདི་རུང་ང་བཅས་མེ་རྐྱེན་གྱི་འཕྲུལ་ཨམ་འདི་ཚུ་མ་བཏུབ་བཏུབ་སྦེ་བཙུགས། འདི་དང་གཅིག་ཁར་ང་བཅས་ར་ནཱ་གྲྭ་ཚང་ནང་བཞུགས་མི་བླམ་སློབ་དཔོན་ག་ར་ལུ་ཏེ་ཁོང་གིས་མེ་རྐྱེན་གྱི་སྐོར་ལས་སྦྱོང་བརྡར་ཅིག་གནང་ཡི་ལགས་མདང་ཞག། ཨ་ནི་འབད་ནི་འདི་གིས་འདི་གནམ་མེད་ས་མེད་ད་བློ་བདེ་ཏོག་ཏོ་ཡར་སོ་ཡི་ཟེར་ཞུ་ནི། ཏེ་རྫོང་ཁག་བདག་སྐྱོང་དང་རབ་སྡེ་དེ་ལས་ཁྲིམས་སྲུང་འགག་སྡེ་གི་བར་ན་འཕྲུལ་ཆས་འཛིན་སྐྱོང་འཐབ་ནི་དང་ཤུལ་ལས་ད་རུང་འཕྲུལ་ཆས་ཡར་དྲག་གཏང་ནི་གི་གན་ཡིག་གུ་མཚན་རྟགས་བཀོད་ནུག། ད་རུང་རྫོང་ཁག་གི་ཁ་ཐུག་ལས་ཉེན་བརྡ་དང་བརྟག་དཔྱད་འབད་མི་འཕྲུལ་ཆས་ཚུ་མང་སུ་སྦེ་བཙུགས་ཏེ་མེ་རྐྱེན་ཉེན་སྲུང་གི་ལམ་ལུགས་འདི་ཧེང་སྐལ་ར་ཡར་དྲག་གཏང་ནི་གི་འཆར་གཞི་ཡོདཔ་མ་ཚད་གཞན་མི་ཁག་ཆེ་བའི་ས་གནས་ཚུ་ནང་ཡང་དེ་བཟུམ་གྱི་འཕྲུལ་ཆས་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གཞལམ་སྒང་ལས་སྐྱེས་ལོ་35ལང་མི་ཕོ་སྐྱེས་ཅིག་གིས་དབང་འདུས་ཕོ་བྲང་རུ་སྦིས་ས་ལས་སྐྱེས་ལོ་26ལང་མི་ཁོ་རའི་ཨམ་སྲུ་གུ་ལུ་གྱི་སོ་བུད་པའི་དོགས་པ་ལུ་བརྟེན་ཏེ་ད་རེས་དོ་དམ་ནང་བཞག་ཡོདཔ་ཨིན་མས། ཏེ་གནས་ཚུལ་བྱིན་མི་ཚུ་དང་འཁྲིལཝ་ད་ཕོ་སྐྱེས་འདི་གིས་ ཨམ་སྲུ་དེ་གུ་ལུ་གྱིས་ཚར་ལེ་ཤ་ཅིག་ར་སོབ་ཡོདཔ་སྦེ་བཤད་ཅི། ཏེ་ད་ལྟོ་ཨམ་སྲུ་དེ་སྨན་ཁང་ནང་བསྐྱལ་ཏེ་སྨན་བཅོས་འབད་བའི་བསྒང་ར་ཡོདཔ་ད་ཏེ་གནས་སྟངས་ཚབས་ཆེན་མེདཔ་སྦེ་སྙན་ཞུ་འབད་ནུག། ཏེ་བྱ་ངན་དེ་ཡང་ཁ་ཙ་ཁོང་གཉིས་ཁྲིམས་ཀྱི་འདུན་ས་ལས་ལོག་འོང་པའི་ལམ་ཁར་སྒང་ཐང་ཁ་ལུ་སྦེ་བྱུང་ཡོདཔ་ཨིན་མས། ཏེ་ཨམ་སྲུ་དེ་གིས་ཕོ་སྐྱེས་དེ་དང་གཅིག་ཁར་ཁ་འབྱལ་ནི་སྦེ་ཡི་གུ་བཙུགས་ཡོདཔ་ལས་གནས་ཚུལ་བྱིན་མི་ཚུ་གིས་འབད་བ་ཅིན་ཏེ་ཕོ་སྐྱེས་དེ་གིས་ཁ་མི་འབྱལ་ཟེར་སླབ་མི་དེ་ལུ་ཨམ་སྲུ་དེ་གིས་ཉན་མ་བཏུབ་ལས་བརྟེན་ཏེ་བྱ་ངན་དེ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་གནད་དོན་དེ་ཡང་ཁྲིམས་སྲུང་གིས་ཞིབ་དཔྱད་འབད་བའི་བསྒང་ར་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་3པའི་28གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་དེ་དྲོ་པ་ཆུ་ཚོད་7དང་སྐར་མ་37ལས་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་ཚོང་ལཱ་གསར་འགོ་བཙུགས་ནི་དང་སྡོད་གནས་སྤོ་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དེ་ལས་གཤིན་པོའི་གི་མོ་རྩིས་བལྟ་ནི་དང་གཤིན་པོའི་ལས་སྣ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་29ཆད་པའི་གནམ་གང་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ནོར་ལྷ་སྒྲུབ་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ལཱ་འབད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ཐིམ་ཕུག་ཕ་ཇོ་སྡིངས་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་སྲོལ་ཡོད་མི་དེ་དུས་ཅི་ཡང་སྤྱིར་འཛམ་གླིང་ནང་ལུ་ནད་མུག་འཁྲུག་རྩོད་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་སྔར་ལས་ལྷག་པའི་བདེ་སྐྱིད་འབྱུང་ཐབས་དེ་བཟུམ་སྦེ་ར་དཔལ་མི་དབང་མངའ་བདག་རིན་པོ་ཆེ་ཡི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་4པ་ས་ག་ཟླ་བའི་ཚེས་1ལས་8ཚུན་དབྱངས་སློབ་སྐུ་བགྲེས་བ་སོ་དཀརཔོ་མཆོག་དང་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་གི་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་རྣམ་གསུམ་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་100ལྷག་ཙམ་ཅིག་གིས་ལྷག་གནང་ནི་ཨིནམ་ལས་དད་ཅན་རྣམས་ཀྱིས་ཕྱག་དང་ཐུགས་སྨོན་རེ་གནང་བར་བྱོན་གནང་ཟེར་དབྱངས་སློབ་ཆོས་ཀྱི་བློ་གྲོས་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77623456དང་17113984ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཨི་ཊན་ཧའུསི་རྒྱལ་སྤྱིའི་ཤེས་རིག་སྡེ་ཚན་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་30གི་དྲོ་པ་ཆུ་ཚོད་10ལས་ཉིན་མ་ཆུ་ཚོད་12ཚུན་ཐིམ་ཕུག་ནོར་འཁྱིལ་བུ་ཊིཀ་ཧོ་ཊེལ་ཨེནཌ་སི་པ་ནང་ལུ་སྦེ་Eaton House Bhutan International School Experience Day འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་ཉིནམ་འདི་གི་དྲོ་པ་ཆུ་ཚོད་9དང་སྐར་མ་45ལས་འགོ་བཙུགས་ནི་ཨིནམ་ད་ཞལ་འཛོམས་འདི་ནང་ལུ་སློབ་གྲྭའི་ཤེས་རིག་གི་ཐབས་ལམ་དང་འབྲུག་ནང་འཁོད་ལུ་རྒྱལ་སྤྱིའི་ཤེས་རིག་གི་ལམ་ལུགས་རྒྱ་སྐྱེད་བཏང་ནི་སློབ་ཕྲུག་ཚུ་གི་དོན་ལུ་ས་གནས་ཀྱི་རིག་རྩལ་གོང་འཕེལ་དང་འཛམ་གླིང་གི་གནས་ཚད་ནང་ལུ་གོ་སྐབས་ཚུ་ལེན་ཚུགསཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་སྤྱི་ཟླ་5པའི་སྤྱི་ཚེས་15གི་ནང་འཁོད་eatonhouse.edu.sg/bhutan ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་5པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་འཛོམས་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་5པའི་སྤྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་ཁྱད་ཆོས་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་འཛོམས་ ནང་ལུ་སྡོད་ས་ཚད་ཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་14་དྲོ་པ་ཆུ་ཚོད་11་གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་དགོན་པ་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་29་ལས་31་ཚུན་ཟུར་རི་རིན་པོ་ཆེ་དབུ་བཞུགས་ཐོག་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་ཡིད་བཞིན་ནོར་བུ་སྐུ་ཚེ་ཞབས་པད་བརྟན་ཐབས་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་སྐུ་རིམ་བདེ་ཆེན་ཞིང་སྒྲུབ་ཉིནམ་གསུམ་གྱི་རིང་ཚོགས་གནང་ནི་དང་དེ་ལས་སྤྱི་ཚེས་31་ལུ་བཅོམ་ལྡན་འདས་མགོན་པོ་འོད་དཔག་མེད་ཀྱི་བཀའ་དབང་གནང་ནི་དང་བཀའ་སྤྱི་ཚོགས་ཞིང་གི་མཐོང་གྲོལ་མཇལ་ཁ་ཡང་གནང་ནི་ཨིནམ་ལས་དད་ལྡན་སྐྱ་སེར་ཕོ་མོ་ཡོངས་འབྲེལ་གཏུགས་མཛད་གནང་ཟེར་ཨིན་མས། བུམ་ཐང་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་10པ་དེ་ཀྲོང་གསར་དང་བྱ་དཀར་གྱི་རབ་སྡེའི་བླམ་གནས་བརྟན་གཉིས་ཀྱི་དབུ་བཞུགས་ཐོག་རང་ཟླ་4པའི་ཚེས་1ལས་5་སྤྱི་ཟླ་ལྔ་པའི་སྤྱི་ཚེས་17ལས་21་ཚུན་ཉིན་གྲངས་ལྔ་གི་རིང་ལུ་བུམ་ཐང་བྱམས་པ་ལྷ་ཁང་ལུ་སྦེ་ཚོགས་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཨིནམ་ད་དེའི་སྐབས་ཚོགས་རྫས་དང་གཉེར་ཚང་གི་རིགས་བསྣམ་ནི་ཐུགས་འདོད་ཡོད་པ་ཅིན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17812783དང་ཡང་ན་བྱ་དཀར་རབ་སྡེའི་དྲུང་ཆེན་དང་གཅིག་ཁར་176630་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐིམ་དགེ་འདུན་བདག་སྐྱོང་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་16་ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྒྱུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལས་དྲོ་པ་ཆུ་ཚོད་7:30ལས་གསོལ་ཕེབས་གྲོལ་ཚར་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་རང་ཟླ་བཞི་པའི་ཚེས་1་སྤྱི་ཟླ་ལྔ་པའི་སྤྱི་ཚེས་17་དྲོ་པ་ཆུ་ཚོད་7:15ལས་ཆིབས་བསྒྱུར་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་རང་ལུགས་ཆིབས་གྲལ་གྱི་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་སྔར་བཞིན་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་ཨིན་མས། རང་ཟླ་བཞི་པ་ས་ག་ཟླ་བའི་དུས་ཆེན་དང་བསྟུན་ཨོ་ལ་ཁ་ལས་ཨམ་བུ་ཁྲིད་དང་མཚོ་གསེར་ཁྲོམ་ཁ་ལས་ཨམ་རྡོ་རྗེ་དབང་གཉིས་ཀྱིས་སྦྱིན་བདག་མཛད་ཐོག་ལས་ཐིམ་ཕུག་ཧོང་སོ་བཀྲ་ཤིས་སྒང་སློབ་གྲྭ་ནང་ཚེས་1ལས་7་ཚུན་ཉིན་གྲངས་བདུན་གྱི་རིང་ལུ་མ་ཎི་དུང་སྒྲུབ་གནང་ནི་ཨིནམ་ལས་དད་ཅན་མི་སེར་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ཚོད་དང་བསྟུན་ཝང་ཆུ་བརྒྱུད་དེ་ཆུ་རྐ་དང་དྭགས་ལ་གློག་མེ་ལས་འགུལ་ལས་དུས་དང་དུས་སུ་ཆུ་མཛོད་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་མ་ཚད་ཉམས་བཅོས་དང་ཡང་ན་འཕྲུལ་ཆས་ལུ་སྟབས་མ་བདེཝ་བྱུངམ་ད་གློ་བུར་དུ་ཆུ་བཤལ་བཏང་འོང་ཟེར་ཨིན་མས། དེ་འབདཝ་ལས་དེ་གི་སྐབས་ལུ་བྱ་ངན་མི་འབྱུང་ནི་གི་དོན་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་ཆུ་རྐ་དང་དྭགས་ལ་གློག་མེ་ལས་འགུལ་གྱི་ཆུའི་མཐའམ་དང་རྩ་ལས་ར་བྱོན་མ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་སྟབས་མ་བདེ་བའི་གནས་སྟངས་རེ་ཐོན་པ་ཅིན་ཆུ་རྐ་དང་དྭགས་ལ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་དང་པ་གིས་གསལ་བསྒྲགས་འབད་མི་ནང་ཁྲལ་ར་དགོ་པའི་གཡོག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁ་གསལ་སྡོད་མི་ཚུ་གིས་རང་སོའི་ཞུ་ཡིག་ཚུ་འཇིམ་ཐང་ཀ་ལུ་ཡོད་པའི་ལས་གཡོག་འགོ་དཔོན་གྱི་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་30་ཉིན་མ་ཆུ་ཚོད་1:30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.phpa1.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འཛམ་གླིང་ས་སྟེང་གི་ཐོག་ལུ་ཉི་ཟླ་སྐར་གསུམ་གྱིས་མཛེས་པའི་འཇིག་རྟེན་འཛམ་གླིང་འདི་ནང་ཕྱིའི་ལྕགས་རི་དང་འདྲ་བའི་བསྐལ་པའི་གངས་རི་ཚུ་གིས་བསྐོར་ཏེ་ནང་གི་ནོར་བུ་དང་འདྲ་བའི་ཡིད་དུ་འོང་བའི་སྐྱེད་ཚལ་དང་གཙང་ཆུ་ཚུ་ འདི་བཞིན་དུ་འབབ་སྟེ་བྱ་དང་བྱི་ཅུང་མི་དང་སེམས་ཅན་ག་ར་ལུས་སེམས་བདེ་བར་སྐྱིད་པའི་དག་པའི་ཞིང་ཁམས་དང་འདྲ་བའི་རྒྱལ་ཁབ་ཅིག་འདུག། རྒྱལ་ཁབ་འདི་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་མཐུན་པའི་ཚོགས་བསགས་སྒྲིབ་སྦྱང་ལས་རྒྱུ་འབྲས་ལུ་ཡིད་ཆེས་ཡོད་པའི་སྐལ་ལྡན་གྱི་ཕོ་མོ་འཛོམས་པའི་རྒྱལ་ཁབ་ཅིག་ཨིན། རྒྱལ་ཁབ་འདི་ལུ་སྔོན་གོང་ལས་ར་འབྲུག་ཡུལ་དང་ལྷོ་ལྗོངས་སྨན་ལྗོངས་འབྲུག་ཙན་དན་བཀོད་པའི་ལྗོངས་ཟེར་བཀྲ་ཤིས་པའི་མིང་གིས་ཕྱུག་པའི་རང་དབང་ཅན་གྱི་རྒྱལ་ཁབ་ཅིག་ཡང་ཨིན། ཡར་བོད་ལུ་ར་ནང་པ་སངས་རྒྱས་པའི་གི་ཆོས་འདི་དར་ཞིནམ་ལས་ཏེ་མོན་པ་དང་ལྷོ་པ་ཟེར་དེ་སྦེ་མིང་བྱུང་ནུག་པ། དེ་མ་བྱུང་བའི་ཧེ་མ་འདི་ཏེ་ང་བཅས་ནཱ་རྒྱལ་ཁབ་འདི་ལུ་ཏེ་མི་འདི་ཚུ་ཆགས་ས་སྡོད་ས་འདི་ཚུ་ཏེ་ཕར་མང་སུ་ར་མང་སུ་ར་བྱག་ནང་ལས་ཕར་ཏེ་ཚལ་མ་ནང་ལས་ཕར་རོང་རྡོག་བྲག་ནང་ཨ་ནི་སྦེ་སྡོད་ནི་འདི་གིས་ད་ཨ་ནི་གི་མི་འདི་ཚུ་ལུ་ཧེ་མ་ད་ཨ་ནི་སྦེ་རི་བྲག་པ་ཟེར་དེ་སྦེ་མིང་བཏགས་ནུག་པ། དེ་ལས་ཤུལ་ལས་ད་རྒྱ་གར་ལས་ཆོས་ཡར་བོད་ལུ་ཏེ་ནང་པ་སངས་རྒྱས་པའི་ཆོས་དར་ཞིནམ་ལས་ཡར་བོད་ཀྱི་མཁས་པ་འདི་ཚུ་གིས་ད་ལྷོ་ཁ་ཐུག་ལུ་དེ་སྦེ་ཆོས་མ་དར་མི་ཏེ་ང་བཅས་ནཱ་ལུ་དེ་སྦེ་མོན་པ་ཏེ་ལྷོ་པ་ཟེར་དེ་སྦེ་མིང་བཏགས་ནུག་པ། ཨ་ནི་འདི་གི་དང་པོ་འདི་ཏེ་མིང་དེ་སྦེ་རི་བྲག་པ་ཟེར་དེ་སྦེ་མིང་དེ་སྦེ་ཐ་སྙད་ཆགས་ཏེ་ཡོདཔ་ཨིན་མས་ལགས། འབྲུག་རྒྱལ་ཁབ་འདི་ལྷོ་ཨེ་ཤི་ཡའི་རྒྱལ་ཁབ་ཚུ་གི་གྲས་ལས་ཆུང་ཤོས་ཀྱི་གྲས་ཁར་ཚུདཔ་མ་ཚད་མི་རློབས་ལས་ར་འབད་རུང་འབུམ་བདུན་ལྷགཔ་ཅིག་ལས་བརྒལ་མེདཔ་ལས་མི་རློབས་དང་དཔལ་འབྱོར་གྱི་འོང་འབབ་ཚུ་ཆུང་བའི་རྒྱལ་ཁབ་ཅིག་ཨིན། ཨིན་རུང་ནང་སེམས་ཀྱི་ཞི་བདེ་དང་སྔར་སྲོལ་ལམ་ལུགས་ཚུ་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་དཀོན་པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལུ་གཙོ་བོ་བཏོན་པའི་རྒྱལ་ཁབ་ཅིག་ཨིན། ཏེ་འབྲུག་རྒྱལ་ཁབ་འདི་མི་རློབས་ལས་དཔྱད་རུང་ཉུང་སུ་ཅིག་ལས་བརྒལ་མེདཔ་ལས་བརྟེན་མི་སེར་ཚུ་ས་ཁོངས་མཐོ་དམན་ག་ར་ནང་གཞིས་ཆགས་ཏེ་ཡོདཔ་ལས་ལུང་ཕྱོགས་སོ་སོ་ནང་སྡོད་མི་མི་རིགས་དང་བསྟུན་པའི་ཁ་སྐད་དང་ལམ་སྲོལ་ཚུ་ཡང་མ་འདྲཝ་རྣམ་པ་སྣ་ཚོགས་སྦེ་ཡོདཔ་ལས་བརྟེན་འབྲུག་རྒྱལ་ཁབ་འདི་སྔར་སྲོལ་ལམ་ལུགས་ཀྱིས་ཕྱུག་པའི་རྒྱལ་ཁབ་ཅིག་ཡང་ཨིན། ད་ཡོངས་གྲགས་ཀྱི་བཀའ་ཆེམས་བཞིའི་ནང་ལས་གཅིག་འདི་ལམ་སྲོལ་འདི་མས་པ། ལམ་སྲོལ་བཟང་པོ་འདི་བདག་འཛིན་འཐབ་དགོ། སྔར་སྲོལ་གྱི་ལམ་སྲོལ་འདི་བདག་འཛིན་འཐབ་དགོ་ཟེར། ལམ་སྲོལ་འདི་ཡང་ཁོ་དཀའ་ངལ་བྱིན་མི་གི་ལམ་སྲོལ་ངན་པ་ཅིག་འདུག་པ། ཨ་ནི་ཚུ་འདི་ཕར་སྤང་དགོ་པ། ལམ་སྲོལ་བཟང་པོ་འདི་ཚུ་འདི་ད་རེས་ནངས་པ་གསརཔ་ཨིན་རུང་ཏེ་ཧེ་མ་གི་དང་པོ་གི་རྙིངམ་ཨིན་རུང་ཕན་ཐོགས་ནི་གི་ལམ་སྲོལ་འདི་ཚུ་འདི་གསརཔ་གསརཔ་འདི་ཚུ་འགོ་བཙུགས། རྙིང་པ་རྙིང་པ་འདི་ཚུ་ཡང་བདག་འཛིན་འཐབ་སྟེ་གཅིག་ཁར་གཅིག་ཁར་འགྱོ་བ་ཅིན་ལམ་སྲོལ་བཟང་པོ་འདི་དེ་ག་ཅི་བདག་འཛིན་འཐབ་དགོ་པ། ལམ་སྲོལ་བཟང་པོ་ལམ་སྲོལ་འདི་བཟང་པོ་ཡོད་པ་ཅིན་ཨ་ནི་མི་རྒྱལ་ཁབ་ཀྱི་མི་གི་ཨ་ནི་གཤིས་ཀ་ཡར་དྲག་འགྱོ་མི་འདི་ལམ་སྲོལ་འདི་མས་པ། རྒྱལ་ཁབ་འདི་ལུ་མི་སྟོབས་དང་དཔལ་འབྱོར་ཚུ་ཆུང་རུང་འདི་ནང་གནས་པའི་གི་མི་རིགས་ཚུ་ལུ་ནང་སེམས་ཀྱི་ཞི་བདེ་ཚུ་ཕུན་སུམ་ཚོགས་ཏེ་ཡོདཔ་ལས་བརྟེན་ཕྱི་རྒྱལ་ཁབ་ཀྱི་མི་སེར་ཚུ་གིས་ཤང་རི་ལ་ཟེར་བའི་མིང་ཚུ་བཏགས་ཏེ་བརྩི་མཐོང་སྦོམ་སྦེ་ར་བསྐྱེད་དོ་ཡོདཔ་ཨིན། ཏེ་ཤང་རི་ལ་གི་ཞིང་ཁམས་འདི་ནཱ་ར་ཨིན། ཏེ་ཤཱཀྱ་ཐུབ་པའི་ཞིང་ཁམས་ཡང་ནཱ་ཨིན་མས། ང་བཅས་བཟང་སྤྱོད་སྨོན་ལམ་འདི་བཤད་པ་ཅིན་རྡུལ་གཅིག་སྟེང་ན་རྡུལ་ལས་སངས་རྒྱས་ཟེར་བའི་སྐབས་ད་ཨ་ནི་རྡུལ་ཕྲན་ཐལཝ་རེ་རེ་གུ་ལས་སངས་རྒྱས་ཀྱི་ཞིང་ཁམས་བཤདཔ་མས། བཅུད་བསྡུ་བ་ཅིན་ཤང་རི་ལ་ཞིང་ཁམས་འདི་ང་བཅས་ཀྱི་ད་བསམ་པ་སེམས་བསྐྱེད་བཟང་པོའི་ཐོག་ལས་རང་གཞན་ག་ར་སྐྱིད་ཏོང་ཏོ་སྒྲུབ་སྟེ་ཏེ་ཞི་བདེ་ནད་ཡམས་དམག་འཁྲུག་མེད་པར་སྐྱིད་ཏོང་ཏོ་སྡོད་པ་ཅིན་ཞིང་ཁམས་ཤང་རི་ལ་ད་ལྟོ་ཨ་ནེམ་ཅིག་ང་བཅས་ཀྱིས་ངོས་བཟུང་སྟེ་ཨ་ནེམ་ཅིག་འདི་འབད་དགོ་ཟེར་དེ་སྦེ་བཤད་ནི་ཨིན་ལགས། རྒྱལ་ཁབ་འདི་ནང་རང་ལུགས་སྔར་སྲོལ་ཚུ་ཡང་མ་འདྲཝ་ལེ་ཤ་ཅིག་ར་ཡོདཔ་ཨིན། ཏེ་བཅུད་བསྡུ་བ་ཅིན་ཕྱི་སྣོད་ཀྱི་འཇིག་རྟེན་དང་ནང་བཅུད་ཀྱི་སེམས་ཅན་གཉིས་རྟེན་ཅིང་འབྲེལ་འབྱུང་གི་ཆོས་ལུ་འདུཝ་ཨིན་མས། ད་ཕྱི་སྣོད་ཀྱི་འཇིག་རྟེན་ཟེར་མི་ས་ཆུ་མེ་རླུང་འདི་ཚུ་ཕྱིའི་འཇིག་རྟེན་དང་ནང་བཅུད་ཀྱི་སེམས་ཅན་འདི་ང་བཅས་མི་དང་ང་བཅས་མིག་ཏོ་གིས་མཐོང་ནི་ཡོད་པའི་ད་མི་དང་དུད་འགྲོ་སེམས་ཅན་དེ་ལས་ང་བཅས་ཀྱི་མིག་ཏོ་གིས་མཐོང་མ་ཚུགས་པའི་ད་རུང་ད་འདི་ནང་ལུ་ཡོད་པའི་སེམས་ཅན་མི་མ་ཡིན་ལ་སོགས་པ་ཨ་ནི་གཅིག་ཁར་ཚོགས་ཞིནམ་ལས་ཏེ་ང་བཅས་མི་ སེམས་ཅན་འདི་ཚུ་ལུ་བདེ་སྡུག་སྣ་ཚོགས་ཨ་ནི་སྦེ་འབྱུང་ས་གི་གཞི་འདི་ལུ་ཏེ་རང་བཞིན་གྱི་གནས་སྟངས་དེ་སྦེ་སླབ་ནི། ཏེ་རང་བཞིན་གནས་སྟངས་ཁོ་ར་ད་དོན་དག་ངོ་མ་བཅུད་བསྡུས་ཏེ་ང་བཅས་ཀྱི་འབྲུག་རང་སོ་གི་དོན་དག་དེ་སྦེ་ལེན་པ་ཅིན་ཕྱི་སྣོད་ཀྱི་འཇིག་རྟེན་ནང་བཅུད་ཀྱི་སེམས་ཅན་གཉིས་ལུ་བརྟེན་ཏེ་ང་བཅས་ཀྱི་སེམས་འདི་ལུ་བདེ་སྡུག་སྣ་ཚོགས་པ་དེ་སྦེ་འབྱུང་ནི་གི་མཐོང་སྣང་འདི་ལུ་ཏེ་རང་བཞིན་གནས་སྟངས་ཟེར་ཨ་ནི་སྦེ་སླབ་ནི། རྒྱལ་ཁབ་འདི་ནང་རང་བཞིན་གནས་སྟངས་འདི་འགྲོ་བ་རིགས་དྲུག་གནས་པའི་གི་གཞི་ངོ་མ་ཅིག་འབདཝ་ལས་འཛམ་གླིང་རྒྱལ་ཁབ་ཚུ་གི་གྲས་ལས་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་62ལྷགཔ་ཅིག་འཛིན་སྐྱོང་འབད་དེ་བདག་འཛིན་འཐབ་མི་འདི་འཛམ་གླིང་ནང་མཐོ་ཤོས་ཅིག་གི་གྲས་ཁར་ཚུདཔ་ཨིན། གཙོ་བོ་ར་ང་བཅས་ར་རྒྱལ་ཁབ་ནང་འབད་བ་ཅིན་འདི་ལམ་ལུགས་འགོ་དང་པ་འགོ་བཙུགས་གནང་མི་འདི་ཏེ་མི་དབང་འབྲུག་རྒྱལ་བཞི་པ་གིས་འབྲུག་རྒྱལ་ཁབ་སྐྱོང་བའི་གི་དུས་ཚོད་ལུ་ཏེ་མཐའ་འཁོར་གནས་སྟངས་འཛིན་སྐྱོང་འབད་ཐངས་ཀྱི་ཚན་རིག་འདི་དར་ཞིང་རྒྱས་པ་སྦེ་བཏང་གནང་། དེ་ལས་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཁྲིམས་ཀྱི་སྒོ་ལས་སྦེ་གླིང་ཀ་ཨིན་ཟེར་ཏེ་ཐད་མི་ཐད་ཀ་ལེ་ཤ་ཅིག་ནང་བཙུགས། དེ་ལས་གླིང་ཀ་འདི་ཚུ་གི་བར་ན་གི་བརྒྱུད་ལམ་ཨིན་ཟེར་དོ་རུང་ས་གོ་ཐད་མི་ཐད་ཀ་བཞག། དེ་ལས་ཏེ་ནཱ་གི་རྒྱལ་ཁབ་ནང་ལས་དོ་རུང་ཁྲིམས་ནགས་ཚལ་གཅོད་ཐངས་ཀྱི་ཁྲིམས། དེ་ལས་སེམས་ཅན་སྲོག་ཆགས་འདི་ཚུ་ལུ་ཏེ་བདག་འཛིན་འབད་དགོ་པའི་གི་ཁྲིམས་ཨ་ནི་ཚུ་ཁྲིམས་ཀྱི་རྣམ་གཞག་དང་ཤེས་ཡོན་གོང་འཕེལ་གྱི་རྣམ་གཞག་ལམ་ལུགས་ལེ་ཤ་ཅིག་འགོ་བརྩམས་གནང་སྟེ་གི་སྦེ་ཏེ་ནཱ་ལས་ཕར་འདི་ལུ་བརྟེན་ཏེ་ང་བཅས་ཀྱི་མ་འོངས་པ་འབྲུག་པའི་མཐའ་འཁོར་གནས་སྟངས་འདི་འཛིན་སྐྱོང་འབད་ཚུགས་ཟེར་མནོཝ་མས་ལགས། རྒྱུ་མཚན་འདི་ལས་བརྟེན་རྒྱལ་ཁབ་འདི་ནང་སྔོ་ཤིང་གི་གྱངས་ཁ་5400དང་སེམས་ཅན་གྱི་གྱངས་ཁ་200། དེ་ལས་འདབ་ཆགས་བྱ་ཡི་རིགས་770དེ་ཅིག་གི་རྩིས་ཡོདཔ་སྦེ་བཀོད་དེ་འདུག། རྒྱལ་ཁབ་ཀྱི་མི་སེར་ཚུ་གིས་ར་འབད་རུང་གངས་ཆེན་དང་ལ་ཆེན་ཆུ་ཆེན་དང་ཤིང་ཆེན་དེ་ལས་ས་ཆུ་མེ་རླུང་འབྱུང་བ་བཞི་བདག་འཛིན་འབད་མི་ལྷ་ཀླུ་བཙན་གསུམ་དང་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་གིས་རྒྱལ་ཁབ་ཀྱི་རང་དབང་དང་མི་སེར་གྱི་ཞི་བདེ་འབྱུང་ཐབས་ལུ་དུས་དང་རྣམ་པ་ཀུན་ཏུ་བདག་འཛིན་འབད་དེ་ར་ཡོདཔ་ཨིན། འབྲུག་པའི་ལམ་ལུགས་སྲོལ་ནང་ལུ་ཆོས་མ་དར་བའི་ཧེ་མ་འབད་རུང་འདྲ་ཆོས་དར་བའི་ཤུལ་ལས་འབད་རུང་འདྲ་ཕྱིའི་མཐའ་འཁོར་གནས་སྟངས་ལུ་ང་བཅས་ར་ནང་ན་ལས་བརྩི་འཇོག་དང་དེ་ལས་དད་པ་དག་སྣང་གུས་ཞབས་ལེགས་ཤོམ་ཡོད་ལགས། ཨ་ནི་ལུ་བརྟེན་ཏེ་གིས་སྦེ་ཏེ་ང་བཅས་དང་ཕུ་གི་འབྲུག་པའི་མི་རབས་འདི་ཚུ་གིས་ལ་དམ་ལོ་ཏེ་དེ་བཟུམ་སྦེ་རི་དམ་དེ་བཟུམ་སྦེ་ང་བཅས་ར་གི་ཤིང་བཅད་ནི་ཅིག་འབད་རུང་ཏེ་ཡུལ་ལྷ་གཞི་བདག་ལུ་མཆོད་ཕུལ་ཏེ་གིས་སྦེ་ཤིང་བཅད་ནི། ཁྱིམ་ཅིག་རྐྱབ་ནི་འབད་རུང་ས་ཡི་ལྷ་མོ་ལུ་གསོལཝ་བཏབ་སྟེ་གིས་སྦེ་ས་ལང་རྟེན་འབྲེལ་འབད་ནི། ཨ་ནི་བཟུམ་གྱི་སྒོ་ལས་སྦེ་མཐའ་འཁོར་གནས་སྟངས་དང་མཐུན་ལམ་མཐུན་འབྲེལ་འབྲེལ་བ་འདི་ལེགས་ཤོམ་སྦེ་བཞག་ནུག། ཏེ་འདི་ལུ་བརྟེན་ཏེ་གིས་སྦེ་ང་བཅས་ར་མཐའ་འཁོར་གནས་སྟངས་འདི་ཕྱིའི་ས་ཆ་དང་རི་དང་ནགས་ཚལ་བཟུམ་བཞག་རུང་འདྲ་ནང་ན་གི་སེམས་ཅན་འདི་ཚུ་བཞག་རུང་འདྲ་འདི་ཏེ་ཕུན་སུམ་ཚོགས་ཏོག་ཏོ་སྦེ་གནས་དགོ་མི་འདི་གཙོ་བོ་ར་ཆོས་དང་ལམ་སྲོལ་གྱི་བཀའ་དྲིན་ཨིན་གསུངས། ཧཱ་རྫོང་ཁག་ཁ་ཐུག་ལུ་འབད་བ་ཅིན་ཧཱ་གི་ཨཔ་ཆུང་དུ་དང་ཐིམ་ཕུག་ལུ་དགེ་བསྙེན་ཇག་པ་མེ་ལེན། ཀུར་སྟོད་སེང་གེ་རྫོང་ལུ་གཏེར་སྟོན་ཟོ་ར་ར་ཁེ། བཀྲ་ཤིས་སྒང་ལུ་བདུད་དགའ་རབ་དབང་ཕྱུག་ལ་སོགས་པ་ཚུ་རྫོང་ཁག་ག་རེ་ནང་གནས་བདག་ཚུ་སོ་སོ་སྦེ་བཞུགས་ཏེ་ཡོདཔ་མ་ཚད་ཐ་ན་གཡུས་སྒོ་ཚུ་ལས་འགོ་བཙུགས་སྐྱེས་ལྷ་ཞི་ལྷ་གྲངས་ལས་འདས་པ་ཅིག་བཞུགས་ཏེ་ང་བཅས་འགྲོ་བ་མི་རིགས་ཚུ་ལུ་བདེ་སྐྱིད་འབྱུང་ཐབས་ལུ་རྒྱབ་སྐྱོར་མཛད་དོ་ཡོདཔ་ཨིན། ད་ད་རེས་ནངས་པའི་མི་གི་མནོ་བསམ་དང་མཐུན་མཐུན་པའི་གི་འདི་གི་ཐབས་ལམ་ཨ་ཕི་རི་འདི་གི་ཤིང་བཅད་ད་པ་ཅིན་ཏེ་འདི་གི་འོག་ལས་ཡོད་མི་ཆུ་འདི་ཆད་འགྱོ་འོང་ཟེར། རྡོ་འདི་བཀྲུམ་ད་པ་ཅིན་འོག་ལས་ཡོད་མི་གི་ཆུ་དང་རྡོ་འདི་གི་སྦོ་ལོགས་གནས་མི་གི་སེམས་ཅན་གཞན་མི་འདི་ཚུ་ལུ་ཏེ་ཉམས་སྐྱོན་ཤོར་འོང་། ཏེ་ཉམས་སྐྱོན་ཤོར་བ་ཅིན་འདི་ལུ་བརྟེན་ཏེ་ང་བཅས་ར་འཁོར་བ་མཐའ་འཁོར་གནས་སྟངས་ཆ་སྙོམས་སྦེ་སྡོད་ནི་གི་གནས་སྟངས་འདི་ཏེ་འཁྲུག་འགྱོ་འོང་། ཏེ་འཁྲུག་འགྱོཝ་ད་ལུ་ཆར་ཆུ་དུས་སུ་མ་བབས་པའི་གི་སྐྱོན་ཏེ་ནད་ཡམས་འབུ་གི་དར་བའི་གི་སྐྱོན་ཨ་ནི་བཟུམ་ཐོན་འོང་ཟེར། དེང་དུས་ཀྱི་ཚན་རིག་དང་མཐའ་འཁོར་སྐྱོང་ཐབས་ཀྱི་ལམ་ལུགས་ཚུ་ཨ་ནི་གི་ཤེས་ཡོན་དང་འཁྲིལ་ཏེ་གིས་སྦེ་ཏེ་ད་རེས་ནངས་པ་གི་ང་བཅས་ར་ན་གཞོན་ད་རེས་ནངས་པ་གི་མི་འདི་ཚུ་ལུ་ཏེ་མཐའ་འཁོར་འཛིན་སྐྱོང་འབད་ཐབས་ཀྱི་ཐབས་ལམ་འདི་སྟོན་དགོ་པས། ཧོ། ས་ཡི་གཏིང་ན་གནས་པ་ཡི། ལྷ་གཉན་ཀླུ་གཉན་བཙན་གཉན་དང་། ཡིད་ལ་གཉན་ན་ནག་མོ་ཡི། ཡིད་དུ་འཐད་ཅིང་ཞུ་བ་དང་། རིན་ཆེན་སེང་གེ་འདི་བཞེས་ལ། འཁོར་འདས་གནོད་པ་མ་མཛད་ཅིག། སྔ་མ་ལེགས་པའི་གཏང་རག་འབུལ། ཕྱི་མ་ལེགས་པའི་ཞི་རྒྱས་འབུལ། བདག་བསྐྱེད་ལེགས་པའི་ཕྲིན་ལས་མཛོད། བཞེས་ནས་དངོས་གྲུབ་སྩལ་དུ་གསོལ། གསེར་གྱི་གཙང་མ་ཕུད་ཀྱིས་བྱས་པ་འདི། རྩ་གསུམ་ལྷ་དང་། ལམ་སེལ་ཟེར་མི་འདི་ཡང་གོ་བ་ཆུང་ཀུ་གི་ཐོག་ལས་བལྟ་བ་ཅིན་ཐ་ན་རང་སྡོད་ས་གི་ཁྱིམ་གྱི་རྩ་བ་ལས་འགོ་བཙུགས་བཙན་དང་ཀླུ་ལ་སོགས་པ་ཚུ་ལུ་གུས་ཞབས་དང་བརྩི་བཀུར་འབད་དེ་ར་ཡོདཔ་ལས་མི་དང་རང་བཞིན་གནས་སྟངས་འདི་འབྲེལ་བ་སྦོམ་སྦེ་ར་འདུག། ད་ང་ར་གི་ཨ་ནི་སྔོན་མ་ཕ་མ་གི་སྐབས་སུ་ལུ་ར་ཨ་ནི་ཀླུ་འབུམ་རྐྱབ་བཞག་མི་འདི་རྐྱབ་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་གནམ་ལོ་1972་ལོ་གི་ནང་ལུ་རྐྱབ་བཞག་ནུག་པ། ཕ་ང་ར་ཨ་ཙི་ལོ་ན་ཆུང་ཀུ་ཡོདཔ་ད། ད་འདི་ཀླུ་འབུམ་རྐྱབ་དགོ་མི་གནད་དོན་འདི་ས་རི་ཆེ་འགྱོ་ང་བཅས་ལུ་གནོད་བསྐྱལ་མོ་རྩིས་བཏབ་ད་ལུ་ཀླུ་ཁྲོ་ནུག་ཟེར་ཨ་ནི་སྦེ་ཀླུ་ཨ་ནི་ཀླུ་ལུ་ལེགས་ཤོམ་འབད་དགོ་ཟེར་ཨ་ནི་དེ་སྦེ་ཐོན་ནུག་པ། ཨ་ནི་ཀླུ་འབུམ་འདི་རྐྱབ་པའི་སྒང་ལས་གནམ་མེད་ས་མེད་སྐྱིད་ཏོག་ཏོ་དགའ་ཏོག་ཏོ་ས་རི་ཡང་ཆེ་མ་འགྱོ། དེ་ལུ་ང་བཅས་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་བྱུང་ཡི་ལགས། ད་ང་བཅས་ཀྱི་ད་ལྟོ་ད་ཕ་མ་ག་ར་བྱུང་ཡི། ད་ལྟོ་འདི་ང་ར་གི་ཕྱག་བྱུང་བ་ལགས། ད་ལོ་གཅིག་ནང་ལུ་བླམ་དགུན་དང་གནམ་བྱཱར་ལུ་ཚར་རེ་རེ་ཨོ་ཕི་ཏོ་ཀླུ་འབུམ་རེ་བཏང་ཆོས་ལྷ་ཆུ་ཨ་ནི་ཅིག་འབད་ལགས། ཏེ་ཨ་ཙི་མ་འབད་བ་ཅིན་རང་ལུ་སེམས་འཚབ་འཚུབ་སྦེ་ན་ཚ་རེ་ཕོག་ནི། ཏེ་རང་ལུ་ཨ་ཙི་གནོད་ནི་གི་ཨ་ནི་ཅིག་འགོ་བཙུགས་ཏེ་ལགས། ད་རེས་ནངས་པ་རྒྱལ་ཁབ་ཡར་རྒྱས་འགྱོ་བའི་སྒང་འབད་ནི་འདི་གིས་དང་ཕུ་ང་བཅས་ཕམ་བཟང་པོ་ཚུ་གི་སྐབས་ལུ་ཡོད་པའི་ལམ་སྲོལ་ཚུ་ཨ་ཙི་རེ་འགྱུར་བ་འགྱོ་ས་མཐོངམ་ཨིན་རུང་གཡུས་ཚན་ཚུ་ནང་འགྱོ་བལྟ་བ་ཅིན་ཧེ་མ་ག་ཨིནམ་སྦེ་ར་བདག་འཛིན་འཐབ་ས་མཐོངམ་ལས་ང་བཅས་ག་ར་ངལ་རངས་དགོཔ་འདུག། ཁོང་གིས་ཏེ་སི་ཝི་ལའིཛ་སླབ་མི་མེན་ན་ཕྱི་གླིངཔ་འདི་ཚུ་གིས་ཨ་ནི་སི་ཝི་ལའིཛ་མི་གཤིས་ཀ་ཡ་དྲགས་ཏེ་ཡ་རབས་ཀྱི་རིགས་འདི་ཚུ་ཏེ་ལམ་སྲོལ་ཨིན་མས། ལམ་སྲོལ་ནང་ནི་ང་བཅས་ད་ལྟོ་སློབ་གྲྭ་ནང་སི་ཀུལ་ནང་ལས་ཕར་འགྱོ་གནམ་མེད་ས་མེད་ཆོས་ལྟ་ཨ་ནི་འབད་མི་འདི་རུ་ནུབ་ཕྱོགས་ཀྱི་ལམ་སྲོལ་འདི་ཨིན་མས་པ། གཙོ་བོ་འདི་ཨ་ནི་ལས་དཔེ་ཆ་ལྷབ་འགྱོ་མི་འདི། ཏེ་འདི་ནང་ལས་ང་བཅས་ནང་པ་གིས་ཡང་ཏེ་འདི་ཁས་མ་ལེན་པ་ཡང་མེན། ཆོས་དང་འཇིག་རྟེན་གྱི་ཏེ་རིག་པ་ཡོན་ཏན་ནི་ག་ཡང་ལྷབ་དགོ་ནི་མས། ད་ཚན་རིག་པའི་ཁ་ཐུག་གི་ལས་འབད་བ་ཅིན་ཚན་རིག་པའི་ཁ་ཐུག་གི་འདི་ཁོ་མིག་ཏོ་གིས་མཐོང་མི་གཙོ་བོ་འདི་འདི་ལས་ཡིད་ཆེས་མས་པ། ཏེ་མིག་ཏོ་གིས་མཐོང་མི་ཙམ་ཅིག་ཡིད་ཆེས་ཀྱི་གཙོ་བོ་འདི་གུ་འགྱོ་བ་ཅིན་ཏེ་ཨ་ནི་ང་བཅས་ཀྱི་སེམས་འདི་འཁྲུལ་པ་འབད་ནི་གིས་ང་བཅས་དཀའ་ངལ་སེལ་མི་ཚུགས། ཏེ་ཨ་ནི་ཁོ་ཚན་རིག་པ་གི་ནང་ལས་གནམ་མེད་ས་མེད་དུས་རབས་18་པ་ནང་བྱུང་མི་ཁོ་ཨལ་བརཊ་ཨའིན་སི་ཊིན་ཟེར་ཚན་རིག་པ་མཁས་ཤོས་འདུག་པ། ཨ་ནི་ཡང་ཁོ་གིས་སླབ་ནུག་པ། ཁོ་གིས་འཇིག་རྟེན་པའི་དཀའ་ངལ་འདི་འཇིག་རྟེན་པའི་ཡོན་ཏན་གྱིས་སེལ་མི་ཚུགས་ཟེར་འདུག་པ་ཁོ། The worldly problem cannot be solved by worldly knowledge. ཁོ་གིས་ཨ་ནི་སླབ་ནུག་པ། འཇིག་རྟེན་པའི་དཀའ་ངལ་འདི་འཇིག་རྟེན་པའི་ཡོན་ཏན་གྱིས་སེལ་མི་ཚུགས་ཟེར་སླབ་ད་ལུ་ཁོ་གིས་ད་ལྟོ་ཏེ་འཇིག་རྟེན་པའི་ཡོན་ཏན་འདི་ལུ་ད་ཀླུ་ཡོད། ཤིང་ནང་ལུ་ཀླུ་ཡོད་མེད། རྡོ་འདི་ལུ་རྡོའི་ལྷ་མོ་ཡོད་ག་མེད་ག། ཡར་ལ་གུ་ལུ་བཙན་ཡོད་མེད་ག་འདི་ཁོང་གིས་མི་ཤེས་པ། ཏེ་མི་མཐོང་པ། དེ་སྦེ་མཐོངམ་ད་ལུ་གནས་བདག་གཞི་བདག་ཀླུ་ལ་སོགས་པ་ཡོད་མི་མཐོངམ་ད་ལུ་ང་བཅས་ལུ་སྤྱན་ལྔ་དགོ་ཟེར་བའི་སྤྱན་མངོན་ཤེས་ལྔ་འདི་དགོ། སྤྱན་ལྔ་མངོན་ཤེས་ལྔ་ཡོད་པ་ཆོས་ནང་ལས། ཏེ་མངོན་ཤེས་ལྔ་འདི་མངོན་ཤེས་ལྔ་ལས་གཅིག་འདི་ལྷའི་མིག་མངོན་ཤེས། ལྷའི་མིག་འདི་ཡོད་པ་ཅིན་ད་ཨ་ནི་ས་ཡི་དོང་ནང་ལུ་ག་ཅི་ཡོད་ག། ཤིང་ལུ་ག་ཅི་ཡོད་ག། ཏེ་ཨ་ནི་མི་འདི་ཚུ་སེམས་ཅན་ཤི་སྟེ་ཤི་ཞིནམ་ལས་ག་ཏེ་འགྱོ་དོ་ག། མིག་ཏོ་གིས་དེ་སྦེ་ཐོགས་ཆགས་མེད་པར་མཐོང་ནི་ཡོད་མི་འདི་ལུ་ཏེ་ལྷའི་མིག་མངོན་ཤེས་མས་པ། ལྷའི་མིག་མངོན་ཤེས། ཏེ་ཡང་ཤིང་ནང་ལུ་བཙན་ཨ་ནི་བཟུམ་ཅིག་འདུག། ཀླུ་ཨ་ནི་བཟུམ་ཅིག་འདུག། ས་འོག་ལུ་ཀླུ་ཨ་ནི་བཟུམ་ཅིག་འདུག་ཟེར་དེ་སྦེ་མིག་ཏོ་གིས་ཐོགས་ཆགས་མེད་པར་མཐོང་མི་ཡོད་པ་ཅིན་ཨིན་མས། ད་ང་བཅས་ནང་པ་སངས་རྒྱས་པ་གིས་དེ་སྦེ་བཙན་དང་ཀླུ་དང་ལྷ་ལ་སོགས་པ་ཡོད་ཟེར་མི་གི་འདི་གཅིག་འདི་གཞི་ག་ཅི་ལུ་བཞག་དོ་ཟེར་བ་ཅིན་ཐུབ་པ་སངས་རྒྱས་བཅོམ་ལྡན་འདས་ཀྱི་བཀའ་འགྱུར་ལུ་གཞི་བཞག་དགོ། ཏེ་ཐ་མི་མཁྱེན་པ། ད་ག་དེམ་ཅིག་སྦེ་ང་བཅས་ཀྱིས་ད་ནཱ་ས་འབད་བ་ཅིན་ས་ཡི་ལྷ་མོ་ཨིན་མས། དེ་ལས་ཤིང་འབད་བ་ཅིན་ཤིང་གི་ལྷ་མོ་ཨིན་མས། ད་མཚོ་འབད་བ་ཅིན་ད་མཚོ་སྨན་ཨིན་མས། ཏེ་དེ་བཟུམ་སྦེ་རྡོ་འབད་བ་ཅིན་རྡོ་ལྷ་ཨིན་མས། དེ་ལས་ཀླུ་གནས་པའི་གི་ཨ་ནི་རྡོ་འདི་ཚུ་ཨིན་མས། ད་ཨ་ནི་ནང་ལས་ང་གིས་ཤིང་བཟུམ་ཅིག་ལུ་ཆ་བཞག་སྟེ་ཞུ་བ་ཅིན་ད་ཤིང་འདི་ལུ་ང་བཅས་ཤིང་འདི་ལུ་ཨ་ནི་ཡུལ་ལྷ་གཞི་བདག་ཆགས་ཏེ་ཡོད་པའི་ཤིང་ཅིག་ང་བཅས་ཀྱིས་མེདཔ་བཏང་ད་པ་ཅིན་དང་པ་ཅིག་རང་གི་སེམས་ལུ་རྣམ་རྟོག་ཏེ་ང་ག་ཅི་གུ་ཅི་མ་ཚང་བཟུམ་སྦེ་གི་སེམས་ཁ་ལུ་རྣམ་རྟོག་ཨ་ནི་སྦེ་ཤར་ནི། དེ་ལས་ཉལ་རུང་ཡང་གཉིད་ལེགས་ཤོམ་སྦེ་ལོག་མ་བཏུབ། བཟའ་རུང་ཡང་ལྟོ་འདི་ཨ་ཙི་ཅིག་ང་བཅས་ཀྱིས་བཟའ་མ་ཚུགས་པར། དེ་ལས་ང་བཅས་ཀྱིས་ན་ཚ་ཅིག་འབད་རུང་ཡང་ད་རྔུལ་ནང་ལས་མར་ཨ་ནི་རྔུལ་ནང་འཐོན་ཏེ་སྦེ་གནམ་མེད་ས་མེད་ཚདཔ་འཐོན། དེ་ལས་ཨ་ནི་ནཱ་གཉིད་ལམ་ཡང་འཚབ་འཚུབ་བཏང་། ག་ཏེ་གུ་ཏེ་ཅིག་རི་ཤིང་ནགས་ཚལ་ནང་ལས་ཕར་ལྷོད་པའི་གི་གཉིད་ལམ་འཚབ་འཚུབ་འདི་ཚུ། དེ་ལས་མི་གཅིག་གིས་བདའ་འོང་པའི་གི་ཏེ་ཡང་ཅིན་རང་ཁ་མ་བལྟ་འགྱོ་བའི་གི་ཨ་ནི་བཟུམ་སྦེ་གི་གཉིད་ལམ། དེ་ལས་ང་བཅས་ཀྱི་མི་རྒསཔ་འདྲོག་སི་སི་མི་ཨ་ནི་ང་བཅས་ར་ཏེ་བེ་གབ་འདི་ཚུ་གིས་བདའ་འོང་པའི་གི་ཨ་ནི་བཟུམ་སྦེ་གི་ ཏེ་ང་བཅས་ཀྱི་གཉིད་ལམ་འབད་རུང་འཚུབ་ཆ་ལེ་ཤ་འདྲཝ་རུང་ངེས་པ་མེད་པའི་གི་གཉིད་ལམ་འདྲཝ་མ་འདྲཝ་ལེ་ཤ་མཐོང་ནི་ཨིན་ཟེར་ཞུ་ནི། ཏེ་ང་བཅས་རའི་རྒྱལ་ཁབ་འདི་ཧི་མ་ལ་ཡའི་གངས་ལྗོངས་འདི་ནང་ཆགས་ཏེ་ཡོདཔ་ལས་བྱང་ཁ་ཐུག་ལུ་བསྐལ་པའི་ཁཝ་ཆགས་པའི་གངས་རི་ལེ་ཤ་ཅིག་ར་ཡོདཔ་ཨིན། སྐུ་བླ་གངས་རི་དང་མན་སང་གངས་བྱི་ཅུ་བྲག་གི་ལ་སོགས་པའི་གི་ཡ་མཚན་ཅན་གྱི་མིང་ཚུ་བཏགས་ཏེ་ཡོདཔ་མ་ཚད་གངས་རི་འདི་དང་འབྲེལ་བའི་ལོ་རྒྱུས་ཚུ་ཡང་སོ་སོ་སྦེ་ལེ་ཤ་ཅིག་ར་ཤེས་ནི་འདུག། གངས་ཆེན་འདི་ཚུ་ང་བཅས་རའི་འབྲུག་རྒྱལ་ཁབ་ལུ་ཕན་ཐོགས་ཅན་གྱི་ཆུ་ཆེན་དང་གཙང་ཆུ་ཚུ་འབབ་པའི་གི་ཀ་ངོ་མ་ཅིག་ཡང་ཨིན། ཨ་ནི་འདི་ལ་ཡ་ཟེར་མི་གི་གཡུས་ཚན་འདི་ཨིན། ལ་ཡ་གི་གཡུས་ཚན་འདི་མགར་ས་རྫོང་ཁག་གི་འོག་ལུ་ཨིནམ་ད་ལ་ཁ་མཐོ་སར་ཆགས་པའི་མཛེས་སྣང་ཅན་གྱི་གཡུས་ཚན་དགའ་ཤོས་ཅིག་སྦེ་ཡང་བརྩིཝ་ཨིན། ལ་ཡ་ཟེར་མི་གི་གཡུས་ཚན་ལས་ཉིན་ལམ་གཅིག་དེ་ཅིག་ལམ་འགྱོཝ་ད་གངས་ཆེན་སྟག་ཟེར་མི་ཅིག་ཡང་ཕྱད་ནི་འདུག། གངས་ཆེན་སྟག་འདི་གནམ་བྱཱར་དགུན་མེད་པར་བསྐལ་པའི་ཁཝ་ཆགས་པའི་གངས་རི་ཅིག་ཨིནམ་ལས་གངས་རི་འདི་རྒྱ་མཚོ་གི་མཐའ་མ་ལས་མཐོ་ཚད་མི་ཊར་7000་དེ་ཅིག་ཡོད་པའི་གི་ལོ་རྒྱུས་འདུག། གངས་རི་འདི་གི་མིང་གངས་ཆེན་སྟག་ཟེར་བཏགས་དགོ་མི་འདི་ཡང་ལ་ཡ་གི་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་གཅན་གཟན་སྟག་འདི་གངས་ཆེན་འདི་གི་གནས་བདག་ཨིནམ་ལས་ལོ་རན་ཆད་མེད་པར་ས་གནས་འདི་ཁར་གཅན་གཟན་སྟག་ཅིག་འོང་ས་མཐོང་དོ་ཡོདཔ་ཨིན་མས། ལོ་རེ་ཚར་རེ་མཇལ་འོངམ་ད་ཁོ་འགྱོ་ས་ལམ་ཁར་སེམས་ཅན་འབད་བ་ཅིན་ཏེ་ནི་ཐུག་གོ་ད་ཏེ་རོགས་ནཱ་ཤེས་ཏེ་གི་ཡར་འགྱོ་མར་འགྱོ་ཨ་ནི་སྡོད་ནི་མེད་ལགས། ཡར་ཨིནམ་ཅིག་ཏེ་ཅིག་ཡར་གངས་ཆེན་སྟག་མཇལ། གངས་ཆེན་སྟག་སྡོད། གངས་ཆེན་སྟག་ལས་ཨ་ནི་གངས་ཆེན་སྟག་མཇལ་ཚརཝ་ཅིག་ཏེ་མར་ལོག་ཡར་ཡོད་ལགས་དགུན་ཁ་ས། ད་རེས་ནངས་པའི་དུས་ཀྱི་འགྱུར་བ་དང་བསྟུན་ང་བཅས་རའི་ཆོས་དང་འཇིག་རྟེན་གྱི་བྱ་བ་ལུ་ཡིད་ཆེས་མ་བསྐྱེད་མི་ཡང་ལེ་ཤ་ཅིག་ར་ཐོན་དོ་ཡོདཔ་ཨིན། ཏེ་གཅན་གཟན་སྟག་གི་སྐོར་ལས་ཞིབ་འཚོལ་འབད་མི་མཁས་པ་ཚུ་གིས་བཤད་དོ་བཟུམ་འབད་བ་ཅིན་གངས་ཆེན་ནི་བཟུམ་ནང་གཅན་གཟན་སྟག་གིས་ལྷོད་མི་ཚུགས་ཟེར་སླབ་དོ་ཡོདཔ་ཨིན། ཨིན་རུང་འཇིག་རྟེན་གྱི་ཁམས་འདི་ནང་ཡ་མཚན་ཆེ་བའི་རྒྱུ་རྐྱེན་ལེ་ཤ་ཅིག་ར་ཧ་ལས་སི་སི་སྦེ་ཚན་རིག་གི་མཁས་པ་ཚུ་གིས་ཡང་སླབ་མ་ཚུགས་པའི་གི་རྒྱུ་རྐྱེན་ལེ་ཤ་ཅིག་ར་བྱུང་དོ་ཡོདཔ་ཨིན། འདས་པའི་ལོ་ངོ་དག་པ་ཅིག་གི་ཧེ་མ་གཅན་གཟན་སྟག་གི་སྐོར་ལས་ཞིབ་འཚོལ་འབད་མི་སྡེ་ཚན་ཅིག་གིས་རྒྱ་མཚོ་གི་མཐའ་མ་ལས་མཐོ་ཚད་མི་ཊར་4000་ལྷགཔ་ཅིག་གི་ས་ཁར་གཅན་གཟན་སྟག་ཕོ་གཅིག་དང་མོ་གཅིག་གསང་བའི་པར་ཆས་ཀྱི་ཐོག་ལས་བདའ་ཟུན་ཡོདཔ་ཨིན། རྒྱུ་མཚན་འདི་ལས་བརྟེན་ཚན་རིག་གི་མཁས་པ་ཚུ་ཡང་འཇིག་རྟེན་པའི་གཏམ་རྒྱུད་ལུ་ཧ་ལས་དགོཔ་བྱུང་ནུག། ད་རེས་ནངས་པ་འཛམ་གླིང་འདི་ནང་ཚ་དྲོད་ཡར་འཕར་འགྱོ་མི་འདི་འཛམ་གླིང་རྒྱལ་སྤྱིའི་གནས་ཚད་ཁར་ཚ་གྱང་ལང་དགོ་པའི་གི་གནད་དོན་ཁག་ཆེ་ཤོས་ཅིག་ལུ་གྱུར་ཏེ་ཡོདཔ་ཨིན། ཏེ་ང་བཅས་རའི་རྒྱལ་ཁབ་ཀྱི་བསྐལ་པའི་གངས་རི་ཚུ་ཡང་ཚ་དྲོད་འདི་གིས་གནོད་པ་ཕོག་པའི་སྐོར་ལས་ལོ་རྒྱུས་གོཝ་མས། ཞིབ་འཚོལ་གྱི་སྙན་ཞུ་ནང་བཀོད་དོ་བཟུམ་འབད་བ་ཅིན་ང་བཅས་རའི་འབྲུག་རྒྱལ་ཁབ་རྐྱངམ་གཅིག་ལུ་ར་ཁྱེགས་མཚོ་གི་གྱངས་ཁ་2600་དེ་ཅིག་ཡོདཔ་སྦེ་ངོས་འཛིན་འབད་དེ་འདུག། གངས་ཅན་ཚུ་གི་ཉེ་འདབས་ལུ་འགྱོ་བལྟ་བ་ཅིན་གནམ་བྱཱར་གྱི་སྐབས་ལུ་ཁྱེགས་ཚུ་ཞོར་བའི་མཐོང་སྣང་ཚུ་ཐག་རིང་ས་ལས་ར་མཐོངམ་མས། འབྲུག་རྒྱལ་ཁབ་ཀྱི་སའི་ཆགས་ཚུལ་དང་བསྟུན་མི་སེར་འབུམ་བདུན་ལྷགཔ་ཅིག་ཡོད་མི་ཚུ་གི་གྲས་ལས་ལ་ཁ་མཐོ་ས་གཞིས་ཆགས་སྡོད་མི་འདི་ཉུང་སུ་ཅིག་ལས་བརྒལ་མེདཔ་ཨིན། ཏེ་ལ་ཁ་མཐོ་སར་སྡོད་པའི་མི་སེར་ཚུ་འཚོ་བ་གཙོ་ལ་ནོར་ལུ་བརྟེན་དགོ་ནི་འདི་གིས་སྔོན་གོང་ལས་ར་མི་དང་རང་བཞིན་གནས་སྟངས་འདི་ལུ་འབྲེལ་བ་སྦོམ་སྦེ་ར་འདུག། ཏེ་ཁོང་ཚུ་གི་མི་ཚེ་ནང་བདེ་སྡུག་ག་ཅི་བཟུམ་ར་བྱུང་རུང་གངས་ཆེན་དང་ལ་ཆེན་ལ་སོགས་པའི་གི་གནས་བདག་ཚུ་གི་རྒྱབ་སྐྱོར་ལུ་བརྟེན་སྡོད་མི་ཅིག་འབདཝ་ལས་ རང་བཞིན་གནས་སྟངས་ལུ་བརྩི་བཀུར་དང་གུས་ཞབས་སྦོམ་སྦེ་ར་འདུག། ཁོང་ཚུ་གིས་སླབ་དོ་བཟུམ་འབད་བ་ཅིན་གངས་རི་འདི་ཚུ་ང་བཅས་རའི་གནས་བདག་གཞི་བདག་ཚུ་གི་ཕོ་བྲང་སྦེ་བརྩིཝ་མ་ཚད་འདི་ཁར་ཆགས་པའི་མཚོ་དང་གཙང་ཆུ་འདི་ཚུ་ཡང་ཆོས་སྐྱོང་སྲུང་མ་ཚུ་གི་བླ་མཚོ་སྦེ་བརྩི་དོ་ཡོདཔ་ལས་བཟང་ངན་གྱི་བྱ་བ་ག་ཅི་བཟུམ་ར་འབད་དགོཔ་ཐོན་རུང་ཁོང་ཚུ་ལུ་སྐྱབས་འཚོལ་ཏེ་འགོ་བཙུགས་པ་ཅིན་རྐྱེན་དང་བར་ཆད་ཚུ་སེལ་ཏེ་བསམ་པའི་དོན་འགྲུབ་ནི་ལུ་ཆ་རོགས་འབདཝ་ཨིན་ཟེར་སླབ་ནི་འདུག། ཧེ་མ་ཏེ་ཨ་ནི་མེན་མས་ལགས། ཧེ་མ་རོགས་ཏེ་ཧེ་མ་ཅིག་ཁ་ལས་མེན་ཨིན་ནི་འདི་ལགས། ཨ་ནི་ང་བཅས་ཏེ་ཚོགས་འཁོར་མ་འབད་ཧེ་མ་ལས་ཚར་ཅིག་འོང་ནུག་པ་ལགས། ཨ་ནི་ག་ཡ་ཏེ་རོགས་མ་པ་ལས་པ་ཏ་མ་ཏེ་ཨ་ནི་ས་སྨུག་པོ་དེ་ལས་ཆརཔ་ད་སུ་ཏེ་གནམ་མེད་ས་མེད་རོགས་སྦེ་རྐྱབ་རྒྱུ་ཨ་ནི་སྦེ་འབད་བའི་ལོ་རྒྱུས་མས་ལགས། དེ་ཁར་ཏེ་ཀེམ་ར་ཡར་ལས་མར་མར་ར་མར་མར་ཏེ་གི་ལོ་རྒྱུས་མས་པ་ལགས། ཏེ་གནད་དོན་འདི་ལས་བརྟེན་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་ལུ་བཀའ་དྲིན་རྗེས་སུ་དྲན་ཐབས་ཀྱི་དོན་ལས་ལོ་ཨ་རྟག་ར་དགའ་སྟོན་གྱི་ལས་རིམ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན། རྒྱུད་སྟོད་ཀྱི་དགའ་སྟོན་འདི་ཚུ་ཡང་ལུང་ཕྱོགས་སོ་སོ་ནང་བརྩི་སྲོལ་མ་འདྲཝ་སོ་སོ་སྦེ་ར་ཡོདཔ་ཨིན་རུང་ལ་ཡ་ལུ་དགའ་སྟོན་བརྩི་སྲོལ་ཡོད་མི་ལུ་བལྟ་བ་ཅིན་རང་རང་སོ་སོའི་ནོར་སེམས་ཅན་ཚུ་མཛེས་པའི་རྒྱན་ཆ་ཚུ་གིས་བརྒྱན་ཏེ་དགའ་སྟོན་ཞུ་ས་གི་ཐང་ནང་འུར་སྒྲ་དང་བཅསཔ་སྦེ་མི་མང་ལུ་སྤྱན་འབུལ་ཞུ་མི་འདི་ལ་གོང་གསུམ་གྱི་མི་སེར་ཚུ་གི་དགའ་སྤྲོ་དང་དཔའ་ཉམས་སྦོམ་ཤོས་ཅིག་གི་ལས་རིམ་ཅིག་སྦེ་མཐོངམ་ཨིན་མས། རྒྱུ་མཚན་འདི་ལས་བརྟེན་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་ཐུགས་མཉེས་ཏེ་དགའ་བའི་སྤང་གཤོང་ནང་རྩྭ་ཆུ་གློད་པའི་རྟེན་འབྲེལ་ལས་བརྟེན་ལ་ཁ་མཐོ་སའི་མི་སེར་ཚུ་ལུ་མ་དང་ཟླ་ཚེས་ཚུ་གི་དངོས་གྲུབ་ཐོབ་སྟེ་དགའ་སྤྲོ་བྱུང་དོ་ཡོདཔ་མ་ཚད་མི་དང་སེམས་ཅན་ག་ར་རི་དྭགས་གཅན་གཟན་དང་སེམས་ཅན་ཚུ་ལས་ཉེན་སྲུང་འབད་དེ་དགའ་བའི་གླུ་ལེན་སྐྱིད་པའི་བྲོ་འཆམ་ནི་གི་གོ་སྐབས་ཅིག་ལུ་འགྱུར་བའི་གི་ལོ་རྒྱུས་འདུག། སེམས་ཅན་རྣམས་ནི་བླ་མ་བཞིན་དུ་བལྟ་ཟེར་ཨ་ནི་སྦེ་འདུག་པ། ང་བཅས་མི་དང་དུད་འགྲོ་སེམས་ཅན་ག་ལུ་ཡང་གནོད་པ་མ་བཀལ་འདི་ཚུ་ལུ་ཏེ་བླམ་བཟུམ་སྦེ་ར་བསྟེན་དགོ་ཟེར་འདུག་པ། བླམ་བཟུམ་སྦེ་ར་ཁོ་ལུ་ཏེ་ཕར་གནོདཔ་བཀལ་ནི་གང་ངམ་སྦེ་འབད་མི་བཏུབ། ག་ཅི་སྨོ་ཟེར་བ་ཅིན་ང་བཅས་སྐྱིད་ཏོང་ཏོ་དགོ་པ། སྐྱིད་ཏོང་ཏོ་དགོཔ་ད་ལུ་ཡར་དཀོན་མཆོག་གསུམ་ལུ་བརྟེན་དགོ། སེམས་ཅན་ལུ་བརྟེན་དགོ། དཀོན་མཆོག་གསུམ་ལུ་ཡང་བརྟེན་ཏེ་ང་བཅས་སྐྱིད་ཏོང་ཏོ་ཐོབ། སེམས་ཅན་ལུ་བརྟེན་སྐྱིད་ཏོང་ཏོ་ཐོབ། ཨ་ནི་འདི་གིས་ཅོག་ར་འཐདཔ་སྦེ་སེམས་ཅན་ལུ་གནོད་པ་མ་བཀལ། སེམས་ཅན་ཆ་ཁྱབ་འབུཔ་གྱོག་མོ་ལས་ཡན་ཆད་ད་རི་དྭགས་སེམས་ཅན་ག་ར་ལུ་ང་བཅས་ཀྱིས་བྱམས་དང་སྙིང་རྗེ་གིས་ཏེ་སྲུང་སྐྱོབ་འབད་བ་ཅིན་དེའི་ཤུགས་ཀྱིས་ཉེ་འཁོར་གནས་སྟངས་འདི་ཚུ་ལུ་ས་ཡོམ་མི་འོང་། ཏེ་རླུང་འཚུབ་མི་འོང་། ཆུ་གནམ་མེད་ས་མེད་ཆུ་དྭངས་འཕྲོས་འཕྲོས་སྦེ་གཙང་མ་སྦེ་སྡོད་འོང་། ཨ་ནི་འདི་གིས་ཏེ་དུད་འགྲོ་སེམས་ཅན་ནགས་ཚལ་ནང་ལས་ཕར་སེམས་ཅན་འདི་ཚུ་མ་བསད་པས། སྒོ་ནོར་སེམས་ཅན་འདི་ཚུ་མ་བསད་པ་སྦེ་སེམས་ཅན་སྲོག་གཅོད་པ་འདི་ཚུ་མ་འབད་བར་སྲུང་སྐྱོབ་སྦེ་ལེགས་ཤོམ་སྦེ་འབད་བ་ཅིན་ཏེ་ད་ཅི་ཡར་བཤད་ཅི་པ་རི་དྭགས་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ས་བདག་འདི་ཚུ་ཐུགས་མཉེས། ས་ཡི་བདག་པོ་འདི་ཚུ་ཐུགས་མཉེས། དེ་ལས་རོང་ཆུ་ནང་གི་སྲོག་ཆགས་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ཀླུ་འདི་ཚུ་གནམ་མེད་ས་མེད་དགའ་འོང་། ཡར་ལ་གུ་ལུ་ཡོད་པའི་སེམས་ཅན་བདག་འཛིན་འདི་འཐབ་པ་ཅིན་བཙན་འདི་ཚུ་ཐུགས་མཉེས། ཁོང་ཆ་ཁྱབ་སེམས་དགའ་བ་ཅིན་དེ་ལས་ཆརཔ་འདི་ཚུ་ལུ་འོང་ནི་གི་མེ་ཏོག་འདི་ཚུ་ལོ་ཐོག་འདི་ཚུ་ཡར་གོང་འཕེལ་འགྱོ་ནི་གི་ཀླུ་འདི་ཚུ་སེམས་དགའ་བ་ཅིན་ཡར་ཏེ་ཨ་ནི་ས་བཅུད་འཕེལ་ནི་གི་ཨ་ནི་འདི་གིས་ཏེ་ཨ་ནི་ཡུལ་ལྷ་བཙན་དང་གཞི་བདག་དང་གནས་བདག་འདི་ཚུ་ལེགས་ཤོམ་སྦེ་ཏེ་ཨ་ནི་སེམས་དགའ་བ་སེམས་དགའ་ནི་ལེགས་ཤོམ་བཞག་པ་ཅིན་ཏེ་ག་ཅི་འབད་དགོ་ཟེར་བ་ཅིན་ཏེ་ཡར་བཙན་གུ་ལུ་ཡར་ལ་མཐོ་ས་ལུ་སྡོད་པའི་བཙན་འདི་ཚུ་ལུ་བསང་བཏང་ནི་གི་ཏེ་ནགས་ཚལ་དང་རྡོ་འདི་ཚུ་གནས་ས་ལུ་ཀླུ་འདི་ཚུ་ལུ་ཀླུ་བསང་བཏང་ནི་གི་ཀླུ་གཏོར་བཏང་ནི་གི་ཏེ་མི་འདི་ཚུ་གིས་ཀླུ་གཏོར་དང་ཀླུ་བསང་ར་བཏང་ནི་མ་ཤེས་ཏེ་འབད་རུང་འདི་ཚུ་ལུ་རོགས་ཁོ་ར་གནས་ས་གི་རྡོ་འདི་ཚུ་ལུ་ཏེ་བམ་རྐྱབ་སྟེ་ཤིང་སྦོམ་འདི་ཚུ་བཏོག་སྟེ་གང་ང་མེད་དེ་སྦེ་མ་འབད་སྲུང་སྐྱོབ་འབད་བ་ཅིན་འདི་ལུ་བརྟེན་ཏེ་ཏེ་གནས་བདག་གཞི་བདག་ཚུ་སེམས་དགའ་བ་ཅིན་ཏེ་རི་དྭགས་སྟག་དང་གཟིག་འདི་ཚུ་གིས་ཡང་ཏེ་གཡུས་ནང་ཐོན་སྒོ་ནོར་སེམས་ཅན་ལུ་མེདཔ་མི་བཏང་བར་ཏེ་མི་ཚུ་ལུ་ཡང་གནོད་པ་མ་བཀལ་བར་ཨ་ནི་འདི་གིས་ཕྱི་གནས་སྐོར་ཕྱི་བཅུད་ཀྱི་སེམས་ཅན་ནང་ཕྱི་ཨ་ནི་རི་དྭགས་སེམས་ཅན་དང་སྒོ་ནོར་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ཏེ་ཁོང་ཆ་ཁྱབ་ལེགས་ཤོམ་འགྱོ་བ་ཅིན་འདིའི་དགེ་བའི་སྟོབས་ཀྱིས་ང་བཅས་སེམས་ཅན་ལུ་ཕན་མི་ལུ་ཕན་ཐོགས་ནི་མས། ཏེ་མི་ལུ་ཕན་ཐོགས་པ་ཅིན་ཁོ་ལུ་ཡང་དུད་འགྲོ་འདི་ཚུ་ལུ་ཕན་ཐོགས། དུད་འགྲོ་དང་སེམས་ཅན་འདི་ཚུ་ལུ་གཅིག་གིས་གཅིག་གིས་མཐུན་སྡོད་པ་ཅིན་འདི་གི་ཕན་འདི་གིས་ཀླུ་ལུ་ཕན། བཙན་ལུ་ཕན། གཞི་བདག་ལུ་ཕན། ཨ་ནི་ཕནམ་ད་ལུ་འདི་ནད་ཡམས་མི་ཐོན། འབྲུག་རྒྱལ་ཁབ་ཀྱི་གངས་ཆེན་དང་ལ་ཆེན་ཚུ་ནང་ཆགས་པའི་ཁེག་འདི་ཚུ་ཉམས་སྐྱོན་མེད་པར་བདག་འཛིན་འཐབ་ཚུགས་མི་འདི་ལ་ཁ་མཐོ་སའི་མི་སེར་དང་རང་བཞིན་གནས་སྟངས་ཀྱི་བར་ན་འབྲེལ་བ་སྦོམ་ཡོདཔ་ལས་བརྟེན་ཁེག་ཚུ་ལས་འབབ་པའི་གཙང་ཆུ་ཚུ་ཡང་ང་བཅས་རའི་རྒྱལ་ཁབ་ནང་ལུ་གློག་མེ་གི་འཕྲུལ་ཨམ་ཚུ་བཙུགས་ཏེ་གློག་མེ་ཕྱིར་ཚོང་འཐབ་མི་འདི་གིས་རྒྱལ་ཁབ་ཀྱི་འོང་འབབ་མཐོ་ཤོས་ཅིག་བཟོ་ཚུགས་ཏེ་ཡོདཔ་ལས་ རྒྱལ་ཁབ་གོང་འཕེལ་གྱི་གཞི་རྟེན་གཙོ་བོ་ཅིག་སྦེ་ཆ་བཞགཔ་ཨིན། ཏེ་འབྲུག་རྒྱལ་ཁབ་ཀྱི་སའི་ཆགས་ཚུལ་ལས་ར་འབད་རུང་གངས་ཅན་དང་ལ་ཆེན་ལས་འབབ་པའི་གཙང་ཆུ་ལེ་ཤ་ཅིག་ར་ཡོདཔ་ལས་གཙང་ཆུ་ཚུ་གི་མཐའ་ཟུར་ལས་ཕར་སོ་ནམ་ཞིང་ལཱ་འབད་ནི་དང་མི་སེར་གཞིས་ཆགས་སྡོད་ནི་གི་ས་གནས་གོ་ཡངས་ཏོག་ཏོ་སྦེ་ཡོདཔ་ལས་བརྟེན་གཙང་ཆུ་གི་གཡས་དང་གཡོན་ལས་ཕར་མི་སེར་གྱི་གཡུས་ཚན་ཚུ་ཡང་ག་ནི་བ་དགའ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་མི་སེར་ཚུ་གིས་ར་འབད་རུང་སོ་ནམ་ཞིང་ལཱ་ལུ་གཙོ་བོ་བཏོན་ཏེ་ལཱ་འབད་ནི་འདི་གིས་རྒྱལ་ཁབ་ནང་བཟའ་འཐུང་གི་དཀའ་ངལ་སེལ་ནི་ལུ་རྩ་འགེངས་ཏེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ལོ་ཐོག་ཚུ་གནམ་བྱཱར་གྱི་ཆར་ཆུ་ལུ་བརྟེན་ལཱ་འབད་དེ་མི་ཅིག་འབདཝ་ལས་གནམ་དགུན་ཆར་ཆུ་དཀོན་པའི་དུས་སྐབས་ལུ་སོ་ནམ་ཞིང་ལཱ་འབད་ནི་དང་འཐུང་ཆུ་གི་དཀའ་ངལ་སེལ་ནི་གི་དོན་ལུ་གཙང་ཆུ་འདི་ཚུ་ལུ་བརྟེན་དགོ་ནི་འདི་གིས་གངས་ཆེན་ཚུ་ལས་འབབ་པའི་གཙང་ཆུ་འདི་རྒྱལ་ཁབ་ནང་མེད་ཐབས་མེད་པའི་རྒྱུ་ནོར་ཅིག་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་སྔར་སྲོལ་ལམ་ལུགས་ཚུ་རང་བཞིན་གནས་སྟངས་དང་འབྲེལ་བ་སྦོམ་སྦེ་ར་ཡོདཔ་ལས་ས་གནས་ག་ར་སྔོ་ཤིང་དང་མེ་ཏོག་ཚུ་གིས་གང་སྟེ་ཡོདཔ་ལས་འཛམ་གླིང་ནང་སྔོ་སྨན་གྱིས་ཕྱུག་པའི་རྒྱལ་ཁབ་ཅིག་སྦེ་ཡང་ངོས་འཛིན་འབད་དེ་ཡོདཔ་ཨིན། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་62ལྷགཔ་ཅིག་བདག་འཛིན་འཐབ་ཚུགས་ཏེ་ཡོདཔ་ལས་བརྟེན་རི་དྭགས་སེམས་ཅན་གྱི་རིགས་གྱངས་ཁ་200དེ་ཅིག་དང་འདབ་ཆགས་བྱ་ཡི་རིགས་རྣམས་གྱངས་ཁ་770དེ་ཅིག་གི་རྩིས་ངོས་འཛིན་འབད་དེ་ཡོདཔ་ཨིན། རྒྱུ་མཚན་འདི་ལས་བརྟེན་ང་བཅས་རའི་འབྲུག་རྒྱལ་ཁབ་འདི་འཛམ་གླིང་ནང་དཀོན་པའི་འདབ་ཆགས་བྱ་ཡི་རིགས་རྣམས་དང་སེམས་ཅན་གཅན་གཟན་གྱི་རིགས་རྣམས་ཚུ་ཡང་ལེ་ཤ་ཅིག་ར་འཁྱམས་སྡོད་པའི་གི་ས་གོ་ཁག་ཆེ་ཤོས་ཅིག་ལུ་གྱུར་ཏེ་ཡོདཔ་ཨིན། འདི་ཚུ་ཡང་གཙོ་བོ་ར་རང་བཞིན་གནས་སྟངས་ལེགས་ཤོམ་སྦེ་ཡོད་པའི་རྟགས་མཚན་ཅིག་ཨིནམ་ལས་འཛམ་གླིང་ནང་ཉམས་ཆག་ཤོར་ནི་གི་ཉེན་ཁ་ཅན་གྱི་འདབ་ཆགས་བྱ་ཡི་རིགས་རྣམས་དང་སེམས་ཅན་གྱི་རིགས་རྣམས་ཚུ་ལེ་ཤ་ཅིག་ར་མཐོང་དོ་ཡོདཔ་ཨིན། འདི་གི་འགྱུར་བ་དང་བསྟུན་ད་རེས་ནངས་པ་འཛམ་གླིང་རྒྱལ་ཁབ་ག་ར་ནང་ཚ་དྲོད་ཡར་འཕར་འགྱོ་མི་ལས་བརྟེན་བསྐལ་པའི་གངས་རི་ཚུ་གི་ཁེགས་ཚུ་ཞུ་ནི་འགོ་བཙུགས་མི་འདི་གིས་རང་བཞིན་གནས་སྟངས་ཀྱི་རིམ་ལུགས་ལུ་འགྱུར་བ་སྦོམ་སྦེ་ར་འགྱོ་ནི་འགོ་བཙུགས་ཏེ་ཡོདཔ་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཡང་ཧི་མ་ལ་ཡའི་གངས་ལྗོངས་འདི་ནང་ཆགས་པའི་རྒྱལ་ཁབ་ཅིག་འབདཝ་ལས་བསྐལ་པའི་གངས་རི་གི་ཁེགས་ཚུ་ཚུལ་མིན་གྱི་ཐོག་ལས་ཞུ་ནི་འགོ་བཙུགས་ཏེ་ཡོདཔ་ལས་བརྟེན་གངས་རི་ཚུ་ལས་འབབ་པའི་ཆུ་ཆེན་དང་གཙང་ཆུ་གི་མཐའ་ཟུར་ལུ་ཆགས་པའི་མི་སེར་ཚུ་གནོད་སྐྱོན་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་སྔོན་འགོག་གི་འཆར་གཞི་དང་ལམ་སྟོན་འབད་ནི་འགོ་བཙུགས་ཏེ་ཡོདཔ་མ་ཚད་འདི་གི་སྐོར་ལས་མི་མང་ལུ་གོ་བ་བརྡ་སྤྲོད་འདི་ཚུ་འབད་དེ་ར་ཡོདཔ་ཨིན། ཁ་བ་འབབ་དགོ་པ་ཅིན་ཏེ་ང་བཅས་ལུ་འབབ་ཁུངས་ཉེ་འཁོར་ནང་དང་འདི་ལུ་བརྟེན་ཏེ་འབབ་ཁུངས་ཐོན་དགོ་པས། འབབ་ཁུངས་ཐོན་པ་ལུ་ཏེ་ང་བཅས་ལཱ་ལེགས་ཤོམ་སྦེ་འབད་དགོ། རང་གི་བདེ་སྡུག་དེ་ལས་ཨིན་མས། ཏེ་ལཱ་འབདཝ་ད་ལུ་ག་ཅི་འབད་བ་ཅིན་དུས་ཅི་འདི་སྦེ་ཁ་བ་མང་སུ་འོང་ཡི་པ། དུས་ཅི་ཁ་བ་མང་སུ་འོང་མི་འདི་ནང་གི་སེམས་ཅན་འདི་ཚུ་གིས་ལཱ་འབད་ཐངས་མི་གིས་ལཱ་འབད་ཐངས། ཏེ་གཞུང་ད་ང་དང་གི་དཔེ་ཚུ་ཏེ་གཞུང་གིས་གནམ་མེད་ས་མེད་འབངས་མི་སེར་ལུ་སྐྱིད་སྡུག་གི་སྐོར་ལུ་ཏེ་ནད་ཡམས་ཀོ་བིཌ་ཐོན་ཏེ་གནམ་མེད་ས་མེད་དཀའཝ་སྤྱད་འབདཝ་ད་གཞུང་གིས་གནམ་མེད་ས་མེད་ཟད་འགྲོ་སྦོམ་བཏང་སྟེ་མི་སེར་ལུ་སྐྱིད་སྡུག་སྦོམ་མཛད། ད་མི་སེར་ཆ་ཁྱབ་ཀྱིས་ཡང་ཏེ་གཞུང་གི་བཀའ་རྒྱ་བཀའ་གསུངམ་ད་ལུ་ཉན། ག་ར་ཏེ་འཐབ་འཛིང་མ་འབད་བར་མཐུན་ཏོག་ཏོ་ལཱ་ལེགས་ཤོམ་འབདཝ་ད་ལུ་དེ་ལས་ཨ་ནི་གི་དགེ་བ་ཅི་ཐོན་བསགས། དེ་དགེ་བ་འདི་ལུ་བརྟེན་ཏེ་ཏེ་ང་བཅས་ད་ལྟོ་བཤད་ཅི་པ་གནས་བདག་གཞི་བདག་ཏེ་བཙན་སྐྱེས་ལྷ་དེ་ཚུ་ཐུགས་མཉེས། ཨ་ནི་དཀར་ཕྱོགས་ཀྱི་ལྷ་ཟེར་ལོ་ཟེར། དཀར་ཕྱོགས་ཀྱི་ལྷ། དཀར་ཕྱོགས་ཀྱི་ལྷ་ཟེར་བའི་སྐབས་ང་བཅས་ལུ་དུས་ཚོད་དུས་ཚོད་ལུ་ཆརཔ་བཏང་མི། དུས་ཚོད་དུས་ཚོད་ལུ་རླུང་མ་བསིལ་མོ་བཏང་མི། ཏེ་ཀླུ་འདི་ཚུ་གིས་མར་ཞིང་འདི་ཚུ་ལུ་མེ་ཏོག་དང་རྩི་ཤིང་འདི་ཚུ་ཡར་གོང་འཕེལ་བཏང་ནི། ཨ་ནི་ཚུ་མི་འདི་ཚུ་གིས་ལཱ་ལེགས་ཤོམ་སྦེ་འབད་བ་ཅིན་ཏེ་ཕྱི་ཏེ་ཨ་ནི་ལྷ་ཀླུ་གནས་བདག་གཞི་བདག་ཚུ་ལུ་གཞི་བདག་ཚུ་སེམས་དགའ། ཏེ་དཀར་ཕྱོགས་སྐྱོང་བའི་ལྷ་འདི་ཚུ་ཆོས་སྐྱོང་སྲུང་མ་འདི་ཚུ་ཐུགས་མཉེས་པ་ཅིན་ཏེ་འདི་ལུ་ཁོང་གིས་ཆརཔ་འདི་ཚུ་ལུ་ཏེ་ཁ་བ་མང་སུ་སྦེ་ང་བཅས་ལུ་ཕན་ཐོགས་ཨ་ནི་ཡོད་ནི་འདི་གིས་ད་ལྟོ་ཁ་བ་མང་སུ་འབབ་ནི་དང་རླུང་ཚུ་ཨ་ནི་ཚདཔ་ཤུགས་འགྱོ་ནི་ང་བཅས་མི་ཐུག་གི་བསམ་པ་གིས་དགེ་བ་བཅུ་དང་དགེ་བ་བཅུ་དང་མི་དགེ་བ་བཅུ་འབད་མི་རྩ་བ་ཡང་ཉེ་འཁོར་འདི་དང་སྲུང་སྐྱོབ་རྩ་བ་ཨ་ནཱ་ཐུག་ཡོད་ཟེར་ནི་ལགས། འབྲུག་རྒྱལ་ཁབ་ཀྱི་སྔར་སྲོལ་ལམ་ལུགས་དང་རང་བཞིན་གནས་སྟངས་ཀྱི་བར་ན་འབྲེལ་བ་སྦོམ་སྦེ་ར་ཡོདཔ་མ་ཚད་རྒྱལ་ཁབ་འདི་རང་བཞིན་གནས་སྟངས་ཀྱིས་ཕྱུག་པའི་རྒྱལ་ཁབ་ཅིག་འབདཝ་ལས་བརྟེན་ད་ལས་ཕར་ར་འབད་རུང་སྔར་སྲོལ་ལམ་ལུགས་དང་རང་བཞིན་གནས་སྟངས་ཉམས་མ་བཅུག་པར་བདག་འཛིན་འབད་གེ་ཟེར་ཞུ་ནི། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ཚོད་དང་བསྟུན་ཝང་ཆུ་བརྒྱུད་དེ་ཆུ་རྐ་དང་དྭགས་ལ་གློག་མེ་ལས་འགུལ་ལས་དུས་དང་དུས་སུ་ཆུ་མཛོད་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་མ་ཚད་ཉམས་བཅོས་དང་ཡང་ན་འཕྲུལ་ཆས་ལུ་སྟབས་མ་བདེཝ་བྱུངམ་ད་གློ་བུར་དུ་ཆུ་བཤལ་བཏང་འོང་ཟེར་ཨིན་མས། དེ་འབདཝ་ལས་དེ་གི་སྐབས་ལུ་བྱ་ངན་མི་འབྱུང་ནི་གི་དོན་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་ཆུ་རྐ་དང་དྭགས་ལ་གློག་མེ་ལས་འགུལ་གྱི་ཆུའི་མཐའམ་དང་རྩ་ལས་ར་བྱོན་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་སྟབས་མ་བདེ་བའི་གནས་སྟངས་རེ་ཐོན་པ་ཅིན་ཆུ་རྐ་དང་དྭགས་ལ་གློག་མེ་ལས་འགུལ་གྱིས་ཉེན་ཁ་མེད་པ་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་དང་པ་གིས་གསལ་བསྒྲགས་འབད་མི་ནང་འཕྲལ་ར་དགོ་པའི་གཡོག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་འཇིམ་ཐང་ཀ་ལུ་ཡོད་པའི་ལས་གཡོག་འགོ་དཔོན་གྱི་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་30ཉི་མ་ཆུ་ཚོད་1དང་སྐར་མ་30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.phpa1.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསཊ་བཱས་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུངས་ཐིམ་དགེ་འདུན་བདག་སྐྱོང་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་16ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྒྱུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལས་དྲོ་པ་ཆུ་ཚོད་7དང་སྐར་མ་30ལས་གསོལ་ཕེབས་གྲོལ་ཚར་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་རང་ཟླ་བཞི་པའི་ཚེས་1སྤྱི་ཟླ་ལྔ་པའི་སྤྱི་ཚེས་17དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྒྱུར་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་རང་ལུགས་ཆིབས་འགྲུལ་གྱི་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་སྔར་བཞིན་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་ཨིན་མས། རང་ཟླ་བཞི་པ་ས་ག་ཟླ་བའི་དུས་ཆེན་དང་བསྟུན་ཨོ་ལ་ཁ་ལས་ཨམ་བུ་ཁྲིད་དང་མཚོ་གསེར་ཁྲོམ་ཁ་ལས་ཨམ་རྡོ་རྗེ་དབངམོ་གཉིས་ཀྱིས་སྦྱིན་བདག་མཛད་ཐོག་ལས་ཐིམ་ཕུག་ཧོངས་མཚོ་བཀྲ་ཤིས་སྒང་སློབ་གྲྭ་ནང་ཚེས་1ལས་7ཚུན་ཉིན་གྲངས་བདུན་གྱི་རིང་ལུ་མ་ཎི་དུང་སྒྲུབ་གནང་ནི་ཨིནམ་ལས་དད་ཅན་མི་སེར་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱས་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེ་ཨི་པེ་ཀར་ཞིང་ལུ་སྤྱི་ཟླ་ལྔ་པའི་སྤྱི་ཚེས་11ལུ་ཨེཕ་རི་ཀཱན་སུ་ཝའིན་ཕི་ཝར་ཐོན་ནི་སྦེ་ཨིན་པས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་པས། ལྷན་ཁག་གིས་ནད་གཞི་འདི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་འདི་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་མའི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་གི་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་ཟླ་ལྔ་པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་གྱི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B ནེཊ་ཝར་ཀིང་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་གྱི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཕ་ཇོ་སྡིངས་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་སྲོལ་ཡོད་མི་དེ་དུས་ཅི་ཡང་སྤྱིར་འཛམ་གླིང་ནང་ལུ་ནད་མུག་འཁྲུག་རྩོད་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་སྔར་ལས་ལྷག་པའི་བདེ་སྐྱིད་འབྱུང་ཐབས་དེ་བཟུམ་སྦེ་ར་དཔལ་མི་དབང་མངའ་བདག་རིན་པོ་ཆེ་ཡི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་བཞི་པ་ས་ག་ཟླ་བའི་ཚེས་1ལས་8ཚུན་ དབྱངས་སློབ་སྐུ་བགྲེས་བ་སོ་དཀརཔོ་མཆོག་དང་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་གི་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་རྣམ་གསུམ་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་100་ལྷག་ཙམ་ཅིག་གིས་ལྷག་གནང་ནི་ཨིནམ་ལས་དད་ཅན་རྣམས་ཀྱིས་ཕྱག་དང་ཐུགས་སྨོན་རེ་གནང་བར་བྱོན་གནང་ཟེར་དབྱངས་སློབ་ཆོས་ཀྱི་བློ་གྲོས་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77623456དང་17113984ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་ལྔ་པ་འགོ་བཙུགས་ཀྱི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། བོད་ཁ་ནང་གློག་མེ་ལས་འགུལ་ཆུང་ངུའི་བཟོ་སྐྲུན་གྱི་ལཱ་ཚུ་སང་ལས་རྟེན་འབྲེལ་གྱི་རྩིས་འདི་ད་རེས་ལས་འབད་དེ་འགོ་བཙུགས་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་ལྔ་པ་འགོ་བཙུགས་ཀྱི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་མི་དབང་མཆོག་བློན་ཆེན་དང་རྒྱལ་ཡོངས་ཚོགས་སྡེའི་ཚོགས་དཔོན་དེ་ལས་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་དེ་ལས་སྤྱི་ཚོགས་ཀྱི་འཐུས་མི་ཚུ་གིས་རང་ལུགས་ཆིབས་གྲལ་བརྩམས་ཏེ་གདན་འདྲེན་ཞུ་ཡོདཔ་ཨིན། རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་བཞི་པའི་ཚོགས་ཐེངས་ལྔ་པ་འགོ་བཙུགས་པའི་རྟེན་འབྲེལ་ནང་ཐུགས་བརྩེ་བའི་སྒོ་ལས་དབུ་བཞུགས་མཛད་གནང་མི་ལུ་སྤྱི་ཚོགས་ཀྱི་འཐུས་མི་ཡོངས་ཀྱི་ཧོངས་ལས་བཀའ་དྲིན་དགའ་ཚོར་ཕུལ་གནང་ཡི། དེ་བཟུམ་སྦེ་སྤྱི་ཚོགས་འགོ་བཙུགས་པའི་རྟེན་འབྲེལ་ནང་རྒྱ་གར་ལས་སྤྱི་ཚོགས་ཀྱི་འཐུས་མི་བྱོན་གནང་མི་ཚུ་ལུ་བཀའ་དྲིན་དགའ་ཚོར་ཞུ་བའི་ཁར་དེ་སྦེ་བྱོན་མི་དེ་གིས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་དང་མཐུན་ལམ་དེ་ཧེ་མ་ལས་ལྷགཔ་སྦེ་སྒྲིང་སྒྲིང་འགྱོ་འོང་ཟེར་ཨིན་མས། ཏེ་མི་དབང་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་འབྲུག་པའི་ལམ་སྲོལ་དང་སྲོལ་རྒྱུན་ཉམས་སྲུང་འབད་ནི་ནང་གཞན་དང་མ་འདྲ་བའི་དབུ་ཁྲིད་མཛད་གནང་མི་ལུ་World Monuments Fund གིས་ཁྱད་དུ་འཕགས་པའི་Hadrian Award ཟེར་མི་གཟེངས་བསྟོད་བཞེས་མི་ལུ་སྤྱི་ཚོགས་ཀྱི་ཁ་ཐུག་ལས་བཀྲ་ཤིས་ལེགས་སྨོན་ཕུལ། འདི་དང་གཅིག་ཁར་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གསང་སྔགས་རྡོ་རྗེ་ཐེག་པའི་ལྟེ་བ་ཅིག་སྦེ་བཟོ་གནང་ནི་སྦེ་ཡོད་མི་དང་བསྟུན་ཆོས་ཕྱོགས་དང་འབྲེལ་བའི་ལས་འགུལ་ཚུ་གིས་སྦེ་རྒྱལ་ཁབ་ཀྱི་ཆོས་དོན་གྱི་གཞི་འགྱམ་སྒྲིང་སྒྲིང་བཟོ་ནི་དང་རྒྱལ་ཡོངས་གོང་འཕེལ་ལུ་རྒྱབ་སྐྱོར་འབད་ཚུགས་པའི་ཁག་ཆེ་བའི་ལས་རིམ་ཚུ་གི་སྐོར་ལས་ཡང་ཞུ་བ་ཕུལ། ན་ཧིང་སྤྱི་ལོ་2025སྤྱི་ཟླ་ལྔ་པའི་སྤྱི་ཚེས་18ལུ་སེམས་རྟོགས་ཁ་རྫོང་ནང་སྦེ་གཞུང་འབྲེལ་ཐོག་ལས་ཆོས་དོན་ལས་འགུལ་བརྒྱད་གཞི་བཙུགས་གནང་དགོ་པའི་བཀའ་ཤོག་གནང་བའི་ཤུལ་ལས་ཆོས་སྡེ་ཚུ་གི་ཁ་ཐུག་ལས་གུས་བཀུར་ཞུ་སྟེ་འདི་དང་འབྲེལ་བའི་ཕྱག་ལཱ་དཔེར་ན་ཨོ་རྒྱན་ནོར་ལྷ་མཆོད་རྟེན་བཞེངས་གྲུབ་པའི་གུ་ལུ་བྱ་རུང་ཁ་ཤོར་མཆོད་རྟེན་དང་ཨོ་རྒྱན་བསམ་ཡས་གླིང་ལ་སོགས་པའི་ལྷ་ཁང་དང་མཆོད་རྟེན་འདི་ཚུ་བཞེངས་ནི་གི་དོན་ལུ་ས་བླང་རྟེན་འབྲེལ་ཚུ་མཛད། ད་རུང་ཚོགས་དཔོན་གྱིས་དྲག་ཁག་གསུམ་གྱི་དམག་མི་དང་ཞི་གཡོགཔ་བདེ་སྲུངཔ་དང་རྒྱལ་སྲུངཔ་དེ་ལས་སློབ་ཕྲུག་དང་ཆོས་སྡེ་ཁག་གི་བླ་སློབ་དེ་བཟུམ་སྦེ་ར་སྒེར་སྡེ་ནང་ལཱ་འབད་མི་དང་འབྲུག་ཕྱི་རྒྱལ་ལུ་སྡོད་མི་ཚུ་གིས་སྤྱི་མཐུན་གྱི་ཐོག་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཁས་བླངས་ཞབས་ཏོག་གི་ལས་རིམ་ནང་གྲལ་ཁར་གཏོགས་མི་ལུ་ངལ་རངས་དང་དགའ་ཚོར་ཕུལ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་ཡབ་རྗེ་དམ་པ་དེ་ལས་མི་དབང་སྲས་སྲས་དང་མི་དབང་རྒྱལ་བཙུན་མཆོག་གིས་གཙོས་པའི་མི་དབང་རྒྱལ་ཡུམ་ལྷན་རྒྱས་རྣམས་དང་མི་དབང་སྐུ་འཁོར་ལྷན་རྒྱས་ཚུ་གིས་ཡང་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ནང་ཁས་བླངས་ཀྱི་ཞབས་ཏོག་ཕྱག་ལཱ་མཛད་པའི་སྐབས་གྲལ་ཞུགས་མཛད་དེ་ཕྱག་ལཱ་མི་སེར་དང་འབྲེལ་འདྲིས་སྦེ་མཛད་གནང་མི་དེ་གིས་འཛམ་གླིང་ནང་འབྲུག་རྒྱལ་ཁབ་ཀྱི་མཚན་གྱི་སྙན་གྲགས་སྔར་ལས་དར་ཁྱབ་སྦོམ་སྦེ་ར་མཛད་གནང་ཡོདཔ་ཨིན། སྤྱི་ཚོགས་ཀྱིས་མི་དབང་མངའ་བདག་རིན་པོ་ཆེ་མཆོག་གིས་བདེ་སྲུང་དང་རྒྱལ་སྲུང་དེ་ལས་དཔལ་སྲུང་ལས་རིམ་ཚུ་གིས་སྦེ་ན་གཞོན་ཚུ་གི་ལྕོགས་གྲུབ་ཡར་དྲག་གཏང་ནི་ལུ་འཕྲོ་མཐུད་དེ་ར་རྒྱབ་སྐྱོར་མཛད་གནང་མི་དང་རྒྱལ་ཁབ་ནང་འཁོད་ལུ་ས་ཆ་གི་སྐྱིད་སྡུག་ཕོག་མི་ཚུ་ལུ་སའི་སྐྱིད་སྡུག་དང་མི་ཁུངས་གནང་མི་ལུ་ཡང་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཏེ་ད་རེས་ཀྱི་ཚོགས་བཞུགས་ནང་རྩིས་ལོ་2026དང་2027གྱི་འཆར་དངུལ་བཅའ་བགོའི་བཅའ་ཡིག་དང་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་བཅའ་ཡིག་2026ཅན་མ་དང་འབྲུག་གི་ངན་ལྷད་གནད་དོན་གྱི་ཕན་ཚུན་ཁྲིམས་དོན་གྲོགས་རམ་བཅའ་ཡིག་2026ཅན་མ་བརྩིས་ཏེ་ཁག་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཨིན་མས། དེ་ལས་སྤྱི་ཚོགས་ལྷན་བཞུགས་ནང་ལོ་ལྟར་རྩིས་ཞིབ་ཀྱི་བསྐྱར་ཞིབ་གུ་སྙན་ཞུ་གཉིས་དང་མཇུག་ར་བློན་ཆེན་གྱིས་གཞུང་གི་གཙོ་རིམ་ལས་རིམ་དང་རྒྱལ་ཁབ་ཀྱི་གནས་སྟངས་གུ་ལོ་ལྟར་སྙན་ཞུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་ཉི་མ་ཁམས་ཅིག་ཁར་རྒྱལ་ཡོངས་ཚོགས་སྡེའི་ཚོགས་ཐེངས་37པའི་གི་སྒོ་འབྱེད་གནང་ཡོདཔ་ཨིན། ཏེ་ཟླཝ་གཅིག་གི་ཚོགས་བཞུགས་ནང་ལུ་རྒྱལ་ཡོངས་ཚོགས་སྡེ་གི་བསྐྱར་ཞིབ་སྙན་ཞུ་ཚུ་དང་གཅིག་ཁར་དཔྱད་ཡིག་བརྒྱད་དང་གན་ཡིག་གཉིས་དེ་ལས་མཐུན་གྲོས་གཅིག་གུ་གསུང་གྲོས་གནང་ནི་ཨིན་མས། ཏེ་དེ་ཡང་འབྲུག་གི་ཏམ་ཁུ་དམ་འཛིན་འཕྲི་སྣོན་དཔྱད་ཡིག་དང་འབྲུག་གི་གླ་འབྱུང་ནུས་ཤུགས་ཀྱི་ཁྲལ་དགོངས་ཡངས་ཀྱི་དཔྱད་ཡིག་དེ་ལས་འབྲུག་གི་སྒོ་ནོར་དཔྱད་ཡིག་དང་ཏེ་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་ཚུ་གུ་ལུ་གསུང་གྲོས་གནང་ནི་ཨིན་མས། ད་རུང་འཐུས་མི་ཚུ་གིས་རྒྱལ་ཡོངས་དགོངས་ཞུའི་ཟོག་ཕོ་དང་ཚོང་དོན་མ་དངུལ་དང་འབྲུག་ལུ་ཡན་ལག་ཁྲོམ་གྱི་སྐོར་ལས་བསྐྱར་ཞིབ་སྙན་ཞུ་ཚུ་གུ་ལུ་གསུང་གྲོས་གནང་ནི་སྦེ་འདུག། ཏེ་གསུང་གྲོས་ཚུ་ཡང་ནངས་པ་ལས་ཧེ་མའི་ཚོགས་ཐེངས་ཀྱི་གྲོས་ཆོད་དང་ལེན་སྙན་ཞུ་གུ་ལུ་གསུང་གྲོས་གནང་སྟེ་འགོ་བཙུགས་ནི་ཨིན་མས། ཨོསི་ཊྲེ་ལི་ཡ་གིས་ལྷོ་ཨེ་ཤི་ཡ་རྒྱལ་ཁབ་ཀྱི་རྒྱལ་སྤྱིའི་སློབ་ཕྲུག་ཚུ་ལུ་བཅོལ་ཐམ་བྱིན་ནི་གི་ལམ་ལུགས་འདི་དམ་དྲག་བཟོ་ཡོདཔ་ལས་བཅོལ་ཐམ་ཆ་མེད་འགྱོ་མི་ལེ་ཤ་ཐོན་དོ་ཡོདཔ་ཨིན་མས། ཏེ་དེ་འབདཝ་ལས་འབྲུག་པའི་སློབ་ཕྲུག་ཚུ་གིས་བཅོལ་ཐམ་ཆ་མེད་འགྱོ་མི་འདི་ཡང་མང་སུ་ཐོན་ཡོདཔ་ད་ཏེ་དེ་ཡང་དུས་ཅི་ལོ་འགོ་བཙུགས་ཁམས་ཅིག་ལུ་བཅོལ་ཐམ་བརྒྱ་ཆ་36ལྷགཔ་ཅིག་ཆ་མེད་འགྱོ་ཡོདཔ་སྦེ་བཀོད་ནུག། ཏེ་ཨོསི་ཊྲེ་ལི་ཡ་གིས་ལམ་ལུགས་དམ་སུ་བཟོ་དགོ་མི་འདི་ཡང་ཡིག་ཆ་རྫུན་མ་བཟོ་བཙུགས་མི་དང་ཏེ་ཨོསི་ཊྲེ་ལི་ཡ་ལུ་འོང་མི་གི་དོན་དག་གཙོ་བོ་འདི་ཤེས་ཡོན་སྦྱང་ནི་གི་དོན་ལུ་མེན་པའི་ཚ་གྱང་ཡོད་མི་ལུ་བརྟེན་ཏེ་ཨིན་མས། ལོ་ཧ་ལམ་ཅིག་གི་རིང་ལུ་ར་འབྲུག་པའི་སློབ་ཕྲུག་ལེ་ཤ་ཅིག་གིས་ཤེས་ཡོན་འཕྲོ་མཐུད་ཀྱི་དོན་ལུ་ཨོསི་ཊྲེ་ལི་ཡ་ལུ་འགྱོ་དོ་ཡོདཔ་ཨིན། ཏེ་སློབ་ཕྲུག་ཕམ་ཚུ་གིས་ཡང་ཁོང་རའི་ཨ་ལུ་ཕྱི་རྒྱལ་ལུ་བཏང་ནི་གི་དོན་ལས་མ་དངུལ་བསག་དོ་ཡོད་པའི་ཁར་སྐྱིན་འགྲུལ་ཡང་ལེན་དོ་ཡོདཔ་སྦེ་བཤད་ཅི། ཨིན་རུང་ད་རེས་སློབ་ཕྲུག་ཚུ་གི་དོན་ལུ་བཅོལ་ཐམ་ཐོབ་ནི་འདི་ཧེ་མ་དང་ཕྱདཔ་ད་ལཱ་ཁག་སུ་སྦེ་འགྱོ་སྟེ་ཡོདཔ་ཨིན། ཨོསི་ཊྲེ་ལི་ཡ་གི་ནང་སྲིད་ལྷན་ཁག་གི་ཐོ་དང་འཁྲིལཝ་ད་སྤྱི་ཟླ་གཉིས་པའི་ནང་སློབ་ཕྲུག་བཅོལ་ཐམ་ཆ་མེད་འགྱོ་མི་འདི་བརྒྱ་ཆ་32.5ལུ་ཡར་སེང་འགྱོ་ཡོད་མི་འདི་ལོ་ཁལ་ལྷགཔ་ཅིག་ནང་འཁོད་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ཏེ་ཨོསི་ཊེ་ལི་ཡ་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་དང་པའི་ནང་ལས་བལ་པོ་དང་རྒྱ་གར་དེ་ལས་བང་ལ་དེཤ་དང་འབྲུག་རྒྱལ་ཁབ་ཚུ་གི་དོན་ལུ་བཅོས་ཐམ་གྱི་ལམ་ལུགས་དམ་དམ་བཟོ་ཡོདཔ་ཨིན་མས། ལྷོ་ཨེ་ཤི་ཡ་ལས་བཅོས་ཐམ་ཆ་མེད་འགྱོ་མི་མང་ཤོས་ར་བལ་པོ་ལས་བརྒྱ་ཆ་60་ལྷགཔ་ཅིག་འབད་མི་དང་དེ་གི་ཤུལ་ལས་ར་བང་ལ་དེཤ་གིས་བརྒྱ་ཆ་51། དེ་ལས་རྒྱ་གར་གྱིས་བརྒྱ་ཆ་40་དང་སྲི་ལང་ཀ་གིས་བརྒྱ་ཆ་38་འབད་མི་དེ་ཨིན་མས། ཏེ་ཨོསི་ཊེ་ལི་ཡ་གིས་སྤྱི་ཟླ་དང་པ་དང་གཉིས་པའི་ནང་སློབ་ཕྲུག་34000་དེ་ཅིག་ལུ་བཅོས་ཐམ་བྱིན་ཡོད་མི་དེ་སྤྱི་ལོ་2013་ལས་ད་ལྟོ་ཚུན་གྱི་བར་ན་དམའ་ཤོས་ཅིག་ཨིནམ་སྦེ་བཀོད་ནུག། ཤེས་རིག་གྲོས་བསྟུན་ལས་སྡེ་ཚུ་གིས་འབད་བ་ཅིན་ཕྱི་རྒྱལ་ལུ་ཤེས་ཡོན་སྦྱང་པར་འགྱོ་མི་ཚུ་གི་དོན་ལུ་ཡིག་ཆ་ཚུ་ནན་ཏན་སྦེ་བསྡུ་སྒྲིག་འབད་ནི་དང་ཤེས་ཡོན་གྱི་འཆར་གཞི་དེ་ལེགས་ཤོམ་སྦེ་བཟོ་ནི་དེ་གནམ་མེད་ས་མེད་ཁག་ཆེ་ཟེར་ཨིན་མས། ཏེ་ད་ལྟོ་ཚུན་ཚོད་བཅོས་ཐམ་ཆ་མེད་འགྱོ་མི་མང་ཤོས་ཅིག་གིས་ར་ཡིག་ཆ་ཚངམ་སྦེ་མེད་མི་དང་ཤེས་ཡོན་གྱི་འཆར་གཞི་དེ་ལེགས་ཤོམ་མེད་མི་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ཨིན་རུང་དེ་ཚུ་ག་ར་ཚངམ་སྦེ་ཡོད་མི་ཚུ་ལུ་འབད་བ་ཅིན་བཅོས་ཐམ་དེ་ཐོབ་སྟེ་ར་ཡོད་ཟེར་ཨིན་མས། ཤེས་རིག་གྲོས་བསྟུན་ལས་སྡེ་ཚུ་དང་འཁྲིལཝ་ད་སློབ་ཕྲུག་ལེ་ཤ་ཅིག་གིས་ར་ཨོསི་ཊེ་ལི་ཡ་གི་བཅོས་ཐམ་ཆ་མེད་འགྱོ་བའི་ཤུལ་ལུ་འཇར་མ་ནི་དང་ནིའུ་ཛི་ལེནཌ་དེ་ལས་ཡུ་ནའི་ཊེཌ་ཀིང་ཌམ་ལུ་འགྱོ་ནི་གི་གོ་སྐབས་ཚུ་བལྟཝ་མས་ཟེར་བཤད་ཅི། ཏེ་ཨོསི་ཊེ་ལི་ཡ་གི་ནང་སྲིད་ལྷན་ཁག་དང་འཁྲིལཝ་ད་དུས་ཅི་སྤྱི་ཟླ་དང་པ་ཚུན་འབྲུག་པའི་སློབ་ཕྲུག་7600་དེ་ཅིག་ཨོསི་ཊེ་ལི་ཡ་ལུ་ཤེས་ཡོན་སྦྱང་དོ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། གཞལམ་སྒང་ལས་སྐྱེས་ལོ་35་ལང་མི་ཕོ་སྐྱེས་ཅིག་གིས་དབང་འདུས་ཕོ་བྲང་རུ་སྦིས་ས་ལས་སྐྱེས་ལོ་26་ལང་མི་ཁོ་རའི་ཨམ་སྲུ་གུ་གྱི་སོ་འབད་བའི་དོགས་པ་ལུ་བརྟེན་ཏེ་ད་རེས་དོ་དམ་ནང་བཞག་ཡོདཔ་ཨིན་མས། ཏེ་གནས་ཚུལ་བྱིན་མི་ཚུ་དང་འཁྲིལཝ་ད་ཕོ་སྐྱེས་འདི་གིས་ཨམ་སྲུ་འདི་གུ་གྱི་ཚར་ལེ་ཤ་ཅིག་ར་སོ་འབདཝ་སྦེ་བཤད་ཅི། ཏེ་ད་ལྟོ་ཨམ་སྲུ་འདི་སྨན་ཁང་ནང་བསྐྱལ་ཏེ་སྨན་བཅོས་འབད་བའི་བསྒང་ཡོདཔ་ད་ཏེ་གནས་སྟངས་ཚབས་ཆེན་མེད་པའི་སྙན་ཞུ་འབད་ནུག། ཏེ་བྱ་ངན་འདི་ཡང་ཁ་ཙ་ཁོང་གཉིས་ཁྲིམས་ཀྱི་འདུན་ས་ལས་ལོག་འོང་པའི་ལམ་ཁར་སྒང་ཐང་ཁ་ལུ་སྦེ་བྱུང་ཡོདཔ་ཨིན་མས། ཏེ་ཨམ་སྲུ་འདི་ཏེ་ཕོ་སྐྱེས་འདི་དང་ཁ་འབྱལ་ནི་སྦེ་ཡི་གུ་བཙུགས་ཡོདཔ་ལས་གནས་ཚུལ་བྱིན་མི་ཚུ་གིས་འབད་བ་ཅིན་ཏེ་ཕོ་སྐྱེས་འདི་གིས་ཁ་མི་འབྱལ་ནི་སྦེ་སླབ་མི་འདི་ལུ་ཨམ་སྲུ་འདི་གིས་ཉན་མ་བཏུབ་ལས་བརྟེན་ཏེ་བྱ་ངན་འདི་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་གནད་དོན་འདི་ཁྲིམས་སྲུང་གིས་ཞིབ་དཔྱད་འབད་བའི་བསྒང་ར་འདུག། རྫོང་གཞིས་དང་ལྷ་ཁང་དགོན་སྡེ་ཚུ་ནང་ལས་ཕར་དཀར་མེ་དང་བསང་ཚུ་ལས་བརྟེན་ཏེ་མེ་རྐྱེན་འབྱུང་ནི་གི་ཉེན་ཁ་ཆེ་སུ་ཡོདཔ་ཨིན་མས། ཨིན་རུང་མོང་སྒར་ལུ་རྫོང་ཁག་བདག་སྐྱོང་གིས་རྫོང་ནང་མེ་རྐྱེན་ཉེན་སྲུང་གི་དོན་ལུ་ཏེ་དུ་པ་དང་མེ་འཕྲུལ་བརྟག་དཔྱད་འབད་ཚུགས་པའི་གི་འཕྲུལ་ཆས་བཙུགས་ཏེ་ཡོདཔ་ཨིན་མས། རྫོང་གཞིས་དང་དགོན་སྡེ་ཚུ་ནང་ལས་ཕར་དཀར་མེ་ཕུལ་མི་དང་སྤོས་དང་བསང་ཚུ་བཏང་མི་ལུ་བརྟེན་མེ་རྐྱེན་གྱི་ཉེན་ཁ་ཡོདཔ་སྦེ་ཨིན་མས། དེ་བཟུམ་སྦེ་རྫོང་གཞིས་དང་དགོན་སྡེ་ཚུ་ནང་སྡོད་མི་དགེ་སློང་ཚུ་གིས་གློག་མེ་ཅ་ཆས་ཚུ་དུས་རྒྱུན་དུ་ལག་ལེན་འཐབ་དོ་ཡོདཔ་ལས་གློག་མེ་ལུ་བརྟེན་པའི་མེ་རྐྱེན་འབྱུང་ནི་གི་ཉེན་ཁ་ཡང་འདུག་ཟེར་ཨིན་མས། དེ་གིས་སྦེ་མེ་རྐྱེན་བཀག་ནི་གི་ཐབས་ལམ་ཅིག་སྦེ་མ་དངུལ་འབུམ་བརྒྱད་དེ་ཅིག་གནས་པའི་དུ་པ་དང་མེ་འཕྲུལ་བརྟག་དཔྱད་འབད་ཚུགས་པའི་འཕྲུལ་ཆས་བཙུགས་ནུག། ཏེ་རྫོང་ནང་དུ་པ་བརྟག་དཔྱད་ཀྱི་འཕྲུལ་ཆས་13་དང་མེ་འཕྲུལ་བརྟག་དཔྱད་འབད་ཚུགས་པའི་འཕྲུལ་ཆས་ལྔ་བཙུགས་ཡོདཔ་ད་འཕྲུལ་ཆས་ཚུ་ཡང་མགོན་ཁང་དང་ཐབ་ཚང་དེ་ལས་ཞག་ཉལ་སའི་ཁང་མིག་ཚུ་ནང་ལས་ཕར་བཙུགས་ཡོདཔ་ཨིན་མས། དེ་མ་ཚད་འཕྲུལ་ཆས་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ནའི་སྐོར་ལས་འགྲེམས་སྟོན་ལས་རིམ་ཅིག་ཡང་འགོ་འདྲེན་འཐབ་ནུག། ཏེ་དུ་པ་བརྟག་དཔྱད་འབད་མི་འཕྲུལ་ཆས་དེ་གིས་དུ་པ་ཐོན་པའི་སྐབས་ཉེན་བརྡའི་སྐད་རྐྱབ་དོ་ཡོདཔ་ལས་མེ་རྐྱེན་དེ་དེ་འཕྲོ་ལས་བཀག་ཚུགས་ནི་ཨིན་མས། རྫོང་གཞིས་འདི་རྙིངམ་ཅིག་མས་ལགས། དེ་ནི་ནཱ་ལུ་རྫོང་གཞིས་ནང་ལུ་སྐུ་རྟེན་གསུང་རྟེན་འདི་ཚུ་མང་ཤོས་ཅིག་ར་འདུག། ཨིན་དེ་ར་འབད་དེ་འབད་རུང་ཡང་དེ་ནི་ནཱ་ལུ་ད་རྫོང་ནང་སྡོད་མི་གི་མི་རློབས་འདི་མང་སུ་ཅིག་སྦེ་དགེ་སློང་མངམ་སྦེ་ཡོད་ནི་ནང་དོ་ནི་ལས་དགེ་སློང་ཆུང་ཀུ་ལེ་ཤ་ཅིག་ར་ཡོད་འབདཝ་ལས་བརྟེན་ཏེ་ནི་ལས་བརྟེན་མི་ཏེ་སེམས་བག་ཡངས་ཤོར་སྦེ་མེ་རྐྱེན་རེ་བྱུང་ནི་གི་ཉེན་ཁ་ཅིག་འདུག་མནོ་ཞིནམ་ལས་ང་བཅས་ཀྱིས་སྔོན་འགོག་ཐབས་ལམ་ཟེར་རུང་འདྲ་ཏེ་ཕ་ཡར་ཨ་ལམ་འབད་རུང་ཅིག་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་ནི་ལས་བརྟེན་མི་གི་ཁེ་ཕན་སྦོམ་ཡོད་ནི་མས་མནོ་སྦེ་ཏེ་ད་རིས་གཞི་བཙུགས་འབད་མི་འདི་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མོང་སྒར་རྫོང་འདི་ཧ་ལམ་རྙིངམ་ཐལ་ཏེ་ཡོདཔ་མ་ཚད་རྫོང་གཞིས་འདི་མང་ཤོས་ཅིག་ཤིང་ཆས་ལག་ལེན་འཐབ་སྟེ་སྦེ་བཞེངས་ཡོདཔ་ཨིན་མས། འདི་དང་གཅིག་ཁར་རྫོང་ནང་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དཀར་མེ་ཕུལ་ནི་དང་བསང་བཏང་ནི་ཚུ་ཚད་འཛིན་འབད་དེ་ཡོད་རུང་དགེ་སློང་རྒས་ཤོས་ལ་ལུ་ཅིག་གིས་ད་ལྟོ་ཚུན་ཚོད་ཉེན་སྲུང་ཡོདཔ་སྦེ་མ་མཐོང་ཟེར་བཤད་ཅི། ད་ལྟོ་ཚུན་ཚོད་འདི་ང་བཅས་རའི་ཁ་ཐུག་ལས་འབད་བ་ཅིན་བཟང་ཤོས་ནང་ཆུ་ཅིག་བླུགས་ཞིནམ་ལས་ཏེ་ཆུ་ནང་དཀར་མེ་དང་ནི་ཆུ་ནང་བཙུགས་བཞག་སྦེ་ཏེ་ཉེན་སྲུང་འདི་དེ་སྦེ་ར་ཏེ་འགོ་འདྲེན་འཐབ་སྟེ་ཡོད་ཟེར། ཏེ་ན་ཧིང་གཞེས་ནིང་ང་བཅས་ར་ནཱ་རྫོང་ཁག་གི་དྲག་ཤོས་རྫོང་བདག་གིས་དབུ་གཙོས་སྦེ་ང་བཅས་ནཱ་གཟིགས་སྐོར་ཚར་གཅིག་བཏང་ཡི་ལགས། གྲྭ་ཚང་ནང་ལུ། ཨ་ནི་སྐབས་ལུ་ཡང་ཏེ་ཐབས་ལམ་ལེགས་ཤོམ་ཅིག་ཨིན་མས་ཟེར་ཁོང་གིས་བཀའ་སློབ་སླབ་སྟེ་ལེགས་ཤོམ་བཏང་ཡི། ཏེ་ད་ལྟོ་ཅིག་འབདཝ་ད་འདི་རུང་ང་བཅས་མེ་རྐྱེན་གྱི་འཕྲུལ་ཨམ་འདི་ཚུ་མ་བཏུབ་བཏུབ་སྦེ་བཙུགས། འདི་དང་གཅིག་ཁར་ང་བཅས་ར་ནཱ་གྲྭ་ཚང་ནང་བཞུགས་མི་བླམ་སློབ་དཔོན་ག་ར་ལུ་ཏེ་ཁོང་གིས་མེ་རྐྱེན་གྱི་སྐོར་ལས་སྦྱོང་བརྡར་ཅིག་གནང་ཡི་ལགས་མདང་ཞག། ཨ་ནི་འབད་འབད་ནི་འདི་གིས་ཏེ་གནམ་མེད་ས་མེད་ད་བློ་བདེ་ཏོག་ཏོ་ཡར་སོ་ཡི་ཟེར་ཞུ་ནི། ཏེ་རྫོང་ཁག་བདག་སྐྱོང་དང་རབ་སྡེ་དེ་ལས་ཁྲིམས་སྲུང་འགག་སྡེ་གི་བར་ན་འཕྲུལ་ཆས་འཛིན་སྐྱོང་འཐབ་ནི་དང་ཤུལ་ལས་ད་རུང་འཕྲུལ་ཆས་ཡར་དྲག་བཏང་ནི་གི་གན་ཡིག་གུ་མཚན་རྟགས་བཀོད་ནུག། ད་རུང་རྫོང་ཁག་གི་ཁ་ཐུག་ལས་ཉེན་བརྡ་དང་བརྟག་དཔྱད་འབད་མི་འཕྲུལ་ཆས་ཚུ་མང་སུ་སྦེ་བཙུགས་ཏེ་མེ་རྐྱེན་ཉེན་སྲུང་གི་ལམ་ལུགས་འདི་ཧེང་སྐལ་ར་ཡར་དྲག་གཏང་ནི་གི་འཆར་གཞི་ཡོདཔ་མ་ཚད་གཞན་མི་ཁག་ཆེ་བའི་ས་གནས་ཚུ་ནང་ཡང་དེ་བཟུམ་གྱི་འཕྲུལ་ཆས་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མེ་ག་ཝཊ་25འབད་མི་བོད་ཁང་ནང་གློག་མེ་ལས་འགུལ་ཆུང་ངུའི་བཟོ་སྐྲུན་གྱི་ལཱ་ཚུ་ས་ལ་རྟེན་འབྲེལ་ཅིག་བརྩིས་ཏེ་ཏེ་ད་རིས་ལས་འབད་ནི་འགོ་བཙུགས་ཡོདཔ་ཨིན་མས། ཏེ་ལས་འགུལ་དེ་ལས་བརྟེན་ཏེ་འབྲུག་ནང་འཁོད་ལུ་གློག་མེ་ལངམ་སྦེ་བཀྲམ་ནི་དང་གཅིག་ཁར་ཐིམ་ཕུག་ལུ་འཐུང་ཆུ་འཛིན་སྐྱོང་འཐབ་ནི་ལུ་ཡང་ཏེ་ཕན་ཐོགས་ནི་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་ནུས་ཤུགས་དང་གཅིག་ཁར་འཐུང་ཆུ་ལུ་ཡང་ཕན་ཐོགས་ཡོད་པའི་གི་ལས་འགུལ་དག་པ་ཅིག་གི་གྲངས་སུ་ཅིག་ཏེ་ཚུདཔ་ཨིན་མས། གློག་མེ་ལས་འགུལ་འདི་ཐིམ་ཕུག་ཀ་ཝང་རྒེད་འོག་གི་ཐིམ་ཆུ་བདའ་སྟེ་རྐྱབ་ནི་ཨིནམ་ད་དེ་གིས་ལོ་རེ་ལུ་གློག་མེ་གི་ག་ཝཊ་104རེ་བཏོན་ཚུགས་ནི་ཨིན་མས། ལས་འགུལ་འདི་ལས་བརྟེན་གློག་ཤུགས་བཏོན་ནི་རྐྱངམ་ཅིག་མེན་པར་ཐིམ་ཕུག་དང་ཉེ་འདབས་ཀྱི་ས་གོ་ཚུ་ནང་འཐུང་ཆུ་བརྟན་ཏོག་ཏོ་སྦེ་ཐོབ་ནི་ནང་ཡང་ཕན་ཐོགས་ནི་ཨིནམ་སྦེ་བཤད་ཅི། ཏེ་གློག་མེ་ལས་འགུལ་གྱི་ཕྱིའི་བཟོ་སྐྲུན་གྱི་ལཱ་ཚུ་རིག་གསར་སྒེར་སྡེ་བཟོ་སྐྲུན་ལས་སྡེ་ལུ་རྩིས་སྤྲོད་ཡོདཔ་ད་ལཱ་ཚུ་ཟླཝ་32དེ་ཅིག་གི་ནང་འཁོད་མཇུག་བསྡུ་བའི་རེ་བ་འདུག། དེ་གི་དོན་ལུ་ཟད་འགྲོ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ལྷགཔ་ཅིག་གནས་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ལས་འགུལ་འདི་ལས་བརྟེན་ནུས་ཤུགས་ཀྱི་ཉེན་སྲུང་ཡར་དྲག་གཏང་ནི་དང་ལཱ་གི་གོ་སྐབས་བཟོ་ནི་དེ་ལས་གཞི་རྟེན་མཁོ་ཆས་གོང་འཕེལ་གཏང་ནི་ལུ་ཕན་ཐོགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་ལྔ་པ་འགོ་བཙུགས་པའི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། བོད་ཁང་ནང་གློག་མེ་ལས་འགུལ་ཆུང་ངུའི་བཟོ་སྐྲུན་གྱི་ལཱ་ཚུ་ས་ལ་རྟེན་འབྲེལ་ཅིག་བརྩིས་ཏེ་ད་རེས་ལས་འབད་ནི་འགོ་བཙུགས་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་28གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་7དང་སྐར་མ་37ལས་ངནམ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལཱ་འབད་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དང་གཤིན་པོའི་གི་མོ་རྩིས་བལྟ་ནི་དང་ཏེ་གཤིན་པོའི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་29ཆད་པའི་གནམ་གང་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ནོར་ལྷ་སྒྲུབ་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ལཱ་འབད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་སོན་ཤིང་གི་མོ་རྩིས་བལྟ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ཐིམ་ཕུག་ཕ་ཇོ་སྡིངས་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་སྲོལ་ཡོད་མི་དེ་དུས་ཅི་ཡང་སྤྱིར་འཛམ་གླིང་ནང་ལུ་ནད་མུག་འཁྲུག་རྩོད་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་སྔར་ལས་ལྷག་པའི་བདེ་སྐྱིད་འབྱུང་ཐབས་དེ་བཟུམ་སྦེ་ར་དཔལ་མི་དབང་མངའ་བདག་རིན་པོ་ཆེ་ཡི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་བཞི་པ་ས་ག་ཟླ་བའི་ཚེས་1ལས་8ཚུན་ དབྱངས་སློབ་སྐུ་བགྲེས་བ་སོ་དཀརཔོ་མཆོག་དང་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་གི་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་རྣམ་གསུམ་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་100་ལྷག་ཙམ་ཅིག་གིས་ལྷག་གནང་ནི་ཨིནམ་ལས་དད་ཅན་རྣམས་ཀྱིས་ཕྱག་དང་ཐུགས་སྨོན་རེ་གནང་བར་བྱོན་གནང་ཟེར་དབྱངས་སློབ་ཆོས་ཀྱི་བློ་གྲོས་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་776234དང་17113984ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741101དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཨི་ཊན་ཧའུསི་རྒྱལ་སྤྱིའི་ཤེས་རིག་སྡེ་ཚན་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་30གི་དྲོ་པ་ཆུ་ཚོད་10ལས་ཉིན་མ་ཆུ་ཚོད་12ཚུན་ཐིམ་ཕུག་ནོར་འཁྱིལ་བུ་ཊིག་ཧོ་ཊེལ་ཨེནཌ་སི་པ་ནང་ལུ་སྦེ་Eaton House Bhutan International School Experience Day འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་ཉིནམ་འདི་གི་དྲོ་པ་ཆུ་ཚོད་9དང་སྐར་མ་45ལས་འགོ་བཙུགས་ནི་ཨིནམ་ད་ཞལ་འཛོམས་འདི་ནང་ལུ་སློབ་གྲྭའི་ཤེས་རིག་གི་ཐབས་ལམ་དང་འབྲུག་ནང་འཁོད་ལུ་རྒྱལ་སྤྱིའི་ཤེས་རིག་གི་ལམ་ལུགས་རྒྱ་སྐྱེད་བཏང་ནི་སློབ་ཕྲུག་ཚུ་གི་དོན་ལུ་ས་གནས་ཀྱི་རིག་རྩལ་གོང་འཕེལ་དང་འཛམ་གླིང་གི་གནས་ཚད་ནང་ལུ་གོ་སྐབས་ཚུ་ལེན་ཚུགསཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་སྤྱི་ཟླ་5པའི་སྤྱི་ཚེས་15གི་ནང་འཁོད་eatonhouse.edu.sg/bhutan ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་5པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་འཛོམས་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་5པའི་སྤྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་ཁྱད་ཆོས་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་འགྲན་འཛོམས་ནང་ལུ་སྡོད་ས་ཚད་ཅིག་ལས་མེདཔ་ལས་བཅའ་མར་གཏོགས་འདོད་ཡོད་མི་ཚུ་གིས་སྤྱི་ཟླ་5པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt ནང་ལུ་གཟིགས་ནི་དང་ཡང་ཅིན་ntce@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་དགོན་པ་ལུ་སྦེ་སྤྱི་ཟླ་5པའི་སྤྱི་ཚེས་29ལས་31ཚུན་ཟུར་རི་རིན་པོ་ཆེ་དབུ་བཞུགས་ཐོག་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་ཡིད་བཞིན་ནོར་བུ་སྐུ་ཚེ་ཞབས་པད་བརྟན་ཐབས་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་སྐུ་རིམ་བདེ་ཆེན་ཞིང་སྒྲུབ་ཉིནམ་གསུམ་གྱི་རིང་ཚོགས་གནང་ནི་དང་དེ་ལས་སྤྱི་ཚེས་31ལུ་བཅོམ་ལྡན་འདས་མགོན་པོ་འོད་དཔག་མེད་ཀྱི་བཀའ་དབང་གནང་ནི་དང་བཀའ་སྤྱི་ཚོགས་ཞིང་གི་མཐོང་གྲོལ་མཇལ་ཁ་ཡང་གནང་ནི་ཨིནམ་ལས་དད་ལྡན་སྐྱ་སེར་ཕོ་མོ་ཡོངས་འབྲེལ་གཏུགས་མཛད་གནང་ཟེར་ཨིན་མས། བུམ་ཐང་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་10པ་འདི་ཀྲོང་གསར་དང་བྱ་དཀར་གྱི་རབ་སྡེའི་བླམ་གནས་བརྟན་གཉིས་ཀྱི་དབུ་བཞུགས་ཐོག་རང་ཟླ་4པའི་ཚེས་1ལས་5སྤྱི་ཟླ་5པའི་སྤྱི་ཚེས་17ལས་21ཚུན་ཉིན་གྲངས་ལྔ་གི་རིང་ལུ་བུམ་ཐང་བྱམས་པ་ལྷ་ཁང་ལུ་སྦེ་ཚོགས་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཨིནམ་ད་དེའི་སྐབས་ཚོགས་རྫས་དང་དངུལ་སྲང་གི་རིགས་བསྣམ་ནི་ཐུགས་འདོད་ཡོད་པ་ཅིན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་1780273དང་ཡང་ན་བྱ་དཀར་རབ་སྡེའི་དྲུང་ཆེན་དང་གཅིག་ཁར་176630་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐིམ་དགེ་འདུན་བདག་སྐྱོང་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་3པའི་གནམ་གང་སྤྱི་ཟླ་5པའི་སྤྱི་ཚེས་16ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྒྱུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལས་དྲོ་པ་ཆུ་ཚོད་7དང་སྐར་མ་30ལས་གསོལ་ཕེབས་གྲོལ་ཚར་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་རང་ཟླ་4པའི་ཚེས་1སྤྱི་ཟླ་5པའི་སྤྱི་ཚེས་17དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྒྱུར་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་རང་ལུགས་ཆིབས་འགྲུལ་གྱི་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་སྔར་བཞིན་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་ཨིན་མས། རང་ཟླ་4པ་ས་ག་ཟླ་བའི་དུས་ཆེན་དང་བསྟུན་ཨོ་ལ་ཁ་ལས་ཨམ་བུ་ཁྲིད་དང་མཚོ་སྲིན་ཁྲོམ་ཁ་ལས་ཨམ་རྡོ་རྗེ་དབངམོ་གཉིས་ཀྱིས་སྦྱིན་བདག་མཛད་ཐོག་ལས་ཐིམ་ཕུག་ཧུན་སུར་བཀྲ་ཤིས་སྒང་སློབ་གྲྭ་ནང་ཚེས་1ལས་7ཚུན་ཉིན་གྲངས་བདུན་གྱི་རིང་ལུ་མ་ཎི་དུང་སྒྲུབ་གནང་ནི་ཨིནམ་ལས་དད་ཅན་མི་སེར་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ཚོད་དང་བསྟུན་ཝང་ཆུ་བརྒྱུད་དེ་ཆུ་རྐ་དང་དྭགས་ལ་གློག་མེ་ལས་འགུལ་ལས་དུས་དང་དུས་སུ་ཆུ་མཛོད་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་མ་ཚད་ཉམས་བཅོས་དང་ཡང་ན་འཕྲུལ་ཆས་ལུ་སྟབས་མ་བདེཝ་བྱུངམ་ད་གློ་བུར་དུ་ཆུ་བཤལ་བཏང་འོང་ཟེར་ཨིན་མས། དེ་འབདཝ་ལས་དེ་གི་སྐབས་ལུ་བྱ་ཉེན་མི་འབྱུང་ནི་གི་དོན་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་ཆུ་རྐ་དང་དྭགས་ལ་གློག་མེ་ལས་འགུལ་གྱི་ཆུའི་མཐའམ་དང་རྩ་ལས་ར་བྱོན་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་སྟབས་མ་བདེ་བའི་གནས་སྟངས་རེ་ཐོན་པ་ཅིན་ཆུ་རྐ་དང་དྭགས་ལ་གློག་མེ་ལས་འགུལ་གྱིས་ཉེན་ཁ་མེད་པ་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་དང་པ་གིས་གསལ་བསྒྲགས་འབད་མི་ནང་འཕྲལ་ར་དགོ་པའི་གཡོག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་འཇིམ་ཐང་ཀ་ལུ་ཡོད་པའི་ལས་གཡོག་འགོ་དཔོན་གྱི་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་30ཉི་མ་ཆུ་ཚོད་1དང་སྐར་མ་30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.phpa1.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་སྤྱི་ཚོགས་བཞི་པའི་གི་ཏེ་རྒྱལ་ཡོངས་ཚོགས་འདུ་གི་ཏེ་ཚོགས་ཐེངས་ལྔ་པ་འདི་ཏེ་ནངས་པ་གནངས་ཚེ་ལས་འགོ་བཙུགས་ནི་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ར་གསུང་གྲོས་འདི་ཚུ་ཏེ་གྲོས་གཞི་འདི་ཚུ་ག་ཅི་ར་ཡོདཔ་ཨིན་ན་ཏེ་དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་བསྐྱང་ད་ཞུ་གེ་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་རྒྱལ་ཡོངས་ཚོགས་འདུ་གི་ཏེ་ཚོགས་དཔོན་ནོར་སངས་རྒྱས་མཁའ་འགྲོ་ནཱ་ལུ་བྱོན་ཏེ་ཡོདཔ་ཨིན་ཟེར་ཞུ་ནི་ལགས། ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ཏེ་ཞུ་བ་འབདཝ་བཞིན་དུ་ནཱ་གི་ཁ་ཐུག་ལས་དེ་སྦེ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དང་པ་ར་ནཱ་ལུ་དྲི་བ་ཟེར་ར་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ནངས་པ་གནངས་ཚེ་ལས་ཏེ་ང་བཅས་ཀྱི་ཏེ་རྒྱལ་ཡོངས་ཚོགས་འདུ་གི་ཏེ་ཚོགས་བཞུགས་འདི་འགོ་བཙུགས་ནི་མས། ད་ཨ་ནི་འབདཝ་ད་ལུ་དང་པ་དང་པ་ར་ཏེ་ནཱ་ལུ་ཏེ་གྲོས་གཞི་འདི་ཚུ་ཏེ་ག་ཅི་ག་ཅི་ར་ཡོདཔ་ཨིན་ན་ཏེ་ངོ་སྤྲོད་དུམ་གྲ་རེ་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རྒྱང་མཐོང་གཟིགས་བཞུགས་མི་འབྲུག་པའི་མི་སེར་ཡོངས་ལུ་གུས་ཞབས་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། ང་བཅས་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་ནང་ལུ་ང་བཅས་ཀྱིས་གསུང་གྲོས་གནང་ནི་གི་གྲོས་གཞི་ལེ་ཤ་ར་ཡོད་པའི་གི་གྲས་ཁ་ལས་མ་པ་ཁ་ཙ་ཡང་ཞུ་ཡི། ཏེ་དུས་ཅི་ང་བཅས་ཀྱི་གཞུང་གི་དཔྱད་ཡིག་གི་གྲས་ཁ་ལས་ཏི་རུ་གི་དཔྱད་ཡིག་གསུམ་ཡོད་ཟེར་ཞུ་ནི་ལགས། མ་ནི་བིལ་ཟེར་སླབ་ཨིན་མས། དེ་ལས་སྤྱིར་བཏང་གི་དཔྱད་ཡིག་གཉིས། འདི་དང་གཅིག་ཁར་ཕྱི་རྒྱལ་གྱི་རྒྱལ་ཁབ་དང་གཅིག་ཁར་ཏེ་མཐུན་འགྲིག་གི་གན་ཡིག་འདི་ཚུ་གཉིས་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ང་བཅས་ཀྱི་དང་ལེན་གྱི་ཞིབ་སྟེ་སྡེ་པའི་གི་ཚོགས་ཁང་ནང་ལས་ཕར་གསུང་གྲོས་གནང་སྟེ་གིས་འབད་ཞིནམ་ད་ཏེ་ང་བཅས་དང་ལེན་འབད་བའི་གི་ཁག་ཆེ་ཤོས་གནད་དོན་འདི་ཚུ་10དེ་ཅིག་ཡོད་ལགས། ཏེ་འདི་ཚུ་ཡང་གསུང་གྲོས་ཏེ་དང་ལེན་གྱི་སྙན་ཞུ་འདི་ལྷན་ཁག་འགྱོ་སྟེ་གིས་སྦེ་ཏེ་ཚོགས་ཁང་ནང་ཕུལ་བའི་སྒང་ལས་ དེ་ལས་བཏུབ་མ་བཏུབ་ཕྱི་གསལ་ནང་གསལ་རྐྱབ་གསུང་གྲོས་གནང་ནི་གི་ས་གོ་ཅིག་བཟོ་སྟེ་ཡོད་ལགས། ཏེ་དེ་ལས་ཚོགས་ཆུང་གི་ཏེ་སྙན་ཞུ་འདི་ཚུ་རེ་རེ་གཉིས་གཉིས་ཐོན་སྲིད། ད་ལྟོ་ཚོགས་ཆུང་འདི་ཚུ་ཕྱག་ལཱ་གནང་མི་ག་ཡོད། ཏེ་འདི་དང་གཅིག་ཁར་ང་བཅས་ཀྱིས་གྲོས་དོན་གྱི་ས་གོ་གསུམ་བཞག་སྟེ་ཡོད་ལགས། ཏེ་གྲོས་དོན་མོ་ཤཱན་ཟེར་སླབ་ཨིན་མས། ཏེ་གྲོས་དོན་སྟབས་བདེཝ་མ་བདེཝ་གནད་དོན་རེ་ཡོད་པ་ཅིན་ཏེ་སྤྱི་ཚོགས་ནང་ལུ་ཡང་ཚོགས་ཆུང་གིས་འབད་ཡང་འཐུས་མི་རང་རྐྱང་གིས་འབད་ཞིནམ་ད་གྲོས་དོན་ཕུལ་འབད་ཞིནམ་ད་ཏེ་གྲོས་དོན་འདི་ཚུ་ཏེ་མཐར་འཁྱོལ་ཡར་སོངམ་འདྲཝ་ཅིག་འབད་བ་ཅིན་དེ་གི་གྲོས་འདེབས་འདི་ཚུ་ཏེ་བསྟར་སྤྱོད་འབད་དགོ་པའི་གི་གདོང་ཁ་ཐོན་འོང་ལགས། དེ་ལས་གཅིག་འདི་ཨ་རྟག་འབད་སྲོལ་ཡོདཔ་བཟུམ་སྦེ་ང་བཅས་ཀྱི་ལོ་ལྟར་རྩིས་ཞིབ་ཀྱི་སྙན་ཞུ་འདི་ཏེ་དམངས་རྩིས་ཚོགས་ཆུང་གིས་སྦེ་སྙན་ཞུ་ཕུལ་འོང་ལགས། དེ་འདི་སྤྱི་ཚོགས་ལྷན་བཞུགས་ནང་སྦེ་ཕུལ་འོང་། དེ་ལས་ལོ་ལྟར་གྱི་རྒྱལ་ཁམས་ཀྱི་སྙན་ཞུ་འདི་ཏེ་མི་རྗེ་བློན་ཆེན་གྱིས་འབད་ཞིནམ་ད་ཚོགས་ཁང་ནང་ལུ་ཏེ་སྤྱི་ཚོགས་ལྷན་བཞུགས་ནང་འབད་ཞིནམ་ད་དེ་སྦེ་ཕུལ་སྲོལ་ཡོད་མི་འདི་ཏེ་ད་རིས་ཚོགས་ཐེངས་ལྔ་པ་ནང་ལུ་ཕུལ་དོ་ཟེར། ཏེ་ད་ལྟོ་སྤྱི་འཐུས་འདི་ཨ་ནེམ་ཅིག་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་ཏེ་ཚོགས་དཔོན་འོགམ་གི་ཁ་ཐུག་ལས་སྦེ་ཏེ་ང་བཅས་ར་གི་དེ་ནང་ལུ་ཏེ་གྲོས་གཞི་འདི་ཚུ་ག་ཅི་ར་ཡོདཔ་ཨིན་ན་ཏེ་དེ་ཚུ་གི་སྐོར་ལས་ཏེ་མ་བཏུབ་བཏུབ་སྦེ་ར་གསུང་གནང་ཡི་ཟེར་ཞུ་ནི་ལགས། ད་འཕྲོ་མཐུད་དེ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་གྲོས་ཆོད་དང་ལེན་གྱི་སྙན་ཞུ་གུ་ཅིག་ཞུ་དགོ་པས་ཟེར་ལགས། ད་དེ་ང་བཅས་ར་ཕྱོགས་བསྒྱུར་འཛིན་སྐྱོང་རིམ་ལུགས་ཀྱི་སྐོར་ལས་ལགས། ད་མེགསི་སིསི་ཊམ་འདི་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་དེ་ད་རིས་ང་བཅས་ར་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ད་ང་བཅས་ར་གི་ཞི་གཡོགཔ་འདི་ཚུ་ཏེ་གྲུབ་འབྲས་བརྟག་ཞིབ་ཀྱི་དོན་ལས་འདི་གནམ་མེད་ས་མེད་ཁག་ཆེ་ཟེར་ད་མེགསི་སིསི་ཊམ་འདི་ལགས། ད་ཨིནམ་ད་ལུ་ད་རིས་ང་བཅས་ར་གི་ཏེ་རྒྱལ་ཡོངས་ཚོགས་འདུ་ནང་ལུ་བཟུམ་ཅིག་འབད་བ་ཅིན་ད་གསུང་གྲོས་གནང་མི་གི་སྐབས་ལུ་ཏེ་དེ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ར་གི་ད་ཞི་གཡོགཔ་འདི་ཚུ་ཡང་ད་མེགསི་སིསི་ཊམ་ལས་དེ་ལས་བརྟེན་ཏེ་གིས་སྦེ་ཏེ་ལ་ལུ་དགོངསམ་ཞུ་སྟེ་གིས་སྦེ་ལ་ལུ་སེམས་ཤུགས་འདི་ཚུ་ཉམས་ཏེ་གིས་སྦེ་དེ་སྦེ་འགྱོ་བའི་གི་གནས་སྟངས་ནང་འདུག་ཟེར། ད་ང་བཅས་ར་ཏེ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁ་ཐུག་ལས་འབད་དེ་འབད་ཞུ་དེ་ཞིབ་འཚོལ་འདི་ཚུ་འབད་དེ་གིས་སྦེ་ཏེ་བརྒྱ་ཆ་ལས་བཅད་དེ་གིས་འབད་བ་ཅིན་བརྒྱ་ཆ་ཏེ་བརྒྱ་ཆ་9་དེ་ཅིག་ད་དེ་སེམས་དང་མི་ལྡན་པས་ཟེར། ད་ཨ་ནི་འབད་ནི་གི་དེ་ཚུ་དེ་ལས་བཏོན་བཏང་དགོ་པས་ཟེར་ཏེ་དེ་སྦེ་འཁྱོལ་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་འབད་རུང་ཏེ་གསུང་གྲོས་ཅིག་ག་དེ་སྦེ་གནང་ནི་ཨིན་ན་ཟེར་མི་ཅིག་ལགས། ཨ་ནི་ང་བཅས་ཀྱི་འདས་པའི་ཚོགས་ཁང་ད་ཚོགས་ཐེངས་དང་པ་ལས་འགོ་བཙུགས་ཏེ་ཚོགས་ཐེངས་བཞི་པ་ཚུན་ཚོད་ར་གསུང་གྲོས་འདི་གིས་མ་བཏུབ་བཏུབ་སྦེ་ཕུལ། ཏེ་གསུང་གྲོས་ཕུལ་ཞིནམ་ད་ལུ་ད་ཕྱོགས་བསྒྱུར་འཛིན་སྐྱོང་ཟེརཝ་ད་ལུ་མེགསི་མོ་ཌེ་རེ་ཤཱན་ཟེར་སླབ་ཨིན་མས་ཨིང་སྐད་ནང་། ད་ཨ་ནི་གིས་འབད་ཞིནམ་ད་དེ་གི་ནང་ལུ་དེ་གི་ནང་འཁོད་ནང་ལུ་ཅིག་འདུག་པ་ལགས། ཨ་ནི་ནིཌ་ཨིམ་པུརུབ་མེནཊ། ལགས་ལགས། ཨ་ནི་མི་ཅོག་ཅོག་ཅིག་གི་གྲལ་ཁར་བཏོན་དགོ་པས། ལགས། དེ་ལས་ཨ་ནི་མི་གི་དབྱེ་ཁག་ཕྱེ་ནི་གི་ཅིག་འདུག་ཅིག་འདུག་ལགས། ད་ཨ་ནི་གིས་འབད་ཞིནམ་ད་ཏེ་སྟབས་བདེཝ་མ་བདེཝ་འཛིན་སྐྱོང་འཐབ་མི་ནི་ད་གཙུག་སྡེ་གི་ད་རང་རང་སོ་སོ་གཙུག་སྡེ་ལས་སྡེ་ཚན་ག་ཅི་ནང་ཨིན་དེ་གིས་འབད་ཞུ་རུང་རང་རང་སོ་སོ་གི་འགོ་ཁྲིདཔ་འདི་ཚུ་འདུག། འདི་ཚུ་ལུ་ཡང་སྟབས་མ་བདེཝ། དེ་ལས་ཏེ་ད་ཨང་དྲག་ཤོས་ཐོན་མི་འདི་ཚུ་ལུ་ཐོ་ཕོངས་ག་ནི་ཡང་མེད་པའི་གི། ལགས། ཏེ་ཅོག་ཅོག་གི་གྲལ་ཁར་ལ་ལུ་ཅིག་འདི་ཏེ་བཏོན་བཞག་སྦེ་འདི་ལུ་ལེགས་བཅོས་ཀྱི་ལས་རིམ་འདི་ཚུ་ཡང་གནམ་མེད་ས་མེད་ག་ནི་ཡང་མིན་འདུག་ལགས། ད་ད་ལྟོ་ལེགས་བཅོས་ཀྱི་ལས་རིམ་འདི་ཚུ་གཞི་བཙུགས་འབད་དོ་ཟེར་ཏེ་སླབ་ཨིན་མས། ཨིན་དེ་གིས་འབད་ཞུ་རུང་འདི་གིས་འབད་ཞིནམ་ད་ཕན་རླབས་ཆེ་ཡི་ག་ཟེར་བ་ཅིན་ད་ང་བཅས་ར་གི་ཚོགས་ཆུང་གི་བརྟག་ཞིབ་བསྐྱར་ཞིབ་དབྱེ་ཞིབ་དང་འཁྲིལ་ཏེ་གིས་སྙན་ཞུ་དང་འཁྲིལ་ཏེ་འབད་བ་ཅིན་ཞི་གཡོགཔ་མ་ཧེ་ཟེརཝ་ཅིག་འདི་གིས་འབད་ཞིནམ་ད་ད་ཞི་གཡོགཔ་ནང་ལུ་སྤྲོ་བ་མེདཔ། ཏེ་གོ་སྐབས་གཞན་མ་ཐོན་མ་ཤེས་ཐོབ་པ་ཅིན་ཏེ་དེ་ལས་ཏེ་འདི་གིས་འབད་ཞིནམ་ད་སེམས་ཁམས་སེམས་ཤུགས་ལུ་གནམ་མེད་ས་མེད་ཐོ་ཕོག་སྟེ་འདུག་ཟེར་མི་འདི་ཏེ་མངོན་གསལ་དོད་སྦེ་བྱུང་ཡི་ཟེར་ཞུ་ནི་ཨིན་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཨ་ནི་མི་དབྱེ་ཁག་ཕྱེ་སྟེ་གིས་སྦེ་ཨིན་ཅི་མིན་ཅི་ཏེ་ཡོདཔ་ཅིག་ཧ་ལམ་ཐད་རི་བ་རི་བཏོན་དགོཔ་སྦེ་མེན་པ་ལགས། ལགས། དེ་འདི་རང་རང་སོ་སོ་གི་གཙུག་སྡེ་གི་འགོ་ཁྲིདཔ་གི་ཆ་ལུ་བཞག། ཡང་ཅིན་ག་ར་དྲགཔ་སྦེ་ཐོན་ག་ཡང་མི་ཤེས། ཡང་ཅིན་ག་ར་ཅོག་ཅོག་སྦེ་ཐོན་ག་ཡང་མི་ཤེས། ལགས། ཏེ་འདི་ཚུ་ལམ་ལུགས་བཟོ་དགོ་པས་ཟེར་ཏེ་ང་བཅས་ཀྱིས་གྲོས་ཆོད་ཡང་བཏོན། གྲོས་ཆོད་བཏོན་བཞིན་དུ་ང་བཅས་ཀྱིས་གྲོས་ཆོད་འདི་ཡང་ཏེ་བསྟར་སྤྱོད་འདི་ཏེ་གཞུང་གི་ཁ་ཐུག་ལས་བློན་ཆེན་གྱིས་སྦེ་མཛད་དགོ་པས། ཏེ་ཕུལ་འབདཝ་ད་ལུ་བློན་ཆེན་གྱི་ཁ་ཐུག་ལས་ཏེ་མ་པ་ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་འདི་གནང་ནུག་ལགས། ལགས། གསུང་གྲོས་གནངམ་ད་ལུ་ད་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ར་འབད་རུང་འབད་དེ་གིས་འབད་རུང་འདི་གནམ་མེད་ས་མེད་འགྱུར་བ་མེདཔ་སྦེ་ཏེ་བློན་ཆེན་གྱི་སྙན་ཞུ་ནང་ལུ་མར་ཚོགས་ཁང་ནང་ལུ་དང་ལེན་གྱི་སྙན་ཞུ་ནང་ལུ་དེ་སྦེ་མཐོང་འབདཝ་ད་ལུ་ད་ད་རིས་འབད་བའི་སྒང་ལས་ང་བཅས་ཀྱི་ཏེ་ཚོགས་ཐེངས་བཞི་པ་ནང་ལུ། ལགས། ཏེ་བློན་ཆེན་གྱི་ཁ་ཐུག་ལས་ཏེ་ང་གིས་འབད་ཚུགསཔ་འདི་ཨ་ནེམ་ཅིག་མས། ཏེ་ནཱ་ལས་ཕར་འདི་ང་གིས་འབད་མི་ཚུགས་པས་ཟེར་གསུངས་བཞིན་དུ་ཏེ་ཚོགས་ཆུང་ལུ་ར་ལོག་སྟེ་གིས་སྦེ་ཏེ་ཚོགས་ཁང་གིས་སྦེ་བཀའ་གནང་འགན་ཁུར་སྤྲོད་གནང་ཞིནམ་ད་ད་རུང་ད་ལྟོ་ཚོགས་ཆུང་ཕྱག་ལཱ་གནང་མི་ག་ཡོད་ཟེར་ཞུ་ནི་ལགས། ལགས་ལགས། ད་ཚོགས་ཆུང་གི་གྲུབ་འབྲས་འདི་ད་ནངས་པ་གནངས་ཚེ་དང་ལེན་གྱི་ཞིབ་དཔྱད་ཀྱི་སྙན་ཞུ་ནང་ལུ་ལྷོད་འོང་། ད་ད་ལྟོ་སྙན་ཞུ་དང་འཁྲིལ་ཏེ་སྙན་ཞུ་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ལྟོ་ཚུན་ཚོད་བར་ན་ཚོགས་ཆུང་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བར་ན་ གསུང་གྲོས་མང་རབས་ཅིག་གནང་ཡི་ལགས། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་ནི་མས་ལགས། ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་ད་རིས་ཏེ་སྤྱི་ཚོགས་བཞི་པའི་གི་ཏེ་ཚོགས་ཐེངས་དང་པ་ནང་གསུང་གྲོས་གནང་། ཚོགས་ཐེངས་གཉིས་པ་གསུམ་པ་བཞི་པ་ནང་ཡང་གསུང་གྲོས་གནང་ཡི་ཟེར། ད་ཨ་ནི་འབདཝ་ད་ལུ་ད་རིས་ཚོགས་ཐེངས་ལྔ་པ་ནང་ཡང་ཏེ་གྲོས་གཞི་སྦེ་བཙུགས་ཏེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ག་དེམ་ཅིག་གི་ཚུན་ཚོད་ལུ་ཏེ་གསུང་གྲོས་གནང་སྟེ་གི་སྦེ་སྡོད་ནི་ཨིན་ན་ཟེར་མི་ཅིག་ལགས། ཏེ་ཡང་ཅིན་ཏེ་ད་རིས་ང་བཅས་ར་གི་རྒྱལ་ཡོངས་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ཡང་ཏེ་གསུང་གྲོས་གནང་བའི་གི་སྐབས་ལུ་འབད་དེ་འབད་ཞུ་རུང་ད་ད་རིས་འབད་བའི་སྒང་ལས་ཏེ་ང་བཅས་ར་ད་མེགསི་མོ་ཌི་རེ་ཤཱན་སླབ་ད་ལུ་ད་འདི་ནང་དུ་ནི་ལས་ནང་ན་ལུ་ཏེ་ང་ད་འདི་ནང་ལུ་གཙོ་ཁག་ཆེ་ཤོས་འདི་ཏེ་ང་བཅས་ར་གི་ཏེ་ལ་ལུ་འདི་གནམ་མེད་ས་མེད་ཏེ་མཆོག་གྱུར་སྦེ་ར་ཡོད་པས། ཨའུཊ་སི་ཊེན་ཌིང་སྦེ་ཡོད་པས། ལ་ལུ་འདི་ནང་ལུ་གནམ་མེད་ས་མེད་ད་ལེགས་ཤོམ་ཅིག་སྦེ་ལ་ལུ་མ་པ་ལས་ཚགས་ཁར་མ་ཚུདཔ་སྦེ་འོང་དགོཔ་སྦེ་འབདཝ་ད་ལུ་དེ་ལས་བརྟེན་ཏེ་གི་སྦེ་སྟབས་མ་བདེཝ་ཐོནམ་ཨིན་མས་ཟེར་ཏེ་དེ་སྦེ་གསུངམ་ཨིན་མས་ལགས། ད་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ད་ལྟོ་ར་ར་མ་ད་ཟེར་ཏེ་ད་ལྟོ་འགོ་བཙུགས་པའི་སྒང་ར་ཨིན་ཟེར། ད་ཨ་ནི་འབདཝ་ད་ལུ་ད་འདི་ཚུ་གསུང་གྲོས་འདི་ཚུ་གནངམ་གནངམ་ས་ར་དེ་སྦེ་སྡོད་ནི་ཨིན་ན་ཡང་ཅིན་ད་དུས་ཚོད་ཅིག་ཐོན་འོང་ག་ལགས། འདི་ཐད་རི་བ་རི་སྦེ་གྲུབ་འབྲས་ཅིག་ཐོན་ནི་གི་དོན་ལས་ལགས། ད་ང་བཅས་ཚོགས་ཁང་གི་ལམ་ལུགས་འདི་ད་ང་བཅས་ར་གི་བྱ་བའི་གནས་ཆེན་ནང་འབད་དེ་གི་འབད་ཞུ་རུང་ད་དང་ལེན་འབད་བའི་སྐབས་ལུ་མ་པ་ལས་ར་གྲོས་ཆོད་འདི་སྤྲོ་ར་མ་སྤྲོ་བར་སྣང་མེད་བཅུག་སྟེ་བཞག་ད་པ་ཅིན་འདི་གི་ཐབས་ལམ་སོ་སོ་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་གྲོས་ཆོད་དང་འཁྲིལ་ཏེ་གི་སྦེ་གསུང་གྲོས་གནང་མི་སྐབས་ཡོད། ཏེ་ཕྱག་ལཱ་གནང་མི་སྐབས་ཡོད། བསྐྱར་ཞིབ་འབད་བའི་སྐབས་ཡོད་ཟེར་བ་ཅིན་ད་ཨ་ནི་འདི་ང་བཅས་ཀྱིས་ངོས་ལེན་འབད་ཞིནམ་ད་ད་རུང་དུས་ཚོད་ཅིག་ཕུལ་དོ་ཟེར་ཞུ་ནི་ཨིན་ལགས། ད་གནད་དོན་ད་མཆོག་གྱུར་འཛིན་སྐྱོང་གི་རིམ་ལུགས་ཀྱི་ཐད་ཁར་ལྷོདཔ་ད་ལུ་འདི་གནད་དོན་འདི་གནམ་མེད་ས་མེད་ཁག་ཆེ་དྲགས་ཨིན། ཏེ་ར་བལྟ་ནི་གི་ཐད་ཁར་འབདཝ་ད་འདི་རང་གི་ཁ་ཐུག་ལས་ཞུ་ནི་མེད། ད་ཁོང་ར་ད་རྒྱལ་གཞུང་ཞི་གཡོག་ལྷན་ཚོགས་ར་འབད་རུང་ར་རང་དབང་གི་གཙུག་སྡེ་རྩ་ཁྲིམས་ལས་བརྟེན་མི་གི་གཙུག་སྡེ་ཨིན། རྒྱལ་ཁབ་ཡོད་ཟེར་ཞུ་ནི་ཨིན་ལགས། ད་དེ་འབདཝ་ད་ལུ་ང་བཅས་ར་གི་སེམས་ཁར་དྲན་དགོཔ་འདི་མི་དབང་མངའ་བདག་རིན་པོ་ཆེ་གི་བཀའ་རྒྱ་གསེར་གྱི་ཐིགས་པ་འདི་སྲིད་བྱུས་བཅའ་ཁྲིམས་ག་ཅི་ར་ཨིན་དེ་གིས་འབད་རུང་མཇུག་མ་བསྡུཝ་ད་རིས་ཙམ་ནངས་པ་འབད་རུང་སོང་ཟེར་ཏེ། ལགས། ཏེ་འདི་ད་ང་བཅས་ར་གི་སྒྲུབ་བྱེད་དང་འཁྲིལ་ཏེ་འབད་བ་ཅིན་འདི་མཇུག་མ་བསྡུཝ་ཐད་རི་བ་རི་ཨིན་མས་པ་ལགས། ལགས། ད་ཨིན་དེ་གིས་འབད་ཞུ་རུང་ད་ང་བཅས་ར་གིས་གསུང་གྲོས་གནང་དོ་བཟུམ་འབད་བ་ཅིན་མ་པ་ནངས་པ་གནངས་ཚེ་སྙན་ཞུ་ནང་ལུ་ཐོན་དང་ལེན་གྱི་ཞིབ་དཔྱད་ཀྱི་སྙན་ཞུ་ནང་ལུ་ད་ད་ལྟོ་ང་བཅས་ཀྱི་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ར་འབད་རུང་འདི་ངོས་ལེན་མ་མཛད་པར་རྩ་དང་སྤུ་ལས་ར་བཞུགསཔ་འདི་མེན་མས་ཟེར་ཞུ་ནི་ལགས། ད་ཁོང་གིས་ཐབས་ལམ་རྣམ་པར་སྣ་ཚོགས་སྟོན་མི་ག་ཨིན་མས་ལགས། ད་ག་དེ་སྦེ་སྟབས་བདེ་ཏོག་ཏོ་བཟོ་དྲག་ག། ད་ཐབས་ལམ་འདི་ང་བཅས་ཀྱིས་བཙུགས་ཞིནམ་ད་འདི་ལཱ་ཐད་རི་བ་རི་མཐར་འཁྱོལ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་ཐེབས་ག་ཅི་སྟོན་དགོཔ་འདུག་ག། ལགས། ཡང་ཅིན་འདི་རྩ་མེད་བཏང་པ་ཅིན་འདི་གི་ཚབ་མ་ཅིག་འདི་དགོ་ནི་མས་པ་ལགས། ནི་མེན་པ་ཅིན་ད་རུང་ཏེ་བརྟག་ཞིབ་ཀྱི་ཏེ་རིམ་ལུགས་ཅིག་མེདཔ་བཏངམ་ད་ལུ་གསརཔ་ཅིག་དགོ་པས་པ་ལགས། ད་ཨ་ནི་ཚུ་ཐབས་ལམ་འདི་ཚུ་ད་ལྟོ་སྟོན་མི་ག་ཨིན་ཟེར་མི་འདི་ང་བཅས་ཀྱི་ལུ་ཤེས་རྟོགས་བྱུང་ཡི། ཨིན་དེ་གིས་འབད་ཞུ་རུང་ད་གསལ་ཏོག་ཏོ་འདི་ད་དགོངསམ་ཁྲེལ་མ་འབབ་འདི་རྩ་དང་སྤུ་ལས་ར་མེན་མས། ཕྱག་ལཱ་ཡང་གནང་མི་ག་ཨིན་མས། སྟབས་བདེ་ཏོག་ཏོ་ཡང་ལེ་ཤ་ར་ཡར་སོང་འདུག། ཧེ་མ་དང་ཕྱདཔ་ད་ད་རུང་ཁ་སྐོང་འདི་གིས་སྟབས་བདེ་ཏོག་ཏོ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ད་ཨིན་ཅི་མིན་ཅི་ང་བཅས་ཀྱིས་ཞུ་བ་ཕུལ་དོ་བཟུམ་སྦེ་ར་ད་ཐད་རི་བ་རི་ཏེ་འགྱོ་བཏུབ་རབ་ཨིན་མས། ལགས། ཏེ་འགྱོ་མ་བཏུབ་པ་ཅིན་ཏེ་ཐབས་ལམ་ག་ཅི་ཨིན་ན། ཏེ་རྩ་དང་སྤུ་ལས་ར་ད་དེ་འབདཝ་ད་དུས་ཚོད་འདི་ང་བཅས་ཀྱིས་ཏེ་ད་རིས་གསུང་གྲོས་གནང་ཁ་ཙ་ཁ་ཉིནམ་འདས་པའི་གི་ཚོགས་ཐེངས་ནང་ལུ་ཕར་གསུང་གྲོས་གནང་། ཏེ་ནཱ་ལས་ཕར་ད་རུང་གསུང་གྲོས་མ་ཧེ་ཟེར་ཅིག་བྱུང་སྲིད་ཟེར་ཞུ་ནི་ལགས། ལགས། ལགས། ཏེ་མཐར་ཐུག་ས་ལུ་ཏེ་དོན་ག་ཅི་གུ་ར་འབད་རུང་ར་ཁྲིམས་གུ་ར་ཐུག་དགོ། ལགས། ཏེ་ཁྲིམས་བསྒྱུར་བཅོས་འབད་སའི་གི་ས་གོ་འདི་ཏེ་ཚོགས་ཁང་ཨིན་ཟེར་ཞུ་ནི་ལགས། ལགས། ལགས། ཏེ་ཚོགས་ཁང་ཨིནམ་ལས་བརྟེན་ཏེ་གིས་འབད་ཞིནམ་ད་ཏེ་བསྒྱུར་ར་མ་བཏུབ། ཁྲིམས་ཨིན་ཏེ་གིས་འབད་རུང་བསྒྱུར་བཅོས་འབད་དགོ་པའི་གི་དུས་ཚོད་ཤར་འོང་ག་མི་ཤེས། ཏེ་དེ་འབདཝ་ད་ད་ལྟོ་གི་གནས་སྟངས་དང་འཁྲིལ་ཏེ་འབད་བ་ཅིན་ད་ཁྲིམས་འདི་ཚུ་ག་ནི་ཡང་མ་འདྲོག་པར་འབད་ཞིནམ་ད་ད་ལྟོ་ལེགས་བསྒྱུར་འདི་ག་དེ་དྲག་དྲག་ཟབ་ཏོག་ཏོ་སྦེ་མི་དབང་མངའ་བདག་རིན་པོ་ཆེ་གི་ལགས་ལགས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་གྲུབ། རང་གི་ཡོད་མི་ཡོདཔ་འདི་ཤེས་ཞིནམ་ད་ད་ཁྲིམས་གུ་ར་ཤེས་པའི་ག་ལས་ཏེ་མཐར་ཐུག་ས་ཨིན་མས་པ་ལགས། ལགས། དེ་ལས་ག་བཟུམ་ཅིག་འགྱོ་འོང་ག་སླབ་མི་ཤེས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ད་ཨ་ནི་གུ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ད་ཚོགས་ཁང་ནང་ལུ་ད་ཨ་ནི་བཟུམ་མའི་གི་གསུང་གྲོས་འདི་ཚུ་གནང་མི་གི་སྐབས་ལུ་ཅིག་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་སྤྱིར་བཏང་མི་སེར་གྱི་ཁ་ཐུག་ལས་འབད་རུང་སྤྲོ་བ་འདི་ཏེ་ང་བཅས་ར་སྒྲིག་གཞི་གི་ལས་རིམ་འདི་ཚུ་གི་སྐབས་ལུ་གནམ་མེད་ས་མེད་སྤྲོ་བ་བསྟན་ཏེ་གིས་སྦེ་ར་འདི་ཚུ་ཏེ་དེ་སྦེ་གཟིགསཔ་ཨིན་མས་ཟེར་ལགས། ད་ཨ་ནི་འབདཝ་ད་ལུ་ད་རིས་སྒྲིག་གཞི་གི་ལས་རིམ་ནང་ལུ་ད་ཅི་ང་བཅས་ར་ག་དེ་སྦེ་མཐོང་སྣང་ནང་ལུ་ག་དེ་སྦེ་འདུག་ཟེར་བ་ཅིན་ད་དྲི་བ་བཀོད་མི་འདི་ཚུ་གི་ཁ་ཐུག་ལས་ད་འཐུས་མི་འདི་ཚུ་གི་ཁ་ཐུག་ལས་སྦེ་ད་དྲི་བ་འདི་ཚུ་བཀོད། དེ་ལས་ཏེ་ང་བཅས་ར་ལྷན་རྒྱས་བློན་པོ་ཅིག་གི་ཁ་ཐུག་ལས་སྦེ་འདི་ནང་ལུ་ཏེ་ལན་འདི་ཚུ་ཏེ་གསུངམ་ཨིན་མས་ཟེར་ཞུ་ནི་ལགས། ཨིན་རུང་འདི་ནང་ལུ་ཏེ་མཇུག་མཐའ་མཇུག་ནང་ལྷོད་པའི་སྒང་ལས་ད་འདི་གྲུབ་འབྲས་ཏེ་ང་བཅས་ར་གི་ཏེ་རྡོག་རྡོག་རེ་རེ་སྦེ་ཅིག་མི་མཐོང་པས་ཟེར། དྲི་བ་འདི་ཞུ་ལན་འདི་ཕུལ་ཏེ་ཨ་ནེམ་ཅིག་སྦེ་ཏེ་ང་བཅས་ར་གི་སྤྱིར་བཏང་མི་སེར་གྱི་ལྟདམོ་བཟུམ་ཅིག་སྦེ་ཏེ་མཐོངམ་ཨིན་མས་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ད་ནི་འབྲུག་སྐད་ཀྱི་ལས་རིམ་འདི་ང་བཅས་ཀྱི་ཐབས་བྱུས་མ་ཧེ་ཟེར་ཅིག་སྤྱི་ཚོགས་ཀྱི་ཐབས་བྱུས་ཡོད་པ་ལགས། ལགས། ཐབས་བྱུས་མ་ཧེ་ཟེར་ཅིག་གི་ནང་ལས་ཐབས་བྱུས་ཅིག་ཨིན་ལགས། འདི་པར་ལི་མེན་ཊ་རི་ཊུལ་ཟེར་སླབ་ཨིན་མས། ཏེ་འབྲུག་སྐད་ཀྱི་ཐོག་ལས་དྲི་བ་བཀོདཔ་ཙམ་ཅིག་གིས་ར་འདི་གིས་ཁྱད་པར་མི་བཟོ་ཡི་ག་ཟེར་བ་ཅིན་ཁྱད་པར་བཟོཝ་མས་ཟེར་ཞུ་ནི་ལགས། ན་ཟུག་ཕོགཔ་མས་པ་ལགས། ལགས། ད་དྲི་བ་བཀོད་ནི་འགོ་བཙུགས་ཡི། ཏེ་ལན་འདི་ནང་མཐུན་ཏོག་ཏོ་སྦེ་མ་ཐོན། ལཱ་འདི་ནང་མཐུན་ཏོག་ཏོ་སྦེ་འབད་འབདཝ་མེད་ཟེར་བ་ཅིན་ད་མི་སེར་གྱི་སྐུ་ཚབ་འདི་ཚུ་གིས་དྲི་ནི་འགོ་བཙུགས་ཡི། དྲི་བ་བཀོད་ནི་འགོ་བཙུགས་ཡི། ད་ནང་མཐུན་འབད་དགོ་པས་རིགཔ་སྒྲིམ་དགོ་པས་ཟེར་མི་འདི་ཚོར་སྣང་ཅིག་ཏེ་འདི་གཟིགསཝ་མས་ཟེར་ཞུ་ནི་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ལུ་ད་འབྲུག་སྐད་ཀྱི་ལས་རིམ་ནང་ལུ་གསུང་གྲོས་བྱུང་སྟེ་གིས་འབད་ཞིནམ་ད་ད་གསུང་གྲོས་ལུ་གཞི་བཞག་ཞིནམ་ད་ཏེ་ཕར་ལས་ཀྱི་ལན་དང་འཁྲིལ་ཏེ་གིས་སྦེ་ལན་འདི་བསམ་པ་ར་མ་རྫོགས་པ་ཅིན་དེ་ལས་རྩོད་བསྡུར་གྱི་ལས་རིམ་འདུག། ལགས། དེ་འབདཝ་ད་ལུ་འཛམ་གླིང་གི་ད་ལམ་ལུགས་རིང་ལུགས་ག་ཅི་ནང་ར་བལྟ་སྟེ་གིས་འབད་རུང་ད་ལྟོ་ང་བཅས་ར་གི་བཅའ་ཡིག་དང་སྒྲིག་གཞི་འཕྲི་སྣོན་འབད་ཡི་ག་ཡོད། ག་ཅི་ནང་བལྟ་སྟེ་འབད་རུང་ཁྲིམས་ཀྱི་མཁས་མཆོག་ག་ལུ་ར་དྲིས་ཏེ་འབད་རུང་འབྲུག་སྐད་ཀྱི་ལས་རིམ་འདི་དང་ད་ཨ་ནི་ད་ང་བཅས་ར་གི་ཕར་ཧིབ་ཅིག་ཧ་ལམ་ཅིག་དྲི་བ་བཀོད་ནི་འགོ་བཙུགས་པའི་སྒང་ལས་ཨ་ནི་ལུ་ལྟ་དྲངས་ཏེ་གིས་འབད་ཞིནམ་ད་རྩོད་བསྡུར་ཡང་ཐོན་སྲིད། ལགས། རྩོད་བསྡུར་ཐོན་པ་གིས་མ་ཚད་རྩོད་བསྡུར་ལས་བརྟེན་ཏེ་གིས་འབད་ཞིནམ་ད་དེ་ལས་མོ་ཤཱན་ཟེར་ཏེ་དེ་ལས་གྲོས་དོན་གྲོས་དོན་འབད་བའི་སྒང་ལས་དེ་ལས་ཏེ་གྲོས་ཆོད་ཐོན་འོང་ལགས། ལགས། གྲོས་ཆོད་ཐོན་པའི་སྒང་ལས་ཏེ་ཚོགས་སྡེ་འདི་ཚུ་ཏེ་གྲོས་ཆོད་ལུ་དང་ལེན་མཛད་དགོ་པས། དང་ལེན་མཛད་མ་ཚུགས་པ་ཅིན་དེ་དང་དེ་ནེམ་གྱི་དྲི་བ་ཐོནམ་མས་པ་ལགས། ལགས། ད་ཨ་ནི་འབྲུག་སྐད་ཀྱི་ལས་རིམ་གྱིས་འབད་ཞིནམ་ད་ཏེ་འདི་གི་ཐབས་ལམ་དེ་ལས་ཕར་ད་ཏེ་འཕྲོ་མཐུད་ལེ་ཤ་ཡོད་ཟེར་ཞུ་ནི་ལགས། ད་འབྲུག་སྐད་ཀྱི་ལས་རིམ་འདི་སྤྲོ་བ་ད་ལྟོ་མི་སེར་འབད་རུང་ར་སྤྲོ་བ་འདུག། དེ་འབདཝ་ད་འདི་གིས་གྲུབ་འབྲས་མེད་ཟེར་བ་ཅིན་འདི་མི་བདེན་ཟེར་ཞུ་ནི་ལགས། ད་གྲུབ་འབྲས་འདི་དྲི་བ་བཀོདཔ་ཙམ་ཅིག་གིས་འདི་གིས་ཁྱད་པར་བཟོཝ་མས། ཏེ་དེ་འབདཝ་ད་ལུ་འབྲུག་སྐད་ཀྱི་ལས་རིམ་ལས་བརྟེན་ཏེ་གིས་སྦེ་གྲོས་ཆོད་འདི་ག་ནི་ཡང་བཏོན་ནི་མེད་ཟེར་ཞུ་ནི་ལགས། ལགས། ཏེ་གཅིག་འདི་ཕན་པ་ག་ཅི་ཡོད་ཟེར་བ་ཅིན་མི་སེར་ལུ་གོ་བརྡ་སྤེལ་ནི་གི་གནད་དོན་ཅིག་ལུ་དྲི་བ་བཀོདཔ་ཙམ་ཅིག་གིས་ཕར་ལས་ལན་སླབ་གསུངམ་ཙམ་ཅིག་གིས་འདི་གིས་མི་སེར་ལུ་ཏེ་གོ་བརྡ་སྤེལ་ནི་གི་ཐབས་ལམ་ཅིག་ཨིན་མས། འདི་གིས་ཕན་རླབས་ཅིག་འདུག། འདི་གིས་མ་དོ་བར་ད་དྲི་བ་གིས་འབད་ཞིནམ་ད་ཏེ་གྲོས་དོན་དེ་ལས་གྲོས་ཆོད་དེ་ལས་རྩོད་བསྡུར་གྱི་ལས་རིམ་དེ་ལེ་ཤ་དེ་ལས་ཕར་འཕྲོ་མཐུད་འབད་ནི་གི་ས་གོ་ཅིག་ཡོད་ཟེར་ཞུ་ནི་ཨིན། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རུང་འཕྲོ་མཐུད་དེ་ཅིག་ད་ང་བཅས་ར་ད་རེས་ཏེ་གྲོས་ཆོད་དང་ལེན་གྱི་སྙན་ཞུ་གུ་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ལགས། དེ་ག་ཅི་སྨོ་ཟེར་བ་ཅིན་ད་སྤྱི་ལོ་2022དང་ཏེ་23གྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནང་རིག་ཆོས་ཚན་ལྷབ་མི་སློབ་ཕྲུག་ཚུ་གི་དོན་ལས་ལགས། ད་ང་བཅས་ར་ཨཱརཊསི་སི་ཊུ་ཌེནཊ་འདི་ཚུ་གི་ཏེ་དོན་ལས་ཨིན་མས་པ་ལགས། དེ་ཚུ་གིས་ད་ང་བཅས་ར་ད་རེས་ཤེས་རིག་གི་སྲིད་བྱུས་འདི་ཚུ་ཏེ་སོར་ཏེ་འོངམ་ལས་བརྟེན་ཏེ་གིས་སྦེ་དེ་ལས་ང་བཅས་ར་གི་ད་འདི་ནང་ལུ་ཏེ་ནང་རིག་ཆོས་ཚན་ལྷབ་མི་འདི་ཚུ་གིས་ཏེ་སློབ་རིམ་12པ་འདི་མཐར་འཁྱོལ་ཞིནམ་ལས་ཏེ་ཁོ་ར་ཡང་ཏེ་ང་བཅས་ར་ཏེ་མཐོ་རིམ་ཤེས་ཚད་འདི་ནང་ལུ་ཏེ་ལྷབ་ནི་གི་དོན་ལས་གོ་སྐབས་མ་ཐོབ་པའི་འབདཝ་ད་ལུ་ཏེ་ད་རེས་ཏེ་ནཱ་ཅིག་ག་ཅི་ཁྱད་དེ་གིས་སྦེ་འདུག་ཟེར་བ་ཅིན་ད་མ་དངུལ་ལོགས་སུ་སྦེ་ར་འདི་ཚུ་ཏེ་ཐབས་ལམ་བཏོན་ནི་གི་དོན་ལས་ཏེ་མ་དངུལ་འདི་ཚུ་ར་བཞག་སྟེ་གིས་སྦེ་ཡོད་ཟེར་དེ་སྦེ་བཀོད་དེ་གིས་སྦེ་འདུག་ལགས། ད་འབདཝ་ད་ལུ་ཐབས་ལམ་ཟེརཝ་ད་ལུ་ཐབས་ལམ་ག་ཅི་བཟུམ་ཅིག་ར་ཏེ་སྒྲིག་སྟེ་གིས་སྦེ་ཡོདཔ་ཨིན་ན་ཟེར་མི་ཅིག་ལགས། ག་ཅི་སྦེ་ཟེར་བ་ཅིན་ད་རེས་ཁོང་ལོ་ངོ་གསུམ་བཞི་དེ་ཅིག་ཏེ་ག་ནི་ཡང་འབད་མ་ཚུགས་པར་ལུས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ནི་ང་བཅས་ར་གི་རྒྱལ་ཁབ་ནང་ལུ་སྲིད་བྱུས་ཀྱི་བསྒྱུར་བཅོས་འབདཝ་ད་ལུ་ཏེ་གུ་ཡངས་ཏོག་ཏོ་སྦེ་རྒྱ་སྦོམ་སྦེ་མནོ་བསམ་བཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་སྲིད་བྱུས་ག་ཅི་ར་འབད་རུང་ཧང་སྟོང་མ་ཐོན་རྐྱབ་པའི་སྒང་ལས་འདི་གི་བྱེམ་ཕོག་མི་འདི་ཚུ་ལུ་ཏེ་འདི་བདག་འཛིན་འཐབ་ནི་གི་བྱེམ་བསུབ་ནི་གི་ས་གོ་མ་བཟོ། འདི་མནོ་བསམ་མ་བཏང་པར་སྲིད་བྱུས་འདི་འཇམ་ཏོག་ཏོ་སྦེ་ཕར་ཏེ་ཨེབ་ད་རྐྱབ་འགྱོ་བའི་སྒང་ལས་ཏེ་དེ་བཟུམ་གྱི་དཀའ་ངལ་ཐོནམ་མས་པ་ལགས། ལགས། ཏེ་བྱེམ་འདི་ག་ལུ་ཕོགཔ་མས། ཏེ་ང་བཅས་ར་འབྲུག་པའི་མི་སེར་ལུ་ར་ཕོགཔ་མས་པ་ལགས། འབྲུག་པའི་གི་ན་གཞོན་འདི་ཚུ་ལུ་ཕོགཔ་ཨིན་མས་ལགས། ལགས། ང་བཅས་ལུ་མི་སྟོབས་མིན་འདུག་ཟེར་ཡོད་མི་འདི་ལུ་ཡང་ཏེ་དེ་བཟུམ་གྱི་བྱེམ་ཕོགཔ་འབདཝ་ད་ལུ་ཏེ་ཡང་ཅིན་འགྲིག་གི་འགྲིག་གི་བཏང་སྟེ་གིས་ཆོས་ཚན་ར་མེདཔ་བཟོ་དགོ་ནི་མས། ཏེ་ཧང་སྟོང་མ་བར་ན་ཁོམ་ཅིག་ཁར་ཏེ་སྲིད་བྱུས་གསརཔ་ཕར་བཙུགསཔ་ཅིག་ར་དེ་སྦེ་ཏེ་བཏོག་བཏང་མི་སྒང་ལས་ཏེ་ལྟ་མ་འདི་ལེ་ཤ་ལུ་ར་ཐོན་ཡར་སོ་ཡི། ཏེ་ལེ་ཤ་ལུ་ར་ཐོན་འགྱོ་ནི་འདི་གིས་ར་ཏེ་ང་བཅས་ཚོགས་ཁང་ནང་གསུང་གྲོས་བྱུང་། ཏེ་ན་ཧིང་ང་བཅས་ཀྱིས་གྲོས་དོན་ཡང་ཕུལ། འདི་གི་གྲོས་ཆོད་བཏོན་ཏེ་ཡོད་ཟེར་ཞུ་ནི་ལགས། ཏེ་ད་རེས་འདི་གི་ཐབས་ལམ་འདི་ཚུ་འདི་ད་འདི་གི་དང་ལེན་གྱི་སྙན་ཞུ་འདི་ང་བཅས་ཀྱི་ནང་ལུ་མ་ལྷོད་པར་ཡོད། ཏེ་མ་ལྷོད་པར་ཡོད་ནི་འདི་གིས་ལྷན་ཁག་གི་ཁ་ཐུག་ལས་ག་ཅི་ར་མཛད་དོ་ག། ཏེ་ནངས་པ་གནངས་ཚེ་ང་བཅས་དང་ལེན་ཞུ་སྟེ་སྙན་ཞུ་འདི་ང་བཅས་ཀྱི་ལག་པར་ལྷོད། ཚོགས་ཁང་ནང་ལུ་སྙན་ཞུ་ཕུལ་ཚར། ཏེ་གསུང་གྲོས་འདི་འདི་ནང་ལུ་ཡང་ཏེ་ཨ་ཙི་དགའ་བསུ་ཞུ་བར་འགྱོ་ནི་གི། ལགས། ཏེ་ལྷན་ཁག་གི་ཁ་ཐུག་ལས་གསལ་རི་རྡོག་རྡོག་སྦེ་ཐབས་ལམ་འདི་ཚུ་ཏན་ཏན་མེད་པ་ཅིན་ཏེ་གསུང་གྲོས་ཨ་ཙི་རྣམ་པ་སྣ་ཚོགས་འབྱུང་སྲིད་ནི་གི་གོ་སྐབས་ཅིག་ཡང་འགྱོཝ་མས། དེ་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་འདི་གྲོས་དོན་འདི་ཏེ་སྒྲིང་སྒྲི་སྦེ་ར་ཕུལ་ཏེ་ཡོད་ལགས་གཞུང་གིས། ལགས། ལགས། ཏེ་འདི་བདག་འཛིན་འཐབ་དགོ་པས། མ་དངུལ་ཡོད་རུང་སོ་སོ་སྦེ་གསོག་འཇོག་འབད་དགོ་པས། ཏེ་མ་དངུལ་སོ་སོ་བཞག་ཞིནམ་ད་ཏེ་འདི་ཚུ་ད་ལྟོ་བར་དོ་འཁྱམས་ཏེ་ཡོད་མི་ཨ་ལུ་ཚུ་ ཏེ་ག་དེ་སྦེ་བདག་འཛིན་འཐབ་ནུག། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ད་རིས་ཏེ་ང་བཅས་ར་གི་ཁོང་ཏེ་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ཏེ་ཕམ་འདི་ཚུ་གི་ཁ་ཐུག་ལས་འབད་རུང་ཚ་གྱང་ཅིག་ག་ཅི་བཤདཔ་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་གི་ཏེ་དང་པ་བཟུམ་ཅིག་འབད་བ་ཅིན་ཏེ་ནང་རིག་ཆེ་ཚན་གྱི་སློབ་དཔོན་ཚུ་འབད་དེ་འབད་ཟེར་རུང་ཏེ་ཁོང་ལཱ་མེདཔ་འགྱོ་ནི་མས་ཟེར། ཏེ་གཉིས་པ་ང་བཅས་ར་གི་སློབ་ཕྲུག་ཚུ་ག་ར་ཏེ་ད་རིས་ཏེ་ནང་རིག་གི་འདི་ནང་ལུ་ཆེ་ཚན་འདི་མེདཔ་བཟོ་བའི་སྒང་ལས་དེ་ལས་ཏེ་ང་བཅས་ར་གི་ཏེ་ཁོང་ཏེ་སའིནསི་དང་ཏེ་ཚན་རིག་གི་ཏེ་འདི་ནང་ལུ་ཏེ་རང་ལུ་ལྕོགས་གྲུབ་ཡོད་རུང་མེད་རུང་ཏེ་འདི་ནང་ལུ་ཁོང་གི་ཁ་ཐུག་ལས་ཏེ་འདི་ཚུ་ལྷབ་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་སློབ་ཕྲུག་ཨ་ལུ་འདི་ཚུ་ལུ་འབད་དེ་འབད་ཟེར་རུང་གནམ་མེད་ས་མེད་ལཱ་ཁག་བཏང་ནི་མས་ཟེར་ཕམ་གྱིས་ཚ་གྱང་འདི་ཚུ་དེ་སྦེ་ར་བཤདཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ཏེ་གསུང་གྲོས་གནང་བའི་གི་སྐབས་ལུ་ན་བུ་གི་ཁ་ཐུག་ལས་ཐབས་ལམ་མ་འདྲཝ་སྦེ་ར་ཏེ་འདི་ཚུ་ག་ཅི་བཟུམ་ཅིག་ར་གནང་ནི་བཟུམ་ཅིག་ཚོར་དོ་ག་ཟེར་མི་ཅིག་ལགས། ད་ནང་རིག་ཆེ་ཚན་ལྷབ་མི་སློབ་ཕྲུག་ཨ་ལུ་ཚུ་མ་པ་འདི་ད་འདི་ད་ལྟོ་རྐྱངམ་ཅིག་མེན་ལགས། ད་སྔོན་མ་ལས་ར་ད་ཚན་རིག་དང་ནང་རིག་གི་སློབ་ཕྲུག་འདི་ཚུ་ཕྱི་ཁར་ཐོན་མི་ག་ལས་ཚན་རིག་ནང་ཡོད་མི་ཡང་དེ་ལས་རྩིས་ཀྱི་ནང་ལུ་ཡོད་མི་དངུལ་རྩིས་ཀྱི་ནང་ལུ་གི་ཆོས་ཚན་ལྷབ་མི་འདི་ཚུ་ནང་རིག་གི་དབྱེ་བ་སོ་སོ་ཏེ་དངུལ་རྩིས་ཀྱི་སོ་སོ་ཚན་རིག་གི་སོ་སོ་ཏེ་འདི་ཚུ་བལྟ་འབདཝ་ད་ལུ་ཏེ་ང་བཅས་ཀྱི་ཏེ་མར་ཀེཊ་ནང་ལུ་ཁྲོམ་ཁ་ལུ་ཏེ་གཡོག་གི་གོ་སྐབས་གཟིགས་པ་ཅིན་ཏེ་གཡོག་གི་གོ་སྐབས་ག་ར་ཏེ་ཨེ་ཀའུན་ཊིང་དེ་ལས་ཨིན་ཇི་ནི་ཡར་རིང་ཏེ་ཨ་ནི་ཚུ་གི་གོ་སྐབས་ཨིན་མས་ལགས། ལགས། ཏེ་འདི་ད་ལྟོ་གི་སྟབས་མ་བདེཝ་འདི་རྩ་དང་ཕུ་ལས་ར་མེན་ཟེར་ཞུ་ནི་ལགས། ད་ནང་རིག་གི་ཆོས་ཚན་འདི་མ་པ་ལས་ར་མེདཔ་ཡར་སོང་པ་ཅིན་ཟེར་ཏེ་འདི་ག་དེ་སྦེ་འགྱོ་འོང་ག་འདི་རང་གི་ཁ་ཐུག་ལས་ཞུ་མི་ཤེས། དེ་འབདཝ་ད་ལུ་ཏེ་སློབ་དཔོན་འདི་ཚུ་ཡང་ཏེ་མ་ཧེ་ཙིགཔ་ཅིག་ར་ནང་རིག་ཆོས་ཚན་སྟོན་མི་འདི་ཚུ་ཡང་ད་དེ་ལས་ཏེ་སོ་སོ་ཐབས་ལམ་འདི་ཚུ་བསྟེན་དགོཔ་འོང་ལགས། ཡོན་ཏན་སྦྱང་དགོཔ་འོང་ལགས། ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་གོ་གལ་དང་འཁྲིལ་ཏེ་གིས་སྦེ་རང་ཡང་ཏེ་རང་གིས་ཡང་ཏེ་ལག་ཆ་འདི་གྲ་སྒྲིག་མ་འཆམ་ད་ལཱ་ཁག་འདི་ལཱ་ཁག་འདུག་ཟེར་ཞུ་ནི་ལགས། ཨིན་ཏེ་གིས་སྦེ་ཞུ་རུང་ད་ལྟོ་ཊེན་སི་ཤཱན་པི་རི་ཡོཌ་ཟེར་སླབ་མས། ད་ལྟོ་འགྱུར་བ་འགྱོ་བའི་སྒང་ལུ་ཨ་ནི་ད་ཅི་ཞུ་མི་འདི་ལགས། འགྱུར་བ་འདི་ཐེངས་པོ་ཅིག་ཁར་མེན་པར་འགྲུལ་གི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 ་སྦེ་འབག་མ་འོང་པ་ཅིན་ཨ་ནི་བཟུམ་ནང་ལུ་འགྱུར་བ་འབག་འོང་ནི་འདི་གནམ་མེད་ས་མེད་ལཱ་ཁག་ཨིན། ཐེངས་པོ་ཅིག་ནང་ཏེ་སྐབས་འདི་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་ལ་ལུ་ཅིག་འཛག་ལུས། ག་ཏེ་ཆ་ས་མེདཔ་ལུས། ལགས། ཨ་ནི་བཟུམ་འབྱུང་སྲིད་ནི་གི་ཉེན་ཁ་ཡོད་ནི་འདི་གིས་ར་འདི་དང་བསྟུན་བསྟུན་གྱི་སྲིད་བྱུས་འདི་དང་བསྟུན་བསྟུན་གྱི་ལམ་ལུགས་འདི་དང་བསྟུན་བསྟུན་གྱི་མ་དངུལ་ད་ཐད་རི་བ་རི་ང་བཅས་ཀྱི་ད་ཚོགས་ཁང་འདི་ད་ང་བཅས་ཀྱི་ཁྲིམས་བརྩམ་ནི་སྲིད་བྱུས་བསྐྱར་ཞིབ་འབད་ནི་ཏེ་ལྟ་རྟོག་གི་འགན་ཁུར་འབག་མི་འབད་ནི་འདི་གིས་ད་ལགས། ཐད་ཀར་དུ་ཕར་ཕྱག་ལཱ་གནང་མི་འདི་གཞུང་སྐྱོང་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཨ་ནི་སྦེ་འབད་ནི་ཨིན་ཟེར་མི་འདི་ད་ལྟོ་ཏེ་ཁུངས་བཀལ་ཏེ་གིས་སྦེ་ཞུ་མི་ཚུགས་པས། ང་བཅས་ཀྱི་གྲོས་དོན་དང་འཁྲིལ་ཏེ་གིས་སྦེ་གཞུང་སྐྱོང་གི་ཁ་ཐུག་ལས་ཕྱག་ལཱ་ག་ཅི་མཛད་དོ་ག་ཨ་ནི་ལྟ་རྟོག་འདི་ང་བཅས་ཀྱིས་བསྟུན་བདའ་སྟེ་གིས་སྦེ་ཏེ་ཕྱག་ཞུ་ཞུ་ཟེར་ཏེ་འོང་ཟེར་ཞུ་ནི་ལགས། ད་སྙན་ཞུ་ཅིག་ག་ཅི་འདུག་ཟེར་བ་ཅིན་ད་རིས་ཏེ་གཞུང་ལྟེ་བ་ལས་སྦེ་ཏེ་ང་བཅས་ར་ས་གནས་གཞུང་ལུ་ཏེ་འཆར་དངུལ་གྱི་དབང་ཚད་འདི་བྱིན་ནི་ཨིན་ཟེར་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ག་ཅི་བཟུམ་མའི་གི་ད་ང་བཅས་ར་ས་གནས་གཞུང་གི་ཏེ་གཞུང་ལུ་འཆར་དངུལ་གྱི་དབང་ཚད་བྱིན་ནི་ཨིན་ཟེརཝ་ད་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ཏེ་ན་ཧིང་བཟུམ་ཅིག་འབད་བ་ཅིན་ཏེ་ང་ར་ཏེ་ཕར་མོང་སྒར་རྫོང་ཁག་གི་ཏེ་ང་བཅས་ར་རྒེད་འོག་17ནང་ལུ་ཏེ་ལྟ་སྐོར་ནང་སོང་ཡི་ཟེར་ཞུ་ནི་ལགས། དེ་ལས་དུས་ཅི་གི་ལོ་ནང་བཟུམ་ཅིག་འབད་བ་ཅིན་ཏེ་བསམ་རྩེ་རྫོང་ཁག་ནང་ལུ་ཏེ་རྒེད་འོག་15གི་ཏེ་འདི་ནང་ལུ་རྒཔོ་འདི་ཚུ་གཅིག་ཁར་ལུ་ཕྱད་སྦེ་བལྟཝ་ད་ལུ་ཏེ་ཁོང་གི་ཁ་ཐུག་ལས་ག་ཅི་སླབ་སྨོ་ཟེར་བ་ཅིན་ད་རེས་འཆར་དངུལ་གྱི་ཁ་ཐུག་ལས་ཏེ་གཞུང་གི་ཁ་ཐུག་ལས་ཏེ་མ་དངུལ་འདི་ཚུ་གནང་སྦེ་འབདཝ་ད་ལུ་འདི་དང་བསྟུན་ཏེ་གིས་སྦེ་སྒྲིག་གཞི་ལམ་ལུགས་ཅིག་བཏོན་ཏེ་གིས་སྦེ་འོངམ་མས་ཟེར། ད་ཨ་ནི་འབདཝ་ད་ལུ་ལཱ་འབདཝ་ད་ལུ་སྟབས་མ་བདེཝ་ཐོནམ་མས་ཟེར། གཞན་དེ་བཞིན་གྱི་འབད་བ་ཅིན་ས་གནས་གཞུང་གི་ཏེ་ཁོང་ར་གི་ཏེ་བཅའ་ཁྲིམས་དང་འཁྲིལ་ཏེ་གིས་འབད་བ་ཅིན་མ་དངུལ་འདི་ཚར་གཅིག་ཁོང་གི་ལག་པར་ཡོད་ཞིནམ་ལས་དེ་ལས་ག་ཅི་འབད་ནི་ན་ག་ར་ཏེ་ཁོང་གི་ཏེ་འདི་ནང་ལུ་དབང་ཚད་འདི་ཡོད་ཟེར། ཨིན་རུང་ད་རེས་སྤྱི་ཚོགས་ནང་ལས་བརྒྱུད་དེ་གིས་སྦེ་བཅའ་ཁྲིམས་བཟོ་མི་ཏེ་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་འདི་ད་རེས་ལྷན་ཁག་ཅིག་གི་ཏེ་སྒྲིག་གཞི་ལམ་ལུགས་ལས་བརྟེན་ཏེ་གིས་སྦེ་འདི་དབང་ཆེ་ཟེར། ད་ཨ་ནི་འབདཝ་ད་ལུ་སྟབས་མ་བདེཝ་སྦོམ་སྦེ་ར་ཐོནམ་མས་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ག་ཅི་གསུང་ནི་ཡོད་ག་ཟེར་ནི་ལགས། ད་ཨ་ནི་ད་རེས་ང་བཅས་ཀྱི་འཆར་དངུལ་གྱི་དབང་ཚད་ག་ར་ད་ལྟོ་སྒྲིག་གི་སྒྲིག་གི་སྦེ་ཨ་ནི་སྦེ་བསྡུ་བཏང་ནུག་པ་ལགས། ལགས། འདི་ནུབ་གཅིག་ནང་དེ་སྦེ་འགྱོ་འགྱོཝ་རྩ་དང་ཕུ་ལས་ར་མེན་མས། ཟླཝ་གཅིག་གི་ནང་ལུ་འགྱོ་འགྱོཝ་རྩ་དང་ཕུ་ལས་ར་མེན་མས། སྒྲིག་གི་སྒྲིག་གི་སྒྲིག་གི་བཏང་སྟེ་གིས་སྦེ་འཆར་དངུལ་གྱི་དབང་ཚད་འདི་ཚུ་ཏེ་ས་གནས་གཞུང་གི་བཅའ་ཁྲིམས་ནང་གཟིགས་ར་མ་གཟིགས་པར་ཨ་ཙི་ཙི་ཡར་བསྡུ་ཚུགས་ཟེར་སྦེ་ཏེ་དེ་སྦེ་ཏེ་ཡར་སོངམ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ལགས། ད་ཨ་ནི་འབད་ནི་འདི་གིས་ར་ད་རེས་གྲོས་གཞི་ང་བཅས་ར་གིས་གྲོས་གཞི་ཕུལ། དེ་ལས་གསུང་གྲོས་བྱུང་། ཏེ་གྲོས་གཞི་འདི་ནང་ལུ་བཀོད་དེ་ཡོད་མི་ཏེ་དང་ལེན་འབད་དགོཔ་གཞུང་གི་ཁ་ཐུག་ལས་ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་དང་ལེན་གྱི་ཞིབ་དཔྱད་ཀྱི་སྙན་ཞུ་འདི་ང་བཅས་ནང་ལུ་ལྷོད་དགོཔ་སྦེ་ཡོད་མི་འདི་ར་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས། ད་ང་བཅས་ཀྱིས་འབད་བ་ཅིན་ས་གནས་གཞུང་འདི་རང་དབང་གིས་བཙུགས་ཏེ་འབད་དོ་པ་ལགས། འདི་སྲིད་དང་ཐ་དད་པའི་རང་དབང་ཨིན་ལགས། ལགས། ད་ས་གནས་གཞུང་ལུ་ང་བཅས་ཀྱིས་མ་དངུལ་གནང་མི་འདི་ ག་དེ་སྦེ་བཅོ་ནི་ན་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཁོང་ར་རྫོང་ཁག་ཚོགས་འདུ་འདུག། རྒེད་འོག་ཚོགས་སྡེ་འདུག། ཏེ་ཁོང་ར་གི་ནང་ལུ་གསུང་གྲོས་གནང་ཞིནམ་ད་ཁོང་ར་གི་ལམ་ལུགས་སོ་སོ་ཡོད་ལགས། ད་འདི་ནང་ལུ་ག་ཅི་ར་ཧམ་འཛུལ་འབད་བ་ཅིན་ཏེ་ཁྲིམས་འགལ་འགྱོ་སྲིད་ཟེར་ཞུ་ནི་ལགས། ད་བཅའ་ཁྲིམས་འོ་འདི་ད་བཅའ་ཡིག་དང་སྒྲིག་གཞི་ཤུགས་ཆེཝ་ཡར་སོ་ཡི་ཟེར་མི་འདི་ཏེ་ང་བཅས་རྒྱལ་ཁབ་ནང་ལུ་ཏེ་ས་གོ་ཅིག་ནང་རྐྱངམ་ཅིག་མེན། ཏེ་མཐའ་མ་ཁ་ལས་ཕར་དེ་སྦེ་ཏེ་མཇལཝ་མས་ཟེར་ཞུ་ནི་ལགས། བཅའ་ཁྲིམས་ཀྱི་དམིགས་པ་འདི་ཅིག་ཡོད་རུང་ར་ཏེ་ཕྱག་ལཱ་གནང་མི་སྐབས་ལུ་བཅའ་ཡིག་དང་སྒྲིག་གཞི་འདི་ཚུ་ཤུགས་ཐལ་འགྱོ་སྦེ། ཏེ་དེ་འབདཝ་ད་ལུ་འདི་ཚུ་ཏེ་ག་དེ་སྦེ་ཏེ་སྒྲིག་བཟོ་ན་འདི་ཚུ་ཡང་ད་རེས་གསུང་གྲོས་གནང་ཡི་ལགས་ང་བཅས། ད་རེས་ལས་ཕར་འབད་བ་ཅིན་བཅའ་ཁྲིམས་བརྩམ་ད་ར་ད་འདི་ནང་ལུ་བགོ་རྐྱབ་ལེ་ཤ་བཙུགས་ཏེ་ཡོད་ལགས་ང་བཅས་ཀྱིས། བཅའ་ཁྲིམས་ཀྱི་དཔྱད་ཡིག་ཕར་ཚོགས་ཁང་ནང་ཕུལཝ་ད་ར་དམིགས་གཏད་དམིགས་པ་འདི་ཚུ་མ་ཚང་ཚངམ་སྦེ། འདི་ག་ང་བཅས་ཚོགས་སྡེ་ནང་སྡོདཔ་ད་ལུ་ཕྱག་ཞུཝ་ད་ལུ་ཏེ་ཚོགས་སྡེ་ནང་འབད་བ་ཅིན་བཅའ་ཡིག་དང་སྒྲིག་གཞི་འདི་བཅའ་ཁྲིམས་ཀྱི་དཔྱད་ཡིག་དང་སྦྲགས་ཏེ་གིས་ར་འདྲ་འདྲ་སྦེ་ར་མ་ཕུལ་བ་ཅིན་ང་བཅས་དཔྱད་ཡིག་འདི་ཏེ་ལེན་ནི་ར་མེད་ཟེར། བཅའ་ཡིག་དང་སྒྲིག་གཞི་ཡང་ཏེ་ང་བཅས་ཀྱིས་བསྐྱར་ཞིབ་འབད་བཏུབ་པས་ཟེར་བཏང་ནི་ཡོད་ལགས། ད་འདི་ཚུ་ག་ར་འབད་དེ་འབད་བ་ཅིན་ཚོགས་ཁང་གི་དུས་ཚོད་མིན་འདུག་པ་ལགས། བཅའ་ཡིག་དང་སྒྲིག་གཞི་འདི་ཌེ་ལི་གེ་ཊེཌ་ལེ་ཇིས་ལེ་ཤཱན་དབང་ཚད་འདི་ད་ཆ་ར་དེ་འབདཝ་ད་ལུ་བཅའ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་བཅའ་ཡིག་དང་སྒྲིག་གཞི་འདི་བརྩམ་དགོ་ཟེར་ལགས། ཏེ་བཅའ་ཁྲིམས་ནང་ག་ཏེ་མེད་པའི་གི་བཅའ་ཡིག་དང་སྒྲིག་གཞི་ནང་ལུ་ཏེ་པུས་མོ་རྩ་བ་ལས་བློ་ཐུབ་སྟེ་གིས་སྦེ་བསྟུན་འབད་བ་ལས་ན་ཨ་ནི་འདི་ཁྲིམས་འགལ་ཨིན་ཟེར་ལགས། དེ་འབདཝ་ད་ལུ་ག་ཅི་གི་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་བསྐྱར་ཞིབ་བརྟག་ཞིབ་འདི་ཚུ་ཡང་ཏེ་ད་ཕྱག་ལཱ་གནང་མི་ག་ར་ཡོད། ཨིན་ཏེ་གིས་འབད་ཞུ་རུང་ད་ད་ལྟོ་དཀའ་ངལ་སྐབས་སུ་བབ་པའི་གི་དཀའ་ངལ་འདི་ད་ལྟོ་དབང་ཚད་འདི་ཡར་བསྡུ་སུ་ཅིག་སྦེ་ཏེ་ནཱ་ལས་མ་དངུལ་འདི་བཏང་ད་མམ་ཏེ་ཨ་ནཱ་བཀོད་མི་ཆོག་ལོ་ཨ་ནཱ་བཅོ་མི་ཆོག་ལོ་ཡར་བཏང་མི་ཆོག་ལོ། དེ་འབདཝ་ད་ལུ་དངུལ་རྩིས་ལྷན་ཁག་ལུ་ཡང་ཁུངས་ཅིག་འདི་འདུག་ཟེར་ཞུ་ནི་ལགས། དངུལ་རྩིས་ལྷན་ཁག་ལུ་ཁུངས་ཡོད་མི་འདི་མ་དངུལ་འབོར་ཆེ་ཏོག་ཏོ་སྦེ་མར་ལུ་ཕུལ་བཏང་མི་འདི་ཁུངས་ལྡན་སྦེ་ཕར་བཅོ་བཅུག་ནི་གི་དོན་ལུ་ད་ག་དེ་དྲག་དྲག་ཕན་ས་སྦོམ་ཡོད་ས་ཕན་པ་སྦོམ་ཡོད་ས་གི་ས་གོ་ནང་ལུ་བཏང་བཅུག་ནི་གི་ཐབས་ལམ་འདི་བསྟེན་མི་ཟེར་མེན་པ་ལགས། ཡ་འདི་དམིགས་དོན་འདི་ལེགས་ཤོམ་ཡོད་དེ་གིས་འབད་རུང་ད་དེ་འབདཝ་ད་ལུ་ས་གནས་གཞུང་གི་བཅའ་ཁྲིམས་ནང་ལུ་འདི་ཧམ་འཛུལ་ཐད་རི་བ་རི་འགྱོ་འོང་ཟེར། གཅིག་འདི། གཉིས་པ་གི་ཐད་ཁར་ལྷོདཔ་ད་ལུ་ད་ལས་སྣ་ཆུང་ཀུ་ཆམ་ཆིམ་འདི་ཚུ་ཡང་ཏེ་ག་ར་གཞུང་ལྟེ་བ་ལུ་རེ་སྡོད་དགོ། ཏེ་ས་གནས་གཞུང་དབང་ཚད་ར་མེདཔ་འགྱོ་ནི་མས་ལགས། ད་ཨ་ནི་ཚུ་ལུ་གཞི་བཞག་ཞིནམ་ད་ང་བཅས་ཀྱིས་ཏེ་གྲོས་གཞི་ཡང་བཏོན་ཏེ་ཡོད། ཏེ་ད་གྲོས་འདེབས་ཡང་ཕུལ་ཏེ་ཡོད། ཏེ་འདི་ཅིག་གི་འདི་གི་ཏེ་ལན་ཅིག་འདི་ཅིག་མཐོང་ཟེར་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་དུས་ཚོད་ཅིག་གནམ་མེད་ས་མེད་མེད་པ་ལས་བརྟེན་ཏེ་གིས་སྦེ་གཞན་དེ་ཅིག་གིས་འབད་བ་ཅིན་ད་ལེ་ཤ་ཅིག་ར་ཡོད་ལགས། ཨིན་རུང་ད་མཇུག་ཅིག་ཏེ་ད་རེས་ས་གནས་གཞུང་ནང་ལུ་ཏེ་ང་བཅས་ར་ཏེ་རྒཔོ་དང་གཅིག་ཁར་ལུ་ཏེ་འབྲེལ་བ་འཐབ་ནི་གི་གོ་སྐབས་ཐོབ། ཏེ་ཁོང་ཚུ་གཅིག་ཁར་ལུ་ཏེ་དེ་སྦེ་བལྟ་སྦེ་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་ག་ཅི་སླབ་སྨོ་ཟེར་བ་ཅིན་ད་རེས་རྒེད་འོག་ནང་ལུ་ཁག་ཆེ་བའི་གི་གསུང་གྲོས་འདི་ཚུ་ཏེ་ཁོང་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་། རྫོང་ཁག་ཚོགས་འདུ་ནང་ལུ་ར་ཏེ་གསུང་གྲོས་ཁག་ཆེ་ཏོག་ཏོ་འདི་ཚུ་ཁོང་གི་ཁ་ཐུག་ལས་སེལ་ཏེ་གིས་སྦེ་ར་ཏེ་ད་རེས་གཞུང་ལྟེ་བ་ནང་ལུ་ཏེ་ཁོང་གིས་ཕུལ་དོ་ཟེར་ཁོང་གི་ཁ་ཐུག་ལས་དེ་སྦེ་སླབ་ཨིན་མས་ལགས། ཨིནམ་ད་ལུ་ད་འདི་ནང་ལུ་ཁོང་གི་ཁ་ཐུག་ལས་ལན་གསལ་ཅིག་ཏེ་ཡང་ཏེ་གཞུང་གི་ཁ་ཐུག་ལས་འབད་རུང་ཏེ་ཡང་ལྷན་ཁག་གི་ཁ་ཐུག་ལས་འབད་རུང་ལན་གསལ་ཅིག་ལེགས་ཤོམ་སྦེ་རྩ་ལས་ར་མི་ཐོབ་པས་ཟེར། ད་ཨ་ནི་འབདཝ་ད་ལུ་རྫོང་ཁག་ཚོགས་འདུ་ཚོགས་ནི་ནང་ལུ་ཡང་ཏེ་ཁོང་གི་ཁ་ཐུག་ལས་སེམས་ཤུགས་འདི་ཚུ་ཉམས་དོ་ཟེར་ཏེ་ཁོང་གི་ཁ་ཐུག་ལས་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་ཟེར་དོ་ག་ཟེར་མི་ཅིག་ལགས། ཞུ་ཅིག་ལགས། རྒེད་འོག་ཚོགས་སྡེ་ནང་ལུ་ད་ལྟོ་ཚུན་ཚོད་ང་བཅས་ཀྱིས་ད་ཁ་ཙ་ཁ་ཉིནམ་གི་སྔོན་འགྲོའི་ཞལ་འཛོམས་ནང་ལུ་ཡང་ཏེ་རྫོང་ཁག་ཚོགས་འདུ་བརྒྱུད་དེ་གིས་སྦེ་གནད་དོན་གསུམ་ལྷོད་ཅི་ཟེར་ཞུ་ནི་ལགས། མར་ལས་གནང་བཏང་ནུག་ལགས། ད་གནད་དོན་གཅིག་འདི་ད་མར་ལས་མོང་སྒར་ལས་མས། གནད་དོན་གཉིས་པ་འདི་ཧཱ་རྫོང་ཁག་ལས་མས་ལགས། དེ་ང་བཅས་ཀྱིས་ད་གནད་དོན་འདི་ཅོག་ར་འཐདཔ་སྦེ་སྔོན་མ་ཡང་ཏེ་མར་ལས་གནང་ནུག། ད་འདི་ཚུ་ཡང་ང་བཅས་ཀྱིས་མར་སྔོན་འགྲོའི་ཞལ་འཛོམས་ནང་ལུ་སྔོན་འགྲོའི་ཞལ་འཛོམས་ཚོགས་པའི་གི་སྐབས་ལུ་ཕྱག་ལཱ་ག་ཅི་གནངམ་སྨོ་ཟེར་བ་ཅིན་ད་ང་བཅས་རྫོང་ཁག་ཚོགས་འདུ་ནང་ལས་གནང་བཏང་མི་ཚོགས་ཁང་ནང་ལུ་གནང་བཏང་མི་གི་གནད་དོན་ག་ཅི་ར་ཡོད་དེ་འབད་རུང་སྣང་མེད་བཅུག་བཞག་ནི་མེད་ཟེར་ཞུ་ནི་ལགས། ལགས། ང་བཅས་སྔོན་འགྲོའི་ཞལ་འཛོམས་ནང་ཚུད་ད་འདི་མར་ཚོགས་ཁང་གི་གྲོས་གཞི་སྦེ་ཕུལ་དགོ་པས་མར་ལས་ནཱ་མཐོང་ནུག། ད་ག་དེ་སྦེ་སྨོ་ཟེརཝ་ད་ལུ་ཏེ་གནད་དོན་ད་རེས་ཀྱི་ནང་ལུ་བཟུམ་ཅིག་འབད་བ་ཅིན་དཔེ་ཏེ་སྔོན་མ་ཡང་དེ་སྦེ་འོང་ཡི་ལགས། གནད་དོན་གསུམ་ཆ་ར་འདི་ལྷན་ཁག་གིས་མཛད་དགོ་པས། ཚོགས་ཁང་ནང་ལས་གྲོས་ཆོད་སོ་སོ་སྦེ་བཏོན་དགོཔ་མེད་པའི་གི་གནད་དོན་ཅིག་ལྷན་ཁག་གིས་སྦེ་འཇམ་ཏོང་ཏོ་སྦེ་ཕྱག་ཞུ་ཚུགས་ནི་གི་གནད་དོན་ཅིག། ཨ་ནི་གནད་དོན་འདི་ཚུ་ང་བཅས་ཡིག་ཐོག་གི་ཐོག་ལས་འབད་ཞིནམ་ད་རུང་སྔོན་འགྲོའི་ཞལ་འཛོམས་ནང་ལུ་ཐུགས་ཐག་གནང་གནངམ་ཨིན་ཟེར་ཡིག་ཐོག་གི་ཐོག་ལས་འབད་ཞིནམ་ད་རང་རང་སོ་སོ་ལྷན་ཁག་ལུ་རྩིས་སྤྲོད་ཕུལ་ཏེ་ཡོད་ཟེར་ཞུ་ནི་ལགས། ད་ལྷན་ཁག་གི་ཁ་ཐུག་ལས་དང་ལེན་གྱི་སྙན་ཞུ་འདི་ང་བཅས་ནཱ་ལྷོདཔ་ཅིག་ཏེ་དང་ལེན་གྱི་སྙན་ཞུ་འདི་ང་བཅས་ཀྱིས་མར་ཏེ་རྫོང་ཁག་ཚོགས་འདུ་ལུ་སྙན་ཞུ་ཕུལ་འོང་ཟེར་ཞུ་ནི་ལགས། ད་གཞུང་དང་གཅིག་ཁར་ཟེར་ད་རྫོང་ཁག་ཚོགས་འདུ་བརྒྱུད་དེ་གིས་སྦེ་གཞུང་ལུ་སྙན་ཞུ་ཐད་ཀར་དུ་ཕུལ་ཕུལཝ་ཡོདཔ་འདྲཝ་ཅིག་འབད་བ་ཅིན་ ཏེ་ཁོང་གི་དང་ལེན་གྱི་ཐབས་ལམ་འདི་ཚུ་ཁོང་གིས་སྟོན་དགོ་ཟེར་ཞུ་ནི་ལགས། ལགས། དང་ལེན་མ་འབད་བ་ཅིན་ཏེ་གཞུང་གིས་ཁྲལ་ཁྲལ་འབདཝ་ད་ཟ་ལུ་ཤོར་ནིའི་ཉེན་ཁ་ཡོད། ང་བཅས་ཚོགས་ཁང་གི་གྲོས་ཆོད་འདི་ཚུ་ཡང་ཁྲལ་ཁྲལ་འབདཝ་ད་ཏེ་ང་བཅས་གཅིག་ཁར་སྦེ་ཚོགས་ཁང་ནང་ལས་གྲོས་ཆོད་བཏོན་བཏོནམ་འབད་རུང་ར་ཏེ་ཕྱག་ལཱ་མང་ནི་འདི་གིས་ཏེ་ཟ་ལུ་ཤོརཝ་མས་ཟེར། ཏེ་ཨ་ནི་འབད་ནི་འདི་གིས་ར་ང་བཅས་ཀྱིས་མེ་ཀ་ནི་ཛམ་ཐབས་ལམ་ཅིག་ར་ལམ་ལུགས་ཅིག་ར་བཙུགས་ཏེ་གིས་སྦེ་དང་ལེན་འབདཝ་འབད་ས་དྲན་གསོ་འབདཝ་འབད་ས་ད་སྤྱི་ཚོགས་རན་དོ་མས་ཟེར། ཁྱོད་ཀྱིས་ལན་ཕར་ལས་བཏང་ས་ཟེར་ཏེ། ཏེ་ཨ་ནི་འབདཝ་འབད་ས་ཡོད་ལགས། ལགས། ཁོང་གིས་ཐབས་ལམ་ཨ་ནི་སྦེ་སྒྲིག་དགོ་ཟེར་ཞུ་ནི། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ནངས་པ་གནངས་ཚེ་ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་ང་བཅས་ར་ཏེ་སྤྱི་ཚོགས་བཞི་པའི་གི་ཏེ་རྒྱལ་ཡོངས་ཚོགས་འདུ་གི་ཏེ་ཚོགས་ཐེངས་ལྔ་པ་འདི་ཏེ་ནངས་པ་གནངས་ཚེ་ལས་འགོ་བཙུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་ལུ་གྲོས་གཞི་འདི་ཚུ་ག་ཅི་ར་ཡོདཔ་ཨིན་ན་ཏེ་དེ་གུ་ཏེ་ད་རིས་གསུང་གྲོས་ཏེ་ང་བཅས་ར་ཏེ་གྲོས་གཞི་གུ་ངོ་སྤྲོད་ཕུལ་ནི་གི་དོན་ལས་ཏེ་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ཚོད་དང་བསྟུན་ཝང་ཆུ་བརྒྱུད་དེ་ཆུ་རྐ་དང་དྭགས་ལ་གློག་མེ་ལས་འགུལ་ལས་དུས་དང་དུས་སུ་ཆུ་མཛོད་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་མ་ཚད་ཉམས་བཅོས་དང་ཡང་ན་འཕྲུལ་ཆས་ལུ་སྟབས་མ་བདེཝ་བྱུངམ་ད་གློ་བུར་དུ་ཆུ་བཤལ་བཏང་འོང་ཟེར་ཨིན་མས། དེ་འབདཝ་ལས་དེ་གི་སྐབས་ལུ་བྱ་ངན་མི་འབྱུང་ནི་གི་དོན་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་ཆུ་རྐ་དང་དྭགས་ལ་གློག་མེ་ལས་འགུལ་གྱི་ཆུའི་མཐའམ་དང་རྩ་ལས་ར་བྱོན་མ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་སྟབས་མ་བདེ་བའི་གནས་སྟངས་རེ་ཐོན་པ་ཅིན་ཆུ་རྐ་དང་དྭགས་ལ་གློག་མེ་ལས་འགུལ་གྱིས་ཉེན་ཁ་མེད་པ་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་དང་པ་གིས་གསལ་བསྒྲགས་འབད་མི་ནང་འཕྲལ་ར་དགོ་པའི་གཡོག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་འཇིམ་ཐང་ཀ་ལུ་ཡོད་པའི་ལས་གཡོག་འགོ་དཔོན་གྱི་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་30ཉིན་མ་ཆུ་ཚོད་1དང་སྐར་མ་30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.phpa1.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོ་སི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུངས་ཐིམ་དགེ་འདུན་བདག་སྐྱོང་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་16ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྒྱུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལས་དྲོ་པ་ཆུ་ཚོད་7དང་སྐར་མ་30ལས་གསོལ་ཕེབས་གྲོལ་ཚར་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་རང་ཟླ་བཞི་པའི་ཚེས་1སྤྱི་ཟླ་ལྔ་པའི་སྤྱི་ཚེས་17དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྒྱུར་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་རང་ལུགས་ཆིབས་འགྲུལ་གྱི་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་སྔར་བཞིན་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་ཨིན་མས། རང་ཟླ་བཞི་པ་ས་ག་ཟླ་བའི་དུས་ཆེན་དང་བསྟུན་ཨོ་ལ་ཁ་ལས་ཨམ་བུ་ཁྲིད་དང་མཚོ་གསེར་ཁྲོམ་ཁ་ལས་ཨམ་རྡོ་རྗེ་དབངམོ་གཉིས་ཀྱིས་སྦྱིན་བདག་མཛད་ཐོག་ལས་ཐིམ་ཕུག་ཧུན་སུར་བཀྲ་ཤིས་སྒང་སློབ་གྲྭ་ནང་ཚེས་1ལས་7ཚུན་ཉིན་གྲངས་བདུན་གྱི་རིང་ལུ་མ་ཎི་དུང་སྒྲུབ་གནང་ནི་ཨིནམ་ལས་དད་ཅན་མི་སེར་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་གི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེ་ཨི་པེ་ཀར་ཞིང་ལུ་སྤྱི་ཟླ་ལྔ་པའི་སྤྱི་ཚེས་11ལུ་ཨེཕ་རི་ཀཱན་སུ་ཝའིན་ཕི་ཝར་ཐོན་ནི་འབདཝ་ཨིན་པས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་པས། ལྷན་ཁག་གིས་ནད་གཞི་འདི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་འདི་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་མའི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ནད་གཞི་འདི་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་གི་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་ཟླ་ལྔ་པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་གྱི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B ནེཊ་ཝར་ཀིང་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་གྱི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཕ་ཇོ་སྡིངས་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་སྲོལ་ཡོད་མི་དེ་དུས་ཅི་ཡང་སྤྱིར་འཛམ་གླིང་ནང་ལུ་ནད་མུག་འཁྲུག་རྩོད་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་སྔར་ལས་ལྷག་པའི་བདེ་སྐྱིད་འབྱུང་ཐབས་དེ་བཟུམ་སྦེ་ར་དཔལ་མི་དབང་མངའ་བདག་རིན་པོ་ཆེ་ཡི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་བཞི་པ་ས་ག་ཟླ་བའི་ཚེས་1ལས་བརྒྱད་ཚུན་དབྱངས་སློབ་སྐུ་བགྲེས་བ་སོ་དཀརཔོ་མཆོག་དང་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་གི་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་རྣམ་གསུམ་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་100ལྷག་ཙམ་ཅིག་གིས་ལྷག་གནང་ནི་ཨིནམ་ལས་དད་ཅན་རྣམས་ཀྱིས་ཕྱག་དང་ཐུགས་སྨོན་རེ་གནང་བར་བྱོན་གནང་ཟེར་དབྱངས་སློབ་ཆོས་ཀྱི་བློ་གྲོས་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77623456དང་17113984ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་7ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་ལྔ་པའི་འགོ་བཙུགས་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། བོད་ཁ་ནང་གློག་མེའི་ལས་འགུལ་ཆུང་བའི་བཟོ་སྐྲུན་གྱི་ལཱ་ཚུ་སང་ལས་ཏན་ཏིག་ཅིག་བརྩིས་ཏེ་ད་རེས་ལས་འབད་ནི་འགོ་བཙུགས་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་ལྔ་པའི་འགོ་བཙུགས་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་མི་དབང་མཆོག་བློན་ཆེན་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་དེ་ལས་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་དེ་ལས་སྤྱི་ཚོགས་ཀྱི་འཐུས་མི་ཚུ་གིས་རང་ལུགས་ཆིབས་གྲལ་བཅར་ཏེ་རྟེན་འབྲེལ་ཞུ་ཡོདཔ་ཨིན། རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་བཞི་པའི་ཚོགས་ཐེངས་ལྔ་པ་འགོ་བཙུགས་པའི་རྟེན་འབྲེལ་ནང་ཐུགས་བརྩེ་བའི་སྒོ་ལས་དབུ་བཞུགས་མཛད་གནང་མི་ལུ་སྤྱི་ཚོགས་ཀྱི་འཐུས་མི་ཡོངས་ཀྱི་ཧོངས་ལས་བཀའ་དྲིན་དགའ་ཚོར་ཕུལ་གནང་ཡི། དེ་བཟུམ་སྦེ་སྤྱི་ཚོགས་འགོ་བཙུགས་པའི་རྟེན་འབྲེལ་ནང་རྒྱ་གར་ལས་སྤྱི་ཚོགས་ཀྱི་འཐུས་མི་བྱོན་གནང་མི་ཚུ་ལུ་བཀའ་དྲིན་དགའ་ཚོར་ཞུ་བའི་ཁར་དེ་སྦེ་བྱོན་མི་དེ་གིས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་དང་མཐུན་ལམ་དེ་ཧེ་མ་ལས་ལྷགཔ་སྦེ་སྒྲིང་སྒྲིང་འགྱོ་འོང་ཟེར་ཨིན་མས། ཏེ་མི་དབང་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་འབྲུག་པའི་ལམ་སྲོལ་དང་སྲོལ་རྒྱུན་ཉམས་སྲུང་འབད་ནི་ནང་གཞན་དང་མ་འདྲ་བའི་དབུ་ཁྲིད་མཛད་གནང་མི་ལུ་World Monuments Fund གིས་ཁྱད་དུ་འཕགས་པའི་Hadrian Award ཟེར་མི་གཟེངས་བསྟོད་བཞེས་མི་ལུ་སྤྱི་ཚོགས་ཀྱི་ཁ་ཐུག་ལས་བཀྲ་ཤིས་ལེགས་སྨོན་ཕུལ། འདི་དང་གཅིག་ཁར་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གསང་སྔགས་རྡོ་རྗེ་ཐེག་པའི་ལྟེ་བ་ཅིག་སྦེ་བཟོ་གནང་ནི་སྦེ་ཡོད་མི་དང་བསྟུན་ཆོས་ཕྱོགས་དང་འབྲེལ་བའི་ལས་འགུལ་ཚུ་གིས་སྦེ་རྒྱལ་ཁབ་ཀྱི་ཆོས་དོན་གྱི་གཞི་འགྱམ་སྒྲིང་སྒྲིང་བཟོ་ནི་དང་རྒྱལ་ཡོངས་གོང་འཕེལ་ལུ་རྒྱབ་སྐྱོར་འབད་ཚུགས་པའི་ཁག་ཆེ་བའི་ལས་རིམ་ཚུ་གི་སྐོར་ལས་ཡང་ཞུ་བ་ཕུལ། ན་ཧིང་སྤྱི་ལོ་2025སྤྱི་ཟླ་ལྔ་པའི་སྤྱི་ཚེས་18ལུ་སེམས་རྟོགས་ཁ་རྫོང་ནང་སྦེ་གཞུང་འབྲེལ་ཐོག་ལས་ཆོས་དོན་ལས་འགུལ་བརྒྱད་གཞི་བཙུགས་གནང་དགོ་པའི་བཀའ་ཤོག་གནང་བའི་ཤུལ་ལས་ཆོས་སྡེ་ཚུ་གི་ཁ་ཐུག་ལས་གུས་བཀུར་ཞུ་སྟེ་འདི་དང་འབྲེལ་བའི་ཕྱག་ལཱ་དཔེར་ན་ཨོ་རྒྱན་ནོར་ལྷ་མཆོད་རྟེན་བཞེངས་གྲུབ་པའི་གུ་ལུ་བྱ་རུང་ཁ་ཤོར་མཆོད་རྟེན་དང་ཨོ་རྒྱན་བསམ་ཡས་གླིང་ལ་སོགས་པའི་ལྷ་ཁང་དང་མཆོད་རྟེན་འདི་ཚུ་བཞེངས་ནི་གི་དོན་ལུ་ས་བླང་རྟེན་འབྲེལ་ཚུ་མཛད། ད་རུང་ཚོགས་དཔོན་གྱིས་དྲག་ཁག་གསུམ་གྱི་དམག་མི་དང་ཞི་གཡོགཔ་བདེ་སྲུངཔ་དང་རྒྱལ་སྲུངཔ་དེ་ལས་སློབ་ཕྲུག་དང་ཆོས་སྡེ་ཁག་གི་བླ་སློབ་དེ་བཟུམ་སྦེ་ར་སྒེར་སྡེ་ནང་ལཱ་འབད་མི་དང་འབྲུག་ཕྱི་རྒྱལ་ལུ་སྡོད་མི་ཚུ་གིས་སྤྱི་མཐུན་གྱི་ཐོག་ལས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཁས་བླངས་ཞབས་ཏོག་གི་ལས་རིམ་ནང་གྲལ་ཁར་གཏོགས་མི་ལུ་ངལ་རངས་དང་དགའ་ཚོར་ཕུལ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་ཡབ་རྗེ་དམ་པ་དེ་ལས་མི་དབང་སྲས་སྲས་དང་མི་དབང་རྒྱལ་བཙུན་མཆོག་གིས་གཙོས་པའི་མི་དབང་རྒྱལ་ཡུམ་ལྷན་རྒྱས་རྣམས་དང་མི་དབང་སྐུ་འཁོར་ལྷན་རྒྱས་ཚུ་གིས་ཡང་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ནང་ཁས་བླངས་ཀྱི་ཞབས་ཏོག་ཕྱག་ལཱ་མཛད་པའི་སྐབས་གྲལ་ཞུགས་མཛད་དེ་ཕྱག་ལཱ་མི་སེར་དང་འབྲེལ་འདྲིས་སྦེ་མཛད་གནང་མི་དེ་གིས་འཛམ་གླིང་ནང་འབྲུག་རྒྱལ་ཁབ་ཀྱི་མཚན་གྱི་སྙན་གྲགས་སྔར་ལས་དར་ཁྱབ་སྦོམ་སྦེ་ར་མཛད་གནང་ཡོདཔ་ཨིན། སྤྱི་ཚོགས་ཀྱིས་མི་དབང་མངའ་བདག་རིན་པོ་ཆེ་མཆོག་གིས་བདེ་སྲུང་དང་རྒྱལ་སྲུང་དེ་ལས་དཔལ་སྲུང་ལས་རིམ་ཚུ་གིས་སྦེ་ན་གཞོན་ཚུ་གི་ལྕོགས་གྲུབ་ཡར་དྲག་གཏང་ནི་ལུ་འཕྲོ་མཐུད་དེ་ར་རྒྱབ་སྐྱོར་མཛད་གནང་མི་དང་རྒྱལ་ཁབ་ནང་འཁོད་ལུ་ས་ཆ་གི་སྐྱིད་སྡུག་ཕོག་མི་ཚུ་ལུ་སའི་སྐྱིད་སྡུག་དང་མི་ཁུངས་གནང་མི་ལུ་ཡང་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཏེ་ད་རེས་ཀྱི་ཚོགས་བཞུགས་ནང་རྩིས་ལོ་2026དང་2027གྱི་འཆར་དངུལ་བཅའ་བགོ་བཅའ་ཡིག་དང་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་བཅའ་ཡིག་2026ཅན་མ་དང་འབྲུག་གི་ངན་ལས་གནད་དོན་གྱི་ཕན་ཚུན་ཁྲིམས་དོན་གྲོགས་རམ་བཅའ་ཡིག་2026ཅན་མ་བརྩིས་ཏེ་ཁག་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཨིན་མས། དེ་ལས་སྤྱི་ཚོགས་ལྷན་བཞུགས་ནང་ལོ་ལྟར་རྩིས་ཞིབ་ཀྱི་བསྐྱར་ཞིབ་གུ་སྙན་ཞུ་གཉིས་དང་མཇུག་ར་བློན་ཆེན་གྱིས་གཞུང་གི་གཙོ་རིམ་ལས་རིམ་དང་རྒྱལ་ཁབ་ཀྱི་གནས་སྟངས་གུ་ལོ་ལྟར་སྙན་ཞུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་ཉི་མ་ཁམས་ཅིག་ཁར་རྒྱལ་ཡོངས་ཚོགས་སྡེའི་ཚོགས་ཐེངས་37པའི་སྒོ་འབྱེད་གནང་ཡོདཔ་ཨིན། ཏེ་ཟླཝ་གཅིག་གི་ཚོགས་བཞུགས་ནང་ལུ་རྒྱལ་ཡོངས་ཚོགས་སྡེ་གིས་བསྐྱར་ཞིབ་སྙན་ཞུ་ཚུ་དང་གཅིག་ཁར་དཔྱད་ཡིག་བརྒྱད་དང་གན་ཡིག་གཉིས་དེ་ལས་མཐུན་གྲོས་གཅིག་གུ་གསུང་གྲོས་གནང་ནི་ཨིན་མས། དེ་ཡང་འབྲུག་གི་གཏམ་ཁུག་དམ་འཛིན་འཕྲི་སྣོན་དཔྱད་ཡིག་དང་འབྲུག་གི་གླ་རྒྱུག་ནུས་ཤུགས་ཀྱི་ཁྲལ་དགོངས་ཡངས་ཀྱི་དཔྱད་ཡིག་དེ་ལས་འབྲུག་གི་སྒོ་ནོར་དཔྱད་ཡིག་དང་ཏེ་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་ཚུ་གུ་ལུ་གསུང་གྲོས་གནང་ནི་ཨིན་མས། ད་རུང་འཐུས་མི་ཚུ་གིས་རྒྱལ་ཡོངས་གོང་ཞུའི་ཟོག་ཕག་དང་འཚོ་རྟེན་མ་དངུལ་དང་ཏེ་འབྲུག་ལུ་ཡན་ལག་ཁྲོམ་གྱི་སྐོར་ལས་བསྐྱར་ཞིབ་སྙན་ཞུ་ཚུ་གུ་གསུང་གྲོས་གནང་ནི་སྦེ་འདུག། ཏེ་གསུང་གྲོས་ཚུ་ཡང་ནངས་པ་ལས་ཧེ་མའི་ཚོགས་ཐེངས་ཀྱི་གྲོས་གཞི་དང་ལེན་སྙན་ཞུ་གུ་ལུ་གསུང་གྲོས་གནང་སྟེ་འགོ་བཙུགས་ནི་ཨིན་མས། ཨོསི་ཊྲེ་ལི་ཡ་གིས་ལྷོ་ཨེ་ཤི་ཡ་རྒྱལ་ཁབ་ཀྱི་ཏེ་རྒྱལ་སྤྱིའི་སློབ་ཕྲུག་ཚུ་ལུ་བཅོལ་ཐམ་བྱིན་ནི་གི་ལམ་ལུགས་འདི་དམ་དྲག་བཟོ་ཡོདཔ་ལས་ཏེ་བཅོལ་ཐམ་ཆ་མེད་འགྱོ་མི་ལེ་ཤ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་པའི་སློབ་ཕྲུག་ཚུ་གི་བཅོལ་ཐམ་ཆ་མེད་འགྱོ་མི་འདི་ཡང་མང་སུ་ཐོན་ཡོདཔ་ད་དེ་ཡང་དུས་ཅི་ལོ་འགོ་བཙུགས་ཁམས་ལུ་ཏེ་བཅོལ་ཐམ་བརྒྱ་ཆ་36ལྷགཔ་ཅིག་ཆ་མེད་འགྱོ་ཡོདཔ་སྦེ་བཀོད་ནུག། ཏེ་ཨོསི་ཊྲེ་ལི་ཡ་གི་ལམ་ལུགས་དམ་སུ་བཟོ་དགོ་མི་འདི་ཡང་ཡིག་ཆ་རྫུན་མ་བཟོ་བཙུགས་མི་དང་ཏེ་ཨོསི་ཊྲེ་ལི་ཡ་ལུ་འོང་མི་གི་དོན་དག་གཙོ་བོ་འདི་ཤེས་ཡོན་སྦྱང་ནི་གི་དོན་ལུ་མེན་པའི་ཚ་གྱང་ཡོད་མི་ལུ་བརྟེན་ཏེ་ཨིན་མས། ལོ་ཧ་ལམ་གཅིག་གི་རིང་ལུ་ར་འབྲུག་པའི་སློབ་ཕྲུག་ལེ་ཤ་ཅིག་གིས་ཤེས་ཡོན་འཕྲོ་མཐུད་ཀྱི་དོན་ལུ་ཨོསི་ཊྲེ་ལི་ཡ་ལུ་འགྱོ་དོ་ཡོདཔ་ཨིན། ཏེ་སློབ་ཕྲུག་ཕམ་ཚུ་གིས་ཡང་ཁོང་རའི་ཨ་ལུ་ཕྱི་རྒྱལ་ལུ་བཏང་ནི་གི་དོན་ལས་མ་དངུལ་བསག་དོ་ཡོད་པའི་ཁར་སྐྱིན་འགྲུལ་ཡང་ལེན་དོ་ཡོདཔ་སྦེ་བཤད་ཅི། ཨིན་རུང་ད་རེས་སློབ་ཕྲུག་ཚུ་གི་དོན་ལུ་བཅོལ་ཐམ་ཐོབ་ནི་འདི་ཧེ་མ་དང་ཕྱདཔ་ད་ལཱ་ཁག་སུ་སྦེ་འགྱོ་སྟེ་ཡོདཔ་ཨིན། ཨོསི་ཊྲེ་ལི་ཡ་གི་ནང་སྲིད་ལྷན་ཁག་གི་ཐོ་དང་འཁྲིལཝ་ད་སྤྱི་ཟླ་གཉིས་པའི་ནང་སློབ་ཕྲུག་བཅོལ་ཐམ་ཆ་མེད་འགྱོ་མི་འདི་བརྒྱ་ཆ་32.5་ལུ་ཡར་སེང་འགྱོ་ཡོད་མི་འདི་ལོ་ཁལ་ལྷགཔ་ཅིག་ནང་འཁོད་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ཏེ་ཨོསི་ཊྲེ་ལི་ཡ་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་དང་པའི་ནང་ལས་བལ་པོ་དང་རྒྱ་གར་དེ་ལས་བང་ལ་དེཤ་དང་འབྲུག་རྒྱལ་ཁབ་ཚུ་གི་དོན་ལུ་བཅོལ་ཐམ་གྱི་ལམ་ལུགས་དམ་དམ་བཟོ་ཡོདཔ་ཨིན་མས། ལྷོ་ཨེ་ཤི་ཡ་ལས་བཅོལ་ཐམ་ཆ་མེད་འགྱོ་མི་མང་ཤོས་ར་བལ་པོ་ལས་བརྒྱ་ཆ་60་ལྷགཔ་ཅིག་འབད་མི་དང་དེ་གི་ཤུལ་ལས་ར་བང་ལ་དེཤ་གིས་བརྒྱ་ཆ་51། དེ་ལས་རྒྱ་གར་གྱིས་བརྒྱ་ཆ་40་དང་སྲི་ལང་ཀ་གིས་བརྒྱ་ཆ་38་འབད་མི་འདི་ཨིན་མས། ཏེ་ཨོསི་ཊྲེ་ལི་ཡ་གིས་སྤྱི་ཟླ་དང་པ་དང་གཉིས་པའི་ནང་སློབ་ཕྲུག་34000་དེ་ཅིག་ལུ་བཅོལ་ཐམ་བྱིན་ཡོད་མི་འདི་སྤྱི་ལོ་2013་ལས་ད་ལྟོ་ཚུན་གྱི་བར་ན་དམའ་ཤོས་ཅིག་ཨིནམ་སྦེ་བཀོད་ནུག། ཤེས་རིག་གྲོས་བསྟུན་ལས་སྡེ་ཚུ་གིས་འབད་བ་ཅིན་ཕྱི་རྒྱལ་ལུ་ཤེས་ཡོན་སྦྱང་པར་འགྱོ་མི་ཚུ་གི་དོན་ལུ་ཡིག་ཆ་ཚུ་ནན་ཏན་སྦེ་བསྡུ་སྒྲིག་འབད་ནི་དང་ཤེས་ཡོན་གྱི་འཆར་གཞི་འདི་ལེགས་ཤོམ་སྦེ་བཟོ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཨིན་མས། ཏེ་ད་ལྟོ་ཚུན་ཚོད་བཅོལ་ཐམ་ཆ་མེད་འགྱོ་མི་མང་ཤོས་ཅིག་གིས་ར་ཡིག་ཆ་ཚངམ་སྦེ་མེད་མི་དང་ཤེས་ཡོན་གྱི་འཆར་གཞི་འདི་ལེགས་ཤོམ་མེད་མི་ལུ་བརྟེན་ཏེ་ཨིནམ་སྦེ་བཀོད་ནུག། ཨིན་རུང་འདི་ཚུ་ག་ར་ཚངམ་སྦེ་ཡོད་མི་ཚུ་ལུ་འབད་བ་ཅིན་བཅོལ་ཐམ་འདི་ཐོབ་སྟེ་ར་ཡོད་ཟེར་ཨིན་མས། ཤེས་རིག་གྲོས་བསྟུན་ལས་སྡེ་ཚུ་དང་འཁྲིལཝ་ད་སློབ་ཕྲུག་ལེ་ཤ་ཅིག་གིས་ར་ཨོསི་ཊྲེ་ལི་ཡ་གི་བཅོལ་ཐམ་ཆ་མེད་འགྱོ་བའི་ཤུལ་ལུ་ཇར་མ་ནི་དང་ནིའུ་ཛི་ལེནཌ་དེ་ལས་ཡུ་ནའི་ཊེཌ་ཀིང་ཌམ་ལུ་འགྱོ་ནི་གི་གོ་སྐབས་ཚུ་བལྟཝ་མས་ཟེར་བཤད་ཅི། ཏེ་ཨོསི་ཊྲེ་ལི་ཡ་གི་ནང་སྲིད་ལྷན་ཁག་དང་འཁྲིལཝ་ད་དུས་ཅི་སྤྱི་ཟླ་དང་པ་ཚུན་འབྲུག་པའི་སློབ་ཕྲུག་7600་དེ་ཅིག་ཨོསི་ཊྲེ་ལི་ཡ་ལུ་ཤེས་ཡོན་སྦྱང་དོ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། གཞལམ་སྒང་ལས་སྐྱེས་ལོ་35་ལང་མི་ཕོ་རྒས་ཅིག་གིས་དབང་འདུས་ཕོ་བྲང་ཧྲིལ་བུ་ས་ལས་སྐྱེས་ལོ་26་ལང་མི་ཁོ་རའི་ཨམ་སྲུ་གུ་གྱི་སོ་བུད་པའི་དོགས་པ་ལུ་བརྟེན་ཏེ་ད་རེས་དོ་དམ་ནང་བཞག་ཡོདཔ་ཨིན་མས། ཏེ་གནས་ཚུལ་བྱིན་མི་ཚུ་དང་འཁྲིལཝ་ད་ཕོ་རྒས་འདི་གིས་ཨམ་སྲུ་འདི་གུ་གྱི་ཚར་ལེ་ཤ་ཅིག་ར་སོ་བུད་པའི་བཤད་ཅི། ཏེ་ད་ལྟོ་ཨམ་སྲུ་འདི་སྨན་ཁང་ནང་བསྐྱལ་ཏེ་སྨན་བཅོས་འབད་བའི་བསྒང་ར་ཡོདཔ་ད་གནས་སྟངས་ཚབས་ཆེན་མེདཔ་སྦེ་སྙན་ཞུ་འབད་ནུག། ཏེ་བྱ་ངན་འདི་ཡང་ཁོང་གཉིས་ཁ་ཙ་ཁྲིམས་ཀྱི་འདུན་ས་ལས་ལོ་གོང་པའི་ལམ་ཁར་སྒང་ཐང་ཁ་ལུ་སྦེ་བྱུང་ཡོདཔ་ཨིན་མས། ཏེ་ཨམ་སྲུ་འདི་གིས་ཕོ་རྒས་འདི་དང་ཆ་ཁ་འབྱལ་ནི་སྦེ་ཡི་གུ་བཙུགས་ཡོདཔ་ལས་གནས་ཚུལ་བྱིན་མི་ཚུ་གིས་འབད་བ་ཅིན་ཏེ་ཕོ་རྒས་འདི་གིས་ཁ་མི་འབྱལ་ནི་སྦེ་སླབ་མི་འདི་ལུ་ཨམ་སྲུ་འདི་གིས་ཉན་མ་བཏུབ་ལས་བརྟེན་ཏེ་བྱ་ངན་འདི་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་གནད་དོན་འདི་ཁྲིམས་སྲུང་གིས་ཞིབ་དཔྱད་འབད་བའི་བསྒང་ར་འདུག། མེ་ག་ཝཊ་25་འབད་མི་བོད་སྒར་ནང་གློག་མེའི་ལས་འགུལ་ཆུང་ངུ་གི་བཟོ་སྐྲུན་གྱི་ལཱ་ཚུ་ཏེ་ས་ལ་རྟེན་འབྲེལ་ཅིག་བརྩིས་ཏེ་ད་རེས་ལས་འབད་ནི་འགོ་བཙུགས་ཡོདཔ་ཨིན་མས། ཏེ་ལས་འགུལ་དེ་ལས་བརྟེན་ཏེ་འབྲུག་ནང་འཁོད་ལུ་གློག་མེ་ལངམ་སྦེ་བཀྲམ་ནི་དང་གཅིག་ཁར་ཐིམ་ཕུག་ལུ་འཐུང་ཆུ་འཛིན་སྐྱོང་འཐབ་ནི་ནང་ལུ་ཡང་ཕན་ཐོགས་ནི་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་ནུས་ཤུགས་དང་གཅིག་ཁར་འཐུང་ཆུ་ལུ་ཡང་ཕན་ཐོགས་ཡོད་པའི་གི་ཏེ་ལས་འགུལ་དག་པ་ཅིག་གི་གྲངས་སུ་ཅིག་ཏེ་ཚུདཔ་ཨིན་མས། གློག་མེ་ལས་འགུལ་འདི་ཐིམ་ཕུག་ཀ་ཝང་རྒེད་འོག་གི་ཐིམ་ཆུ་བདའ་སྟེ་རྐྱབ་ནི་ཨིནམ་ད་དེ་གིས་ལོ་རེ་ལུ་གློག་མེ་གི་ག་ཝཊ་104་རེ་བཏོན་ཚུགས་ནི་ཨིན་མས། ལས་འགུལ་འདི་ལས་བརྟེན་གློག་ཤུགས་བཏོན་ནི་རྐྱངམ་ཅིག་མེན་པར་ཐིམ་ཕུག་དང་ཉེ་འདབས་ཀྱི་ས་གོ་ཚུ་ནང་འཐུང་ཆུ་བརྟན་ཏོག་ཏོ་སྦེ་ཐོབ་ནི་ནང་ཡང་ཕན་ཐོགས་ནི་ཨིནམ་སྦེ་བཤད་ཅི། ཏེ་གློག་མེ་ལས་འགུལ་གྱི་ཕྱིའི་བཟོ་སྐྲུན་གྱི་ལཱ་ཚུ་རིག་གསར་སྒེར་སྡེ་བཟོ་སྐྲུན་ལས་སྡེ་ལུ་རྩིས་སྤྲོད་ཡོདཔ་ད་ལཱ་ཚུ་ཟླཝ་32་དེ་ཅིག་གི་ནང་འཁོད་མཇུག་བསྡུ་བའི་རེ་བ་འདུག། དེ་གི་དོན་ལུ་ཟད་འགྲོ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ལྷགཔ་ཅིག་གནས་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ལས་འགུལ་འདི་ལས་བརྟེན་ནུས་ཤུགས་ཀྱི་ཉེན་སྲུང་ཡར་དྲག་བཏང་ནི་དང་ལཱ་གི་གོ་སྐབས་བཟོ་ནི་དེ་ལས་གཞི་རྟེན་མཁོ་ཆས་གོང་འཕེལ་བཏང་ནི་ལུ་ཕན་ཐོགས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ལུ་གནས་ཚུལ་བསྡུ་ལེན་འབད་ཐངས་དང་ཏེ་ཚིག་གདམ་ཁ་རྐྱབ་ཐངས་དེ་ལས་གནས་ཚུལ་ནང་ལུ་དྲན་པ་བཏོན་དགོཔ་ཁག་ཆེཝ་ཡོད་མི་ཚུ་གི་སྐོར་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཉིནམ་གསུམ་གྱི་སྦྱོང་བརྡར་འདི་ནང་རྒྱལ་ཁབ་ནང་འཁོད་ཀྱི་བརྡ་བརྒྱུདཔ་ཚུ་གིས་གྲལ་ཁར་གཏོགས་ནུག། ད་ཅི་གི་སྦྱོང་བརྡར་འདི་ཡང་འབྲུག་ལུ་ཡོད་མི་ཧེལ་པར་ཊར་སི་དང་ཡུ་རོབ་སྤྱི་བསྡོམས་ཚོགས་པ་གི་རྒྱབ་སྐྱོར་ཐོག་ལས་འབྲུག་བརྡ་བརྒྱུད་གཞི་ཚོགས་ཀྱིས་འགོ་འདྲེན་འཐབ་ནུག། ཏེ་སྦྱོང་བརྡར་འདི་ཡང་ཨམ་སྲུ་དང་ཨ་ལུ་དེ་ལས་དབང་པོ་སྐྱོན་ཅན་དང་ཐེངས་མ་གཅིག་པ་ཚུ་དང་འབྲེལ་བའི་གནས་ཚུལ་སྙན་ཞུ་འབད་ཐངས་ཚུ་གུ་གཙོ་རིམ་བཟུང་ཡོདཔ་ཨིན་མས། དེ་བཟུམ་སྦེ་སྦྱོང་བརྡར་བྱིན་མི་ཚུ་གིས་ཀུན་སྤྱོད་རྣམ་གཞག་དང་གུས་ཞབས་ཡོད་པའི་ཁ་སྐད་ཚུ་བཙུགས་ཏེ་དེ་ལས་བརྡ་བརྒྱུད་ཀྱི་འགན་ཁུར་ཚུ་གི་སྐོར་ལས་ཡང་གྲོས་བསྡུར་འབད་ནུག། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་ད་རེས་ནངས་པ་བརྡ་བརྒྱུདཔ་ཚུ་ལུ་གདོང་ལེན་ཅིག་ཚིག་ལག་ལེན་འཐབ་ནི་ནང་ལུ་ཐོན་མས་ཟེར་བཤད་ཅི། ཚིག་འདི་ཚུ་བདག་འཛིན་འབད་དགོ། ད་ཚིག་ག་བཟུམ་འབྲི་བ་ཅིན་ཏེ་ཁོང་ལུ་གནམ་མེད་ས་མེད་སེམས་ཁར་མི་ཕོག། ཏེ་ཚིག་ག་བཟུམ་འབད་བ་ཅིན་ཏེ་ཁོང་ལུ་རྒྱ་ཆེ་ཤོས་སྦེ་ད་འབྲི་ནི་གི་ཨ་ནི་ཅིག་བདག་འཛིན་འབད་དགོཔ་འདུག་པ། ཏེ་ང་བཅས་ནཱ་ད་རིས་ཀྱི་སྦྱོང་བརྡར་ནང་ལས་ཨ་ནི་བཟུམ་གྱི་ཨ་ཙི་ད་སེམས་ཁ་ལུ་དྲན་པ་ཅིག་ཚུགས་ཚུགས་ཅིག། དེ་ལས་རོགས་ད་འབྲེལ་བ་འབད་དགོ་པའི་གི་མི་འདི་ཚུ་གཅིག་ཁར་ད་འབྲེལ་བ་ལེགས་ཤོམ་སྦེ་འཐབ་སྟེ་ཁོང་ལུ་ད་ག་དེ་སྦེ་ད་འབྲི་དགོཔ་ཨིན་ན། ད་ཉིནམ་གསུམ་གྱི་རིང་ལུ་ནཱ་ལུ་འབད་མི་ཊེ་ནིང་འདི་འབད་བ་ཅིན་ད་ང་བཅས་ཇར་ནལ་ལིསཊ་འདི་ཚུ་སླབ་མི་ད་བརྡ་བརྒྱུད་པ་འདི་ཚུ་ལུ་ཁག་ཆེ་ཟེར་ཞུ་ནི་ལགས། ག་ཅི་སླབ་པ་ཅིན་ད་གནས་སྟངས་འགྱུར་འགྱུར་འབདཝ་ད་ལུ་ད་ནཱ་བ་ནིའུསི་རུམ་ཟེར་སླབ་མི་ད་བརྡ་བརྒྱུད་འདི་ཚུ་ཡང་མངམ་ར་གསརཔ་སྦེ་ང་གིས་འབད་བ་ཅིན་འདི་ཁོང་འདི་ཚུ་ལུ་ཕན་ཐོགས་ཤོས་ཅིག་ཨིན་པས་ཟེར་ཞུ་ནི་ལགས། ལས་རིམ་འདི་ནང་བརྡ་བརྒྱུད་དང་ན་གཞོན་ཚུ་གི་ངོ་ཚབ་ཚུ་བརྩིས་ཏེ་མི་ངོམ་30ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་དུས་ཀྱི་འགྱུར་བ་དང་བསྟུན་གནས་ཚུལ་ཚུ་མགྱོགས་སུ་སྦེ་སྤེལ་ནི་འདི་ཁག་ཆེཝ་ཨིན་རུང་གཙོ་བོ་གནས་ཚུལ་འདི་མ་བཏང་པའི་ཧེ་མ་འཛོལ་བ་མེདཔ་སྦེ་ཞིབ་དཔྱད་འབད་དགོཔ་འདི་ཁག་ཆེ་ཟེར་ཨིན་མས། ཕུན་ཚོགས་གླིང་ལས་པ་སངས་རྡོ་རྗེ་དང་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྫོང་གཞིས་དང་ལྷ་ཁང་དགོན་སྡེ་ཚུ་ནང་ལས་ཕར་དཀར་མེ་དང་བསང་ལས་བརྟེན་ཏེ་མེ་རྐྱེན་འབྱུང་ནི་གི་ཉེན་ཁ་ཆེ་སུ་ཡོདཔ་ཨིན་མས། ཨིན་རུང་མོང་སྒར་ལུ་རྫོང་ཁག་བདག་སྐྱོང་གིས་རྫོང་ནང་མེ་རྐྱེན་ཉེན་སྲུང་གི་དོན་ལུ་དུ་པ་དང་མེའི་དྲོད་བརྟག་དཔྱད་འབད་ཚུགས་པའི་གི་འཕྲུལ་ཆས་བཙུགས་ཏེ་ཡོདཔ་ཨིན་མས། རྫོང་གཞིས་དང་དགོན་སྡེ་ཚུ་ནང་ལས་ཕར་དཀར་མེ་ཕུལ་མི་དང་སྤོས་དང་བསང་ཚུ་བཏང་མི་ལུ་བརྟེན་མེ་རྐྱེན་གྱི་ཉེན་ཁ་ཡོདཔ་སྦེ་ཨིན་མས། དེ་བཟུམ་སྦེ་རྫོང་གཞིས་དང་དགོན་སྡེ་ཚུ་ནང་སྡོད་མི་དགེ་སློང་ཚུ་གིས་གློག་མེ་ཅ་ཆས་ཚུ་དུས་རྒྱུན་དུ་ལག་ལེན་འཐབ་དོ་ཡོདཔ་ལས་གློག་མེ་ལུ་བརྟེན་པའི་མེ་རྐྱེན་འབྱུང་ནི་གི་ཉེན་ཁ་ཡང་འདུག་ཟེར་ཨིན་མས། དེ་གིས་སྦེ་མེ་རྐྱེན་བཀག་ནི་གི་ཐབས་ལམ་ཅིག་སྦེ་མ་དངུལ་འབུམ་བརྒྱད་དེ་ཅིག་གནས་པའི་དུ་པ་དང་མེའི་དྲོད་བརྟག་དཔྱད་འབད་ཚུགས་པའི་འཕྲུལ་ཆས་བཙུགས་ནུག། ཏེ་རྫོང་ནང་དུ་པ་བརྟག་དཔྱད་ཀྱི་འཕྲུལ་ཆས་13དང་མེའི་དྲོད་བརྟག་དཔྱད་འབད་ཚུགས་པའི་འཕྲུལ་ཆས་ལྔ་བཙུགས་ཡོདཔ་ད་འཕྲུལ་ཆས་ཚུ་ཡང་མགོན་ཁང་དང་ཐབ་ཚང་དེ་ལས་ཞག་ཉལ་སའི་ཁང་མིག་ཚུ་ནང་ལས་ཕར་བཙུགས་ཡོདཔ་ཨིན་མས། དེ་མ་ཚད་འཕྲུལ་ཆས་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ནའི་སྐོར་ལས་འགྲེམས་སྟོན་ལས་རིམ་ཅིག་ཡང་འགོ་འདྲེན་འཐབ་ནུག། ཏེ་དུ་པ་བརྟག་དཔྱད་འབད་མི་འཕྲུལ་ཆས་དེ་གིས་དུ་པ་ཐོན་པའི་སྐབས་ཉེན་བརྡའི་སྐད་རྐྱབ་དོ་ཡོདཔ་ལས་མེ་རྐྱེན་དེ་དེ་འཕྲོ་ལས་བཀག་ཚུགས་ནི་ཨིན་མས། རྫོང་གཞིས་འདི་རྙིངམ་ཅིག་མས་ལགས། དེ་ནི་ནཱ་ལུ་རྫོང་གཞིས་ནང་ལུ་སྐུ་རྟེན་གསུང་རྟེན་འདི་ཚུ་མང་ཤོས་ཅིག་ར་འདུག། ཨིན་དེ་ར་འབད་དེ་འབད་རུང་དེ་ནི་ནཱ་ལུ་ད་རྫོང་ནང་སྡོད་མི་གི་མི་རློབས་འདི་མང་སུ་ཅིག་སྦེ་དགེ་སློང་མངམ་སྦེ་ཡོད་ནི་ནང་དོ་ནི་ལས་དགེ་སློང་ཆུང་ཀུ་ལེ་ཤ་ཅིག་ར་ཡོད་འབདཝ་ལས་བརྟེན་ཏེ་ནི་ལས་བརྟེན་མི་ཏེ་སེམས་བག་ཡངས་ཤོར་སྦེ་མེ་རྐྱེན་རེ་འབྱུང་ནི་གི་ཉེན་ཁ་ཅིག་འདུག་མནོ་ཞིནམ་ལས་ང་བཅས་ཀྱིས་སྔོན་འགོག་ཐབས་ལམ་ཟེར་རུང་འདྲ་ཏེ་ཕ་ཡར་ཨ་ལམ་འབད་རུང་ཅིག་བཙུགས་བཙུགསཔ་འདྲཝ་ཅིག་འབད་བ་ཅིན་ནི་ལས་བརྟེན་མི་གི་ཁེ་ཕན་སྦོམ་ཡོད་ནི་མས་མནོ་སྦེ་ཏེ་ད་རིས་གཞི་བཙུགས་འབད་མི་འདི་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མོང་སྒར་རྫོང་འདི་ཧ་ལམ་རྙིངམ་ཐལ་ཏེ་ཡོདཔ་མ་ཚད་རྫོང་གཞིས་འདི་མང་ཤོས་ཅིག་ཤིང་ཆས་ལག་ལེན་འཐབ་སྟེ་སྦེ་བཞེངས་ཡོདཔ་ཨིན་མས། འདི་དང་གཅིག་ཁར་རྫོང་ནང་མེ་རྐྱེན་གྱི་ཉེན་ཁ་མར་ཕབ་འབད་ཐབས་ལུ་དཀར་མེ་ཕུལ་ནི་དང་བསང་བཏང་ནི་ཚུ་ཚད་འཛིན་འབད་དེ་ཡོད་རུང་དགེ་སློང་རྒས་ཤོས་ལ་ལུ་ཅིག་གིས་ད་ལྟོ་ཚུན་ཚོད་ཉེན་སྲུང་ཡོདཔ་སྦེ་མ་མཐོང་ཟེར་བཤད་ཅི། ད་ལྟོ་ཚུན་ཚོད་འདི་ང་བཅས་རའི་ཁ་ཐུག་ལས་འབད་བ་ཅིན་ཟངས་གཞོང་ནང་ཆུ་ཅིག་བླུགས་ཞིནམ་ལས་ཏེ་ཆུ་ནང་དཀར་མེ་བཏང་ནི་ཆུ་ནང་བཙུགས་བཞག་སྦེ་ཏེ་ཉེན་སྲུང་འདི་དེ་སྦེ་ར་ཏེ་འགོ་འདྲེན་འཐབ་སྟེ་ཡོད་ཟེར། ཏེ་ན་ཧིང་གཞེས་ནིང་ང་བཅས་ར་ནཱ་རྫོང་ཁག་གི་དྲག་ཤོས་རྫོང་བདག་གིས་དབུ་གཙོས་སྦེ་ང་བཅས་ནཱ་གཟིགས་སྐོར་ཚར་གཅིག་བཏང་ཡི་ལགས། གྲྭ་ཚང་ནང་ལུ། ཨ་ནི་སྐབས་ལུ་ཡང་ཏེ་ཐབས་ལམ་ལེགས་ཤོམ་ཅིག་ཨིན་མས་ཟེར་ཁོང་གིས་བཀའ་སློབ་ལམ་སྟོན་ལེགས་ཤོམ་གནང་ཡི། ཏེ་ད་ལྟོ་ཅིག་འབདཝ་ད་འདི་རུང་ང་བཅས་མེ་རྐྱེན་གྱི་འཕྲུལ་ཨམ་འདི་ཚུ་མ་བཏུབ་བཏུབ་སྦེ་བཙུགས། འདི་དང་གཅིག་ཁར་ང་བཅས་ར་ནཱ་གྲྭ་ཚང་ནང་བཞུགས་མི་བླམ་སློབ་དཔོན་ག་ར་ལུ་ཏེ་ཁོང་གིས་མེ་རྐྱེན་གྱི་སྐོར་ལས་སྦྱོང་བརྡར་ཅིག་གནང་ཡི་ལགས་མདང་ཞག། ཨ་ནི་འབད་འབད་ནི་འདི་གིས་འདི་གནམ་མེད་ས་མེད་ད་བློ་བདེ་ཏོག་ཏོ་ཡར་སོ་ཡི་ཟེར་ཞུ་ནི། ཏེ་རྫོང་ཁག་བདག་སྐྱོང་དང་རབ་སྡེ་དེ་ལས་ཁྲིམས་སྲུང་འགག་སྡེ་གི་བར་ན་འཕྲུལ་ཆས་འཛིན་སྐྱོང་འཐབ་ནི་དང་ཤུལ་ལས་ད་རུང་འཕྲུལ་ཆས་ཡར་དྲག་བཏང་ནི་གི་གན་ཡིག་གུ་མཚན་རྟགས་བཀོད་ནུག། ད་རུང་རྫོང་ཁག་གི་ཁ་ཐུག་ལས་ཉེན་བརྡ་དང་བརྟག་དཔྱད་འབད་མི་འཕྲུལ་ཆས་ཚུ་མང་སུ་སྦེ་བཙུགས་ཏེ་མེ་རྐྱེན་ཉེན་སྲུང་གི་ལམ་ལུགས་འདི་ཧེང་སྐལ་ར་ཡར་དྲག་བཏང་ནི་གི་འཆར་གཞི་ཡོདཔ་མ་ཚད་གཞན་མི་ཁག་ཆེ་བའི་ས་གནས་ཚུ་ནང་ཡང་དེ་བཟུམ་གྱི་འཕྲུལ་ཆས་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་ལྔ་པ་འགོ་བཙུགས་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། བོད་ཁང་ནང་གློག་མེ་ལས་འགུལ་ཆུང་བའི་བཟོ་སྐྲུན་གྱི་ལཱ་ཚུ་ས་གླང་རྟེན་འབྲེལ་གྱི་རྩིས་འདི་ད་རེས་ལས་འབད་ནི་འགོ་བཙུགས་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་28གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་དྲོ་པ་ཆུ་ཚོད་7དང་སྐར་མ་37ལས་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་ས་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དེ་ལས་ཤིང་བལ་གྱི་མོ་རྩིས་བལྟ་ནི་དང་ཏེ་ཤིང་བལ་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གསུམ་པའི་29ཆད་པའི་གནམ་གང་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ནོར་ལྷ་སྒྲུབ་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ལཱ་འབད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་སོན་ཤིང་གི་མོ་རྩིས་བལྟ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་གཟིགས་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ཚོད་དང་བསྟུན་ཝང་ཆུ་བརྒྱུད་དེ་ཆུ་རྐ་དང་དྭགས་ལ་གློག་མེ་ལས་འགུལ་ལས་དུས་དང་དུས་སུ་ཆུ་མཛོད་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་མ་ཚད་ཉམས་བཅོས་དང་ཡང་ན་འཕྲུལ་ཆས་ལུ་སྟབས་མ་བདེཝ་བྱུངམ་ད་གློ་བུར་དུ་ཆུ་བཤལ་བཏང་འོང་ཟེར་ཨིན་མས། དེ་འབདཝ་ལས་དེ་གི་སྐབས་ལུ་བྱ་ཉེན་མི་འབྱུང་ནི་གི་དོན་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་ཆུ་རྐ་དང་དྭགས་ལ་གློག་མེ་ལས་འགུལ་གྱི་ཆུའི་མཐའམ་དང་རྩ་ལས་ར་བྱོན་མ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་སྟབས་མ་བདེ་བའི་གནས་སྟངས་རེ་ཐོན་པ་ཅིན་ཆུ་རྐ་དང་དྭགས་ལ་གློག་མེ་ལས་འགུལ་གྱིས་ཉེན་ཁ་མེད་པ་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་དང་པ་གིས་གསལ་བསྒྲགས་འབད་མི་ནང་ཁྲལ་ར་དགོ་པའི་གཡོག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་འཇིམ་ཐང་ཀ་ལུ་ཡོད་པའི་ལས་གཡོག་འགོ་དཔོན་གྱི་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་30ཉིན་མ་ཆུ་ཚོད་1དང་སྐར་མ་30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.phpa1.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་འགན་ལེན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤུངས་ཐིམ་དགེ་འདུན་བདག་སྐྱོང་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་16ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྒྱུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལས་དྲོ་པ་ཆུ་ཚོད་7དང་སྐར་མ་30ལས་གསོལ་ཕེབས་གྲོལ་ཚར་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་རང་ཟླ་བཞི་པའི་ཚེས་1སྤྱི་ཟླ་ལྔ་པའི་སྤྱི་ཚེས་17དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྒྱུར་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་རང་ལུགས་ཆིབས་གྲལ་གྱི་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་སྔར་བཞིན་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་ཨིན་མས། རང་ཟླ་བཞི་པ་ས་ག་ཟླ་བའི་དུས་ཆེན་དང་བསྟུན་ཨོ་ལ་ཁ་ལས་ཨམ་བུ་ཁྲིད་དང་མཚོ་སྲིན་ཁྲོམ་ཁ་ལས་ཨམ་རྡོ་རྗེ་དབངམོ་གཉིས་ཀྱིས་སྦྱིན་བདག་མཛད་ཐོག་ལས་ཐིམ་ཕུག་ཧོང་སོ་བཀྲ་ཤིས་སྒང་སློབ་གྲྭ་ནང་ཚེས་1ལས་7ཚུན་ཉིན་གྲངས་བདུན་གྱི་རིང་ལུ་མ་ཎི་དུང་སྒྲུབ་གནང་ནི་ཨིནམ་ལས་དད་ཅན་མི་སེར་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེ་ཨི་པེ་ཀར་ཞིང་ལུ་སྤྱི་ཟླ་5པའི་སྤྱི་ཚེས་11ལུ་ཨེཕ་རི་ཀཱན་སུ་ཝའིན་ཕི་ཝར་ཐོན་ནི་སྦེ་ཨིན་པས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་པས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་མའི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ནད་གཞི་དེ་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་གི་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་ཟླ་5པའི་སྤྱི་ཚེས་18ལུ་ཐིམ་ཕུག་ལུ་ཡོད་པའི་འབྲུག་ཟ་ཁང་ནང་ལུ་སྦེ་ཐའི་ལེནཌ་གྱི་ཚོང་འབྲེལ་མཁས་མཆོག་ཚུ་དང་གཅིག་ཁར་B2B ནེཊ་ཝར་ཀིང་ལས་རིམ་ཅིག་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་པའི་ཚོང་འབྲེལ་མཁས་མཆོག་དང་ཚོང་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། དེ་གི་སྐབས་ལུ་ཐའི་ལེནཌ་གྱི་བཟའ་འཐུང་དང་ཐོན་སྐྱེད་ཀྱི་རིགས་ཚུ་ཐའི་ལེནཌ་ལས་ཚོང་པ་མཁས་མཆོག་བདུན་དེ་ཅིག་གིས་འགྲེམས་སྟོན་འབད་ནིའི་ལས་རིམ་ཚུ་ཡང་ཡོད་ཟེར་ཨིན་མས། དེ་གི་དོན་ལུ་ཐོ་བཀོད་འབད་ནི་དང་གཞན་གནད་དོན་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་དང་གློག་འཕྲིན་ཁ་བྱང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཕ་ཇོ་སྡིངས་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་སྲོལ་ཡོད་མི་དེ་དུས་ཅི་ཡང་སྤྱིར་འཛམ་གླིང་ནང་ལུ་ནད་མུག་འཁྲུག་རྩོད་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་སྔར་ལས་ལྷག་པའི་བདེ་སྐྱིད་འབྱུང་ཐབས་དེ་བཟུམ་སྦེ་ར་དཔལ་མི་དབང་མངའ་བདག་རིན་པོ་ཆེ་ཡི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་བཞི་པ་ས་ག་ཟླ་བའི་ཚེས་1ལས་8ཚུན་དབྱངས་སློབ་སྐུ་བགྲེས་བ་སོ་དཀརཔོ་མཆོག་དང་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་གི་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་རྣམ་གསུམ་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་100ལྷག་ཙམ་ཅིག་གིས་ལྷག་གནང་ནི་ཨིནམ་ལས་དད་ཅན་རྣམས་ཀྱིས་ཕྱག་དང་ཐུགས་སྨོན་རེ་གནང་མ་བྱོན་གནང་ཟེར་དབྱངས་སློབ་ཆོས་ཀྱི་བློ་གྲོས་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77623456དང་17113984ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། འབྲུག་མི་བསོད་ནམས་ཅན་ཡོངས་ལུ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ད་ནང་སྲིད་སྤྱི་ཁང་ལས་འགོ་བཙུགས་ཏེ་གི་སྦེ་ང་བཅས་ར་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་ཚོགས་ཐེངས་37པ་འདི་ཏེ་གཞུང་འབྲེལ་དུ་འགོ་བཙུགས་ནི་ཨིན་པས་ཟེར་ཞུ་ནི། དུས་ཡུན་ཟླ་ངོ་གཅིག་དེ་ཅིག་གི་ནང་འཁོད་ནང་ལུ་ཏེ་ཚོགས་ཐེངས་37པའི་གི་གྲོས་གཞི་གི་རིམ་པ་ཚུ་ག་ཅི་ར་ཡོད་ག་གསུང་གྲོས་ཚུ་ག་ཅི་གུ་ར་འབྱུང་ནི་ཨིན་ན་གུ་གཞི་བཟུང་སྟེ་གི་སྦེ་ནཱ་ཁྲི་འཛིན་འོགམ་དང་གཅིག་ཁར་དྲི་ལན་གྱི་རིམ་པ་ཅིག་ཞུ་དགོ་པས་མནོ་སྦེ་སྦེ་ཁྲི་འཛིན་འོགམ་ནཱ་ང་ར་གིས་སྐུ་མགྲོན་སྦེ་ཞུ་སྟེ་གི་སྦེ་ཡོད་ཡོད་ཟེར། དེ་གང་ཚུད་སྦེ་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་གྲོས་གཞི་གི་རིམ་པ་ཚུ་མཇལཝ་ད་ལུ་གནམ་མེད་ས་མེད་དགའ་ཏོག་ཏོ་གནམ་མེད་ས་མེད་ཕན་ཐོགས་ཐོགས་ར་འདྲཝ་ལེ་ཤ་འདུག་ཟེར། ཡོདཔ་ཅིག་ཁྲིམས་བཟོ་གི་དཔྱད་ཡིག་འབད་བ་ཅིན་ཁག་བརྒྱད་དེ་ཅིག་འདུག། དེ་ལས་བསྐྱར་ཞིབ་ཀྱི་སྙན་ཞུ་འབད་བ་ཅིན་ཁག་གཉིས་དེ་ཅིག། དེ་བཟུམ་སྦེ་རྒྱལ་སྤྱི་གི་མཐུན་གྲོས་ཟེར་རུང་གན་ཡིག་ཟེར་རུང་ཁག་གཅིག་དེ་ཅིག། དེ་བཟུམ་སྦེ་སྒྲིག་བཀོད་ཀྱི་མཛད་རིམ་དང་མཛད་རིམ་གཞན་རྣམ་པ་སྣ་ཚོགས་སྦེ་གྲ་སྒྲིག་རྐྱབ་སྟེ་གི་སྦེ་འདུག་ཟེར། ད་གྲོས་གཞི་ལེ་ཤ་ཡོད་པའི་གི་ནང་ལས་ཨ་ནི་གྲོས་གཞི་དེ་འབདན་སྤྲོ་བ་ཆེ་ཏོག་ཏོ་ཅིག་འོང་སྨ་རེ། སྤྲོ་བ་ཐོན་པ་གིས་མ་ཚད་རྒྱལ་ཁབ་དང་མི་སེར་ལུ་ཡང་འདི་གིས་ཕན་ཐོགས་ཟེར་མི་ཅིག་ག་ཅི་ས་ལང་དོ་ག་ཟེར་མི་ཅིག་ལགས། ལགས་སོ། དང་པ་ར་ཏེ་ང་བཅས་ར་འབྲུག་མི་བསོད་ནམས་ཅན་ག་ར་ལུ་ཏེ་ང་བཅས་འབྲུག་གི་རྒྱལ་ཡོངས་ཚོགས་སྡེ་གི་ཧོངས་ལས་མས་ཏེ་ང་གིས་སྦེ་ལུས་སེམས་གུས་པའི་གི་སྒོ་ལས་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་སྤྱི་ཚོགས་ལུ་ལྟ་བུ་ར་ཏེ་ཨ་ནི་བཟུམ་གྱི་གྲོས་གཞི་དང་དེ་ལས་གྲོས་གཞི་འདི་ཚུ་གི་སྐོར་ལས་ཏེ་མི་མང་ལུ་ཏེ་སྙན་སེང་ཕབ་ནི་གི་དོན་ལུ་གོ་སྐབས་བཟུང་གནང་མི་ལུ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་ཀྱི་ཚོགས་ཐེངས་37པ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ནཱ་གིས་གསུང་དོ་བཟུམ་སྦེ་ར་ཨིན། ཏེ་དཔྱད་ཡིག་གི་ཁག་མ་འདྲཝ་ལེ་ཤ་ཡོད། དངུལ་འབྲེལ་གྱི་དཔྱད་ཡིག་སྤྱིར་བཏང་གི་དཔྱད་ཡིག་འདི་ཚུ་ཡང་ཡོད། དེ་མ་ཚད་བསྐྱར་ཞིབ་ཀྱི་སྙན་ཞུ་དང་ཏེ་ཨ་ནི་བཟུམ་སྦེ་གན་རྒྱ་མཐུན་གྲོས་ཏེ་ཨ་ནི་བཟུམ་སྦེ་གྲོས་ཆོད་དང་ལེན་ཕུལ་ནི་གི་ ཏེ་ཨ་ནི་དང་གཅིག་ཁར་དྲི་བཀོད་ཀྱི་མཛད་རིམ་འདི་ཚུ་ཡང་ཏེ་ལེ་ཤ་ཅིག་ར་བཀོད་དེ་ཡོད་ཟེར་ཞུ་ནི། ད་འདི་ནང་ལས་ནཱ་གིས་ད་ལན་ཐད་ཀར་དུ་སྦེ་ཞུ་དོ་བཟུམ་འབད་བ་ཅིན་ད་འདི་ནང་ལས་སྤྲོ་བ་ཆེ་ཏོག་ཏོ་ཏེ་གྲོས་ཆོད་ཏེ་མི་སེར་ལུ་དང་རྒྱལ་ཁབ་ལུ་ཕན་པའི་གི་གྲོས་ཆོད་ཐོན་ནི་གི་དོན་ལས་ཏེ་གྲོས་གཞི་ཁག་ཆེ་ཤོས་ཅིག་ག་ཅི་ཡོད་ག་ཟེར་དེ་སྦེ་གསུངས་གནང་མས། ཏེ་མ་པ་ང་བཅས་ཀྱི་ད་ལྟོ་གི་གྲོས་གཞི་འདི་ཚུ་འདི་ཏེ་དཔྱད་ཡིག་ཨིན་ཏེ་འབད་རུང་སྙན་ཞུ་ཨིན་ཏེ་འབད་རུང་ག་ར་འདི་ཚུ་ཏེ་ཁག་ཆེ་ཏོག་ཏོ་ཙང་ཙ་ར་ཨིན་ཟེར་ཞུ་ནི་ལགས། ཏེ་འདི་ཚུ་ང་བཅས་ཀྱི་བསྐྱར་ཞིབ་ཀྱི་ལཱ་འབད་དེ་འབད་རུང་ཏེ་ཁྲིམས་འཕྲི་སྣོན་ཡང་ན་གསར་བཞེངས་ག་ཅི་ར་འབད་དེ་འབད་རུང་ཏེ་འདི་ཚུ་ག་ར་ང་བཅས་ར་ཏེ་འཐུས་མི་25གཅིག་ཁར་འཛོམས་ཏེ་གིས་སྦེ་ཏེ་ཟིན་བྲིས་ལེགས་ཤོམ་སྦེ་འཐབ་བསྟུན་གྲོས་རྐྱབ་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་ཏེ་ནི་ཁག་ཆེ་བའི་ནང་ལས་ཁག་ཆེཝ་འདི་ཚུ་ཏེ་བདམས་ཏེ་གིས་སྦེ་བཙག་འཐུ་རྐྱབ་སྟེ་བཟོ་བཟོཝ་ཙང་ཙ་ར་ཨིན་ཟེར་དེ་སྦེ་ཞུ་ནི་ལགས། ཏེ་ཨིན་ཏེ་འབད་རུང་ད་འདི་ནང་ལས་ག་ར་ཁག་ཆེ་ཏོག་ཏོ་ཨིན། ཏེ་ཨིན་མི་ནང་ལས་ད་ལྟོ་སྤྱིར་བཏང་གི་ཏེ་མི་མང་ག་ར་ལུ་དང་རྒྱལ་ཁབ་ཀྱི་དམིགས་ཡུལ་ཁག་ཆེ་ཤོས་ཅིག་འདི་ཏེ་ག་ཅི་འདུག་ཟེར་བ་ཅིན་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་གཞི་འདི་རྒྱལ་ཁབ་ཀྱི་དམིགས་ཡུལ་ར་ཨིན་ལགས། ད་ཨ་ནི་འབདཝ་ད་རྒྱལ་ཁབ་ཀྱི་དམིགས་ཡུལ་ཟེར་རུང་འདྲ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་ཟེར་འབད་དེ་འབད་རུང་ཏེ་གཙོ་བོ་ར་རྒྱལ་ཁབ་ནང་ལུ་ཏེ་མི་སེར་ཚུ་གི་ཏེ་བཟའ་འཐུང་གི་རང་མགོ་རང་འདྲོངས་འདི་དང་ཏེ་བཟའ་འཐུང་ཉེན་སྲུང་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཨ་ནི་དང་རིགས་བསྒྲེས་ཏེ་འབདཝ་ད་ཏེ་ང་བཅས་ད་རེས་ཀྱི་དཔྱད་ཡིག་གི་གྲངས་སུ་གཅིག་འདི་ཏེ་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་ཏེ་དཔྱད་ཡིག་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་གནམ་མེད་ས་མེད་ཁག་ཆེ། ག་ཅི་སྦེ་ཟེར་བ་ཅིན་ད་ཅི་ང་ཞུ་དོ་བཟུམ་སྦེ་རང་མགོ་རང་འདྲོངས་དེ་ལས་བཟའ་འཐུང་ཉེན་སྲུང་དང་ལྡན་པའི་ཏེ་བཞག་ནི་གི་ཐབས་ལམ་ཅིག་འདི་ཏེ་ང་བཅས་ར་མི་སེར་གྱི་ཏེ་ས་གཞི་ཁ་ལུ་ལཱ་རྩ་འགེངས་འབད་ནི་འདི་ཨིན་པས། ཏེ་ཨ་ནི་ལཱ་འདི་རྩ་འགེངས་འབད་དེ་འབདཝ་ད་ཏེ་འདི་མཇུག་མཐའ་མཇུག་གི་འདི་ཏེ་ཚོང་ལམ་འདི་ར་ཨིན་པས་སྨོ་ལགས། ཏེ་ཨ་ནི་འབདཝ་ད་འདི་ཚོང་ལམ་འདི་སྒྲིང་སྒྲིང་བཟོ་ནི་ཚོང་ལམ་འདྲ་མིན་སྣ་ཚོགས་བཏོན་ཏེ་གིས་སྦེ་མི་སེར་གྱི་ཏེ་རང་བཟའ་ནི་འཐུང་ནི་རྐྱངམ་ཅིག་གིས་མ་ཚད་པར་ཏེ་དངུལ་གྱི་འོང་འབབ་བཟོ་ནི་གི་ཐབས་ཤེས་ཅིག་འདི་ཏེ་ཨ་ནི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་འདི་ཨིན་པས་སྨོ་ལགས། ཏེ་ཨིན་ཏེ་འབད་རུང་ད་ལྟོ་ཏེ་ད་ལག་ལེན་འཐབ་སྟེ་ཡོད་མི་གི་ཏེ་བཅའ་ཁྲིམས་འདི་ལེགས་ཤོམ་མིན་འདུག་ཟེར་རྩ་དང་པོ་ལས་མེན། ལེགས་ཤོམ་འདུག། ཏེ་ལག་ལེན་འཐབ་སྟེ་ར་འདུག། ཨིན་ཏེ་འབད་རུང་ད་རེས་ཀྱི་དུས་དང་འཁྲིལ་འབདཝ་ད་ཏེ་དུམ་གྲ་བསྒྱུར་བཅོས་འབད་དགོ་པས་ལེ་ཤ་ཅིག་ར་མཇལ་ཡི་ལགས། ཏེ་ཨ་ནི་མཇལ་སྦེ་འབདཝ་ད་ཏེ་འདི་ད་རེས་ང་བཅས་ད་རུང་མ་པ་ཧེ་མ་གི་ཏེ་ཚོགས་ཐེངས་ང་བཅས་ཀྱི་འབད་བ་ཅིན་ཚོགས་ཐེངས་36པ་ཨིན་པས། ཏེ་ཨ་ནི་སྐབས་ལུ་རུང་ཡང་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་བཅའ་ཁྲིམས་འདི་ཏེ་འཕྲི་སྣོན་མཛད། ཏེ་འདི་ནང་ལུ་བསྒྱུར་བཅོས་འབད་དགོཔ་ཚུ་ག་ར་ཏེ་བཙུགས་ཏེ་གིས་སྦེ་གསརཔ་སྦེ་ར་བཞེངས་ཏེ་ང་བཅས་ནང་ལྷོད་དེ་ཡོད་ལགས། ཏེ་ཚོགས་སྡེ་ནང་ཨ་ནི་ང་བཅས་ཀྱིས་ད་ལྟོ་བལྟ་སྦེ་འབདཝ་ད་ཏེ་ཨ་ནི་བཅའ་ཁྲིམས་འདི་ཧེ་མ་དང་ཕྱདཔ་ད་ཏེ་ད་རེས་གསརཔ་སྦེ་བཙུགས་མི་འདི་ཏེ་མི་སེར་ལུ་གནམ་མེད་ས་མེད་ཕན་ཐོགས་ཚུགསཔ་ཅིག་སྦེ། ཏེ་ཨ་ནི་ག་ཅི་སྦེ་ཕན་ཐོགས་སྨོ་ཟེར་བ་ཅིན་འདི་ནང་ལུ་དང་པ་མི་སེར་གྱི་མཉམ་ལས་ཚོགས་སྡེ་དང་ཏེ་ཨ་ནི་བཟུམ་སྦེ་སོ་ནམ་གྱི་སྡེ་ཚན་འདི་ཚུ་བཟོ་སྟེ་འབདཝ་ད་ལུ་ཏེ་ཨ་ནི་རྒེད་འོག་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་མཉམ་ལས་ཚོགས་སྡེ་དང་སྡེ་ཚན་འདི་ཚུ་ལུ་ཏེ་ཐོ་བཀོད་འབད་ནི་ལས་འགོ་བཙུགས་ཏེ་གིས་སྦེ་ཡར་དྲག་གོང་འཕེལ་དང་རྩ་བརྟན་ཡུན་བརྟན་འདི་ཚུ་བཟོ་ནི་རྒྱབ་སྐྱོར་འདི་ཚུ་འབད་ནི་གི་འདི་ཚུ་གི་འགན་ཁག་དང་དབང་ཚད་ཚུ་ཡང་འདི་ནང་ལུ་དུམ་གྲ་ཚུད་དེ་འདུག་པ་ལགས། རྒེད་འོག་གི་ཁ་ཐུག་ལས་ཧེ་མ་འབད་བ་ཅིན་མིན་འདུག། དེ་ལས་དེ་བཟུམ་སྦེ་ཏེ་རྫོང་ཁག་གི་ཁ་ཐུག་ལས་ཏེ་ད་ཁོང་ལུ་དབང་ཚད་ཅིག་ཕུལ་ཏེ་འདུག། འགན་ཁག་ཡང་ཕུལ་ཏེ་འདུག། ཏེ་ཨ་ནི་འབདཝ་ད་ཨ་ནི་ལས་བརྟེན་ཏེ་གིས་སྦེ་ང་བཅས་མི་སེར་ཏེ་ས་གཞི་ཁ་ལུ་ལཱ་འབད། སོ་ནམ་དང་སྒོ་ནོར་གྱི་དོན་ལུ་ལཱ་འབད། དེ་ལས་ང་བཅས་ར་གི་ཚོང་འཆམ་ཁྱིམ་ཏེ་རྐྱབ་མི་ཚུ་ལུ་ཡང་འདི་གིས་གནམ་མེད་ས་མེད་ཕན་ནི་མས་ལགས། ཏེ་ཨ་ནི་འབདཝ་ད་ཨ་ནི་གིས་འདི་ཏེ་སྤྱིར་བཏང་གི་ང་བཅས་མི་སེར་ག་ར་ལུ་ཏེ་ཨ་ནི་གིས་འདི་ཕན་ཐོགས་འོང་ཟེར་ཅིག་མནོ་བསམ་དེ་སྦེ་བཏང་དོ་ཞུ་ནི། ཨིན་དེ་འབད་རུང་ཏེ་ད་ལྟོ་ཚོགས་ཁང་ནང་བཙུགས་གསུང་གྲོས་འདི་གནང་འབདཝ་ད་ཏེ་འདི་གི་འཐུས་མི་ག་རའི་ཁ་ཐུག་ལས་རྒྱབ་སྐྱོར་དང་ཡང་ན་འདི་ནང་ལུ་བཏུབ་མ་བཏུབ་ག་དེ་སྦེ་འབད་ཐོན་ཏེ་གིས་སྦེ་ཆ་འཇོག་ག་དེ་སྦེ་འགྲོ་འོང་ག་འདི་ད་ལྟོ་ཞུ་མི་ཤེས་པས། ལགས་སོ། ལགས་སོ། འདི་ད་ལྟོ་ང་ར་གི་རང་རྐྱང་གི་བསམ་འཆར་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་གཞི་ཨ་ནི་གུ་ཆ་འཇོག་ག་དེ་སྦེ་གྲུབ་ཚུགས་ག་ཟེར་མི་འདི་གུ་གཞི་བཟུང་སྟེ་གིས་སྦེ་ར་ཞུ་དགོ་པས་ཟེར། ད་ནཱ་ཁྲི་འཛིན་འོགམ་གིས་ནཱ་ལས་གསུང་དོ་བཟུམ་སྦེ་ར་ཨིན་པས་ཟེར། མཉམ་ལས་ཚོགས་སྡེ་འདི་ཧེ་མ་ལས་ལག་ལེན་འཐབ་སྟེ་གིས་སྦེ་འདུག། ཨིན་རུང་ཡུན་བརྟན་སྦེ་སྒྲིང་སྒྲིང་སྦེ་བཟའ་འཐུང་རང་མགོ་རང་འདྲོངས་ལུ་ལྷན་ཐབས་སྦོམ་སྦེ་འབྱུང་དགོ། ཁྲིམས་ཀྱི་གཞི་བཀོད་སྒྲིང་སྒྲིང་ཅིག་ཁག་ཆེ་ཟེར་ཏེ་ངོས་ལེན་དེ་སྦེ་ར་ཕུལ་དོ་ཟེར། ད་མཇུག་འདི་ད་ཕར་ཚོགས་ཁང་ནང་བཙུགས་པའི་སྒང་ལས་གསུང་གྲོས་ཅིག་གནང་དགོ་པས། གྲོས་བསྡུར་ཅིག་འབྱུང་དགོ་པས། ད་ཨ་ནི་དཔྱད་ཡིག་གི་ཐད་ཁར་ལྷོདཔ་ད་རྒྱལ་ཡོངས་ཚོགས་སྡེ་ནང་ལུ་ཨ་ནི་ཕན་ཐོགས་ཅན་གྱི་དཔྱད་ཡིག་འདས་པའི་ལོ་གཉིས་ནང་ལུ་རེ་རེ་ཆ་རེ་རེ་དགོངས་རྫོགས་བཏང་ཡི་པ་ལགས། གཞེས་ཧིང་ཨིནམ་འདྲཝ་ཅིག་འབད་བ་ཅིན་ཡོདཔ་འདི་ཚོགས་ཐེངས་34པའི་ནང་ལུ་གཉེན་གྱི་ཁྲིམས་གཉེན་གྱི་འཕྲི་སྣོན་གྱི་བཅའ་ཁྲིམས་དཔྱད་ཡིག་འདི་ཨིན་པ་ཅིན་ཨ་ནི་སྦེ་དགོངས་རྫོགས་བཏང་ཡི་ཟེར། ཕར་གསུང་གྲོས་ཀྱི་རིམ་པ་མ་ཧེང་བཟོཝ་ཅིག་ནང་ཉིན་གྲངས་ལས་བཅད་དེ་གི་སྦེ་ཚོགས་ཆུང་གིས་ཞིབ་འཚོལ་མ་བཏུབ་བཏུབ་སྦེ་འབད་འཐུས་མི་ཚུ་གིས་གསུང་གྲོས་ཀྱི་རིམ་ནང་ཏེ་ཐག་བཅད་ས་ལྷོདཔ་ད་ལུ་གནམ་མེད་ས་མེད་ལང་ཡི་ཟེར། ང་བཅས་བརྡ་བརྒྱུད་ནང་ཡང་གནས་ཚུལ་ཚུ་སྤེལ་འབདཝ་ད་ད་འབདན་ཨ་ནི་ནང་ལུ་ཕོ་མོ་འདྲ་མཉམ་གྱི་གཞི་རྩ་སྦོམ་ཅིག་ཨ་ནཱ་ལས་བརྟེན་ཏེ་གི་སྦེ་ཐོན་ནི་མས་ཟེར། ཕོ་སྐྱེས་ཚུ་ཨམ་སྲུ་ཚུ་ས་ལང་དེ་ལས་མི་སྡེ་ནང་ཡང་ཕན་ཐོགས། ཏེ་ནཱ་ཏེ་ཆ་འཇོག་གི་རིམ་པ་ནང་ལྷོདཔ་ད་དགོངས་རྫོགས་ཡར་སོ་ཡི་ཟེར་ལགས། ཏེ་ན་ཧིང་བཟུམ་ཅིག་འབད་བ་ཅིན་ད་རུང་ཉེས་འགེལ་གྱི་ཁྲིམས་དོན་དཔྱད་ཡིག་དེ་ད་རུང་རྒྱལ་ཡོངས་ཚོགས་སྡེ་ནང་ལས་དགོངས་རྫོགས་ཨ་ནི་སྦེ་གནང་ཡི་ཟེར། ཏེ་དེ་དགོངས་རྫོགས་འགྱོ་མི་གི་དཔྱད་ཡིག་ཚུ་ནང་ལུ་བསྒྱུར་བཅོས་ག་ཅི་ཡོད་ག་ཟིན་བྲིས་ཀྱི་རིམ་པ་ནང་ལུ་འགྱུར་བ་ག་ཅི་ཡོད་ག་ཚུ་མཇལཝ་ད་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། ད་ད་རིས་ཀྱི་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་དེ་ཨ་ནི་སྦེ་ཆ་མེད་འགྱོ་ནི་གི་ཉེན་ཁ་རེ་མི་ཐོན་ག་ཟེར། དམིགས་ཡུལ་འདི་བཟང་ར་བཟང་པས་ཟེར། ཨིན་རུང་རྒྱལ་ཡོངས་ཚོགས་སྡེ་ནང་དེ་སྦེ་ར་ཆ་མེད་འགྱོ་ཐངས་ཚུ་བལྟ་འབདཝ་ད་ག་ཅི་གི་སྐྱོན་ཅིག་ཨིན་ན་ཟེར། ཏེ་ང་བཅས་ཀྱིས་འདི་སྐྱོན་འདི་བལྟ་མི་ཟིན་པས་ཟེར། ཨིནམ་ད་ལུ་ཨ་ནི་ཆ་མེད་འགྱོ་མི་གི་བཅུད་འདི་བལྟ་སྟེ་འདི་ཡང་ཅིག་རྣམ་རྟོག་ལངམ་མས་ཟེར། ཨ་ནི་གུ་ག་ཅི་ཅིག་ཟེར་ནི་ཡོད་ག་ཟེར། ལགས། ད་མ་པ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ཏེ་མ་པ་ང་བཅས་ད་དཔྱད་ཡིག་འདི་ཚུ་ཆ་འཇོག་གྲུབ་སྟེ་གི་འོང་མི་ག་ལས་རྒྱལ་ཁབ་ཀྱི་ཁྲིམས་ཨིན་མས། ཏེ་ཨ་ནི་འབདཝ་ད་ད་གཙོ་བོ་ར་འདི་ཚུ་ད་འཕྲི་སྣོན་ཨིན་ཏེ་འབད་རུང་གསརཔ་བཞེངས་ཏེ་འབད་ས་ཅིག་རུང་ཏེ་དང་པ་གཙོ་བོ་ར་ཁྲིམས་ཀྱི་གཞི་རྩ་འདི་ར་ལས་འབད་ཟེར་ཞུ་ནི་ལགས། ཏེ་ཨ་ནི་དང་འཁྲིལ་ཏེ་གི་སྦེ་ཏེ་ད་ཁྲིམས་ཅིག་ཁ་ཐུག་ལས་ཏེ་ད་བརྩམས་འབདཝ་ད་ལུ་ཏེ་འདི་ནང་ལུ་ང་བཅས་ར་གི་དམ་ཅིག་ཚུ་དང་རྩ་ཁྲིམས་ཆེན་མོ་གི་དགོངས་དོན་འདི་ཚུ་ཡང་ཏེ་ལེགས་ཤོམ་སྦེ་ར་ལེན་ཏེ་གི་སྦེ་དགབ་དགོཔ་ཁག་ཆེ། དེ་དང་འཁྲིལ་ཏེ་གི་སྦེ་འབྲེལ་བ་ཡོད་པའི་གི་ཏེ་བཅའ་ཁྲིམས་གཞན་མི་འདི་ཚུ་དང་གཅིག་ཁར་མཐུན་སྒྲིག་ག་དེ་སྦེ་འདུག་ག། ད་ཁྲིམས་གཅིག་ལས་ཏེ་ད་ལོ་གཅིག་ལས་སྟབས་བདེ་བས་ཟེར་མནོ་སྟེ་གི་སྦེ་འབད་འགྱོཝ་ད་ཏེ་རེ་ཅིག་སྐབས་ཁྲིམས་གཞན་མི་ལས་བལྟཝ་ད་ལུ་ཨ་ཙི་རེ་སྟབས་བདེཝ་མ་བདེཝ། ད་དཔྱེ་འབད་བ་ཅིན་ནཱ་གིས་ད་ཅི་གཉེན་གྱི་ཁྲིམས་གསུངས་གནང་མས། ཏེ་གཉེན་གྱི་ཁྲིམས་ཀྱི་ནང་འབད་དེ་འབད་རུང་ཡང་ཏེ་ལོ་ཚད་ལས་འགོ་བཟུང་སྟེ་བལྟ་དགོཔ་ཟེར་ཡོད། ཧེ་མ་དང་ད་ལྟོ་གི་འདི་མི་འདྲ། ཏེ་ཧེ་མ་གི་ག་ཨིན་མི་འདི་གུ་བཞག་གི་འབད་གེ་ཟེར་བ་ཅིན་ད་རུང་ང་བཅས་ར་ཏེ་འཛམ་གླིང་སྤྱི་ཚོགས་ཀྱི་འཐུས་མི་རྒྱལ་ཁབ་ཅིག་ཨིན་པས། འདི་ནང་ལུ་ང་བཅས་ར་གི་ཏེ་རྒྱལ་ཁབ་རྒྱལ་སྤྱི་གི་གནས་ཚད་ནང་ལུ་ཏེ་མཐུན་འབྲེལ་དང་གན་རྒྱ་ཚུ་ལེ་ཤ་ཅིག་ར་ཡོད། འབད་བའི་སྒང་ལས་འདི་ཚུ་ཡང་བལྟ་དགོཔ་ཁག་ཆེ་ལགས། ཏེ་ཨ་ནི་འབདཝ་ད་ཏེ་འདི་ཚུ་སྤྱིར་བཏང་གི་རང་གི་རྒྱལ་ཁབ་ཀྱི་གནས་སྟངས་རྒྱལ་སྤྱི་གི་གནས་སྟངས་འདི་ཚུ་བལྟ་སྦེ་འབདཝ་ད་དེ་ལས་ང་བཅས་ར་ཏེ་འཐུས་མི་ཚུ་གི་གནས་ཚད་ནང་འབད་དེ་འབད་རུང་ཏེ་འདི་ཚུ་ག་ར་གི་ཏེ་བསམ་འཆར་འདི་གཅིག་སྦེ་འགྱོ་བཏུབ་པའི་ལཱ་ཁག་འདུག་ལགས། ཏེ་དམ་ཅིག་ཚུ་དང་གྲོས་བསྡུར་འབད་དགོ་པས། དེ་ལས་གོ་བསྡུར་ལེགས་ཤོམ་སྦེ་རྐྱབ། ཏེ་འདི་གི་ཤུལ་ལས་ཏེ་འདི་གི་ག་བསྡུར་རེ་འབད་དགོ་པས་ལགས། ང་ཞུ་དོ་བཟུམ་སྦེ་ཏེ་ཨ་ནི་འབདཝ་ད་སྟབས་བདེཝ་མ་བདེཝ་ཨ་ཙི་རེ་འདི་ཐོནམ་མས། ཏེ་ང་བཅས་ར་གི་ཉེས་འགེལ་ཁྲིམས་སྒྲིག་གི་ཐད་ལས་ཨིན་ཏེ་འབད་ས་ཅིག་རུང་ཏེ་མ་པ་འདི་ནང་ལུ་འཕྲི་སྣོན་གྱི་འབད་འབདཝ་ད་ཏེ་རྩ་འགེངས་ཚུགསཔ་ཅིག་འདི་ཏེ་རོགས་འབྲེལ་བ་ཡོད་པའི་ཚོགས་ཆུང་དང་འཐུས་མི་ཚུ་གིས་རྩ་འགེངས། ཏེ་ཨིན་ཏེ་འབད་རུང་ཏེ་ང་བཅས་ར་གི་ད་འདི་ནང་ལུ་སྟབས་བདེཝ་མ་བདེཝ་ལེ་ཤ་འདུག་པ་ལགས། ཏེ་འདི་ཚུ་ཕྱི་གསལ་ནང་གསལ་རྐྱབ་སྦེ་འབད་འགྱོཝ་ད་ལུ་ཏེ་ད་ལ་ལུ་ཅིག་རང་གིས་མནོ་དོ་བཟུམ་སྦེ་འགྱོ་མ་བཏུབ། ཏེ་འཐུས་མི་ཚུ་ལུ་ཁག་མེད། མ་པ་མི་སེར་གྱི་ཞུ་བ་མ་འདྲཝ་མ་འདྲཝ་ལྷོད། དེ་ལས་ཁྲིམས་གཞན་མི་འདི་ཚུ་ག་བསྡུར་འབད་དེ་བལྟ་དགོཔ་ཐོན་སྦེ་འབདཝ་ད་ཏེ་ཨ་ཙི་ཅིག་བསམ་རྫོགས་མ་རྫོགས་ཀྱི་ཁྱད་པར་གྱིས་འོང་ནི་མས། ད་ཨ་ནི་འབདཝ་ད་ང་བཅས་ར་དགོ་པའི་གི་ཚོགས་རྒྱན་འདི་ཐོབ་མ་ཚུགསཔ་ལས་བརྟེན་ཏེ་གིས་སྦེ་ཨ་ནི་སྦེ་ཡར་སོ་ཡི་ཟེར་དེ་སྦེ་ཞུ་ནི། ཏེ་ད་ལྟོ་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་ཐད་ཁར་ལྷོདཔ་ད་འབད་འབད་ཞུ་རུང་མ་པ་ཏེ་རུང་གཞུང་གི་ཁ་ཐུག་ལས་འདི་དཔྱད་ཡིག་སྦེ་ཏེ་ཚོགས་འདུ་ནང་ལུ་བཙུགས་གནང་། ཏེ་ཚོགས་འདུའི་ཁ་ཐུག་ལས་འདི་གསུང་གྲོས་ཚུ་མ་བཏུབ་སྦེ་མཛད། ཏེ་ཁོང་རའི་ཁ་ཐུག་ལས་འདི་ནང་ལུ་བསྒྱུར་བཅོས་འབད་དགོཔ་འདི་ཚུ་རྩ་འགེངས་ཏེ་ར་བཙུགས་ཏེ་འདུག་ལགས། ཏེ་ད་ལྟོ་ང་བཅས་ཀྱིས་ཉན་བལྟ་སྦེ་འབདཝ་ད་ཏེ་ཚོགས་སྡེ་གི་ཁ་ཐུག་ལས་འབད་དེ་འབད་རུང་འདི་ནང་ལུ་ཕྱི་གསལ་ནང་གསལ་རྐྱབ། ཏེ་གཙོ་བོ་ར་ཚོགས་སྡེ་འདི་བསྐྱར་ཞིབ་ཀྱི་ཚོགས་ཁང་ཨིན་པས། ཏེ་འདི་ནང་ལུ་ཏེ་འོང་མི་འདི་ལེགས་ཤོམ་སྦེ་བལྟ་དགོ་པས་ལགས། ཏེ་རུང་དཔྱད་ཡིག་གི་འགོ་འཛིན་ཏེ་གཞུང་གི་ཁ་ཐུག་ལས་འབད་དེ་འབད་རུང་འདི་གི་བློ་ལས་ཅིག་བལྟ་མི་སེར་གྱི་ཁ་ཐུག་ལས་ཅིག་བལྟ་ལེགས་ཤོམ་སྦེ་འབད་འབདཝ་ད་ཏེ་ལེགས་ཤོམ་སྦེ་ར་གཟིགས་དགོཔ་འདི་ཁག་ཆེ། ཏེ་ཨིན་དེ་འབད་རུང་འདི་ནང་ད་ལྟོ་གི་གནས་སྟངས་ནང་ཉན་ཏེ་གིས་སྦེ་ད་འདི་ནང་ལུ་ལག་ཤུལ་ཚུ་བལྟ་སྦེ་འབདཝ་ད་ཏེ་གྲུབ་འབྲས་འདི་ལེགས་ཤོམ་སྦེ་ར་ཐོན་འོང་ཚུགས་པའི་གི་རེ་བ་བསྐྱེད་དོ་ཟེར་དེ་སྦེ་ཞུ་ནི་ལགས། ད་བཟུམ་ཅིག་ཨིན་པ་ཅིན་ཏེ་གཅིག་ཨ་ནི་དཔྱད་ཡིག་ཆ་མེད་འགྱོ་མི་གི་ཐད་ཁར་འདི་དམངས་གཙོ་གི་རིང་ལུགས་ཨིན་པས་ཟེར། མང་མོས་ཀྱི་ཐོག་ལས་སྦེ་ག་ཅི་ར་ཁྲིམས་འབད་རུང་ག་གྲོས་ཆོད་འབད་རུང་དེ་ཚུ་ག་ར་མང་མོས་ཀྱི་ཐོག་ལས་སྦེ་ཆ་འཇོག་གྲུབ་དགོཔ་སྦེ་འབདཝ་ད་གནས་སྟངས་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་ར་ཧ་གོ་ཡི་ཟེར། ཨིན་དེ་གིས་སྦེ་འབད་རུང་གཉེན་འབྲེལ་གྱི་ནང་གཉེན་འབྲེལ་གྱི་དཔྱད་ཡིག་གི་འཕྲི་སྣོན་འདི་དང་ཉེས་འགེལ་ཁྲིམས་ཀྱི་དཔྱད་ཡིག་གི་འཕྲི་སྣོན་འདི་གི་ཐད་ཁར་ལྷོདཔ་ད་ལུ་གསུང་གྲོས་ཀྱི་རིམ་པ་ཚུ་ང་བཅས་ལོག་མཇལ་ཡི་པ་ལགས། དགོངས་རྫོགས་ཨ་ནི་སྦེ་འགྱོ་འབདཝ་ད་གསུང་གྲོས་ཀྱི་རིམ་པ་ནང་ལུ་འཐུས་མི་ཚུ་གཅིག་ཤུལ་གཉིས་ཤུལ་སྦེ་རྒྱབ་སྐྱོར་ཕུལ། གྲོས་བསྡུར་ཡང་མ་བཏུབ་བཏུབ་སྦེ་བཅུག་ཡང་མ་བཏུབ། དོན་ཚན་རེ་རེ་བཞིན་དུ་སྦེ་ཆ་འཇོག་གྲུབ་འོངམ་ད་ལུ་ཆ་འཇོག་གྲུབ་མི་ཚུ་ནཱ་ཐེངས་མ་མཐའ་དཔྱད་ཁར་ལྷོདཔ་ད་ལུ་ག་ར་ཡོངས་རྫོགས་སྦེ་ གཅིག་ཁར་སྦེ་ཨ་ནི་ཚོགས་རྒྱན་བཙུགས་ཏེ་གི་སྦེ་གྲུབ་འབྲས་ཕར་ཐག་བཅད་རནམ་ད་ལུ་ཨ་ནི་སྦེ་ཆ་མེད་འགྱོཝ་ད་ལུ་རྒྱལ་ཡོངས་ཚོགས་སྡེ་གི་ནང་དུ་འཐུས་མི་ཟེརཝ་འབད་ནི་མིན་འདུག། ཚོགས་ཆུང་གི་ནང་དུ་ཏེ་ཚོགས་ཆུང་ཟེརཝ་ད་ལུ་ཚོགས་ཆུང་གི་འགན་འཁྲི་ཅིག་ཨིན་ན་ནང་འཁོད་ཚོགས་ཆུང་གི་ཁྲི་འཛིན་ནང་ཨིན། རྒྱལ་ཡོངས་ཚོགས་སྡེ་གི་ཏེ་ཁྲི་འཛིན་ནང་མི་འབད་འབདཝ་ད་འགན་ཁུར་ཅིག་ནཱ་གིས་ཕོག་དོ་བཟུམ་སྦེ་ང་བཅས་ཀྱིས་ཨ་ནི་སྦེ་མཇལཝ་མས་ཟེར། ཨ་ནི་འབདཝ་ད་ཚོགས་ཆུང་གི་ནང་དུ་གཅིག་གཅིག་བློ་གཏད་ཡིད་ཆེས་མེདཔ་བཟུམ་སྦེ་འཐུས་མི་གཅིག་གི་ནང་དུ་ཡང་གཅིག་གཅིག་བློ་གཏད་ཡིད་ཆེས་མེདཔ་བཟུམ་སྦེ་ཚོགས་རྒྱན་གྱི་རིམ་པ་ཚུ་བལྟ་བ་ཅིན་ནཱ་གིས་གསུང་དོ་བཟུམ་སྦེ་ར་ཐོབ་དགོ་པའི་གི་ཚོགས་རྒྱན་འདི་མ་ཐོབ་ལས་བརྟེན་ཏེ་གི་སྦེ་ཆ་མེད་ཡར་སོ་ཡི་པ་ལགས། ད་འཐུས་མི་ཚུ་གིས་ཕར་ཞུ་ཐངས་ཀྱི་རིམ་པ་ཚུ་ནང་ལུ་མཇལཝ་ད་འདི་ཆ་འཇོག་གྲུབ་གྲུབ་ར་འདྲཝ་སྦེ་གསུང་གྲོས་གནང་ཡི་པ་ལགས། ཏེ་ཨ་ནི་འབདཝ་ད་ག་ཅི་གི་ཉམས་མྱོང་ཅིག་ཡོད་ག་འདི་ནང་ཟེར། ཏེ་ད་ལྟོ་ཡང་ང་བཅས་འདི་དོགས་པ་ཆགས་དོ་ཟེར། ཏེ་ཨ་ནི་ཅིག་འཐུས་མི་ཚུ་གི་ནང་དུ་བློ་གཏད་ཡིད་ཆེས་འདི་ག་དེ་སྦེ་ཅིག་ཡོད་ག་ཟེར་མི་ཅིག་ཞུ་དགོ་ནི་མས་ཟེར་ཅིག། ལགས། ད་མ་པ་ཕྱག་ལཱ་འདི་གནང་འབདཝ་ད་ཏེ་འདི་ཚུ་ག་ར་ཚོགས་ཆུང་གི་ཐོག་ལས་སྦེ་གནང་མི་འདི་ནཱ་གིས་གསུངས་དོ་བཟུམ་སྦེ་ར་ཨིན། ཏེ་མ་པ་ནཱ་གིས་གསུངས་དོ་བཟུམ་སྦེ་ད་འདི་ནང་གི་དོན་ཚན་འདི་ཚུ་རེ་རེ་བཞིན་དུ་སྦེ་གསུང་གྲོས་གནང་སྟེ་འོངམ་ད་ལུ་ཏེ་ནི་མང་ཤོས་ཅིག་ར་རྒྱབ་སྐྱོར་ཐོབ་ཡོད་པ་ལགས། ལེགས་ཤོམ་སྦེ་ར་ཏེ་གསལ་ཞུ་ཕུལ་མི་གིས་ཕུལ། ཏེ་གོ་ཤེས་རྐྱབ་དགོཔ་འདི་ཚུ་རྐྱབ། དོགས་པ་སེལ་དགོཔ་ཡོད་དེ་འབད་རུང་ཏེ་འདི་ང་བཅས་ར་གིས་སེལ་ནི་གོ་སྐབས་ཐོབ་ཡོད་པ་ལགས། ཏེ་ཨིན་དེ་འབད་རུང་དོན་ཚན་རེ་རེ་གཉིས་གཉིས་ཀྱི་ཐད་ཁར་ཡོདཔ་ད་ཏེ་ད་ཚོགས་ཆུང་གིས་ཕུལ་མི་འདི་ལུ་ཏེ་འཐུས་མི་གཞན་མི་གིས་ཏེ་ཐུགས་མ་དགྱེས་སྨོ་ལགས། ཡིད་ཆེས་མ་ཚུགསཔ་སྦེ་བསམ་པ་རྫོགས་མ་ཚུགསཔ་སྦེ་འགྱོཝ་མས་པ་ལགས། ཏེ་ཨ་ནི་འགྱོ་བའི་སྒང་ལས་ཏེ་ང་བཅས་ལོགས་སུ་སྦེ་ཏེ་གསུང་གྲོས་གནང་དགོཔ་ཐོན་མི་ལགས། ཏེ་གསུང་གྲོས་གནང་སྦེ་འབདཝ་ད་ཏེ་འདི་ནང་ལུ་ཡང་ཏེ་ད་ག་དེ་དྲག་དྲག་ཏེ་བར་ལམ་འདི་སྟོན་ནི་གི་རྩིས་རྐྱབ་ཡི་ཟེར་ཞུ་ནི་ལགས། ཏེ་དེ་ཞིབ་འདི་རྐྱབ་ར་རྐྱབ་དགོ་པས། ཏེ་ཨིན་དེ་འབད་ས་ཅིག་རུང་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ག་ར་གིས་མནོ་དོ་བཟུམ་སྦེ་ར་འདི་འགྱོ་མི་བཏུབ་པས་ལགས། ཏེ་ཨ་ནི་འགྱོ་མི་བཏུབ་པའི་སྒང་ལས་ལོག་ཡོངས་རྫོགས་ཀྱི་ཆ་འཇོག་ནང་འབད་བའི་སྒང་ལས་ཚོགས་རྒྱན་འདི་བཙུགས་པའི་སྒང་ལས་ཏེ་ད་འཐུས་མི་གིས་ཞུ་མི་འདི་ཏེ་ཚོགས་ཆུང་གིས་ངོས་ལེན་མཛད་པ་ཅིན་ཏེ་འདི་ལུ་འདི་རྒྱབ་སྐྱོར་ཕུལ་མི་པ་ལགས། གལ་སྲིད་ག་དེམ་ཅིག་སྦེ་ཏེ་ཨ་ནི་འཐུས་མི་གཅིག་གིས་ཞུ་མི་འདི་ཚོགས་ཆུང་ཁ་ཐུག་ལས་ངོས་ལེན་ཏེ་མཛད་ཐབས་མེདཔ་ཅིག་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཧེ་མ་གི་དོན་ཚན་ཚུ་ག་ར་རྒྱབ་སྐྱོར་ཕུལ་ཏེ་འབད་རུང་ཨ་ནི་དོན་ཚན་རེ་རེ་གཉིས་གཉིས་ལས་བརྟེན་ཏེ་གིས་སྦེ་ཏེ་སྟབས་མ་བདེཝ་ཐོན་མི་པ་ལགས། ཏེ་ཨ་ནི་འབད་བའི་སྒང་ལས་ཏེ་མང་མོས་ཀྱི་ཐོག་ལས་འགྱོ་དགོ་པས། ཏེ་འགྱོ་བའི་སྒང་ལས་ཚོགས་རྒྱན་གཅིག་གིས་ཁྱད་པར་བཟོ་ཐབས་མེད་ལགས། ཏེ་ཨ་ནི་འབད་ནི་འདི་གིས་ད་ཅི་ནཱ་གིས་གསུང་མི་ཏེ་བཅའ་ཡིག་གཉིས་དགོངས་རྫོགས་འགྱོ་དགོ་མི་འདི་ཡང་ཏེ་ཚོགས་རྒྱན་ཕུལ་དོ་རེ་རེ་ལས་བརྟེན་ཏེ་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན། ཅིག་ད་ང་བཅས་ཀྱིས་ཨ་ནི་སྦེ་ལོག་ཅི་ར་ཨེབ་སྟེ་གིས་ཞུ་མི་འདི་ཏེ་ཚོགས་སྡེ་ཟེརཝ་འབད་ནི་མིན་འདུག། ཚོགས་འདུ་ཟེརཝ་འབད་ནི་མིན་འདུག། ཚོགས་ཆུང་ཚུ་གིས་བཅའ་ཡིག་ཟིན་བྲིས་འཐབ། དེ་ལས་ཟིན་བྲིས་འཐབ་མི་འདི་འབག་འབྲེལ་བ་ཡོད་པའི་གི་གཙུག་སྡེ་ཚུ་དང་གྲོས་བསྟུན་ཞལ་འཛོམས་རེ་འགོ་འདྲེན་འཐབ། ས་གོ་ཐེམ་ཐད་ཁར་ལས་ཕར་ཞིབ་འཚོལ་གནང་པར་འགྱོ། ཟད་འགྲོ་ཡང་མང་ཧོན་ཟོབ་ཅིག་བཏང་མི་ཨིན་པས། དེ་ལས་རོགས་གྲོས་བསྟུན་འབད་མི་གི་གཙུག་སྡེ་ཚུ་གི་འགོ་དཔོན་ཚུ་ཡང་ཏེ་དེ་ནང་ལུ་དུས་ཚོད་བཏོན་ཏེ་གིས་སྦེ་བཅའ་མར་གཏོགས་གནང་སྟེ་ཚོགས་ཁང་ནང་ཨ་ནི་སྦེ་འགྱོཝ་ད་ཁོང་ཡང་ཐུགས་ཕམ་དོ་ཟེར་ང་བཅས་ལུ་ཨ་ནི་སྦེ་ཐུགས་འཆར་ཨ་ནི་སྦེ་བཀོད་མི་ཐོནམ་མས་ཟེར་ཨ་ནི་གི་ས་ཆ་སྦེ་ཞུ་དཔ་ཨིན་ཟེར། ད་ཅི་འདི་ད་རེས་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་བཟུམ་ཅིག་འབད་བ་ཅིན་སྤྱི་དང་མ་འདྲ་བའི་ཁྱད་ཆོས་ཅིག་ག་ཅི་མཐོང་ཡི་ཟེར་བ་ཅིན་ཚོགས་འཛོམས་ཚོགས་ཐེངས་རིམ་པ་སྒྲིག་སྟེ་གིས་སྦེ་རྒྱལ་ཁབ་ཀྱི་འཕྲལ་གྱི་སྟབས་མ་བདེཝ་ག་ཅི་ཡོད་ག་འདི་ཚུ་གནད་དོན་གདམ་ཁ་རྐྱབ་པའི་ཞོར་ནང་ནི་བསྐྱར་ཞིབ་ཀྱི་སྙན་ཞུ་ཚུ་མ་བཏུབ་བཏུབ་སྦེ་ཡོངས་རྫོགས་སྦེ་ཕུལ་ཡི་ཟེར། ཨིན་རུང་ད་གྲོས་ཆོད་དང་ལེན་གྱི་ཐད་ཁར་ལྷོདཔ་ད་ལུ་བསམ་པ་མ་བཟོད་པའི་གི་གནད་དོན་ཅིག་དེ་ར་ཤར་ནི་ཡོད་ཟེར། ཨིན་རུང་ན་ཧིང་ནཱ་གིས་ར་ཞལ་གྱིས་བཞེས་བཞེསཔ་ཨིན་ལགས། ད་ཧེ་མ་བཟུམ་སྦེ་འདི་གྲོས་ཆོད་ཅིག་བཏོན། གྲོས་འདེབས་ཅིག་ཕུལ། འདི་གྲོས་འདེབས་འདི་ཏེ་ལྷན་ཁག་དང་འབྲེལ་བ་ཡོད་པའི་གི་གཙུག་སྡེ་ཁག་གིས་འབད་རུང་མ་འབད་རུང་མ་བཏུབ་བཏུབ་སྦེ་མ་བཞག་པར་ཞིན་ན་རྩིས་ད་ཅིག་བཏང་སྟེ་གིས་སྦེ་སྐྱེལ་ས་ཅིག་ཁར་སྐྱེལ་ཐུག་ས་ཅིག་ཁར་ཐུག་སྟེ་གིས་སྦེ་ར་འབད་དགོ་ནི་མས་ཟེར། ད་ད་རིས་ཀྱི་ནང་བཟུམ་ཅིག་འབད་རུང་དང་ཤ་གནམ་དགུན་གྱི་ཏེ་གྲོས་ཆོད་དང་ལེན་འདི་ད་རིས་ཕུལ་ནི་ཨིན་པས་པ་ལགས། ཨ་ནི་འབདཝ་ད་ད་རིས་ཡང་བསམ་མ་བཟོད་པའི་གི་གནད་དོན་རེ་ཤར་ནི་བཟུམ་སྦེ་འདུག་ག། ཡང་ཅིན་མི་ཤར་ནི་བཟུམ་ཅིག་འདུག་ག། ཤར་བ་ཅིན་འདི་དང་བསྟུན་བསྟུན་པའི་གི་ཐུགས་བཞེད་ཅིག་གནང་དགོཔ་ཁག་ཆེ་བས་ལགས། ད་ཐབས་ཤེས་གནས་སྐབས་ཅིག་འདི་དུས་ཚོད་དང་བསྟུན་བསྟུན་དགོཔ་ཁག་ཆེ་ར་ཆེ་ནི་མས་ཟེར་ང་བཅས་ཀྱིས་ཨ་ནི་སྦེ་ར་མཐོངམ་མས་ཟེར། ཨ་ནི་ཅིག་རེ་བ་རེ་ཆེ་ཅིག་ག་དེ་སྦེ་བསྐྱེད་དོ་ག་ཟེར། ད་ནཱ་གིས་གསུངས་བཟུམ་ར་ཨིན། ཏེ་ང་བཅས་ད་རྒྱལ་ཡོངས་ཚོགས་སྡེ་གི་བསྐྱར་ཞིབ་ཀྱི་ཕྱག་ལཱ་འདི་ཏེ་རྩ་འགེངས་ཏེ་ར་གནང་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་བསྐྱར་ཞིབ་ཀྱི་དོན་ཚན་གཅིག་གུ་བསྐྱར་ཞིབ་འདི་འབད་ཚར་བའི་སྒང་ལས་ཏེ་འདི་གི་སྙིང་པོ་ངོ་མ་དོན་ཧིང་འདི་ར་ཏེ་གྲོས་འདེབས་འདི་ཨིན་ཟེར་ཞུ་ནི་ལགས། ཏེ་ཨ་ནི་གྲོས་འདེབས་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ཚོགས་ཆུང་གིས་སྦེ་ཏེ་ཆ་འཇོག་གནང་། འདི་ང་བཅས་གསུང་གྲོས་གནང་། དེ་ལས་ང་བཅས་རའི་གི་ཚོགས་སྡེ་གི་ཁོངས་ལས་ཆ་འཇོག་གྲུབ་པའི་སྒང་ལས་ཏེ་མི་རྗེ་བློན་ཆེན་དང་ཏེ་འབྲེལ་བ་ཡོད་པའི་གི་ལྷན་ཁག་གི་དབུ་ཁྲིདཔ་ཏེ་ལྷན་རྒྱས་ཆ་ཁྱབ་ལུ་ཕུལ་ཡི་ལགས། ཏེ་ཨ་ནི་ཕུལ་བའི་སྒང་ལས་ཏེ་འདི་ཚུ་རོགས་མ་བཏུབ་བཏུབ་སྦེ་གནངམ་མས་པ་ལགས། ཁོང་གིས་ང་བཅས་ཀྱིས་གནང་ནི་གི་དུས་ཚོད་ཕུལ་ཡི། ཟླཝ་ལྔ་དང་དྲུག་དེ་རེ་ཕུལ་སྦེ་འབདཝ་ད་ཏེ་ད་ལྟོ་ཚུན་ཚོད་བར་ན་ལུ་ང་བཅས་ཀྱིས་གྲོས་འདེབས་ཕུལ་མི་ཚུ་འདི་ཏེ་ག་ར་ལན་གསལ་ལྷོད་དེ་ར་ཡོད་ལགས། ཏེ་ཨིན་དེ་འབད་རུང་ལ་ལུ་ཅིག་འདི་ཏེ་ཐད་ཀར་དུ་ཏེ་ད་ གྲུབ་སྟེ་འོངམ་མས་ལགས། ཏེ་ལ་ལུ་ཅིག་འདི་འབད་ནི་འགོ་བཙུགས་ཏེ་གི་སྦེ་འདུག། ལ་ལུ་ཅིག་ཁོང་གིས་ད་འདི་འཕྲོ་ལས་ར་འབད་ཚུགས་པས་ལཱ་ཁག་འདུག་ལགས། འཆར་གཞི་ནང་བཙུགས་དགོ་པས་བརྩམ་དགོ་པས། དེ་ལས་འདི་ལག་ལེན་འཐབ་ནི་གི་དོན་ལུ་མ་དངུལ་འདི་ཚུ་འཚོལ་དགོ་པས། ལ་ལུ་སྲིད་བྱུས་ར་བརྩམ་དགོཔ་འདུག། ལ་ལུ་སྲིད་བྱུས་ལོག་གཟིགས་དགོཔ་འདུག། ད་ཨ་ནི་འབདཝ་ད་ད་ཕན་འདི་འདི་ཕན་ར་ཕན་མས་ཟེར་ཞུ་ནི་ལགས། དཔྱེ་འབད་བ་ཅིན་ད་ལྟོ་ང་བཅས་རྒེད་འོག་205ནང་ལས་ཕར་བལྟཝ་ད་འབད་བ་ཅིན་སྤྱི་འོག་རེ་རེ་ཉུང་ཤོས་འདི་སྤྱི་འོག་རེ་རེ་ནང་ལས་ཕར་ཏེ་ལྕགས་ཀྱི་དྲ་མིག་རཝ་དགོ་ཚར་ཡི་ལགས། ད་ཨ་ནི་ལྕགས་ཀྱི་དྲ་མིག་རཝ་འདི་ང་བཅས་རྒྱལ་ཡོངས་ཚོགས་སྡེ་གི་ས་སྟོང་གུང་སྟོང་གི་གནད་དོན་འདི་ནང་ལུ་བསྐྱར་ཞིབ་འབད་དེ་འབདཝ་ད་ཨ་ནི་ས་སྟོང་གུང་སྟོང་འདི་མར་ཕབ་རྐྱབ་དགོ་པ་ཅིན་ད་མི་སེར་གྱིས་ཞིང་ཁར་ལཱ་འབད་དགོ་སྨོ་ལགས། ཞིང་ཁར་ལཱ་འབདཝ་ད་གཅིག་འདི་ལོ་ཐོག་འདི་ག་ཅི་ལས་བརྟེན་མི་ཐོབ་པས་ཟེར་བ་ཅིན་རི་དྭགས་སེམས་ཅན་གྱི་དཀའ་ངལ་ར་ཨིན་པས་ལགས། ད་ཨ་ནི་སེལ་ཐབས་ཀྱི་དོན་ལུ་ད་ལྕགས་ཀྱི་རཝ་འདི་གིས་ཕན་མ་ཐོགས་པས། ད་དྲ་མིག་རཝ་འདི་ཕུལ་དགོཔ་འདུག་ཟེར་བའི་གི་རྒྱབ་ཁུངས་དང་སྦྲགས་ཏེ་གི་སྦེ་གཞུང་ལུ་ཕུལ་སྦེ་འབདཝ་ད་དེ་རུང་དེ་གི་ལོ་འདི་ནང་ར་འགོ་བཙུགས་འབདཝ་ད་གྲུབ་འབྲས་འདི་ཨ་ནི་སྦེ་ཐོནམ་མས། དཔྱེ་འབད་བ་ཅིན་ན་ཧིང་ང་བཅས་ཀྱི་བིཛ་ནེསི་པ་ལཱསི་པ་ལཱསི་ཟེར་ཏེ་ཚོང་ལས་གཙོ་ཅན་དག་པ་ཅིག་གུ་ལུ་ང་བཅས་ཀྱིས་དམིགས་བསལ་གྱི་ཚོགས་ཆུང་བཟོ་སྟེ་གི་སྦེ་ཏེ་བསྐྱར་ཞིབ་ཅིག་འབད་ཡི་ལགས། ག་ཅི་སྨོ་ཟེར་བ་ཅིན་ཚོད་བསྲེ་ཟེར་སླབ་ནི་མེད། སྒོ་ནོར་གྱི་ཐོན་སྐྱེད་ཟེར་སླབ་ནི་མེད། ང་བཅས་ར་ས་གཏེར་རྡོ་གཏེར་ཤིང་ཆས་ཤིང་མེན་པའི་གི་ཐོན་སྐྱེད་འདི་ཚུ་བཙོངམ་ད་ལུ་འདི་ཚོང་ལམ་ནང་གནམ་མེད་ས་མེད་དཀའ་ངལ་འདུག་པ་ལགས། ཏེ་ཨ་ནི་ཅིག་ང་བཅས་ལེགས་ཤོམ་སྦེ་བལྟ་སྦེ་ཏེ་འབདཝ་ད་ལུ་ད་ཨ་ནི་ང་བཅས་ཀྱི་སོ་ནམ་ཐོན་སྐྱེད་དང་ཏེ་ཚོང་འབྲེལ་གྱི་ལས་ཁུངས་ཅིག་འདུག་པ་ལགས། DMC ཟེར། ཏེ་ཨ་ནི་ལུ་ང་བཅས་ཀྱིས་འགན་ཁག་ཅིག་བཀལ་ཏེ་འབད་དགོ་པས་བཅའ་དགོ་པས་ཟེར་འབདཝ་ད་ཏེ་ད་རེས་ལོ་རྒྱུས་ཅིག་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་ཕར་རྩི་རང་ལས་ཕར་ཏེ་ཕར་ཧཱ་ལུ་ཨིན་ཏེ་འབད་རུང་ཕར་ཕན་ཏེ་ན་སེག་ཏེ་ན་ཟེར་མི་སྤྱི་འོག་ཅིག་ཡོད། ཨ་ནཱ་ལས་མར་ཕབ་ཤ་འདི་ཚུ་འདི་ཏི་རུ་350སྦེ་ཉོ་མི་མིན་འདུག་ཟེར་མས་ལགས། རྩི་རང་ལུ་250སྦེ་ཉོ་མི་མིན་འདུག་ཟེར། ད་ཁྲོམ་ཁ་ལུ་བལྟ་བ་ཅིན་600དང་650གུ་ལྷོད་དེ་འདུག། ད་ཨ་ནི་འབདཝ་ད་ཨ་ནི་ལུ་འགན་འཁྲི་ཅིག་བཀལ་བའི་སྒང་ལས་ད་རེས་ཨ་ནི་DMC གི་འགོ་འདྲེན་གྱི་ཐོག་ལུ་ད་ཨ་ནི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་ཆ་ཁྱབ་ཀྱིས་ནཱ་ཏེ་ང་བཅས་ར་ཐིམ་ཕུག་གི་ཏེ་ས་ཁོངས་ནང་ལུ་ད་ཕབ་ཤ་དངུལ་ཀྲམ་400སྦེ་བཙོང་དེས་ཟེར་ཨ་ནི་སྦེ་གོ་ཡི་ལགས། ཏེ་ཨ་ནི་འབདཝ་ད་ཨ་ནི་བཟུམ་གྱི་གོ་སྐབས་བཟོ་ནི་གི་ནང་ལས་གནམ་མེད་ས་མེད་ཕན་མས་ཟེར། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་ཏེ་གྲོས་ཆོད་འདི་གུ་ལུ་འདི་གཞུང་གིས་གནམ་མེད་ས་མེད་བརྩི་མཐོང་གནང་ཡི། ཏེ་ང་བཅས་ཀྱིས་2024ལུ་མི་རྗེ་བློན་ཆེན་ཁོ་ར་ཏེ་ཚོགས་ཁང་ནང་གདན་འདྲེན་ཞུ་སྦེ་ཏེ་ང་བཅས་ཀྱིས་བསྟུན་གྲོས་ལེགས་ཤོམ་སྦེ་སྦུག་ན་བཙུགས་ཏེ་འབདཝ་ད་མི་རྗེ་བློན་ཆེན་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཁོ་ར་གིས་གཟིགས་ནི་སྦེ་ཏེ་གྲོས་ཆོད་དང་ལེན་གྱི་སྙན་ཞུ་ཚུ་ཡང་ཏེ་ཤུལ་མ་གི་ཚོགས་ཐེངས་མ་རན་པའི་གི་ཉིན་གྲངས་30གི་ཧེ་མ་ལས་ར་རོགས་གནང་ནི་སྦེ་ཨ་ནི་སྦེ་ཏེ་ཞལ་གྱིས་བཞེས་ཅི་ལགས། དེ་སྦེ་གནང་ཡི་གནང་ཡི། ད་ཨ་ནི་ནང་ལུ་ང་བཅས་ཀྱི་གྲོས་ཆོད་དང་ལེན་གྱི་སྙན་ཞུ་ཐོབ་མི་ཚུ་བསམ་པ་མ་རྫོགས་པ་ཅིན་ལོག་སྟེ་ར་ཞུ་བ་ཕུལ་དོ་ལགས། ཞུ་བ་ཕུལ་ནི་གི་གོ་སྐབས་ཕུལ་ཡི་ལགས། ང་བཅས་ཚོགས་ཆུང་ཚུ་དེ་ལས་ཁོང་གིས་ཡིག་ཐོག་གི་ཐོག་ལས་ཕུལ། དེ་ལས་རོགས་འབྲེལ་བ་ཡོད་པའི་ལྷན་ཁག་གི་ཏེ་ད་འགོ་དཔོན་ཆ་ཁྱབ་ཏེ་མར་ལུ་འབོ་བསྟུན་གྲོས་རྐྱབ་སྦེ་ཐབས་ལམ་འདི་ཚུ་སྟོན་སྦེ་འབདཝ་ད་ཏེ་ལོག་སྟེ་ར་ཕྱག་ལཱ་གནང་ནི་གོ་སྐབས་ཡང་འདུག་ཟེར། ད་གལ་སྲིད་ག་དེམ་ཅིག་སྦེ་མ་པ་ལས་ར་བསམ་པ་མ་རྫོགསཔ་ཡར་སོངམ་འདྲཝ་ཅིག་འབད་བ་ཅིན་ད་ནི་ཡང་ང་བཅས་ཀྱིས་ཐབས་ལམ་ཅིག་བལྟ་དགོ་པས་ཟེརཝ་ད་ཏེ་གཅིག་འདི་དྲི་བཀོད་ཀྱི་མཛད་རིམ་ནང་ར་བཏུབ་པས་ཟེར་ལགས། ཏེ་ག་ཅི་ཟེར་བ་ཅིན་ད་ན་ཧིང་གི་ལོ་ནང་ལུ་ཕུལ་དུས་ཅི་གི་ནང་ལུ་ཡང་ཏེ་འདི་ཏེ་ཤུལ་ཅིག་མ་ཐོནམ་འདྲཝ་ཅིག་འབད་བ་ཅིན་ད་འདི་ག་དེ་སྦེ་ཡར་སོངམ་ཨིན་ན། ཏེ་ག་ཅི་ལས་བརྟེན་ཏེ་གིས་སྦེ་འདི་ཏེ་གྲོས་གཞི་དང་འཁྲིལ་ཏེ་ཕྱག་ལཱ་གནང་མ་ཚུགསཔ་ཨིན་ན། ཨ་ནི་ཁུངས་ཚུ་ཡང་བཀལ་དགོཔ་འདི་ཁག་ཆེ་བས་ལགས། མི་སེར་ལུ་གོ་བརྡ་སྤེལ་དགོཔ་འདི་ཁག་ཆེ། ཏེ་ཨ་ནི་འབད་ནི་འདི་གིས་འདི་ཚུ་ཡང་ད་ལྟོ་དྲི་བཀོད་ཀྱི་ནང་ཚུད་སྦེ་ཡོད་ཟེར། ཏེ་ཨ་ནི་འབད་ནི་འདི་གིས་ད་ཚུན་ཚོད་བར་ན་ང་བཅས་ཀྱིས་གྲོས་འདེབས་ཕུལ་མི་འདི་ཏེ་བསམ་རྫོགས་ཏོག་ཏོ་སྦེ་ར་ལྷོད་དེ་ཡོད། ཏེ་རེ་རེ་གཉིས་གཉིས་ཏེ་ཨ་ཙི་རེ་ལོག་སྟེ་ར་བལྟ་དགོ་པའི་མཇལཝ་མས་ཟེར་ཞུ་ནི་ལགས། ཏེ་ཨ་ནི་ཚུ་ཡང་ལ་ལུ་དྲི་བཀོད་ཀྱི་མཛད་རིམ་ལ་ལུ་ཅིག་ང་བཅས་ཀྱིས་ད་རུང་ཤུལ་མ་ཨ་ནི་གནད་དོན་གུ་ལས་ད་རུང་འདི་གུ་གནད་དོན་ཁ་སྐོང་ཅིག་བཀལ་ཏེ་གིས་སྦེ་ཏེ་བསྐྱར་ཞིབ་འབད་ནི་གི་དོན་ཚན་ནང་ཚུད་ནི་གི་གོ་སྐབས་ཚུ་ག་དེ་སྦེ་འདུག་ག་འདི་ཚུ་ལེགས་ཤོམ་སྦེ་བལྟ་དོ་ཟེར་ཞུ་ནི་ལགས། ལགས། ཅིག་ད་རྟིང་དང་རྩིས་ད་བཏང་ནི་གི་རིམ་པ་ཡང་མ་བཏུབ་བཏུབ་སྦེ་འདུག་ལགས། ཡར་ལས་ག་དེམ་ཅིག་སྦེ་གྲོས་ཆོད་དང་ལེན་འདི་བསམ་པ་མ་རྫོགསཔ་འདྲཝ་ཅིག་འབད་བ་ཅིན་ལོག་སྟེ་ར་དྲན་གསོ་ཕུལ་ནི་གི་གོ་སྐབས་ཡང་འདུག། དེ་ལས་ཅིག་འདི་ཏེ་དྲི་བཀོད་ཀྱི་མཛད་རིམ་ཚུ་ནང་བློན་པོ་ལྷན་རྒྱས་དང་མི་རྗེ་བློན་ཆེན་ལས་འགོ་བཙུགས་ཏེ་གིས་སྦེ་ལོག་དྲན་གསོ་ཕུལ་དྲི་བཀོད་ཀྱི་མཛད་རིམ་ཚུ་འགོ་འདྲེན་འཐབ་འབད་མི་བསམ་པ་རྫོགས་ཏོག་ཏོ་སྦེ་འགྱོཝ་མས་ཟེར། ཨིནམ་ད་ལུ་ཨ་ནི་འབད་མ་ཚུགས་པའི་གི་གནད་དོན་ལ་ལུ་ཅིག་ཡིག་ཐོག་ལུ་སྦེ་སྟབས་མ་བདེཝ་ཨ་ནི་འདུག་ཟེར་འོངམ་ད་ལུ་འཐུས་མི་ལ་ལུ་ཅིག་བསམ་པ་མི་རྫོགས་པས་ཟེར་ང་བཅས་ཀྱིས་ཨ་ནི་སྦེ་མཇལཝ་ད། ཏེ་བསམ་པ་མ་རྫོགས་འབདཝ་ད་ལུ་དྲན་གསོ་འདི་ཚར་གཅིག་ཕུལཝ་མས། དྲི་བཀོད་ཀྱི་མཛད་རིམ་ཚར་གཅིག་འགོ་འདྲེན་འཐབ་མས། ད་ཨ་ནི་གི་དུས་ཚོད་ཅིག་ཁག་ཆེ་ཟེར་ལགས། ད་ཚོགས་ཐེངས་ཡོད་ཚད་ཅིག་ནང་གནད་དོན་ཅིག་གུ་ད་རུང་ཡང་དྲན་གསོ་ཅིག་ཕུལ། ད་རུང་འབད་མ་ཚུགས་པའི་གི་ཁུངས་ཅིག་བཀལ། ད་རུང་ཡང་དྲི་བཀོད་ཀྱི་མཛད་རིམ་ཅིག་འགོ་འདྲེན་འཐབ་འབད་བ་ཅིན་དུས་ཚོད་འདི་གནམ་མེད་ས་མེད་ཕར་ནང་དེ་གི་སྦེ་འགྱོཝ་མས་པ་ལགས། ཨ་ནི་བྱ་བའི་གནས་ཚུལ་ཚུ་ནང་ལུ་དུས་ཚོད་ཀྱི་རིམ་པ་ཨ་ནེམ་ཅིག་སྦེ་མཇུག་བསྡུ་དགོ་ཟེར་ནཱ་ལས་ཚོགས་སྡེ་གི་གྲོས་ཆོད་བཏོན་མི་འདི་འབྲེལ་བ་ཡོད་པའི་གི་ལྷན་ཁག་གཙུག་སྡེ་ཁག་གི་ཁ་ཐུག་ལས་ངོས་ལེན་འདི་ཨ་ནེམ་ཅིག་ཁར་འབད་ཚུགསཔ་སྦེ་འོང་དགོ་ཟེར་མི་གི་རིམ་པ་ཅིག་ཡོད་ག་ཟེར། ལགས། མ་པ་ ད་ལྟོ་ང་བཅས་རའི་གི་བྱ་བའི་གནས་ཚུལ་དང་འཁྲིལ་སྦེ་ཏེ་འབད་ས་ཅིག་རུང་ད་ང་བཅས་ཀྱིས་གྲོས་ཆོད་འདི་ཕུལ་འོངམ་ལགས། ཏེ་འདི་གིས་ད་རུང་ངོས་ལེན་མཛད་དེ་གིས་སྦེ་ཕྱག་ལཱ་ད་གནང་ནི་གི་དོན་ལུ་ཏེ་སངས་རྒྱས་འོང་། ལགས། དེ་འབདཝ་ད་ཨིན་ཅི་མིན་ཅི་འདི་ཚུ་གནང་དགོ་པས་ཏེ་ཡོདཔ་སྦེ་ཏེ་ང་གིས་དེ་སྦེ་མ་མཇལ་ཟེར། ག་ཅི་སྨོ་ཟེར་བ་ཅིན་ཏེ་ད་ཅི་ང་ཞུ་དོ་བཟུམ་སྦེ་ཏེ་ལྟ་དགོཔ་ལེ་ཤ་ཅིག་འདུག་པ་ལགས། ང་བཅས་རའི་གི་ཏེ་བཅའ་ཁྲིམས་ལེ་ཤ་ཅིག་ར་འདུག་སྨོ་ལགས། ཏེ་སྒྲིག་གཞི་ལམ་ལུགས་ཚུ་ལེ་ཤ་ཅིག་ར་འདུག། དེ་ཚུ་ལྟ་དགོཔ་ཁག་ཆེ། ཏེ་གཅིག་འདི་ང་བཅས་ཀྱིས་ད་ཕུལ་མི་འདི་ལྷན་ཁག་ཅིག་ལུ་སྦེ་ཨ་ནི་ཕྱག་ལཱ་འདི་གནང་ནི་གི་དོན་ལུ་ལྷན་ཁག་འདི་གིས་ད་རུང་ལྷན་ཁག་སོ་སོ་དང་གཞན་མི་གཙུག་སྡེ་འདི་ཚུ་མཉམ་འབྲེལ་འབད་དགོཔ་འདུག་པ་ལགས། ཏེ་ཨ་ནི་ནང་ལུ་ཁོང་ཨ་ནི་མཉམ་འབྲེལ་འབད་ནི་གི་ནང་ལུ་དུས་ཚོད་དགོ། དེ་ལས་འདི་ནང་ལུ་ཕྱག་ལཱ་གནངམ་ད་ལུ་ཡང་ཨ་ཙི་རེ་སྟབས་བདེ་མ་བདེཝ་ལེ་ཤ་འདུག་ལགས། ག་ཅི་སྨོ་ཟེར་བ་ཅིན་རང་རང་སོ་སོ་གི་ལྷན་ཁག་རང་རང་སོ་གི་ལས་ཁུངས་གཙུག་སྡེ་འདི་ཚུ་གི་སྒྲིག་གཞི་ལམ་ལུགས་སྨོ་ལགས། འབད་ཐངས་ཀྱི་འདི་ཚུ་ལས་འདྲ་མི་འདྲ་སྦེ་ཡོད། ཏེ་ཨ་ནི་འབད་ནི་འདི་གིས་ཨ་ཙི་དུས་ཚོད་འགོརཝ་མས། ཏེ་དཔྱེ་འབད་བ་ཅིན་ད་ང་བཅས་ཀྱི་ད་ས་གཞི་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་གཅིག་འདི་ང་བཅས་ཀྱི་སོ་ནམ་ལྷན་ཁག་ར་ཨིན་མས། ད་སོ་ནམ་ལྷན་ཁག་འབད་བའི་སྒང་ལས་ད་ལ་ལུ་ཅིག་ཁོང་གིས་ཏེ་ང་བཅས་ཀྱི་ས་གཞི་ལྷན་ཚོགས་ཅིག་ཁར་ཡང་ཏེ་གསུང་གྲོས་གནང་སྟེ་འབད་དགོཔ་འདུག་ལགས། དེ་བཟུམ་སྦེ་གཞན་མི་གི་ལྷན་ཁག་ཅིག་ཁར་ཡང་ཏེ་བསྟུན་གྲོས་རྐྱབ་དགོཔ་ལེ་ཤ་ཅིག་ར་མཇལཝ་མས། ཏེ་ཨ་ནི་ཚུ་འདི་ཟླཝ་ལྔ་ལྔ་དྲུག་དྲུག་ནང་ཏེ་ལཱ་ཁག་བཏངམ་མས། ལོ་སྦེ་འགོརཝ་མས། ཏེ་ཨིན་དེ་འབད་རུང་ཏེ་ནི་ཚུ་ང་བཅས་ཀྱིས་གཏིང་དང་རྩིས་དང་ཅིག་བཏང་སྦེ་འབདཝ་ད་ལུ་ཏེ་ཕན་ནི་འདི་ཕན་ར་ཕན་པས་ཟེར་ཤུལ་ཅིག་འདི་ཐོན་ར་ཐོནམ་མས་ཟེར་ཞུ་ནི་ལགས། དཔྱེ་འབད་བ་ཅིན་ད་ཞོར་ཁར་སྦེ་ཞུ་བཞག་དགོ་པས། དཔེར་ན་ང་བཅས་ཀྱི་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་གྱི་བསྐྱར་ཞིབ་ཅིག་འབད་བ་སྨོ། ནཱ་གིས་ག་དེམ་ཅིག་མཁྱེན། དམིགས་པ་གནམ་མེད་ས་མེད་ལེགས་ཤོམ་ཡོད། ཏེ་ཨ་ནི་འབད་ནི་འདི་གིས་འདི་ཚུ་འབད་འབདཝ་ད་ད་ང་བཅས་ཀྱི་ཚེ་སྲོག་ཉེན་བཅོལ་འདི་ངེས་ཏིག་སེལ་དགོཔ་ཡོདཔ་སྦེ་ར་ང་བཅས་ཀྱིས་བསྐྱར་ཞིབ་ནང་སྙན་ཞུ་དེ་སྦེ་ཕུལ་བ་ལགས། སེལ་ཏེ་ཕུལ་དགོ་པས། དེ་འབདཝ་ད་ལུ་བསྐྱར་ཞིབ་ཀྱི་སྙན་ཞུ་འདི་ནང་ལུ་ཁ་གསལ་ཅིག་ག་ཅི་རྐྱབ་ཅི་ཟེར་བ་ཅིན་ད་ཨ་ནི་ཕུལ་ནི་གི་དོན་ལུ་ཏེ་ད་ལྟོ་གྲོང་གསེབ་ཀྱི་ཚེ་སྲོག་ཉེན་བཅོལ་འདི་RSCB གིས་རྐྱངམ་ཅིག་རྐྱབ་ཆོག་པས། BIL གིས་རྐྱབ་མི་ཆོག་པས། ད་ཨ་ནི་འབད་བའི་སྒང་ལས་ད་ལྟོ་ང་བཅས་མི་སེར་གྱིས་87ཕུལཝ་མས། གཞན་གྱིས་གཞུང་གིས་108ཕུལཝ་མས། ད་ཨ་ནི་RSCB གིས་སླབ་མི་འདི་གུ་ར་ཕུལ་དགོ་པས་ཏེ་ལགས། གལ་སྲིད་ག་དེམ་ཅིག་སྦེ་ཡར་སེང་སྟེ་ཐོན་པ་ཅིན་ཏེ་RSCB གིས་རུང་ཁོང་ར་གིས་ད་ག་དེམ་ཅིག་གི་རྩིས་བཙུགས་དགོཔ་ཨིན་ན་འདི་ཁོང་དང་འཁྲིལ་འགྱོ་དགོ་ནི་མས་པ་ལགས། ད་ཨ་ནི་BIL འདི་ཨ་ནཱ་ལུ་ད་བཅའ་མར་གཏོགས་ཏེ་འགྲན་བསྡུར་འབད་ནི་གི་དོན་ལུ་ཏེ་དངུལ་འབྲེལ་གྱི་ཏེ་བཅའ་ཁྲིམས་འདུག་པ་སྨོ་ལགས། དོན་ཚན་251པའི་གི་ཁ་པ་དང་ག་པ་ནང་ལས་ཕར་སྟབས་མ་བདེཝ་འདུག། ད་ཨ་ནི་སོར་དགོཔ་འདུག་ཟེར་ང་བཅས་ཀྱིས་གཞུང་ལུ་ཕུལཝ་བཞིན་དུ་ཏེ་གཞུང་གིས་དང་ཞག་གི་ཚོགས་ཐེངས་ནང་ལུ་རུང་ཁོང་གིས་ནཱ་བཙུགས་ཡི་ལགས། ཨ་ནི་དངུལ་འབྲེལ་གྱི་བཅའ་ཁྲིམས་འདི་ཏེ་དོན་ཚན་251པའི་གི་ཁ་པ་དང་ག་པ་འདི་སོར་སྦེ་བཅའ་ཁྲིམས་འཕྲི་སྣོན་རྐྱབ་སྟེ་ད་ལྟོ་ང་བཅས་ཚོགས་སྡེ་ནང་ལྷོད་དེ་ཡོད་ལགས། ད་ཚོགས་སྡེ་གི་ཚོགས་ཆུང་གིས་ཕྱག་ལཱ་གནང་ཟེར་ད་རེས་ཀྱི་ནང་ང་བཅས་ཀྱིས་འདི་འཕྲི་སྣོན་འབད་འབད་འབད་ཆ་འཇོག་གྲུབ་ཡར་སོང་པ་ཅིན་ད་ཚེ་སྲོག་ཉེན་བཅོལ་ཕུལ་ནི་གི་ནང་ལུ་འདི་སྟབས་མ་བདེཝ་མེད་ལགས་ཁྲིམས་ཀྱི། ཏེ་ཨ་ནི་འབདཝ་ད་ལུ་གཙོ་བོ་ར་ང་བཅས་ཀྱི་བསྐྱར་ཞིབ་ཀྱི་འདི་ཁེ་ཕན་ཨ་ནི་སྦེ་ཡོད་ལགས། བཅའ་ཁྲིམས་གུ་ལས་འགྱུར་དང་སྲིད་བྱུས་ལམ་ལུགས་སྒྲིག་གཞི་འདི་ཚུ་གུ་ལས་ང་བཅས་ཀྱིས་བཏང་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་མཇུག་གི་གོ་སྐབས་ཅིག་ང་ག་ཅི་ཞུ་ནི་སྨོ་ཟེར་བ་ཅིན་ད་ས་སྟོང་གུང་སྟོང་གི་བསྐྱར་ཞིབ་ཅིག་ཕུལ་བསྐྱར་ཞིབ་ཅིག་གནང་ཡི། བསྐྱར་ཞིབ་ཀྱི་གྲོས་འདེབས་ཚུ་ཡང་ཡོངས་སུ་རྫོགསཔ་སྦེ་ར་ཕུལ་འབད་མི་ཚུ་བསམ་པ་དུམ་གྲ་ཅིག་མ་རྫོགསཔ་བཟུམ་སྦེ་ཏེ་ཞག་དང་ཞོ་ཁ་ལོ་རྒྱུས་སླབ་ནི་གི་གོ་སྐབས་རེ་ཐོབ་དོ། ད་རྒྱལ་ཡོངས་ཚོགས་སྡེ་གིས་བཏང་མི་ཚུ་ཕྱེད་འབད་ཕྱེད་མ་འབད་བར་ལུས་སོཔ་བཟུམ་སྦེ་ཨ་ནི་བཟུམ་མའི་གི་ཐུགས་འཆར་བཀོད་མི་འདུག་ཟེར། ད་རེ་རེ་གཉིས་གཉིས་ཀྱི་ཐུགས་འཆར་ལུ་བཀོད་པ་ཅིན་ཏེ་ང་བཅས་བདེན་འཛིན་རན་ན་མ་རན་ན་ཡང་གཟིགས་དགོཔ་འདུག་ཟེར། ཨིན་དེ་གིས་འབད་རུང་རྒྱལ་ཡོངས་ཚོགས་སྡེ་བཟུམ་ཅིག་འབད་བ་ཅིན་ཨ་ནི་བསྐྱར་ཞིབ་འདི་བསྐྱར་ཞིབ་ཀྱི་སྙན་ཞུ་ཚུ་ང་བཅས་ར་མཇལ་ཡང་མཇལ་ཡི། ཏེ་ལས་རིམ་ར་འབད་རུང་ཚར་གཉིས་གཉིས་གསུམ་གསུམ་དེ་རེ་འགོ་འདྲེན་འཐབ་ཅི་པ་ལགས། ང་ར་གིས་ར་འགོ་འདྲེན་འཐབ་ཅི་ཟེར། ཨ་ནི་འབདཝ་ད་གནམ་མེད་ས་མེད་ཡོངས་སུ་རྫོགསཔ་སྦེ་ཡོད། གྲོས་འདེབས་ཚུ་ཡང་མ་བཏུབ་བཏུབ་སྦེ་ཡོད། ཨ་ནི་ཚུ་ནང་འབད་བ་ཅིན་ཚོགས་སྡེ་གི་ཁ་ཐུག་ལས་བསམ་པ་རྫོགས་ཧིང་ཅིག་ག་དེ་སྦེ་བྱུང་ཡི་ག་ཟེར་མི་ཅིག། ས་སྟོང་གུང་སྟོང་གུ་ཡང་གསུངས་ཏེ། ལགས། མ་པ་ས་སྟོང་གུང་སྟོང་གུ་འདི་ད་རུང་འཐུས་མི་གཞན་མི་ཐད་ཁར་འདི་ང་ཞུ་ནི་མེད་ལགས། ད་ང་ར་ལུ་འབད་བ་ཅིན་འདི་ཏེ་བསམ་པ་རྫོགས་ཅི་ཟེར། ལགས། ཏེ་ད་རེས་ག་ཏེ་འགྱོ་སྟེ་འབད་རུང་ཅིག་འདི་ལྕགས་ཀྱི་དྲ་མིག་ར་འོང་སྟེ་ར་ཨིན་པས། མི་སེར་གྱིས་གནམ་མེད་ས་མེད་ལཱ་རྩ་འགེངས་འབད་དོ། གཞུང་གི་ཁ་ཐུག་ལས་མ་དངུལ་ཏེ་ད་ག་དེ་དྲག་དྲག་བཏང་ཚུགསཔ་ཅིག་བཏང་སྦེ་འབདཝ་ད་ཕན་བདེ་བ་ལགས། ད་ཨ་ནི་དྲ་མིག་ར་འོང་དགོ་ས་མི་གི་ས་གོ་འདི་ཚུ་ནང་ལུ་ཏེ་འགྱོ་སྦེ་བལྟ་བ་ཅིན་མི་སེར་ཚུ་སེམས་སྐྱིད་ཧིང་ར་མི་རེ་ལགས། ལགས་ལགས། ད་ལྟོ་ཚར་གཅིག་འབདཝ་ད་འདི་དཀའཝ་སྤྱད་མས་ལགས། ཏེ་ད་ས་སྐྱེས་རྡོ་སྐྱེས་རྐྱབ་དགོ་པས། དེ་ལས་ལཱ་ལེ་ཤ་འབད་དགོ་པས། མ་དངུལ་ལས་ཁོང་རའི་ཁ་ཐུག་ལས་ཏེ་ད་ལས་མི་གི་གླ་ཆ་འདི་ཚུ་ཕུལ་དགོ་པས། འབདཝ་ད་དཀའཝ་འདི་སྤྱད་མས། དེ་འབདཝ་ད་ཏེ་ཚར་གཅིག་ཨ་ནི་དྲ་མིག་ར་འོང་འདི་དགོ་ཚར་བའི་སྒང་ལས་ཏེ་མི་སེར་ཚུ་ཏེ་ད་ཞག་ར་འབད་རུང་གདན་དང་མལ་ཆ་ཕར་ནཱ་ལེགས་ཤོམ་སྦེ་ཏེ་གཟིམ་ས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ཨ་ནི་ལུ་བལྟ་སྦེ་འབད་བ་ད་འདི་ང་བཅས་ཀྱི་ས་སྟོང་གུང་སྟོང་གི་གྲོས་འདེབས་ཅིག་ཨ་ནི་ཏེ་འདི་གནམ་མེད་ས་མེད་ཕན་ཡི་ཟེར། ཏེ་གཅིག་འདི་ང་བཅས་ཀྱི་གྲོང་གསེབ་ཀྱི་སྐྱིན་འགྲུལ་འདི་ཡང་ཏེ་ག་དེ་ཁོང་གིས་ཐོབ་ཚུགས་ཚུགསཔ་སྦེ་བཟོ་དགོ་པས་ཟེར། ཏེ་ཨ་ནི་གི་འདི་གྲོང་གསེབ་སྐྱིན་འགྲུལ་འདི་ཞུ་འབདཝ་ད་ལུ་ཏེ་འདི་ནང་ལུ་ ད་ལམ་ལུགས་འདྲ་མི་འདྲ་ལེ་ཤ་ཅིག་ར་འདུག། ཏེ་ཨ་ནི་ལམ་ལུགས་འདི་ག་དེ་དྲག་དྲག་ཏེ་འཇམ་སུ་ཅིག་སྦེ་མི་སེར་གྱི་གདོང་ཁར་ལྷོདཔ་ཅིག་སྦེ་ཏེ་སྐད་ཀྱི་ཐད་ལས་འབད་དེ་འབད་རུང་སྐྱིན་འགྲུལ་གྱི་ད་ཐོབ་ལམ་གྱི་ཐད་ལས་འབད་དེ་འབད་རུང་འདི་ཚུ་བལྟ་དགོཔ་འདུག་ཟེར། ཤེས་ཡོན་ནི་སྤེལ་དགོཔ་འདུག་ཟེརཝ་ད་འདི་ཚུ་ཁྱད་པར་འདི་འོང་དེས་ལགས། ལེ་ཤ་ཅིག་ར་འོང་ས་མཇལ་ཡི་ཟེར་དེ་སྦེ་ཞུ་ནི། ལགས་སོ། བཀའ་དྲིན་ཆེ་ལགས། དུས་ཚོད་ཀྱི་རིམ་པ་དང་བསྟུན་སྦེ་སྦེ་ནཱ་ཁྲི་འཛིན་འོགམ་གྱི་ཁ་ཐུག་ལས་བཅུད་མ་བཏུབ་བཏུབ་སྦེ་གསུངས་གནང་ཡི་ཟེར། བཅུད་བསྡུ་བ་ཅིན་བསྐྱར་ཞིབ་ཕུལ་མི་ཚུ་འདི་ཆུད་ཟོས་མི་འགྱོ་ཟེར། མི་འགྱོ། དོན་དུ་ཕུལ་མི་ཚུ་ར་འབྲེལ་བ་ཡོད་པའི་གི་ལྷན་ཁག་གཞུང་ཟེར་འབད་ནི་མིན་འདུག། ངོས་ལེན་ལེགས་ཤོམ་སྦེ་གནང་བ་གིས་མ་ཚད་གྲུབ་འབྲས་མ་བཏུབ་བཏུབ་སྦེ་ཐོན་དོ་ཟེར་ཨིན་པས་ལགས། ད་ནི་ང་ར་གི་ཁ་ཐུག་ལས་ཞུ་དགོཔ་འདི་ད་ཅི་ཡིག་ཚུ་ནང་གསུང་གྲོས་མ་ཧིང་བཟོཝ་ཅིག་གནང་སྦེ་མཇུག་མཐའ་མའི་མཐའ་མཇུག་ལུ་ལྷོདཔ་ད་མཐའ་མའི་གཟེར་ཁ་ལས་སྤུ་ནི་མེདཔ་ཅིག་སྦེ་མཛད་དགོཔ་འདུག་ཟེར་ང་བཅས་ར་གི་རེ་བ་རེ་ཆེ་ཨིན་ལགས། ཨིན་ཅི་མིན་ཅི་དེ་སྦེ་མཛད་དགོཔ་འདུག་ཟེར་ཞུ་ནི་གི་རང་དབང་ང་བཅས་ལུ་མེད། ཨིན་རུང་ང་བཅས་ར་གི་ས་ཆ་དང་ང་བཅས་ར་གི་མཐོང་སྣང་འདི་ཚུ་ནང་ལུ་ཏེ་དུམ་གྲ་རེ་མནོ་བསམ་རེ་བཏང་སྦེ་ལྟཝ་ད་རེ་བ་རེ་ཆེ་ཨ་ནི་སྦེ་བསྐྱེདཔ་མས་ཟེར། ཏེ་ཨ་ནི་ཅིག་རྒྱལ་ཡོངས་ཚོགས་སྡེ་གི་དྲན་གསོ་བཟུམ་སྦེ་ཨ་ནི་ཅིག་བརྡ་བརྒྱུད་ཀྱི་ངོ་ཚབ་བཟུམ་ཅིག་སྦེ་ཨ་ནི་ཅིག་ཞུ་དོ་ཟེར། ད་རེས་ནཱ་བྱོན་གནང་བ་གིས་མ་ཚད་གྲོས་གཞི་གི་རིམ་པ་ཚུ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར། ད་ནཱ་གི་ཐུགས་ཀྱི་དགོངས་པ་དང་བསྟུན་ཏེ་གིས་སྦེ་ར་གྲུབ་འབྲས་ཚུ་མ་བཏུབ་བཏུབ་སྦེ་ཐོན་འོང་མནོ་བའི་གི་རེ་བ་ཡོད་ཟེར་ལགས། ད་རེས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། རང་ཟླ་གསུམ་པའི་གནམ་གང་ལས་རང་ཟླ་བཞི་པའི་ཚེས་15ཚུན་ཉིན་གྲངས་16གི་རིང་ལུ་ཐིམ་ཕུག་རྟ་ལ་ཁ་བཀྲ་ཤིས་འབྲུག་རྒྱལ་དགེ་འདུན་སློབ་གྲྭ་ནང་ལུ་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བེམ་ཨ་ལེམ་མཆོག་གིས་དལ་ཞིང་ཕུད་རྡོག་གཅིག་ལས་གཏེར་ལས་བཞེས་ཏེ་ཡོད་པའི་བཀའ་འགྱུར་ཆེན་མོ་འདི་ལོ་ལྟར་གནང་སྲོལ་ཡོད་དོ་བཟུམ་སྦེ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་གནང་ནི་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འབད་མེད་ལྷུན་གྱིས་གྲུབ་ཚུགས་པའི་ཆེད་དུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་1766538ནང་ལུ་འབྲེལ་བ་མཛད་གནང་ཟེར་མས། ཐིམ་ཕུག་ཕ་ཇོ་སྡིངས་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་སྲོལ་ཡོད་མི་འདི་དུས་ཅི་ཡང་སྤྱིར་འཛམ་གླིང་ནང་ལུ་ནད་མུག་འཁྲུག་རྩོད་ཞི་ཐབས་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་སྔར་ལས་ལྷག་པའི་བདེ་སྐྱིད་འབྱུང་ཐབས་དེ་བཟུམ་སྦེ་ར་དཔལ་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ཟླ་བཞི་པ་ས་ག་ཟླ་བའི་ཚེས་1ལས་8ཚུན་དབྱངས་སློབ་སྐུ་བགྲེས་བ་སོ་དཀརཔོ་མཆོག་དང་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་མཆོག་དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་གི་སྤྱི་འཛིན་མཁན་ཆེན་ཀུན་བཟང་འཕྲིན་ལས་རྣམ་གསུམ་དབུ་བཞུགས་ཐོག་ལས་དགེ་འདུན་པ་ཞལ་གྲངས་100ལྷག་ཙམ་ཅིག་གིས་ལྷག་གནང་ནི་ཨིནམ་ལས་དད་ཅན་རྣམས་ཀྱིས་ཕྱག་དང་ཐུགས་སྨོན་རེ་གནང་བར་བྱོན་གནང་ཟེར་དབྱངས་སློབ་ཆོས་ཀྱི་བློ་གྲོས་ཚོགས་པའི་ཁ་ཐུག་ལས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77623456དང་17113984ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཨི་ཊན་ཧའུསི་རྒྱལ་སྤྱིའི་ཤེས་རིག་སྡེ་ཚན་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གཉིས་མཉམ་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་30གི་དྲོ་པ་ཆུ་ཚོད་10ལས་ཉི་མ་ཆུ་ཚོད་12ཚུན་ཐིམ་ཕུག་ནོར་འཁྱིལ་བུ་ཊིག་ཧོ་ཊེལ་ཨེནཌ་སི་པ་ནང་ལུ་སྦེ་Eaton House Bhutan International School Experience Day འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་ཉིནམ་འདི་གི་དྲོ་པ་ཆུ་ཚོད་9དང་སྐར་མ་45ལས་འགོ་བཙུགས་ནི་ཨིནམ་ད་ཞལ་འཛོམས་འདི་ནང་ལུ་སློབ་གྲྭའི་ཤེས་རིག་གི་ཐབས་ལམ་དང་འབྲུག་ནང་འཁོད་ལུ་རྒྱལ་སྤྱིའི་ཤེས་རིག་གི་ལམ་ལུགས་རྒྱ་སྐྱེད་བཏང་ནི་སློབ་ཕྲུག་ཚུ་གི་དོན་ལུ་ས་གནས་ཀྱི་རིག་རྩལ་གོང་འཕེལ་དང་འཛམ་གླིང་གི་གནས་ཚད་ནང་ལུ་གོ་སྐབས་ཚུ་ལེན་ཚུགསཔ་བཟོ་ཐབས་ལུ་དམིགས་ཏེ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཕམ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཐོ་བཀོད་འབད་ནིའི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་15གི་ནང་འཁོད་eatonhouse.edu.sg/bhutan ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲུག་གཞུང་འཕྲུལ་རིག་ལས་སྡེ་དང་མཉམ་འབྲེལ་འབད་དེ་རྒྱལ་འཛིན་འཐག་རིག་སློབ་སྡེ་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་15ལས་16ཚུན་རྒྱལ་ཡོངས་འཕྲུལ་རིག་འགྲན་འཛོམས་དང་འགྲེམས་སྟོན་འགོ་དང་པ་འགོ་འདྲེན་འཐབ་ནི་དང་དེ་གི་ཤུལ་ལས་སྤྱི་ཟླ་ལྔ་པའི་སྤྱི་ཚེས་17ལུ་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་འབད་ནི་ཟེར་ཨིན་མས། ལས་རིམ་འདི་ནང་ལུ་རྒྱལ་སྤྱི་དང་རྒྱལ་ཡོངས་ལས་སྡེ་གཙོ་བོ་ཚུ་ནང་ལས་འཕྲུལ་རིག་གསརཔ་ཐོན་མི་ཚུ་འགྲེམས་སྟོན་འབད་ནི་ཨིནམ་མ་ཚད་བཟོ་གྲྭའི་ཁྱད་ཆོས་ཚུ་དང་གཅིག་ཁར་ཞལ་འཛོམས་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནི་ཟེར་ཨིན་མས། འགྲེམས་སྟོན་ཞལ་འཛོམས་ནང་ག་ར་གིས་བཅའ་མར་གཏོགས་ཆོག་ནི་ཨིན་རུང་གྲལ་འཛོམས་ནང་ལུ་སྡོད་ས་ཚད་ཅིག་ལས་མེདཔ་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་14་དྲོ་པ་ཆུ་ཚོད་11་གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ntce.bt་ནང་ལུ་གཟིགས་ནི་དང་ཡང་ཅིན་ntce@bt.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བར་གཞུང་ཀརྨ་ཐེག་གསུམ་བདེ་ཆེན་གླིང་དགོན་པ་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་29་ལས་31་ཚུན་ཟུར་རི་རིན་པོ་ཆེ་དབུ་བཞུགས་ཐོག་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་ཡིད་བཞིན་ནོར་བུ་སྐུ་ཚེ་ཞབས་པད་བརྟན་ཐབས་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཕྱག་ལཱ་ཚུ་ཐུགས་དགོངས་ལྟར་སྒྲུབ་ཐབས་ལུ་དམིགས་ཏེ་སྐུ་རིམ་བདེ་ཆེན་ཞིང་སྒྲུབ་ཉིནམ་གསུམ་གྱི་རིང་ཚོགས་གནང་ནི་དང་དེ་ལས་སྤྱི་ཚེས་31་ལུ་བཅོམ་ལྡན་འདས་མགོན་པོ་འོད་དཔག་མེད་ཀྱི་བཀའ་དབང་གནང་ནི་དང་བཀའ་སྤྱི་ཚོགས་ཞིང་གི་མཐོང་གྲོལ་མཇལ་ཁ་ཡང་གནང་ནི་ཨིནམ་ལས་དད་ལྡན་སྐྱ་སེར་ཕོ་མོ་ཡོངས་འབྲེལ་གཏུགས་མཛད་གནང་ཟེར་ཨིན་མས། བུམ་ཐང་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་10པ་དེ་ཀྲོང་གསར་དང་བྱ་དཀར་གྱི་རབ་སྡེའི་བླམ་གནས་བརྟན་གཉིས་ཀྱི་དབུ་བཞུགས་ཐོག་རང་ཟླ་4པའི་ཚེས་1་ལས་5་སྤྱི་ཟླ་ལྔ་པའི་སྤྱི་ཚེས་17་ལས་21་ཚུན་ཉིན་གྲངས་ལྔ་གི་རིང་ལུ་བུམ་ཐང་བྱམས་པ་ལྷ་ཁང་ལུ་སྦེ་ཚོགས་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཨིནམ་ད་དེའི་སྐབས་ཚོགས་རྫས་དང་དངུལ་སྲང་གི་རིགས་བསྣམ་ནི་ཐུགས་འདོད་ཡོད་པ་ཅིན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17827དང་ཡང་ན་བྱ་དཀར་རབ་སྡེའི་དྲུང་ཆེན་དང་གཅིག་ཁར་176650་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐིམ་དགེ་འདུན་བདག་སྐྱོང་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་གནམ་གང་སྤྱི་ཟླ་ལྔ་པའི་སྤྱི་ཚེས་16་ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་དམངས་རྒྱུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལས་དྲོ་པ་ཆུ་ཚོད་7:30་ལས་གསོལ་ཕེབས་གྲོལ་ཚར་ཏེ་དགུང་ཞག་སེམས་རྟོགས་ཁ་རྫོང་ནང་བཞུགས་གནང་ནི་དང་རང་ཟླ་བཞི་པའི་ཚེས་1་སྤྱི་ཟླ་ལྔ་པའི་སྤྱི་ཚེས་17་དྲོ་པ་ཆུ་ཚོད་7:15་ལས་ཆིབས་བསྒྱུར་གནང་སྟེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་རང་ལུགས་ཆིབས་གྲལ་གྱི་ཐོག་ལས་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་སྔར་བཞིན་ལུང་བསྟན་ཕུག་གི་གཞུང་ལམ་ལས་བྱོན་གནང་ནི་ཟེར་ཨིན་མས། རང་ཟླ་བཞི་པ་ས་ག་ཟླ་བའི་དུས་ཆེན་དང་བསྟུན་ཨོ་ལ་ཁ་ལས་ཨམ་བུ་ཁྲིད་དང་མཚོ་གསེར་ཁྲོམ་ཁ་ལས་ཨམ་རྡོ་རྗེ་དབངམོ་གཉིས་ཀྱིས་སྦྱིན་བདག་མཛད་ཐོག་ལས་ཐིམ་ཕུག་ཧུན་སུར་བཀྲ་ཤིས་སྒང་སློབ་གྲྭ་ནང་ཚེས་1་ལས་7་ཚུན་ཉིན་གྲངས་བདུན་གྱི་རིང་ལུ་མ་ཎི་དུང་སྒྲུབ་གནང་ནི་ཨིནམ་ལས་དད་ཅན་མི་སེར་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ཚོད་དང་བསྟུན་ཝང་ཆུ་བརྒྱུད་དེ་ཆུ་རྐ་དང་དྭགས་ལ་གློག་མེ་ལས་འགུལ་ལས་དུས་དང་དུས་སུ་ཆུ་མཛོད་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་མ་ཚད་ཉམས་བཅོས་དང་ཡང་ན་འཕྲུལ་ཆས་ལུ་སྟབས་མ་བདེཝ་བྱུངམ་ད་གློ་བུར་དུ་ཆུ་བཤལ་བཏང་འོང་ཟེར་ཨིན་མས། དེ་འབདཝ་ལས་དེ་གི་སྐབས་ལུ་བྱ་ཉེན་མི་འབྱུང་ནི་གི་དོན་ལུ་རང་དང་རང་གི་སྒོ་ནོར་སེམས་ཅན་ཚུ་ཆུ་རྐ་དང་དྭགས་ལ་གློག་མེ་ལས་འགུལ་གྱི་ཆུའི་མཐའམ་དང་རྩ་ལས་ར་བྱོན་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་སྟབས་མ་བདེ་བའི་གནས་སྟངས་རེ་ཐོན་པ་ཅིན་ཆུ་རྐ་དང་དྭགས་ལ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་དང་པ་གིས་གསལ་བསྒྲགས་འབད་མི་ནང་ཁྲལ་ར་དགོ་པའི་གཡོག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁ་གསལ་སྡོད་མི་ཚུ་གིས་རང་སོའི་ཞུ་ཡིག་ཚུ་འཇིམ་ཐང་ཀ་ལུ་ཡོད་པའི་ལས་གཡོག་འགོ་དཔོན་གྱི་ཡིག་ཚང་ནང་ལུ་སྤྱི་ཟླ་ལྔ་པའི་སྤྱི་ཚེས་30་ཉིན་མ་ཆུ་ཚོད་1:30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.phpa1.gov.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་གསུམ་པའི་གནམ་གང་ལས་རང་ཟླ་བཞི་པའི་ཚེས་15་ཚུན་ཉིན་གྲངས་16་གི་རིང་ལུ་ཐིམ་ཕུག་རྟ་ལ་ཁ་བཀྲ་ཤིས་འབྲུག་རྒྱལ་དགེ་འདུན་སློབ་གྲྭ་ནང་ལུ་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བེམ་ཨ་ལེམ་མཆོག་གིས་དལ་ཞིང་ཕུད་རྡོག་གཅིག་ལས་གཏེར་ལས་བཞེས་ཏེ་ཡོད་པའི་བཀའ་འགྱུར་ཆེན་མོ་འདི་ལོ་ལྟར་གནང་སྲོལ་ཡོད་དོ་བཟུམ་སྦེ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་གནང་ནི་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འབད་མེད་ལྷུན་གྱིས་གྲུབ་ཚུགས་པའི་ཆེད་དུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17676538་ནང་ལུ་འབྲེལ་བ་མཛད་གནང་ཟེར་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། རང་ཟླ་གསུམ་པའི་གནམ་གང་ལས་རང་ཟླ་བཞི་པའི་ཚེས་15་ཚུན་ཉིན་གྲངས་16་གི་རིང་ལུ་ཐིམ་ཕུག་རྟ་ལ་ཁ་བཀྲ་ཤིས་འབྲུག་རྒྱལ་དགེ་འདུན་སློབ་གྲྭ་ནང་ལུ་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བེམ་ཨ་ལེམ་མཆོག་གིས་དལ་ཞིང་ཕུད་རྡོག་གཅིག་ལས་གཏེར་ལས་བཞེས་ཏེ་ཡོད་པའི་བཀའ་འགྱུར་ཆེན་མོ་འདི་ལོ་ལྟར་གནང་སྲོལ་ཡོད་དོ་བཟུམ་སྦེ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་གནང་ནི་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འབད་མེད་ལྷུན་གྱིས་གྲུབ་ཚུགས་པའི་ཆེད་དུ་དམིགས་ཏེ་རྒྱལ་བའི་བཀའ་འགྱུར་ཆེན་མོ་དག་ས་ལྷག་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17676538་ནང་ལུ་འབྲེལ་བ་མཛད་གནང་ཟེར་མས། Kuzuzangpo, welcome to the English service of BBS News. I'm Sonam Pem. These are the headlines. His Majesty the King graces the opening ceremony of the fifth session of the fourth Parliament. And Begana project to generate power and improve water reliability for the capital. Now the details. His Majesty the King graced the opening ceremony of the fifth session of the fourth Parliament today. His Majesty was received in a traditional chibdril procession by the Prime Minister, the National Assembly Speaker, the National Council Chairperson, the Opposition Leader and members of Parliament. Opening the session, the Speaker of the National Assembly, Lungten Dorji, expressed the Parliament's gratitude to His Majesty the King for gracing the ceremony despite His Majesty's numerous national responsibilities. The Speaker also extended a warm welcome to the parliamentary delegation from India, led by the Deputy Chairman of the Rajya Sabha, Harivansh Narayan Singh. The visit further strengthens the parliamentary cooperation and long-standing friendship between Bhutan and India. The Parliament also offered felicitations to His Majesty the King and Her Majesty the Gyaltsuen on being formally presented with the 2025 Hadrian Award by the World Monuments Fund. The award recognizes Their Majesties' leadership in preserving Bhutan's cultural and spiritual heritage. Highlighting His Majesty's vision for the Gelephu Mindfulness City, the Speaker said the ongoing religious projects initiated under the Royal Command will strengthen Bhutan's spiritual foundations and support holistic national development. ན་ཧིང་སྤྱི་ལོ་2025སྤྱི་ཟླ་ལྔ་པའི་སྤྱི་ཚེས་18ལུ་སེམས་རྟོགས་ཁ་རྫོང་ནང་སྦེ་གཞུང་འབྲེལ་ཐོག་ལས་ཆོས་དོན་ལས་འགུལ་བརྒྱད་གཞི་བཙུགས་གནང་དགོ་པའི་བཀའ་ཤོག་གནང་བའི་ཤུལ་ལས་ཆོས་སྡེ་ཚུ་གི་ཁ་ཐུག་ལས་གུས་བཀུར་ཞུ་སྟེ་འདི་དང་འབྲེལ་བའི་ཕྱག་ལཱ་དཔེར་ན་ཨོ་རྒྱན་ནོར་ལྷ་མཆོད་རྟེན་བཞེངས་གྲུབ་པའི་གུ་ལུ་བྱ་རུང་ཁ་ཤོར་མཆོད་རྟེན་དང་ཨོ་རྒྱན་བསམ་ཡས་གླིང་ལ་སོགས་པའི་ལྷ་ཁང་དང་མཆོད་རྟེན་འདི་ཚུ་བཞེངས་ནི་གི་དོན་ལུ་ས་བླང་རྟེན་འབྲེལ་ཚུ་མཛད། The Speaker noted that the GMC project has emerged as a powerful platform for national solidarity, bringing together people from all walks of life with a common sense of purpose. མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་ཡབ་རྗེ་དམ་པ་དེ་ལས་མི་དབང་སྲས་སྲས་དང་མི་དབང་རྒྱལ་བཙུན་མཆོག་གིས་གཙོས་པའི་མི་དབང་རྒྱལ་ཡུམ་ལྷན་རྒྱས་རྣམས་དང་མི་དབང་སྐུ་འཁོར་ལྷན་རྒྱས་ཚུ་གིས་ཡང་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ནང་ཁས་བླངས་ཀྱི་ཞབས་ཏོག་ཕྱག་ལཱ་མཛད་པའི་སྐབས་གྲལ་ཞུགས་མཛད་དེ་ཕྱག་ལཱ་མི་སེར་དང་འབྲེལ་འདྲིས་སྦེ་མཛད་གནང་མི་དེ་གིས་འཛམ་གླིང་ནང་འབྲུག་རྒྱལ་ཁབ་ཀྱི་མཚན་གྱི་སྙན་གྲགས་སྔར་ལས་དར་ཁྱབ་སྦོམ་སྦེ་ར་མཛད་གནང་ཡོདཔ་ཨིན། The Parliament also expressed gratitude for His Majesty's continued commitment to youth empowerment through the Desung, Gyalsung and Pelsung programs and for granting land kidu and citizenship to beneficiaries across the country. During the summer session, the Parliament will deliberate on several key legislations, including the Budget Appropriation Bill for the 2026 to 2027 fiscal year, the Insolvency and Rehabilitation Bill, and the Mutual Legal Assistance in Criminal Matters Bill, among others. The joint sitting will also discuss the annual audit report and the Prime Minister's annual report on the state of the nation. With additional information from Namgay Wangdi, Tashi Dekar, BBS News. Following the Parliament's opening ceremony, the 37th session of the National Council also commenced this afternoon. During the month-long session, the House will deliberate on eight bills, two agreements and one convention, in addition to reviewing reports and follow-up reports. These include the Tobacco Control Amendment Bill, the Renewable Energy Tax Exemption Bill of Bhutan, the Livestock Bill and the Cooperatives and Farmer Groups Bill. The members will also review reports on the National Pension and Provident Fund and satellite towns in Bhutan, among others. The deliberations will begin tomorrow with a follow-up on the resolutions of the last session. Australia has tightened its student visa rules, pushing refusal rates to the highest level in over two decades. Bhutanese applicants are among those affected. More than 36% of Bhutanese student visa applications were rejected earlier this year following stricter financial and academic evidence requirements for South Asian applicants. For many Bhutanese students, studying in Australia has been one of the top study destinations. Families save for years, take loans, and invest their savings in hopes of sending their children abroad for a better future. But now, getting student visa is getting more difficult. Figures from Australia's Department of Home Affairs show that student visa refusal rates climbed to 32.5% in February this year, the highest recorded in more than two decades. On the issuance front, Australia issued around 34,000 student visas in January and February combined. This is the lowest level recorded since 2013 outside the COVID-19 period. The stricter checks are part of Australia's efforts to tighten its international student system and reduce misuse of visa. Across South Asia, Nepal recorded the highest refusal rate of more than 60%, followed by Bangladesh at 51%, India at 40%, and Sri Lanka at 38%. These countries, along with Bhutan, have been moved to Australia's highest risk visa category from January this year. Education consultancies in the country say careful documentation and clear study paths are now getting important for the applicants. They added that weak financial records, incomplete documentation, and unclear study paths are now becoming one of the common reasons for rejection. However, they added that genuine students with proper documentation are still getting approved. According to education consultancies in the country, many Bhutanese students whose visas are rejected are now exploring other destinations such as Germany, New Zealand, and the United Kingdom. Going by the records with Australia's Department of Home Affairs, as of January this year, more than 7,600 Bhutanese students are studying in Australia. This is Kinley Bita for BBS News. A 35-year-old man from Zhemgang is in Wangdue police custody for allegedly stabbing his 26-year-old wife from Ribisa. According to sources, the man reportedly stabbed his wife multiple times with a knife. The woman was taken to the hospital and is currently undergoing treatment. She is reported to be in a stable condition. The incident took place yesterday afternoon at Gathangkha after the couple returned from court. The wife had filed for divorce. Sources say the husband had urged to continue the marriage, but she refused, which could have possibly triggered the attack. The police are investigating the case. The 25 megawatt Begana Integrated Multipurpose Small Hydropower Project officially entered its construction phase with the groundbreaking ceremony today. The project is expected to strengthen domestic energy production and help supply and manage water for the capital. It is among the few projects in the country designed to serve both energy and water security needs. The project, located along the Thimchhu in Thimphu's Kawang Gewog, is expected to generate over 104 gigawatt hours of electricity annually. To put simply, that is enough electricity to supply around 25 to 30,000 households annually. Beyond power generation, the project is also designed to enhance the reliability of drinking water supply for Thimphu and surrounding areas. The intake structure will be developed near Thango, while the powerhouse will be constructed near Dodena at Begana. The civil works, which include the physical construction of the project, worth more than 1.5 billion ngultrum, has been awarded to Rixar Construction Private Limited. The project is expected to be completed in about 2 years and 7 months. Officials say the project will boost the country's energy security, create employment opportunities, strengthen infrastructure development, and support the country's growing domestic electricity demand in the long term. This is Deki Lhazom for BBS News. A single word in a headline can shape how an entire community is seen. For journalists reporting on sensitive issues, Choosing the right language is increasingly becoming as important as reporting the facts themselves. This conversation took center stage in Phuentsholing this week, where journalists from across the country gathered for a three-day training on sensitive and inclusive reporting practices. With rapidly changing language, terminology, and the weight words carry when reporting on vulnerable communities, it is important that reporters remain abreast. According to the participants, today, the risk is that certain words or phrases can unintentionally reinforce stereotypes or cause harm to the very communities being reported on. ཚིག་འདི་ཚུ་བདག་འཛིན་འབད་དགོ། ད་ཚིག་ག་བཟུམ་འབྲི་བ་ཅིན་ཏེ་ཁོང་ལུ་གནམ་མེད་ས་མེད་སེམས་ཁར་མི་ཕོག། ཏེ་ཚིག་ག་བཟུམ་འབད་བ་ཅིན་ཏེ་ཁོང་ལུ་རྒྱ་ཆེ་ཤོས་སྦེ་ད་འབྲི་ནི་གི་ཨ་ནི་ཅིག་བདག་འཛིན་འབད་དགོཔ་འདུག་པ། ཏེ་ང་བཅས་ནཱ་ད་རེས་ཀྱི་སྦྱོང་བརྡར་ནང་ལས་ཨ་ནི་བཟུམ་གྱི་ཨ་ཙི་ད་སེམས་ཁ་ལུ་དྲན་པ་ཅིག་བཙུགས་ཚུགས་ཅི། དེ་ལས་རོགས་ད་འབྲེལ་བ་འབད་དགོ་པའི་གི་མི་འདི་ཚུ་གཅིག་ཁར་ད་འབྲེལ་བ་ལེགས་ཤོམ་སྦེ་འཐབ་སྟེ་ཁོང་ལུ་ད་ག་དེ་སྦེ་ད་འབྲི་དགོཔ་ཨིན་ན། The pressure is felt even more among young media professionals who are entering newsrooms at a time when the rules of responsible reporting are still being written. ད་ཉིནམ་གསུམ་གྱི་རིང་ལུ་ནཱ་ལུ་འབད་མི་ཊེ་ནིང་འདི་འབད་བ་ཅིན་ད་ང་བཅས་ཇར་ནལ་ལིསཊ་འདི་ཚུ་སླབ་མི་ད་བརྡ་བརྒྱུད་པ་འདི་ཚུ་ལུ་ཁག་ཆེ་ཟེར་ཞུ་ནི་ལགས། ག་ཅི་སྦེ་སླབ་པ་ཅིན་ད་གནས་སྟངས་འགྱུར་འགྱུར་འབདཝ་ད་ལུ་ད་ནཱ་བ་ནིའུསི་རུམ་ཟེར་སླབ་མི་ད་བརྡ་བརྒྱུད་འདི་ཚུ་ཡང་མངམ་ར་གསརཔ་སྦེ་ང་གིས་འབད་བ་ཅིན་འདི་ཁོང་འདི་ཚུ་ལུ་ཕན་ཐོགས་ཤོས་ཅིག་ཨིན་པས་ཟེར་ཞུ་ནི་ལགས། The training focused on reporting related to women, children, persons with disabilities, and the LGBTQI+ communities. Facilitators from different fields led discussions on ethical storytelling, respectful language, and the responsibility media carries in shaping public attitudes. The Bhutan Media Foundation organized the training with support from Helvetas Bhutan and the European Union. Media play very important roles in shaping public opinion, creating narratives, and fostering an informed society. So that's why we felt that it's very important to raise awareness on situations and rights of marginalized communities, and it also raise awareness in terms of their challenges and rights. And most importantly, it, you know, promotes the ethical and responsible journalism. More than 30 participants, including journalists from various media houses, freelancers, and youth representatives, attended the workshop. For them, the takeaway from Phuentsholing has been clear. It is no longer about how fast a story is told, but how responsibly, with accuracy, dignity, and care. For Pasang Dorji and Kinley Dem in Phuentsholing, this is Sonam Wangdi for BBS News. Dzongs and monasteries have long been vulnerable to fire hazards due to the constant use of butter lamps and incense. In Mongar, the district administration has taken a decisive step to minimize such risks and protect both its heritage and community. The office installed a smoke and heat detection system, bringing modern fire safety to one of the district's treasured institutions. The Mongar Dzong is an old structure built largely of wood. Inside, monks of varying ages reside and use electrical appliances regularly. This increases the risk of electric short circuits and potential fire mishaps. But with the new detection system, such risks can be minimized. 13 smoke detectors and five heat detectors are strategically placed in key areas such as Gongkhang, kitchen, and dormitories. When these smoke detectors detect smoke, an alarm sounds immediately, and the control monitor at the police duty room displays the exact location of the fire, enabling a swift and coordinated response. རྫོང་གཞིས་འདི་རྙིངམ་ཅིག་མས་ལགས། དེ་ནི་ནཱ་ལུ་རྫོང་གཞིས་ནང་ལུ་སྐུ་རྟེན་གསུང་རྟེན་འདི་ཚུ་མང་ཤོས། The Dzong is very old and houses many sacred relics. More than 100 monks, including many young ones, reside within it. As a result, the risk of fire mishaps has always been present. Therefore, installing this heat and smoke detection system is a vital preventive measure. མི་ལས་ཐོན་མི་གི་ཁེ་ཕན་སྦོམ་ཡོད་ནི་མས་མནོ་སྦེ་སྦེ་ཏེ་ད་རིས་གཞི་བཙུགས་འབདཝ་འདི་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། While preventive measures such as restricting the lighting of butter lamps and incense were already in place, some senior monks admitted that they never really felt safe until now. ད་ལྟོ་ཚུན་ཚོད་འདི་ང་བཅས་རའི་ཁ་ཐུག་ལས་འབད་བ་ཅིན་ཟངས་གཞོང་ནང་ཆུ་ཅིག་བླུགས་ཞིནམ་ལས་ད་ཆུ་ནང་ We have been taking precautions such as lighting butter lamps and placing it in the bowl with water and limiting incense offering. Few years ago, the team from the district led by the Dzongda visited the Dratshang and commended our efforts to prevent fire mishaps. Now, with the new detection system in place and a recent training provided to our lams and monks on how to respond to fire incidents, we can feel at ease and secure. ད་བློ་བདེ་ཏོག་ཏོ་ཡར་སོ་ཡི་ཟེར་ཞུ་ནི། The detection system was installed at a cost of around 800,000 ngultrum. Following the installation, the Rabdey, police and the district administration also formalized their roles. They signed a memorandum of understanding on the management and development of the system. The district plans to further strengthen the system by adding more alarms and detectors. It is also considering installing a similar safety system in other key sites. For Namgay Wangchuk in Mongar, this is Sangay Chozom, BBS News. A recap of our main stories. His Majesty the King graces the opening ceremony of the fifth session of the fourth Parliament. And Begana project to generate power and improve water reliability for capital. In weather forecast from the National Centre for Hydrology and Meteorology, the next three days will be mostly cloudy with light rainfall expected across the country. Moderate rainfall and thunderstorms are likely in isolated places. That wraps up this bulletin. Keep following bbs.bt or our social media handles for more such updates. Thank you for watching. The PHBA 1 announces vacancies for various posts for immediate recruitment. Interested candidates fulfilling the eligibility criteria may submit their applications along with the relevant documents to Personnel Officer, Personnel Division, Chime Thangka Wangdue Phodrang within 30th May 2026 before 1:30 PM. For details, please visit www.phba1.gov.bt. With the onset of the monsoon season, the diversion dam gates of the Chukha Hydropower Plant and Tala Hydropower Plant on the Wangchu River will be operated periodically to safely discharge excess water downstream. Additionally, sudden releases of water may also occur during routine maintenance or inspection of power generation units or unexpected grid failures. To ensure the safety of all individuals and livestock, the general public is strongly advised to stay away from the riverbanks downstream of the Chukha Dam and Tala Dam. The Chukha Hydropower Plant and Tala Hydropower Plant shall not be held responsible for any incidents resulting from non-compliance to this public notice. Your kind cooperation is highly appreciated in ensuring public safety. The Bhutan Broadcasting Service would like to invite bids from eligible car rental service providers for the hire of three 22-seater coaster buses from 15th to 19th June 2026. Interested bidders are requested to submit their bids within 22nd of May 2026 before 10:30 AM. The terms of reference can be downloaded from www.bbs.bt. For further information, please call 322600 during office hours. Join an exclusive business-to-business networking event with Thai business professionals on 18th of May 2026 at Druk Hotel in Thimphu. The Thai Trade Center, Dhaka, cordially invites Bhutanese business professionals and entrepreneurs to an exclusive one-to-one B2B networking session featuring seven distinguished Thai business exhibitors representing the food and consumer products sector. For registration and inquiries, please contact following numbers and email address. The Druk Air Corporation Limited invites shortlisted candidates who have applied for the post of Flight Handling Assistant 3 and Ramp Agent for the selection interview on 20th of May 2026. Candidates must present their citizenship identity card and all relevant documents in original for verification at the time of the selection interview, failing which they will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Ministry of Agriculture and Livestock thereby informs the general public of a confirmed outbreak of African swine fever in Pekarshing village under Phuentsholing Thromde, Chhukha Dzongkhag. The ASF outbreak affecting a semi-commercial farm with 17 pigs currently under stock was confirmed through RT-PCR test on May 11, 2026. ASF is a highly lethal disease affecting pigs and poses a serious threat to the livelihoods of pig farmers. Recurrent outbreaks are frequently observed in farms with poor biosecurity, inadequate husbandry practices, and those that feed pigs with uncooked kitchen waste or food waste sourced from hotels and restaurants. Given the recurrent outbreak of ASF in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contain pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild pigs, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person not adhering to this notification shall be firmly dealt in accordance with the relevant laws of the country. The Eaton House International Education Group, in collaboration with the Ministry of Education and Skills Development, invites you to the Eaton House Bhutan International School Experience Day on 30th of May 2026 from 10 a.m. to 12 noon at Norkel Boutique Hotel and Spa in Thimphu. The registration will start from 9:45 a.m. on the same day. The session will provide an overview of the school's educational approach, its role in expanding international education pathways within Bhutan, and its contribution to developing local talent and global opportunities for students. Interested parents are therefore encouraged to participate. For registration, please email at eatonhouse.edu.sg/bhutan by 15th of May 2026. The National Pension and Provident Fund is pleased to announce the vacancy for the position of Director, Investment, Investment Department. Eligible and interested candidates must submit a duly completed NPPF job application form along with all mandatory documents in a sealed and signed envelope to the Chief HRAD Head Office, Thimphu, within 22nd May 2026 during office hours. For details, please visit nppf.org.bt or call 02334787. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Gyalsal Samten Ling Gendey will coordinate the consecration ceremony of the Kagong Phursum Chöde on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dondrup and Zangthor Pelri Moenlam will be conducted. In this regard, the general public is requested to take note that bus services will be provided from Chusomsa to Belandra on the 10th and 11th days of the 4th month of the Bhutanese calendar. For more details, please call 1741 1010 or 7746 3916. The Bhutan Telecom Limited, in collaboration with the GovTech Agency, will host the first ever National Technology Conference and Exhibition from 15th to 16th of May, followed by World Telecommunications and Information Society Day on 17th of May 2026 at the Royal Textile Academy, Thimphu. The event will showcase the latest emerging technologies from leading international and national companies alongside conference sessions featuring industry experts. The exhibition and conference are open to everyone, but conference seats are limited. Simply register to secure your spot within 14th of May 2026 before 11 a.m. For more information, please visit ntce.bt or email at ntce@bt.bt. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under four-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. Here are some great new programs coming up in May. Experience the spirit of National Zorig Day, a program honoring Bhutan's artisans and the rich tradition of Zorig Chusum, pioneered by Gyalsey Tenzin Rabgye and rooted in the legacy of historical figures like Zhabdrung Ngawang Namgyal and Terton Pema Lingpa. Airing on 1st May at 7 p.m. Step into the unfolding story of the Lungta Art Festival 2026, where art meets spirit and the wind horse carries ideas across mountains and minds. Grounded in creative exchanges and shared experiences, the festival gathers artists, landscapes, and voices from Bhutan and beyond, shaping a space for reflection, connection, and quiet transformation. Airing on 15th May at 7:30 p.m. Join us for an insightful exploration into the world of bees as we present a brand new documentary in celebration of World Bee Day, highlighting their vital role in nature and the urgent need to protect them. Airing on 20th May at 7:30 p.m. Lastly, uncover the mysteries of the universe with How NASA Explored Pluto, a captivating documentary produced by Digital Astronaut, highlighting the groundbreaking mission led by Alan Stern, airing on 22nd May at 7 p.m. For more, visit our social media pages and YouTube channel. Watch Channel 3 and learn something new every day. Bhutan is set to chair the WHO, the World Health Organization's Executive Board, next month. Therefore, it remains imperative that Bhutan is prepared for such responsibility. Today, we are talking with Dr. Sue Wade about what it takes to navigate the world of global health and also the status of the global health. Dr. Sue Wade is a leading global health expert, and he's also a recipient of the WHO Southeast Asia's region's Heroes of Public Health Award in 2023. With decades of experience in disease control, health policy, and international cooperation, he has played a key role in strengthening global health and also making sure that there is an advancement in global health. The first question that we want to start off is, would you tell us in simple terms what being an executive board, part of the executive board means for Bhutan? Executive board of WHO is like the cabinet of a country. WHO World Health Assembly is like the parliament. Okay? So the chair of the executive board is like a prime minister of a country. This is just a simple comparison. So as a chair of the executive board, particularly in the DG election year, the chair of the executive board is also the chair of the election committee. So this year is most important. Why the world is changing? Multilateralism like UN are declining, are declining. They have less influence, they have less money. Okay? Why the development assistance for health also decline? At the same time, Bhutan economic, social development is going up. Yeah, gradually. So Bhutan is no more a recipient country. It's graduate from many things, like graduate from Global Vaccine Alliance. Right. So this is the thing that I'm sure that with this situation of Bhutan as a near upper middle income country, and also the chair of the executive board, with the leadership of His Excellency, Minister of Health, I'm sure Bhutan can lead many change in the world. I'm sure he can help the world to have a best new DG of WHO, if WHO is still survive. Doctor, you mentioned about how the financial aid of the international organizations such as WHO and the UN are declining, right? So when you talk about it, we also have to understand that Bhutan is a country which receives, you know, such aid as well. So to ensure that even though the international aid is declining, we sustain without it, what do you suggest for Bhutan to do? Well, the only thing you can do, actually two things. First, invest more in health. Second, get more health for money you invest, which means that you have to manage your healthcare system very efficiently and get the best value for money, and also make it very equitable, accessible by all. Efficiency and equity must go along. I visited, in the past, I visited two primary healthcare center in Bhutan and three district hospital and also the national hospital. Yes. I have to say that you have very good healthcare system as compared to other country in the same region and also the same economic level. This is the evidence of the commitment of His Majesty the King and also your government to allow universal access to health, essential health services without cost. That is very unique. It's like Thailand. Right. In your case, it's clear. We are twice richer in terms of GDP per capita. What will happen if we don't invest on it? Let's think about that from that angle. Say Bhutan invests less on health and we are solely dependent on the international aid. If so, how detrimental it will be for a country like Bhutan? Well, as I said, there are two things. Invest more in health. Get more health from the money you invest. Thailand used to be in a situation where we are very poor. We don't have money. We have little money on health. 3-4% of national health, national budget on health, very small. Now our national health budget is 17% of the government budget. What we did then, when we have very little money, but we want to do like you, build district hospital, the health center all over the country, cover every district and sub-district. Our government then decided to freeze all new capital investment in big hospital in the city, in the province and in Bangkok. No more investment, no more new building, no more new equipment for 5 years. And shift the money to build district hospital, primary health care, which is more cost effective, improve access. That is more health for money. So even though you don't have money, you can have more health with efficient management of resource and equity in mind. And I don't have to talk about equity here in this country. It is very equitable. Apart from health financing, what do you think that Bhutan needs to work on more as well when it comes to health? Your health personnel, health professional. So attrition, right? Attrition is one thing that you need to solve. Thailand used to lose 25% of our medical doctor to the US. In 1965 to 1975, the first two batch of medical graduate from the Northern Medical School, new medical school, charter flight to work in the US. The whole two batch. Situation was maybe much more serious than you now. But we gradually, gradually, gradually solve it through education measures, through motivation, through incentive, whatever. The specialized training. So now we have near zero out-migration, both nurse and doctor. And one lucky thing is that our English language education is not that good. So our doctor, our nurses, their English is not good. So it's difficult for them to migrate out. Even though there are active recruitment company coming in, our nurse who want to go cannot pass the English examination. That cannot be applied here because you people are very fluent in English. Unfortunately. Yeah. And we teach everything in local language. We don't teach in English. So one thing we can do to improve attrition would be motivation and incentive, right? Motivation is very important. Motivation is internal engine. If you are motivated, you want to do it. Even without money, even without salary, you want to volunteer. You look at Gelephu yesterday or day before, 8,000 people volunteer, right? I learned that it's a six volunteer because they are motivated to support the wish, the policy, the vision of His Majesty the King. This is the social capital that is beyond money. Incentive is external force. Motivation is internal engine. You need motivation. In Thailand, we have our oldest medical school, prestigious medical school. The medical school, which is high in the ivory tower, but they send their professor to the ground to search for committed rural hospital doctor and give the award, Outstanding Committed Rural Doctor Award, annually for the last 50 years. And this doctor will be invited to the medical school to provide keynote address, to tell their story to the students, to the professors, which motivate the student a lot. Oh, that's the place where I can contribute to the country. He's my role model, that I want to be like him. So give them, like, purpose and motivation that, right, hey, you can also become like that. Right. You can also do like that. You can, right, work for that. Right. At the end of the day, what's the money mean? You need the money to the certain level. Above that, it's just a burden to have more money. You see, we talk about from national to global. The challenge is how. You want to do, but how, right? Today, we will talk about the process in the workshop, how to move from national to the global. I'm sure the Bhutan Ministry of Health and other ministry staff will learn from that. Learn how to put the agenda on the executive board meeting in January, and learn how to work with the like-minded country and the secretariat to draft the technical report and to get the draft resolution, and learn how to lobby and discuss with the member state to get a consensus to approve that resolution, which will be in May next year. It will be by that time, your minister as the executive board will step down as the chair. But he's still the executive board because it's 3 years term, 3 years. But the chair is 1 year. So for the whole year, he can start, his team can start agenda setting around September this year. Make sure that your interest is on the agenda, and then work with the Secretariat for the report and resolution to be considered by the Executive Board in January, which His Excellency will chair, right? And if it gets endorsed by the Executive Board, it will go to the World Health Assembly in May. So in May, World Health Assembly approve, then it's considered the big success of Bhutan. Because we are bringing and then formulating our own health policies and plans, right? And then having it approved on the global stage would mean that we are not the only one who's being benefited, but also the world is, yeah. But don't put too many agenda. I think just one is enough. Just one big and something new that the world has never discussed. If you propose something that they have already discussed many times, it's not new. Oh, you're talking about how there are topics that are discussed often, right? Would you give us, like, what are the topics that the world usually talk about? Oh, primary health care, universal health coverage, healthcare financing, NCD, mental health, climate change and health. All these are, your staff, yesterday we discussed about it. They know. Right. So you identify something new, which is fit with Bhutan. Yesterday, when we asked your staff to prioritize the issue, one new issue is the mindfulness, wellness. So you have to structure the term well. And this is something new. The world used to discuss about health and well-being, but never mindfulness, never wellness. So how the state of mind contributes to the health of the body as well. Right. This is beyond mental health. Mindfulness is beyond mental health. Right. Well, you have to make decision among yourself. Because I said this because I take it from the yesterday, day before yesterday, the collective. The talk in the workshop for global health diplomacy. Not my talk, but the Bhutanese. Health officials. They have group, and then they propose this. We use the Menti for them to vote. Right. And, no, and ask them to talk what are the priority issue. They come up with more than 10. So right now, as you have mentioned, we are having this workshop, right, on global health diplomacy. Right. So for the general public to understand what diplomacy is, would you, like, tell us in simple terms what global health diplomacy is? Well, to be very simple term, diplomacy is negotiation for the interest of yourself and of your partner that you want to discuss with. And I have no doubt in the diplomatic skill of Bhutan, like Thailand. We are the two countries that has never been colonized. Why Bhutan is squeezed between China and India, two big power. Thailand, during the colonization era, we were squeezed between France and UK, British. But because of our former king, your former king as well, negotiation skill, diplomatic skill, make friend with other power outside of these two, to take balance and to find compromise way that we can maintain our sovereignty without being colonized. So, Doctor, do you think we as a country have that skill to have a very good presence on global stage? You have the skill on diplomacy. What you need to add is the skill on global health. This is something the Thai team can contribute. Not only to this workshop. Once we come to the workshop, we make friends, we know each other, right, we communicate. So whenever you have any issue on global health, we are ready to provide advice. Pro bono, no charge. So we have to have an understanding of global health as well, right, Doctor? Yeah, yeah, that's what we discussed the first day. So on global health, right, what do you think, what kind of specific understanding do you think we need, like, specifically? Well, you need to understand that global health is not Bhutan health. It's the health of the whole world. It's the problem that the whole world should face together. There are certain health problem that is specific to Bhutan, but not the whole world. Then that's Bhutan health. So Bhutan must understand that what are the issues that are of global interest. Like NCD is rich or poor, you get it, right? Yeah. Climate change and health, rich or poor, you get it. So these are the kind of issue that we have to understand, yeah, right? Now, Doctor, when we talk about being a part of the global stage, we have to also strengthen our national health system, right, in order to have a very good standing on the national stage. What are the key health issue do you think that Bhutan have to focus on as an outsider, as someone who's looking on to it from a third eye? Well, I have been to Bhutan for four times, and I've been working with the Bhutanese health official all the time. I see their capacity, I see their commitment, health equity, universal health coverage, health system and primary health care, including traditional medicine. These are the strength of Bhutan. Now the new, actually not new, global, the gross national happiness, mindfulness is inherent in it's inherent in the Bhutan people, right? This is something that you can share. So we have that capacity to talk about the gross national happiness as well on stage, and also Gelephu Mindfulness City, right? That's what the first time I know about Bhutan is from gross national happiness. I was surprised because the whole world talk about gross national product, gross national income, but you people talk about gross national happiness. This is why Bhutan catch the attention. So, Doctor, when we are talking about being and then putting our agenda on the global stage, we also have to think about the challenges. What do you think that the world as a whole, apart from financing, that in global health, what do you think that the world is facing right now? The world is facing lots of crises, conflicts, and the power, geopolitic change. Previously, you have multilateral system where people can talk together. Now the multilateral system has nothing. Right? You look at the conflict in Middle East, conflict in Ukraine. Can the UN system done anything? Very little. It's become bilateral, right? So this is the critical geopolitical crisis. It affects the economy. When the Hormuz Strait was closed, so many countries has energy crisis. Energy crisis reflect into the availability of even consumer product because you don't have plastic, right? And affect the economy, affect the livelihood of the country. This is the big change that I'm sure Bhutan is part of it. So what Bhutan should try to do is increase your self-sufficiency in terms of foods, in terms of energy. You have energy. Yes. That is lucky. You have energy. So that would be an important thing, right, to increase the self-sufficiency. And play neutral role, make friends with everyone in terms of geopolitical crisis. That's I don't mind. That's I don't have any concern about Bhutan. You're very skillful. As a small country, you're very skillful. So, Doctor, when we talk about friendship, Thailand and Bhutan have a good friendship as well, right? What do you think that we can look at Thailand as a good example to improve our health system? Well, actually, sometimes Thailand has to learn from Bhutan in terms of motivation. Universal health coverage is one that we can share. And private sector healthcare system is something that can gradually occur in Bhutan. Now you have diagnostic private service. Soon you may have private clinic and private hospital. How you can manage it well, that will not affect the poor, the public system. This is something that we can share. To us. This is big issue. That's something we can look at Thailand as well, and also have talk about. Yeah, even the Gelephu Mindfulness City, Thailand work a lot on wellness, but we haven't gone from wellness to mindfulness. We can learn from you, and you can also learn how to manage the wellness business. The Gelephu Mindfulness City is not only for mindfulness. You want it to improve the economy of the country as well, in a sustainable way, right? Protect the environment. Zero carbon mindfulness city is the key. Zero carbon mindfulness city. The zero carbon should be the key term. The last question I would like to ask, Doctor, do you think there is, like, anything particular that you want to mention again that Bhutan should be mindful of or should keep in mind while we are going to the global stage and then being a contributor to the global health? I want to mention one thing. Capacity on global health. You need a team of people who are capable in global health diplomacy. Not just diplomacy, but global health diplomacy. The challenge in Bhutan is that you have good people, but these good people, they change all the time. New people come in, those go out, come in, go out, come in, go out. The turnover rate is very high. We are not convening global health diplomacy workshop for Bhutan for the first time. I think it may be the third time. Why do we have to do it the three times? If you can maintain your capacity on this, and your human resource, your capacity on this, it will be able to go forever. And later on, Bhutan may help to convene global health diplomacy workshop for other country. And yesterday we talked about capacity building. It's not just individual. It's based on the formula of INNE. I is individual capacity. But individual is so small, cannot do much. They have to work in team, which is N, node, in node. Node means team or institute. And they have to network with other people in Bhutan and also with friends all over the world. And this INN should be in a good ecosystem that maintain them, maintain and sustain their capacity. This is something that I think Bhutan should think about it. And this is not only on global health diplomacy, on every issue for development of Bhutan. You need sustainable capacity. You need people who cling to this issue, never leave. So sustainable is key. Yeah. Thank you, Doctor, for your time. Thank you. That will be all. And also, thank you for being with us, to all the viewers. Until next time. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Gyalsel Samten Ling will coordinate the consecration ceremony of the Kagong Phursum Chöde on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dondrup and Zangthor Pelri Moenlam will be conducted. In this regard, the general public is requested to take note that bus services will be provided from Chuzomsa to Belandra on the 10th and 11th days of the 4th month of the Bhutanese calendar. For more details, please call 1741 1010 or 7746 3916. The Bhutan Telecom Limited, in collaboration with the GovTech Agency, will host the first ever National Technology Conference and Exhibition from 15th to 16th of May, followed by World Telecommunications and Information Society Day on 17th of May 2026 at the Royal Textile Academy, Thimphu. The event will showcase the latest emerging technologies from leading international and national companies alongside conference sessions featuring industry experts. The exhibition and conference are open to everyone, but conference seats are limited. Simply register to secure your spot within 14th of May 2026 before 11 a.m. For more information, please visit ntce.bt or email at ntce@bt.bt. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under 4-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. Here are some great new programs coming up in May. Experience the spirit of National Zorig Day, a program honoring Bhutan's artisans and the rich tradition of Zorig Chusum. Pioneered by Gyalsey Tenzin Rabgye and rooted in the legacy of historical figures like Zhabdrung Ngawang Namgyal and Terton Pema Lingpa. Airing on 1st May at 7 p.m. Step into the unfolding story of the Lungta Art Festival 2026, where art meets spirit and the wind horse carries ideas across mountains and minds. Grounded in creative exchanges and shared experiences, the festival gathers artists, landscapes, and voices from Bhutan and beyond, shaping a space for reflection, connection, and quiet transformation. Airing on 15th May at 7:30 p.m. Join us for an insightful exploration into the world of bees as we present a brand new documentary in celebration of World Bee Day, highlighting their vital role in nature and the urgent need to protect them. Airing on 20th May at 7:30 p.m. Lastly, uncover the mysteries of the universe with How NASA Explored Pluto, a captivating documentary produced by Digital Astronaut, highlighting the groundbreaking mission led by Alan Stern, airing on 22nd May at 7 p.m. For more, visit our social media pages and YouTube channel. Watch Channel 3 and learn something new every day. For our little ones, the world is full of discovery and wonder. But hidden dangers, like lead, can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. an invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, welcome to the English service of BBS News. I'm Sonam Pem. These are the headlines. His Majesty the King graces the opening ceremony of the fifth session of the fourth Parliament. And Begana project to generate power and improve water reliability for the capital. Now the details. His Majesty the King graced the opening ceremony of the fifth session of the fourth Parliament today. His Majesty was received in a traditional chibdril procession by the Prime Minister, the National Assembly Speaker, the National Council Chairperson, the Opposition Leader and members of Parliament. Opening the session, the Speaker of the National Assembly, Lungten Dorji, expressed the Parliament's gratitude to His Majesty the King for gracing the ceremony despite His Majesty's numerous national responsibilities. The Speaker also extended a warm welcome to the parliamentary delegation from India, led by the Deputy Chairman of the Rajya Sabha, Harivansh Narayan Singh. The visit further strengthens the parliamentary cooperation and long-standing friendship between Bhutan and India. The Parliament also offered felicitations to His Majesty the King and Her Majesty the Gyaltsuen on being formally presented with the 2025 Hadrian Award by the World Monuments Fund. The award recognizes Their Majesties' leadership in preserving Bhutan's cultural and spiritual heritage. Highlighting His Majesty's vision for the Gelephu Mindfulness City, the Speaker said the ongoing religious projects initiated under the Royal Command will strengthen Bhutan's spiritual foundations and support holistic national development. ན་ཧིང་སྤྱི་ལོ་2025སྤྱི་ཟླ་ལྔ་པའི་སྤྱི་ཚེས་18ལུ་སེམས་རྟོགས་ཁ་རྫོང་ནང་སྦེ་གཞུང་འབྲེལ་ཐོག་ལས་ཆོས་དོན་ལས་འགུལ་བརྒྱད་གཞི་བཙུགས་གནང་དགོ་པའི་བཀའ་ཤོག་གནང་བའི་ཤུལ་ལས་ཆོས་སྡེ་ཚུ་གི་ཁ་ཐུག་ལས་གུས་བཀུར་ཞུ་སྟེ་འདི་དང་འབྲེལ་བའི་ཕྱག་ལཱ་དཔེར་ན་ཨོ་རྒྱན་ནོར་ལྷ་མཆོད་རྟེན་བཞེངས་གྲུབ་པའི་གུ་ལུ་བྱ་རུང་ཁ་ཤོར་མཆོད་རྟེན་དང་ཨོ་རྒྱན་བསམ་ཡས་གླིང་ལ་སོགས་པའི་ལྷ་ཁང་དང་མཆོད་རྟེན་འདི་ཚུ་བཞེངས་ནི་གི་དོན་ལུ་ས་བླང་རྟེན་འབྲེལ་ཚུ་མཛད། The Speaker noted that the GMC project has emerged as a powerful platform for national solidarity, bringing together people from all walks of life with a common sense of purpose. མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་ཡབ་རྗེ་དམ་པ་དེ་ལས་མི་དབང་སྲས་སྲས་དང་མི་དབང་རྒྱལ་བཙུན་མཆོག་གིས་གཙོས་པའི་མི་དབང་རྒྱལ་ཡུམ་ལྷན་རྒྱས་རྣམས་དང་མི་དབང་སྐུ་འཁོར་ལྷན་རྒྱས་ཚུ་གིས་ཡང་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ནང་ཁས་བླངས་ཀྱི་ཞབས་ཏོག་ཕྱག་ལཱ་མཛད་པའི་སྐབས་གྲལ་ཞུགས་མཛད་དེ་ཕྱག་ལཱ་མི་སེར་དང་འབྲེལ་འདྲིས་སྦེ་མཛད་གནང་མི་དེ་གིས་འཛམ་གླིང་ནང་འབྲུག་རྒྱལ་ཁབ་ཀྱི་མཚན་གྱི་སྙན་གྲགས་སྔར་ལས་དར་ཁྱབ་སྦོམ་སྦེ་ར་མཛད་གནང་ཡོདཔ་ཨིན། The Parliament also expressed gratitude for His Majesty's continued commitment to youth empowerment through the Desung, Gyalsung and Pelsung programs and for granting land kidu and citizenship to beneficiaries across the country. During the summer session, the Parliament will deliberate on several key legislations, including the Budget Appropriation Bill for the 2026 to 2027 fiscal year, the Insolvency and Rehabilitation Bill, and the Mutual Legal Assistance in Criminal Matters Bill, among others. The joint sitting will also discuss the annual audit report and the Prime Minister's annual report on the state of the nation. With additional information from Namgay Wangdi, Tashi Dekar, BBS News. Following the Parliament's opening ceremony, the 37th session of the National Council also commenced this afternoon. During the month-long session, the House will deliberate on eight bills, two agreements and one convention, in addition to reviewing reports and follow-up reports. These include the Tobacco Control Amendment Bill, the Renewable Energy Tax Exemption Bill of Bhutan, the Livestock Bill and the Cooperatives and Farmer Groups Bill. The members will also review reports on the National Pension and Provident Fund and satellite towns in Bhutan, among others. The deliberations will begin tomorrow with a follow-up on the resolutions of the last session. Australia has tightened its student visa rules, pushing refusal rates to the highest level in over two decades. Bhutanese applicants are among those affected. More than 36% of Bhutanese student visa applications were rejected earlier this year following stricter financial and academic evidence requirements for South Asian applicants. For many Bhutanese students, studying in Australia has been one of the top study destinations. Families save for years, take loans, and invest their savings in hopes of sending their children abroad for a better future. But now, getting student visa is getting more difficult. Figures from Australia's Department of Home Affairs show that student visa refusal rates climbed to 32.5% in February this year, the highest recorded in more than two decades. On the issuance front, Australia issued around 34,000 student visas in January and February combined. This is the lowest level recorded since 2013 outside the COVID-19 period. The stricter checks are part of Australia's efforts to tighten its international student system and reduce misuse of visa. Across South Asia, Nepal recorded the highest refusal rate of more than 60%, followed by Bangladesh at 51%, India at 40%, and Sri Lanka at 38%. These countries, along with Bhutan, have been moved to Australia's highest risk visa category from January this year. Education consultancies in the country say careful documentation and clear study paths are now getting important for the applicants. They added that weak financial records, incomplete documentation, and unclear study paths are now becoming one of the common reasons for rejection. However, they added that genuine students with proper documentation are still getting approved. According to education consultancies in the country, many Bhutanese students whose visas are rejected are now exploring other destinations such as Germany, New Zealand, and the United Kingdom. Going by the records with Australia's Department of Home Affairs, as of January this year, more than 7,600 Bhutanese students are studying in Australia. This is Kinley Bita for BBS News. A 35-year-old man from Zhemgang is in Wangdue police custody for allegedly stabbing his 26-year-old wife from Ribisa. According to sources, the man reportedly stabbed his wife multiple times with a knife. The woman was taken to the hospital and is currently undergoing treatment. She is reported to be in a stable condition. The incident took place yesterday afternoon at Gathangkha after the couple returned from court. The wife had filed for divorce. Sources say the husband had urged to continue the marriage, but she refused, which could have possibly triggered the attack. The police are investigating the case. The 25 megawatt Begana Integrated Multipurpose Small Hydropower Project officially entered its construction phase with the groundbreaking ceremony today. The project is expected to strengthen domestic energy production and help supply and manage water for the capital. It is among the few projects in the country designed to serve both energy and water security needs. The project, located along the Thim Chu in Thimphu's Kawang Gewog, is expected to generate over 104 gigawatt hours of electricity annually. To put simply, that is enough electricity to supply around 25 to 30,000 households annually. Beyond power generation, the project is also designed to enhance the reliability of drinking water supply for Thimphu and surrounding areas. The intake structure will be developed near Thango, while the powerhouse will be constructed near Dodena at Begana. The civil works, which include the physical construction of the project worth more than 1.5 billion ngultrum, has been awarded to Rigsar Construction Private Limited. The project is expected to be completed in about 2 years and 7 months. Officials say the project will boost the country's energy security, create employment opportunities, strengthen infrastructure development, and support the country's growing domestic electricity demand in the long term. This is Deki Lhazom for BBS News. A single word in a headline can shape how an entire community is seen. For journalists reporting on sensitive issues, choosing the right language is increasingly becoming as important as reporting the facts themselves. This conversation took center stage in Phuentsholing this week, where journalists from across the country gathered for a three-day training on sensitive and inclusive reporting practices. With rapidly changing language, terminology, and the weight words carry when reporting on vulnerable communities, it is important that reporters remain abreast. According to the participants, today, the risk is that certain words or phrases can unintentionally reinforce stereotypes or cause harm to the very communities being reported on. ཚིག་འདི་ཚུ་བདག་འཛིན་འབད་དགོ། ད་ཚིག་ག་བཟུམ་འབྲི་བ་ཅིན་ཏེ་ཁོང་ལུ་གནམ་མེད་ས་མེད་སེམས་ཁར་མི་ཕོག། ཏེ་ཚིག་ག་བཟུམ་འབད་བ་ཅིན་ཏེ་ཁོང་ལུ་རྒྱ་ཆེ་ཤོས་སྦེ་ད་འབྲི་ནི་གི་ཨ་ནི་ཅིག་བདག་འཛིན་འབད་དགོཔ་འདུག་པ། ཏེ་ང་བཅས་ནཱ་ད་རེས་ཀྱི་སྦྱོང་བརྡར་ནང་ལས་ཨ་ནི་བཟུམ་གྱི་ཨ་ཙི་ད་སེམས་ཁར་ལུ་དྲན་པ་ཅིག་བཙུགས་ཚུགས་ཅི། དེ་ལས་རོགས་ད་འབྲེལ་བ་འབད་དགོ་པའི་གི་མི་འདི་ཚུ་གཅིག་ཁར་ད་འབྲེལ་བ་ལེགས་ཤོམ་སྦེ་འཐབ་སྟེ་ཁོང་ལུ་ད་ག་དེ་སྦེ་ད་འབྲི་དགོཔ་ཨིན་ན། The pressure is felt even more among young media professionals who are entering newsrooms at a time when the rules of responsible reporting are still being written. ད་ཉིནམ་གསུམ་གྱི་རིང་ལུ་ནཱ་ལུ་འབད་མི་ཊེ་ནིང་འདི་འབད་བ་ཅིན་ད་ང་བཅས་ཇར་ནལ་ལིསཊ་འདི་ཚུ་སླབ་མས། ད་བརྡ་བརྒྱུད་པ་འདི་ཚུ་ལུ་ཁག་ཆེ་ཟེར་ཞུ་ནི་ལགས། ག་ཅི་སྦེ་སླབ་པ་ཅིན་ད་གནས་སྟངས་འགྱུར་འགྱུར་འབདཝ་ད་ལུ་ད་རེས་ནངས་པ་ནིའུས་རུམ་ཟེར་སླབ་མས། ད་བརྡ་བརྒྱུད་འདི་ཚུ་ཡང་མངམ་ར་གསརཔ་སྦེ་ང་གིས་འབད་བ་ཅིན་འདི་ཁོང་འདི་ཚུ་ལུ་ཕན་ཐོགས་ཤོས་ཅིག་ཨིན་པས་ཟེར་ཞུ་ནི་ལགས། The training focused on reporting related to women, children, persons with disabilities, and the LGBTQI+ communities. Facilitators from different fields led discussions on ethical storytelling, respectful language, and the responsibility media carries in shaping public attitudes. The Bhutan Media Foundation organized the training with support from Helvetas Bhutan and the European Union. Media play very important roles in shaping public opinion, creating narratives, and fostering an informed society. So that's why we felt that it's very important to raise awareness on situations and rights of marginalized communities, and it also raise awareness in terms of their challenges and rights, and most importantly, it, you know, promotes the ethical and responsible journalism. More than 30 participants, including journalists from various media houses, freelancers, and youth representatives, attended the workshop. For them, the takeaway from Phuentsholing has been clear. It is no longer about how fast a story is told, but how responsibly, with accuracy, dignity, and care. For Pasang Dorji and Kinley Dem in Phuentsholing, this is Sonam Wangdi for BBS News. Dzongs and monasteries have long been vulnerable to fire hazards due to the constant use of butter lamps and incense. In Mongar, the district administration has taken a decisive step to minimize such risks and protect both its heritage and community. The office installed a smoke and heat detection system, bringing modern fire safety to one of the district's treasured institutions. The Mongar Dzong is an old structure built largely of wood. Inside, monks of varying ages reside and use electrical appliances regularly. This increases the risk of electric short circuits and potential fire mishaps. But with the new detection system, such risks can be minimized. 13 smoke detectors and five heat detectors are strategically placed in key areas such as Gongkhang, kitchen, and dormitories. When these smoke detectors detect smoke, an alarm sounds immediately, and the control monitor at the police duty room displays the exact location of the fire, enabling a swift and coordinated response. རྫོང་གཞིས་འདི་རྙིངམ་ཅིག་མས་ལགས། དེ་ནི་ནཱ་ལུ་རྫོང་གཞིས་ནང་ལུ་སྐུ་རྟེན་གསུང་རྟེན་འདི་ཚུ་མང་ཤོས། The Dzong is very old and houses many sacred relics. More than 100 monks, including many young ones, reside within it. As a result, the risk of fire mishaps has always been present. Therefore, installing this heat and smoke detection system is a vital preventive measure. ནི་ལས་བརྟེན་མི་གི་ཁེ་ཕན་སྦོམ་ཡོད་ནི་མས་མནོ་སྦེ་སྦེ་ཏེ་ད་རིས་གཞི་བཙུགས་འབདཝ་འདི་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། While preventive measures such as restricting the lighting of butter lamps and incense were already in place, some senior monks admitted that they never really felt safe until now. ད་ལྟོ་ཚུན་ཚོད་འདི་ང་བཅས་རའི་ཁ་ཐུག་ལས་འབད་བ་ཅིན་ཟངས་གཞོང་ནང་ཆུ་ཅིག་བླུགས་ཞིནམ་ལས་ད་ཆུ་ནང་ We have been taking precautions such as lighting butter lamps and placing it in the bowl with water and limiting incense offering. Few years ago, the team from the district led by the Dzongda visited the Dratshang and commended our efforts to prevent fire mishaps. Now, with the new detection system in place and a recent training provided to our lams and monks on how to respond to fire incidents, we can feel at ease and secure. ད་བློ་བདེ་ཏོག་ཏོ་ཡར་སོ་ཡི་ཟེར་ཞུ་ནི། The detection system was installed at a cost of around 800,000 ngultrum. Following the installation, the Rabdey, police and the district administration also formalized their roles. They signed a memorandum of understanding on the management and development of the system. The district plans to further strengthen the system by adding more alarms and detectors. It is also considering installing a similar safety system in other key sites. For Namgay Wangchuk in Mongar, this is Sangay Chozom, BBS News. A recap of our main stories. His Majesty the King graces the opening ceremony of the fifth session of the fourth Parliament. And Begana project to generate power and improve water reliability for capital. In weather forecast from the National Center for Hydrology and Meteorology, the next 3 days will be mostly cloudy with light rainfall expected across the country. Moderate rainfall and thunderstorms are likely in isolated places. That wraps up this bulletin. Keep following bbs.bt or our social media handles for more such updates. Thank you for watching. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Gyalsal Samtenling Gonde will coordinate the consecration ceremony of the Kagong Phursum Chete on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dundrup and Zangdok Pelri Monlam will be conducted. In this regard, the general public is requested to take note that bus services will be provided from Chuzomsa to Belandra on the 10th and 11th days of the 4th month of the Bhutanese calendar. For more details, please call 1741 1010 or 7746 3916. The Bhutan Telecom Limited, in collaboration with the GovTech Agency, will host the first ever National Technology Conference and Exhibition from 15th to 16th of May, followed by World Telecommunications and Information Society Day on 17th of May 2026 at the Royal Textile Academy, Thimphu. The event will showcase the latest emerging technologies from leading international and national companies alongside conference sessions featuring industry experts. The exhibition and conference are open to everyone, but conference seats are limited. Simply register to secure your spot within 14th of May 2026 before 11 a.m. For more information, please visit ntce.bt or email at ntce@bt.bt. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under four-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. Here are some great new programs coming up in May. Experience the spirit of National Zorig Day, a program honoring Bhutan's artisans and the rich tradition of Zorig Chusum. Pioneered by Gyalsey Tenzin Rabgye and rooted in the legacy of historical figures like Zhabdrung Ngawang Namgyal and Terton Pema Lingpa. Airing on 1st May at 7 p.m. Step into the unfolding story of the Lungta Art Festival 2026, where art meets spirit and the wind horse carries ideas across mountains and minds. Grounded in creative exchanges and shared experiences, the festival gathers artists, landscapes, and voices from Bhutan and beyond, shaping a space for reflection, connection, and quiet transformation. Airing on 15th May at 7:30 p.m. Join us for an insightful exploration into the world of bees as we present a brand new documentary in celebration of World Bee Day, highlighting their vital role in nature and the urgent need to protect them. Airing on 20th May at 7:30 p.m. Lastly, uncover the mysteries of the universe with How NASA Explored Pluto, a captivating documentary produced by Digital Astronaut, highlighting the groundbreaking mission led by Alan Stern, airing on 22nd May at 7 p.m. For more, visit our social media pages and YouTube channel. Watch Channel 3 and learn something new every day. Bhutan is set to chair the WHO, the World Health Organization's Executive Board, next month. Therefore, it remains imperative that Bhutan is prepared for such responsibility. Today, we are talking with Dr. Sue Wade about what it takes to navigate the world of global health and also the status of the global health. Dr. Sue Wade is a leading global health expert, and he's also a recipient of the WHO Southeast Asia's region's Heroes of Public Health Award in 2023. With decades of experience in disease control, health policy, and international cooperation, he has played a key role in strengthening global health and also making sure that there is an advancement in global health. The first question that we want to start off is, would you tell us in simple terms what being an executive board, part of the executive board means for Bhutan? Executive board of WHO is like the cabinet of a country. WHO World Health Assembly is like the parliament. Okay? So the chair of the executive board is like a prime minister of a country. This is just a simple comparison. So as a chair of the executive board, particularly in the DG election year, the chair of the executive board is also the chair of the election committee. So this year is most important. Why the world is changing? Multilateralism like UN are declining, are declining. They have less influence, they have less money. Okay? While the development assistance for health also decline. At the same time, Bhutan economic, social development is going up. Yeah, gradually. So Bhutan is no more a recipient country. It's graduate from many things, like graduate from Global Vaccine Alliance. Right. So this is the thing that I'm sure that with this situation of Bhutan as a near upper middle income country, and also the chair of the executive board, with the leadership of His Excellency, Minister of Health, I'm sure Bhutan can lead many change in the world. I'm sure he can help the world to have a best new DG of WHO, if the WHO is still survive. Doctor, you mentioned about how the financial aid of the international organizations such as WHO and the UN are declining, right? So when you talk about it, we also have to understand that Bhutan is a country which receives, you know, such aid as well. So to ensure that even though the international aid is declining, we sustain without it, what do you suggest for Bhutan to do? Well, the only thing you can do, actually two things. First, invest more in health. Second, get more health for money you invest, which means that you have to manage your healthcare system very efficiently and get the best value for money, and also make it very equitable, accessible by all. Efficiency and equity must go along. I visited, in the past, I visited two primary healthcare center in Bhutan and three district hospital and also the national hospital. Yes. I have to say that you have very good healthcare system as compared to other country in the same region and also the same economic level. This is the evidence of the commitment of His Majesty the King and also your government to allow universal access to health, essential health services without cost. That is very unique. It's like Thailand. Right. In your case, it's clear. We are twice richer in terms of GDP per capita. What will happen if we don't invest on it? Let's think about that from that angle. Say Bhutan invests less on health and we are solely dependent on the international aid. If so, how detrimental it will be for a country like Bhutan? Well, as I said, there are two things. Invest more in health. Get more health from the money you invest. Thailand used to be in a situation where we are very poor. We don't have money. We have little money on health. 3-4% of national health, national budget on health, very small. Now our national health budget is 17% of the government budget. What we did then, when we have very little money, but we want to do like you, build district hospital, the health center all over the country, cover every district and sub-district. Our government then decided to freeze all new capital investment in big hospital in the city, in the province and in Bangkok. No more investment, no more new building, no more new equipment for 5 years. And shift the money to build district hospital, primary health care, which is more cost effective, improve access. That is more health for money. So even though you don't have money, you can have more health with efficient management of resource and equity in mind. And I don't have to talk about equity here in this country. It is very equitable. Apart from health financing, what do you think that Bhutan needs to work on more as well when it comes to health? Your health personnel, health professional. So attrition, right? Attrition is one thing that you need to solve. Thailand used to lose 25% of our medical doctor to the US. In 1965 to 1975, the first two batch of medical graduate from the Northern Medical School, new medical school, charter flight to work in the US. The whole two batch. Situation was maybe much more serious than you now. But we gradually, gradually, gradually solve it through education measures, through motivation, through incentive, whatever. The specialized training. So now we have near zero out-migration, both nurse and doctor. And one lucky thing is that our English language education is not that good. So our doctor, our nurses, their English is not good. So it's difficult for them to migrate out. Even though there are active recruitment company coming in, our nurse who want to go cannot pass the English examination. That cannot be applied here because you people are very fluent in English. Unfortunately. Yeah. And we teach everything in local language. We don't teach in English. So one thing we can do to improve attrition would be motivation and incentive, right? Motivation is very important. Motivation is internal engine. If you are motivated, you want to do it. Even without money, even without salary, you want to volunteer. You look at Gelephu yesterday or day before, 8,000 people volunteer, right? I learned that it's a six volunteer because they are motivated to support the wish, the policy, the vision of His Majesty the King. This is the social capital that is beyond money. Incentive is external force. Motivation is internal engine. You need motivation. In Thailand, we have our oldest medical school, prestigious medical school. The medical school, which is high in the ivory tower, but they send their professor to the ground to search for committed rural hospital doctor and give the award, Outstanding Committed Rural Doctor Award, annually for the last 50 years. And this doctor will be invited to the medical school to provide keynote address, to tell their story to the students, to the professors, which motivate the student a lot. Oh, that's the place where I can contribute to the country. He's my role model, that I want to be like him. So give them, like, purpose and motivation that, right, hey, you can also become like that. Right. You can also do like that. You can, right, work for that. Right. At the end of the day, what's the money mean? You need the money to the certain level. Above that, it's just a burden to have more money. You see, we talk about from national to global. The challenge is how. You want to do, but how, right? Today, we will talk about the process in the workshop, how to move from national to the global. I'm sure the Bhutan Ministry of Health and other ministry staff will learn from that. Learn how to put the agenda on the executive board meeting in January, and learn how to work with the like-minded country and the secretariat to draft the technical report and to get the draft resolution, and learn how to lobby and discuss with the member state to get a consensus to approve that resolution, which will be in May next year. It will be by that time, your minister as the executive board will step down as the chair. But he's still the executive board because it's 3 years term, 3 years. But the chair is 1 year. So for the whole year, he can start, his team can start agenda setting around September this year. Make sure that your interest is on the agenda, and then work with the Secretariat for the report and resolution to be considered by the Executive Board in January, which His Excellency will chair, right? And if it gets endorsed by the Executive Board, it will go to the World Health Assembly in May. So in May, World Health Assembly approve, then it's considered the big success, just one big and something new that the world has never discussed. If you propose something that they have already discussed many times, it's not new. You're talking about how there are topics that are discussed often, right? Would you give us, like, what are the topics that the world usually talk about? Oh, primary health care, universal health coverage, healthcare financing, NCD, mental health, climate change and health. All these are, your staff, yesterday we discussed about it. They know. Right. So you identify something new, which is fit with Bhutan. Yesterday, when we asked your staff to prioritize the issue, one new issue is the mindfulness, wellness. So you have to structure the term well. And this is something new. The world used to discuss about health and well-being, but never mindfulness, never wellness. So how the state of mind contributes to the health of the body as well. Right. This is beyond mental health. Mindfulness is beyond mental health. Right. Well, you have to make decision among yourself. Because I said this because I take it from the yesterday, day before yesterday, the collective. The talk in the workshop for global health diplomacy. Not my talk, but the Bhutanese. Health officials. They have group, and then they propose this. We use the Menti for them to vote. Right. And, no, and ask them to talk what are the priority issue. They come up with more than 10. So right now, as you have mentioned, we are having this workshop, right, on global health diplomacy. So for the general public to understand what diplomacy is, would you, like, tell us in simple terms what global health diplomacy is? Well, it's a very simple term. Diplomacy is negotiation for the interest of yourself and of your partner that you want to discuss with. And I have no doubt in the diplomatic skill of Bhutan, like Thailand. We are the two countries that has never been colonized. Why Bhutan is squeezed between China and India, two big power. Thailand, during the colonization era, we were squeezed between France and UK, British. But because of our former king, your former king as well, negotiation skill, diplomatic skill, make friend with other power outside of these two, to take balance and to find compromise way that we can maintain our sovereignty without being colonized. So, Doctor, do you think we as a country have that skill to have a very good presence on global stage? You have the skill on diplomacy. What you need to add is the skill on global health. This is something the Thai team can contribute. Not only to this workshop. Once we come to the workshop, we make friends, we know each other, right, we communicate. So whenever you have any issue on global health, we are ready to provide advice. Pro bono, no charge. So we have to have an understanding of global health as well, right, Doctor? Yeah, yeah, that's what we discussed the first day. So on global health, right, what do you think, what kind of specific understanding do you think we need, like, specifically? Well, you need to understand that global health is not Bhutan health. It's the health of the whole world. It's the problem that the whole world should face together. There are certain health problem that is specific to Bhutan, but not the whole world. Then that's Bhutan health. So Bhutan must understand that what are the issues that are of global interest. like NCD is rich or poor, you get it, right? Yeah. Climate change and health, rich or poor, you get it. So these are the kind of issue that we have to understand, yeah, right? Now, Doctor, when we talk about being a part of the global stage, we have to also strengthen our national health system, right, in order to have a very good standing on the national stage. What are the key health issue do you think that Bhutan have to focus on as an outsider, as someone who's looking onto it from a third eye? Well, I have been to Bhutan for four times, and I've been working with the Bhutanese health official all the time. I see their capacity, I see their commitment, health equity, universal health coverage, health system and primary health care, including traditional medicine. These are the strength of Bhutan. Now the new, actually not new, global, the gross national happiness, mindfulness, it's inherent in the Bhutan people, right? This is something that you can share. So we have that capacity to talk about the gross national happiness as well on stage, and also Gyalsung Mindfulness City, right? That's what the first time I know about Bhutan is from gross national happiness. I was surprised because the whole world talk about gross national product, gross national income. But you people talk about gross national happiness. This is why Bhutan catch the attention. So, Doctor, when we are talking about being and then putting our agenda on the global stage, we also have to think about the challenges. What do you think that the world as a whole, apart from financing, that in global health, what do you think that the world is facing right now? The world is facing lots of crises, conflicts, and the power, geopolitic change. Previously, you have multilateral system where people can talk together. Now the multilateral system has nothing. Right? You look at the conflict in Middle East, conflict in Ukraine. Can the UN system done anything? Very little. It's become bilateral, right? So this is the critical geopolitical crisis. It affects the economy. When the Hormuz Strait was closed, so many country has energy crisis. Energy crisis reflect into the availability of even consumer product because you don't have plastic, right? And affect the economy, affect the livelihood of the country. This is the big change that I'm sure Bhutan is part of it. So what Bhutan should try to do is increase your self-sufficiency in terms of foods, in terms of energy. You have energy. Yes. That is lucky. You have energy. So that would be an important thing, right, to increase the self-sufficiency. And play neutral role, make friends with everyone in terms of geopolitical crisis. That's I don't mind. That's I don't have any concern about Bhutan. You're very skillful. As a small country, you're very skillful. So, Doctor, when we talk about friendship, Thailand and Bhutan have a good friendship as well, right? What do you think that we can look at Thailand as a good example to improve our health system? Well, actually, sometimes Thailand has to learn from Bhutan in terms of motivation. Universal health coverage is one that we can share. And private sector healthcare system is something that can gradually occur in Bhutan. Now you have diagnostic private service. Soon you may have private clinic and private hospital. How you can manage it well, that will not affect the poor, the public system. This is something that we can share. To us. This is big issue. That's something we can look at Thailand as well, and also have talk about. Yeah, even the Gelephu Mindfulness City, Thailand work a lot on wellness, but we haven't gone from wellness to mindfulness. We can learn from you, And you can also learn how to manage the wellness business. Right? The Gelephu Mindfulness City is not only for mindfulness. You want it to improve the economy of the country as well, in a sustainable way, right? Protect the environment. Zero carbon mindfulness city is the key. Zero carbon mindfulness city. The zero carbon should be the key term. The last question I would like to ask, Doctor, do you think there is, like, anything particular that you want to mention again that Bhutan should be mindful of or should keep in mind while we are going to the global stage and then being a contributor to the global health? I want to mention one thing. Capacity on global health. You need a team of people who are capable in global health diplomacy. Not just diplomacy, but global health diplomacy. The challenge in Bhutan is that you have good people, but these good people, they change all the time. New people come in, those go out, come in, go out, come in, go out. The turnover rate is very high. We are not convening global health diplomacy workshop for Bhutan for the first time. I think it may be the third time. Why do we have to do it the three times? If you can maintain your capacity on this, and your human resource, your capacity on this, it will be able to go forever. And later on, Bhutan may help to convene global health diplomacy workshop for other country. And yesterday we talked about capacity building. It's not just individual. It's based on the formula of INNE. I is individual capacity. But individual is so small, cannot do much. They have to work in team, which is N, node, in node. Node means team or institute. And they have to network with other people in Bhutan and also with friends all over the world. And this INN should be in a good ecosystem that maintain them, maintain and sustain their capacity. This is something that I think Bhutan should think about it. And this is not only on global health diplomacy, on every issue for development of Bhutan. You need sustainable capacity. You need people who cling to this issue, never leave. So sustainable is key. Yeah. Yes. Thank you, Doctor, for your time. Thank you. That will be all. And also, thank you for being with us, to all the viewers. Until next time. The PHPA 1 announces vacancies for various posts for immediate recruitment. Interested candidates fulfilling the eligibility criteria may submit their applications along with the relevant documents to Personnel Officer, Personnel Division, Jigme Thangka Wangdue Phodrang within 30th May 2026 before 1:30 PM. For details, please visit www.phpa1.gov.bt. With the onset of the monsoon season, the diversion dam gates of the Chukha Hydropower Plant and Tala Hydropower Plant on the Wangchu River will be operated periodically to safely discharge excess water downstream. Additionally, sudden releases of water may also occur during routine maintenance or inspection of power generation units or unexpected grid failures. To ensure the safety of all individuals and livestock, the general public is strongly advised to stay away from the riverbanks downstream of the Chukha Dam and Tala Dam. The Chukha Hydropower Plant and Tala Hydropower Plant shall not be held responsible for any incidents resulting from non-compliance to this public notice. Your kind cooperation is highly appreciated in ensuring public safety. The Bhutan Broadcasting Service would like to invite bids from eligible car rental service providers for the hire of three 22-seater coaster buses from 15th to 19th June 2026. Interested bidders are requested to submit their bids within 22nd of May 2026 before 10:30 AM. The terms of reference can be downloaded from www.bbs.bt. For further information, please call 322600 during office hours. Join an exclusive business-to-business networking event with Thai business professionals on 18th of May 2026 at Druk Hotel in Thimphu. The Thai Trade Center, Dhaka, cordially invites Bhutanese business professionals and entrepreneurs to an exclusive one-to-one B2B networking session featuring seven distinguished Thai business exhibitors representing the food and consumer products sector. For registration and inquiries, please contact following numbers and email address. The Druk Air Corporation Limited invites shortlisted candidates who have applied for the post of Flight Handling Assistant 3 and Ramp Agent for the selection interview on 20th of May 2026. Candidates must present their citizenship identity card and all relevant documents in original for verification at the time of the selection interview, failing which they will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Ministry of Agriculture and Livestock thereby informs the general public of a confirmed outbreak of African swine fever in Pekarshing village under Phuentsholing Thromde, Chhukha Dzongkhag. The ASF outbreak affecting a semi-commercial farm with 17 pigs currently under stock was confirmed through RT-PCR test on May 11, 2026. ASF is a highly lethal disease affecting pigs and poses a serious threat to the livelihoods of pig farmers. Recurrent outbreaks are frequently observed in farms with poor biosecurity, inadequate husbandry practices, and those that feed pigs with uncooked kitchen waste or food waste sourced from hotels and restaurants. Given the recurrent outbreak of ASF in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contain pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild pigs, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person not adhering to this notification shall be firmly dealt in accordance with the relevant laws of the country. The Eaton House International Education Group, in collaboration with the Ministry of Education and Skills Development, invites you to the Eaton House Bhutan International School Experience Day on 30th of May 2026 from 10 a.m. to 12 noon at Norkhill Boutique Hotel and Spa in Thimphu. The registration will start from 9:45 a.m. on the same day. The session will provide an overview of the school's educational approach, its role in expanding international education pathways within Bhutan, and its contribution to developing local talent and global opportunities for students. Interested parents are therefore encouraged to participate. For registration, please email at eatonhouse.edu.sg/bhutan by 15th of May 2026. The National Pension and Provident Fund is pleased to announce the vacancy for the position of Director, Investment, Investment Department. Eligible and interested candidates must submit a duly completed NPPF job application form along with all mandatory documents in a sealed and signed envelope to the Chief HRAD Head Office, Thimphu, within 22nd May 2026 during office hours. For details, please visit nppf.org.bt or call 02334787. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Gyalsal Samtenling Gende will coordinate the consecration ceremony of the Kagong Phursum Chete on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dundrup and Zangthor Pelri Menlam will be conducted. In this regard, the general public is requested to take note that bus services will be provided from Chusomsa to Belandra on the 10th and 11th days of the 4th month of the Bhutanese calendar. For more details, please call 1741 1010 or 7746 3916. The Bhutan Telecom Limited, in collaboration with the GovTech Agency, will host the first ever National Technology Conference and Exhibition from 15th to 16th of May, followed by World Telecommunications and Information Society Day on 17th of May 2026 at the Royal Textile Academy, Thimphu. The event will showcase the latest emerging technologies from leading international and national companies alongside conference sessions featuring industry experts. The exhibition and conference are open to everyone, but conference seats are limited. Simply register to secure your spot within 14th of May 2026 before 11 a.m. For more information, please visit ntce.bt or email at ntce@bt.bt. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under four-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. Here are some great new programs coming up in May. Experience the spirit of National Zorig Day, a program honoring Bhutan's artisans and the rich tradition of Zorig Chusum. Pioneered by Gyalsey Tenzin Rabgye and rooted in the legacy of historical figures like Zhabdrung Ngawang Namgyal and Terton Pema Lingpa. Airing on 1st May at 7 p.m. Step into the unfolding story of the Lungta Art Festival 2026, where art meets spirit and the wind horse carries ideas across mountains and minds. Grounded in creative exchanges and shared experiences, the festival gathers artists, landscapes, and voices from Bhutan and beyond, shaping a space for reflection, connection, and quiet transformation. Airing on 15th May at 7:30 p.m. Join us for an insightful exploration into the world of bees as we present a brand new documentary in celebration of World Bee Day, highlighting their vital role in nature and the urgent need to protect them. Airing on 20th May at 7:30 p.m. Lastly, uncover the mysteries of the universe with How NASA Explored Pluto, a captivating documentary produced by Digital Astronaut, highlighting the groundbreaking mission led by Alan Stern, airing on 22nd May at 7 p.m. For more, visit our social media pages and YouTube channel. Watch Channel 3 and learn something new every day. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant.